ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་དང་ཐད་ཀར་ལས་ཕར་ལས་རིམ་གཟིགས་གནང་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་དབང་མོ་གིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། སྤུ་ན་ཁ་རྟ་ལོག་རྒེད་འོག་གི་མི་སེར་དང་རྟ་ལོག་ཁ་ཐུག་འགྱོ་མི་ཚུ་གིས་ཏེ་འོ་ལ་ཁ་ལས་རྟ་ལོག་དགོན་པ་ཚུན་ཚོད་ཀྱི་ལམ་ཀི་ལོ་མི་ཊར་17་ཡོད་མི་འདི་ཉམས་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་མི་ཚུ་གིས་སླབ་མི་ནང་ལམ་འདི་ཧོ་ཀ་ཚུ་གིས་གང་སྟེ་ཡོདཔ་ལས་ཏེ་དེ་གིས་སྣུམ་འཁོར་དང་རྐང་ཐང་སྦེ་འགྱོ་མི་གཉིས་ཆ་ར་ལུ་སྟབས་མ་བདེཝ་འདུག་ཟེར་བཤད་ཅི། ཏེ་ལམ་འདི་རྒེད་འོག་གི་མི་སེར་དང་རྟ་ལོག་དགོན་པ་མཇལ་བར་འོང་མི་ལྟ་བཤལཔ་དང་ས་གནས་ཀྱི་མི་སེར་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། རྟ་ལོག་འགྱོ་སའི་ལམ་འདི་སྤུ་ན་ཁ་གི་གཞུང་ལམ་ཁར་འོ་ལ་ཁ་ལས་འགོ་བཙུགས་དོ་ཡོདཔ་ད་ལམ་འདི་འགོ་དང་པ་ར་སྤྱི་ལོ་1989་ལུ་བསལ་ཡོདཔ་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་སླབ་མི་ནང་ལམ་འདི་རྩི་ནག་བཏང་སྟེ་ལོ་ཁལ་ཡང་ལང་དོ་ཡོདཔ་སྦེ་བཤད་ཅི། ཏེ་ད་རེས་ལམ་འདི་མེདཔ་ཐལ་ཏེ་གནས་སྟངས་ཅོག་འཐདཔ་ཐལ་དོ་ཡོདཔ་ལས་དེ་གིས་སྣུམ་འཁོར་ཚུ་མེདཔ་བཏང་དོ་ཡོདཔ་མ་ཚད་ལམ་དང་མི་ཚུ་ལུ་ཡང་ཉེན་ཁ་འདུག་ཟེར་ཨིན་མས། ལམ་ཚ་ཆུ་ཧོ་ཀ་ཐོན་སྨོ་ཤ་ལགས། ཨ་ནི་བཟུམ་འབད་ནི་དེ་གིས་ག་རི་གནམ་མེད་ས་མེད་དཀའ་ངལ་འདུག་ལགས། ག་རི་ལམ་འདི་ཏེ། ཏེ་ད་ཨ་ནི་རྩི་ནག་ཅིག་བཏང་གནང་པ་ཅིན་ཏེ་གནམ་མེད་ས་མེད་རེ་བ་དང་རེ་ཞིག་སྦོམ་ར་བསྐྱེད་དེ་ཡོད་ཟེར་ཞུ་དོ་ལགས། ཉམས་བཅོས་རེ་ཁོང་གིས་ཨ་ནི་ཧ་ཀ་ཧོ་ཀ་རེ་བསུབ་མས་པ་ཏེ་དེ་འབདཝ་ད་ཏེ་གནམ་བྱཱར་ཆརཔ་རྐྱབ་སྒང་ལས་ཆུ་འབག་ཡར་འོང་མས་ལགས། ད་ཨ་ནི་འབད་ནི་དེ་གིས་ལམ་འདི་ལུ་གནམ་མེད་ས་མེད་དཀའ་ངལ་སྦོམ་ར་ཡོད་ལགས། ཧེ་མ་རུ་དམངས་གཙོ་ཚོགས་པ་གཞུང་གིས་ཏེ་རྒེད་འོག་ལྟེ་བ་གི་ལྟེ་བ་ལྷོདཔ་ཏེ་ང་བཅས་ར་སོ་ནམ་ཞིང་ལམ་རྒེད་འོག་ལྟེ་བ་གི་ལམ་འདི་ང་བཅས་ག་ར་གིས་རྩི་ནག་བཏང་མི་སྐབས་སུ་ལུ་ཏེ་ང་བཅས་རྟ་ལོག་རྒེད་འོག་གི་ལམ་འདི་རྩི་ནག་མ་བཏང་མས་ཟེར་ཞུ་ནི་ཨིན་ལགས། ཏེ་ཧེ་མ་ལས་རྩི་ནག་བཏང་བཏངམ་ཅིག་འདུག་ཟེར་སླབ་སྦེ་ཏེ་དེ་སྦེ་ར་བཞག་སྟེ་འདུག། ཨ་ནི་འབད་ནི་དེ་གིས་ད་ལྟོ་ང་བཅས་ཀྱི་ལམ་གྱི་གནས་སྟངས་འདི་ཅོག་འཐདཔ་ཨ་ནེམ་ཅིག་འགྱོ་དགོ་མི་གནད་དོན་འདི་གཙོ་བོ་འདི་ར་ཨ་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན་ལགས། ལོ་ངོ་ལེ་ཤ་ཡར་སོང་ནུག་ཟེར་ཞུ་ནི་ལགས། ཏེ་རྟ་ལོག་རྒཔོ་གི་གནད་དོན་འདི་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་ཞུ་བ་ཕུལ་ནུག། དེ་ཡང་རྒཔོ་གིས་ལམ་འདི་རྒྱ་ཆུང་ཀུ་ཡོད་པའི་ཁར་ཧ་ཀ་ཧོ་ཀ་ཚུ་གིས་གང་སྟེ་ཡོདཔ་ལས་མི་ཚུ་གིས་བཅོ་ཁ་རྐྱབ་དགོ་པའི་སླབ་སླབ་ས་ཡོད་ཟེར་ཞུ་ནུག། ཨིན་རུང་ལུ་བི་ས་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡིག་ཚང་དང་འཁྲིལ་བ་ཅིན་ལམ་འདི་རྩི་ནག་བཏང་ནི་དང་ཆུའི་ཡུར་བ་རྒྱ་སྐྱེད་འབད་ནི་དེ་ལས་ལཱ་འཆམ་འཆམ་འབད་དགོ་པའི་མི་ཚུ་གི་དོན་ལས་གཞུང་ལུ་དངུལ་ཀྲམ་ས་ཡ་50་དེ་ཅིག་དགོ་པའི་ཞུ་བ་ཕུལ་ཏེ་ཡོད་ཟེར་ཨིན་མས། ཏེ་བཟོ་རིག་གཙོ་འཛིན་འགོ་དཔོན་གྱིས་སླབ་མི་ནང་ལས་འགུལ་འདི་གི་དོན་ལུ་འཆར་དངུལ་འདི་ཤུལ་མའི་རྩིས་ལོ་ནང་ལུ་ཆ་འཇོག་གནང་བའི་རེ་བ་ཡོད་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་འཆར་དངུལ་འདི་ཆ་འཇོག་གྲུབ་པ་ཅིན་ལཱ་ཚུ་དུས་ཅི་སྤྱི་ཟླ་9་པ་དེ་ཅིག་ལས་འགོ་བཙུགས་ཏེ་སང་ཕོད་སྤྱི་ཟླ་5་པ་འགོ་ཆ་མཇུག་བསྡུ་ནི་སྦེ་ཡོད་ཟེར་བཤད་ཅི། ཨིན་རུང་ལམ་འདི་རྫོང་ཁག་གི་ལམ་ཅིག་འབདཝ་ལས་ལམ་འདི་གི་རྒྱ་ཚད་ཀྱི་ཐད་ཁར་སོ་སོ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཕུང་མེ་རྒེད་འོག་བྱང་ངན་མ་གཡུས་ཁའི་མི་སེར་ཚུ་འོང་འབབ་ཀྱི་དོན་ལུ་ཅ་ལ་རྐྱངམ་གཅིག་གིས་མ་དོ་བར་ཚོད་བསྲེ་གི་ལཱ་འབད་མི་འདི་ཡང་ཏེ་ལེགས་ཤོམ་སྦེ་འགྱོ་དོ་ཡོདཔ་ཨིན་མས། ཏེ་དེ་ཡང་མི་ཚུ་གིས་ཚོད་བསྲེ་ཚུ་ཉེ་འདབས་ཀྱི་སློབ་གྲྭ་དང་ཚོད་བསྲེ་ཁྲོམ་ཁར་བཙོང་སྟེ་འོང་འབབ་དུམ་གྲ་རེ་བཟོ་དོ་ཡོདཔ་སྦེ་བཤད་ཅི། ཨིན་རུང་མི་ཚུ་གིས་སླབ་མི་ནང་ལུ་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་ལས་དཀའ་ངལ་ཡོད་ཟེར་ཨིན་མས། ཕུང་མེ་རྒེད་འོག་གི་བྱང་ངན་མ་གཡུས་ཚན་འདི་ནང་ཚ་དྲོད་རན་ཏོག་ཏོ་སྦེ་ཡོདཔ་ལས་སོ་ནམ་གྱི་ལཱ་ག་ཅི་བཟུམ་ར་འབད་རུང་ལེགས་ཤོམ་སྦེ་སྐྱེ་མ་བཏུབ་པའི་དཀའ་ངལ་མེདཔ་ཨིན་མས། ཏེ་མི་ཚུ་གིས་ཚོད་བསྲེ་ཚུ་གི་གྲས་ལས་ལྕགས་སྒོགཔ་དང་རྒོན་གྱི་ལཱ་འདི་རྒྱ་སྦོམ་སྦེ་འབད་དོ་ཡོདཔ་མ་ཚད་ངང་ལག་དང་འབེབ་སེའུ་སྲིན་འབྲུ་གི་ལཱ་ཡང་འབད་དོ་ཡོདཔ་སྦེ་བཤད་ཅི། དེ་གིས་སྦེ་མི་ཚུ་གིས་རྒོན་དང་གཞན་མི་ཚོད་བསྲེ་གི་རིགས་ཧ་སུ་ཅིག་སྦེ་ཁྲོམ་ཁར་བསྐྱལ་མི་འདི་གོང་མཐོ་སུ་ཅིག་སྦེ་ཐོབ་སྟེ་འོང་འབབ་བཟོ་ནི་ལུ་ཕན་ཐོགས་འདུག་ཟེར་ཨིན་མས། ད་རུང་མི་ཚུ་གིས་ཁོང་གི་ཐོན་སྐྱེད་ཚུ་དུང་རྩེ་སློབ་གྲྭ་ལྟེ་བ་དང་བཀྲ་ཤིས་སྒང་ཚོད་བསྲེ་ཁྲོམ་ཁར་བསྐྱལ་དོ་ཟེར་ཨིན་མས། ང་གིས་ལྕགས་སྒོགཔ་ལེ་ཤ་བཙུགས་ཡི། དེ་ནང་ལས་ཀེ་ཇི་500་དེ་ཅིག་བསྡུ་སྟེ་བཙོང་མི་དེ་གིས་འོང་འབབ་དངུལ་ཀྲམ་40000་དེ་ཅིག་བཟོ་ཡི། དེ་བཟུམ་སྦེ་སེམས་ཅུམ་དང་རྒོན་བཙོང་སྟེ་དངུལ་ཀྲམ་35000་དེ་ཅིག་ཐོབ་ཡོདཔ་ལས་ད་རེས་ང་གིས་ཚོད་བསྲེ་བཙོང་སྟེ་བསྡོམས་ཀྱིས་འོང་འབབ་དངུལ་ཀྲམ་70000་དེ་ཅིག་བཟོ་ཚུགས་ཅི། ཨོ་ཝར་ཨོལ་པུ་ར་གི་ཊོ་ཊལ་བསྡོམས་པ་ད་ ཐོན་ཤུགས་དང་འཁྲིལ་ཏེ་འོང་འབབ་དངུལ་ཀྲམ་90000་ལས་100,000་དེ་ཅིག་གི་རྩིས་བཟོ་དོ། ཨིན་རུང་ད་རེས་སྲནམ་ལྕུགམ་ནང་ལས་འོང་འབབ་དེ་ཅིག་ར་བཟོ་མ་ཚུགས། དེ་ཡང་ཨ་རྟག་འབད་བ་ཅིན་སྲནམ་ལྕུགམ་འདི་ཚར་བཞི་དང་ལྔ་དེ་ཅིག་བཏོག་དོ་ཡོད་རུང་ད་རེས་ཚར་གསུམ་ལས་བརྒལ་བཏོག་མ་ཚུགས། དེ་ལས་གྱོན་བཙོང་སྟེ་དངུལ་ཀྲམ་30000་དེ་ཅིག་ཐོབ་ཅི། ཧེ་མ་ཡང་རྡོག་མ་བཏགས་པའི་བསྒང་ར་ཡོད། ཨིན་རུང་གཡུས་ཁའི་མི་ཚུ་ལོ་ཐོག་རི་དྭགས་སེམས་ཅན་ཚུ་ལས་སྲུང་ནི་ནང་ལཱ་ཁག་བཏང་དོ་ཡོདཔ་ལས་པག་ཤིང་གི་ར་བ་བསྒོར་ནི་དང་གཞན་མི་ཐབས་ཤེས་ཚུ་བཏོན་དོ་ཡོདཔ་སྦེ་བཤད་ཅི། ང་བཅས་ནཱ་ལུ་རི་ཕག་དང་བྱི་ཐུག་དེ་ལས་སྤྱ་ཚུ་གིས་བཞག་ར་མི་བཏུབ། དེ་གིས་སྦེ་གཞུང་གིས་ང་བཅས་ལུ་ལྕགས་ཀྱི་དྲ་མིག་གི་ར་བ་རྒྱབ་སྐྱོར་གནང་པ་ཅིན་བཀའ་དྲིན་ཆེ་ནི་མས། དེ་ལས་འབདན་ས་ས་ཆ་མ་འབད་བར་བཞག་མི་ཚུ་ཡང་ལོག་སྟེ་ར་ལཱ་འབད་ཚུགས་ནི་མས། ཚོད་བསྲེ་ཚུ་ཐིམ་ཕུག་ལུ་ཡང་ཚོང་འབྲེལ་འཐབ་ནི་གི་འཆར་གཞི་ཡོད། རི་དྭགས་སེམས་ཅན་ཚུ་ལོ་ཐོག་ནང་ལས་འགུག་ནི་གི་དོན་ལུ་པག་ཤིང་ཚུ་ཉོ་སྟེ་ར་བ་རྐྱབ་དོ། དེ་གིས་སེམས་ཅན་ཚུ་དུམ་གྲ་ཅིག་འགུག་ཚུགས་དོ་ཡོད་རུང་ལོ་ཐོག་ཚུ་སུམ་སུམ་ས་སྡོད་དགོ། ཁོང་ལུ་རི་དྭགས་སེམས་ཅན་གྱིས་སྦེ་སྟབས་མ་བདེཝ་སྦོམ་ར་ཡོད་ཟེར་ཞུ་ནི་ལགས། དེ་ཡང་ཁོང་གཡུས་ཚན་ཆུང་ཀུ་ཅིག་སྦེ་ཚལ་མ་གི་སྦུག་ནང་ལུ་སྦེ་འབདཝ་ད་ལུ་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཆར་གཞི་13པ་གི་ནང་ལུ་ལྕགས་ཀྱི་དྲ་མིག་གི་ར་བ་ཅེན་ལིང་ཕེན་སིང་ཟེར་ཞུ་མི་སྨོ་ལགས། ཨ་ནི་འདི་འཆར་གཞི་ནང་ལུ་ང་བཅས་ཀྱིས་ད་ལྟོ་ང་བཅས་མར་རྫོང་ཁག་སོ་ནམ་ཡིག་ཚང་ལས་ང་བཅས་རྒེད་འོག་རེ་རེ་ལས་ལས་སྣ་གསུམ་གསུམ་རེ་ས་གོ་ག་ཏེ་ག་ཏེ་འབད་ནི་ནང་ངོས་འཛིན་འབད་སྦེ་འབག་ཤོག་ཟེར་གསུངས་ཞིནམ་ལས་ང་བཅས་ཀྱི་ཁ་ཐུག་ལས་ཡང་ཏེ་འཆར་གཞི་13པ་ནང་ལུ་ཁོང་འདི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཏེ་འཆར་གཞི་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ད་རུང་འགོ་དཔོན་ཚུ་གིས་སླབ་མིའི་ནང་མི་སེར་ཚུ་གིས་ལཱ་རྩ་འགེངས་འབད་དོ་ཡོདཔ་ལས་ཁོང་གི་ཧོངས་ལས་སོ་ནམ་གྱི་འཕྲུལ་ཆས་དང་ཤིང་འབྲས་ཀྱི་ལྕངམ་ཚུ་བྱིན་དོ་ཟེར་ཨིན་མས། ཏེ་བྱང་རྔན་མ་གཡུས་ཚན་ནང་ཁྱིམ་གུང་པ་18དེ་ཅིག་ཡོད་མི་ཚུ་གིས་ས་ཞིང་ཨེ་ཀར་20དེ་ཅིག་ནང་ཚོད་བསྲེ་དང་ཤིང་འབྲས་ཀྱི་ལཱ་ཚུ་འབད་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ཀོ་རི་ཡ་གིས་བཟོ་བཟོ་ནི་གི་སྨན་བཙོང་མི་ཚོང་ཁང་གི་གྱངས་ཁ་ཡར་སེང་འགྱོ་མི་ལུ་བལྟ་བ་ཅིན་ཏེ་ཀོ་རི་ཡ་གིས་བཟོ་བཟོ་ནི་གི་སྨན་ཚུ་མཁོ་འདོད་བཀོད་མི་འདི་ཡང་ལེ་ཤ་ཡོདཔ་འོང་ནི་བཟུམ་ཅིག་འདུག། ཏེ་དེ་དང་གཅིག་ཁར་འབྲུག་གི་ཚོང་འབྲེལ་རྩིས་དཔྱད་དང་འཁྲིལ་རུང་ཡང་ཏེ་ཧེ་མའི་ལོ་ཚུ་ནང་ལུ་ཀོ་རི་ཡ་ལས་བཟོ་བཟོ་ནི་གི་སྨན་ནང་འདྲེན་འདི་ཡང་ཏེ་ལེ་ཤ་གིས་ར་ཡར་སེང་སོང་ནུག། ཏེ་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་ར་ཏེ་དངུལ་ཀྲམ་ས་ཡ་6ལྷགཔ་ཅིག་གནས་པའི་ཀོ་རི་ཡ་གིས་བཟོ་བཟོ་ནི་གི་སྨན་ཚུ་ནང་འདྲེན་འབད་ཡོདཔ་ཨིན་མས། ད་རེས་ནངས་པ་ཀོ་རི་ཡ་ལས་ཐོན་མི་བཟོ་བཟོ་ནིའི་སྨན་མཁོ་འདོད་བཀོད་མི་ཡར་སེང་འགྱོ་མི་དང་བསྟུན་རྒྱལ་ས་ལུ་ཀེ་བིའུ་ཊི་ཟེར་ཀོ་རི་ཡ་གི་བཟོ་བཟོ་ནིའི་སྨན་བཙོང་མི་ཚོང་ཁང་ལེ་ཤ་ཅིག་ར་སྒོ་ཕྱེ་ནུག། ཏེ་ཡོངས་གྲགས་ལུ་ལྕང་ལམ་ཟེར་སླབ་མི་ཁྲོམ་གྱི་ས་གོ་ནང་ར་སྒྲིང་ཁྱིམ་བཞི་ནང་ཀོ་རི་ཡ་གི་བཟོ་བཟོ་ནིའི་སྨན་བཙོང་མི་ཚོང་ཁང་དྲུག་བཙུགས་ཏེ་འདུག། དེ་ལས་ཁྲོམ་གྱི་ས་གོ་ཐེམ་ཐད་ཁར་ལས་ཕར་དེ་བཟུམ་མའི་ཚོང་ཁང་ལེ་ཤ་ཡོདཔ་ཨིན་མས། ཚོང་ཁང་ཚུ་གི་གྲས་ལས་གཅིག་ངོ་རི་ཟེར་སླབ་མི་འདི་ཨིནམ་ད་ཚོང་ཁང་འདི་འགོ་ཐོག་ལུ་ཡོངས་འབྲེལ་ནང་སྦེ་ཚོང་རྐྱབ་སྟེ་འགོ་བཙུགས་ཡོད་རུང་སྨན་འདི་ཚུ་ཉོ་མི་ལེ་ཤ་ཐོན་མི་དང་བསྟུན་འགྲུལ་གྱིས་སྦེ་ཚོང་ཁང་བཙུགས་ཡོདཔ་ཨིན་མས། ཏེ་ཚོང་ཁང་འདི་གི་ཇོ་བདག་གིས་སླབ་མིའི་ནང་མོ་གི་ཐོན་སྐྱེད་ཚུ་སྤུས་ཚད་ཡོདཔ་ཨིནམ་ངེས་གཏན་བཟོ་ནིའི་དོན་ལུ་ལེགས་ཤོམ་སྦེ་དབྱེ་ཞིབ་འབད་དོ་ཟེར་ཨིནམ་ད་མོ་འབད་སར་ཚོང་ཉོ་མི་ཡང་མང་ཤོས་ཅིག་ར་ལོ་20དང་30་སོ་གྲངས་ནང་འབད་མི་ཚུ་འོང་དོ་ཡོདཔ་ཨིན་མས། དེ་གུ་བཟོ་བཟོ་ནི་དང་རང་གི་ཕྱི་གཟུགས་ཀྱི་འཕྲོད་བསྟེན་བདག་འཛིན་འཐབ་ནི་གི་དང་འདོད་བསྐྱེད་མི་ཡར་སེང་འགྱོ་དོ་ཡོདཔ་ལས་ཚོང་ཡང་ལེགས་ཤོམ་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་གདོང་བཟོ་བཟོ་ནི་སྨན་བཅོས་འབད་ས་ལས་ཕར་ཡང་ཞབས་ཏོག་སྤྱོད་མི་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་སེཕ་སི་ཀིན་སི་པ་ཟེར་གདོང་བཟོ་བཟོ་ནི་སྨན་བཅོས་འབད་ས་ལུ་སྨན་གྱི་ཐོན་སྐྱེད་དང་འཕྲུལ་ཆས་ཚུ་མང་ཤོས་ཅིག་ར་ཀོ་རི་ཡ་ལས་ནང་འདྲེན་འབད་ཡོད་མི་ཚུ་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཀོ་རི་ཡན་གྱི་འདི་རུང་ཨ་ནི་ཀོ་ལི་ཊི་ཀོན་ཊོལ་ཡོད་ནི་དེ་གིས་ཨ་ཙི་སེཕ་འདུག་ཟེར་སླབ་པས། ཕེསི་ནང་ཡང་ཨ་ཙི་མའིལཌ་ཨེནཌ་ཇེན་ཊལ་འདུག་ལགས། ཨ་ནི་འབད་ནི་དེ་གིས་ཕར་གྱི་ར་རེ་ཀོ་མེནཌ་འབདཝ་ཨིན་ལགས། ཡུསི་འབདཝ་ད་མ་འབད་ཨ་ནི་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། ཨེཇ་རེནཇ་སླབ་རུང་30 to་40གི་བར་ན་མངམ་སྦེ་འོང་མས་ལགས། ཀོ་རི་ཡ་ལས་ཐོན་མི་བཟོ་བཟོ་ནིའི་སྨན་ཚུ་ཡོངས་གྲགས་ཐོན་དོ་ཡོད་རུང་དེ་ཚུ་བཙོང་མི་ཚོང་ཁང་ལ་ལུ་ཅིག་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་པར་འདུག། ཏེ་ཚོང་ཁང་གི་ཇོ་བདག་ལ་ལུ་ཅིག་གིས་པར་ཆས་ཀྱི་གདོང་ཁར་མ་ཐོན་པར་སྦེ་སླབ་མིའི་ནང་འོང་འབབ་འདི་ལེ་ཤ་གིས་མར་ཕབ་སོང་ཡི་ཟེར་ཨིན་མས། དེ་ཡང་ཁོང་གིས་འབད་བ་ཅིན་ཚོང་ཁང་བཙུགས་མི་ར་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཤད་ཅི། ང་བཅས་རྒྱང་བསྒྲགས་ཀྱིས་འབྲེལ་བ་ཡོད་པའི་འགོ་དཔོན་ཚུ་ལུ་ཀོ་རི་ཡ་གི་བཟོ་བཟོ་ནིའི་སྨན་བཙོང་མི་ཆོག་ཐམ་ཡོད་མི་ཚོང་ཁང་ག་དེམ་ཅིག་ཡོདཔ་ཨིན་ན་གྱངས་ཁ་ཅིག་གནང་ཟེར་སླབ་རུང་བརྡ་དོན་འདི་ཐོབ་མ་ཚུགསཔ་ཨིན། ཏེ་འབྲུག་གི་ཚོང་གི་རྩིས་དཔྱད་དང་འཁྲིལཝ་ད་གཞེས་ཧིང་དངུལ་ཀྲམ་ས་ཡ་10ལྷགཔ་ཅིག་གནས་པའི་ཀོ་རི་ཡ་གི་བཟོ་བཟོ་ནིའི་སྨན་ཚུ་ནང་འདྲེན་འབད་ཡོདཔ་ཨིན་མས། ན་ཧིང་དངུལ་ཀྲམ་ས་ཡ་14ལྷགཔ་ཅིག་གནས་པའི་ཐོན་སྐྱེད་ཚུ་ནང་འདྲེན་འབད་ནུག། ལོ་བདུན་དེ་ཅིག་གི་ཧེ་མ་འབད་བ་ཅིན་དངུལ་ཀྲམ་ས་ཡ་གཅིག་མ་ལངམ་ཅིག་གནས་པའི་ཀོ་རི་ཡ་གི་བཟོ་བཟོ་ནིའི་སྨན་ཚུ་ནང་འདྲེན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་དང་གློག་བཀྱེ་ནི་བཟུམ་ཅིག་ཡོདཔ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བཞི་པའི་ཚེས་7་ལྷག་པའི་ངོམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡང་སྐོང་ཕོགཔ་ལས་ལོ་རྟགས་དུས་ཀྱི་སྲི་ཞུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཁྱིམ་ཐོག་བཀབ་ནི་དང་ཐབ་བཤག་ནི་འབྲུ་ནོར་ཕྱི་ཁར་བཙོང་ནི་དང་ཏེ་ཁྱིམ་གསར་པའི་ནང་ལུ་འཛུལ་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་7་ལྷག་པའི་ཤུལ་མམ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་སྲི་ཞུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དུར་སར་བཅར་ནི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5་པའི་སྤྱི་ཚེས་23་ལས་འགོ་བཙུགས་སྤྱི་ཚེས་26་ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29་ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29་ཡི་ཉི་མ་ཆུ་ཚོད་2་ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30་གི་དྲོ་པ་ཆུ་ཚོད་7་ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1་ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་བཞི་པའི་ཚེས་11་ལས་15་སྤྱི་ཟླ་5་པའི་སྤྱི་ཚེས་19་ལས་23་ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་5་པའི་སྤྱི་ཚེས་17་ལུ་ཐིམ་ཕུག་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དང་སྤྱི་ཚེས་19་ལུ་སྤ་རོ་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དེ་ལས་སྤྱི་ཚེས་23་ལུ་ཧཱ་གླིང་ག་གི་ས་གོ་ནང་དང་དེ་བཟུམ་སྦེ་ར་སྤྱི་ཚེས་26་ལུ་སྤུ་ན་ཁ་བཱས་བཞག་ས་གི་ས་གོ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེའི་སྐབས་ལུ་འབྲུག་བརྒྱུད་འཕྲིན་ཚད་ལས་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ནི་དང་མཇུག་བསྡུ་བའི་ཉིནམ་དེ་ཁར་ལུ་ཁ་རྗེ་གདམ་འཐུའི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་དང་ཡང་ན་ཐད་ཀར་ཨང་160000་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་བཞི་པའི་ཚེས་9་སྤྱི་ཟླ་5་པའི་སྤྱི་ཚེས་17་ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་དགྲ་སྡེ་དམངས་ཀྱིས་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་མེད་སྦྱིན་བདག་ཚུ་གིས་གཤིན་པོ་གི་མིང་དང་གསོན་པོའི་ལོ་རྟགས་ཚུ་བཙུགས་ཏེ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཧའི་བྲིཌ་ཨེན་ཊར་པ་རའིཛ་ཅིག་ག་དེ་སྦེ་ཚུད་ཟེར་བ་ཅིན་ནཱ་ལགས་ཆུང་སྒང་ནང་ལས་ཕམ་གྱི་ལཱ་ཚ་གྱི་ལཱ་འབད་ནི་འདི་སྤྲོ་བ་ཨིན་ལགས། ཕམ་ཚུ་གཅིག་ཁར་ལཱ་འབད་ཨ་ནི་འབད་ནི་འདི་ཨ་ནཱ་ལས་ང་ཨ་ཙི་མོ་ཊི་ཝེཊ་ཐོབ་སྦེ་ཨ་ནཱ་ལཱ་འབད་ཞུ་ནི། ཚར་ཟུར་གྱི་ཅ་ལ་ཚུ་སྤུས་ཚད་འདི་ ག་དེ་སྦེ་ལེགས་ཤོམ་སྦེ་མེན་ཊེན་འབདཝ་སྨོ་ཟེར་བ་ཅིན་པགས་ཤིང་ཚུ་ཡང་ལོ་གསུམ་ལས་ཡར་དུ་འགྱོ་མི་ཅན་ཅིག་བཏོག་ཟེར་ཞུ་ནི་ཨིན་ལགས། ང་བཅས་པགས་ཤིང་གི་འབད་བ་ཅིན་ལགས་ཕན་པ་ག་ཅི་ཡོད་ཟེར་བ་ཅིན་ལགས་འབད་བ་ཅིན་འདི་ལག་ལེན་འཐབ་འབད་བ་ཅིན་ལགས་རྫས་སྦྱོར་ཚུ་རང་བཞིན་གྱིས་ཅང་འབྱུང་འབྱུངམ་འབད་ནི་གིས་རང་གི་གཟུགས་ཁམས་དང་ཨ་ནི་ཚུ་གནོད་པ་ག་ནི་མེད་ལགས། བཀོ་སྟེ་ར་འབད་རུང་རང་བཞིན་གྱིས་ཅང་གནོད་ནི་མེད་པ་ལགས། ནཱ་ཀོ་མིའུ་ནི་ཊི་ནང་ག་དེ་ཕན་ཐོགས་ཡོད་ཟེར་བ་ཅིན་ལགས་འཐག་ནི་གི་གོ་སྐབས་ཨ་ཙི་རེ་བྱིན། ང་གིས་ནཱ་ལས་པགས་ཤིང་ཚུ་ག་ར་ཁོང་ནཱ་ལས་ཉོ་འབག་སྟེ་འབག་ལགས། མི་སེར་ཚུ་གིས་ག་ར་ཕན་པ་འདུག་ཟེར་ར་སླབ་ད་ལགས། ད་རེས་ཝའེ་ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་སེལ་བའི་མེད་པོ། ཚ་གྱང་སྡུག་བསྔལ་ག་ཅི་ལགས་མ་ཏེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་ཏེ། ཚེ་རྫོགས་ཏེ་གིས་ཤིཝ་མས་ཟེར་ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན་ཁྱོད་ག་ཅི་འབད་མ་དགོ་པས་ན། ག་ཅི་འབད་ནི་ཏེ། ཕུངམ་ནང་ཟུན་ཕུལ་མི་དགོ། ཞལ་ཟས་མགྲོན་མི་དགོ། མེ་བྱང་རོགས་གཞུང་གྲྭ་ཚང་གིས་མཛདཔ་མས་ཏེ། ཡང་མེན་ཙོང་ཙོག་སྦེ་གི་བློ་ནེམ་མ་སླབ། ཐབས་ཆག་རེ་འཚོལ་གུ་རེ་བཀུག། ཚ་གྱང་ག་ཅི་ལགས་མ། ན་གཞོན་ཀེ་ཊ་རིང་སར་བིསི་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་རྫ་ཆུམ། ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ཅོག་སྒྲོམ། མེ་རླུང་ཇ་རྫི་གེསི་དང་ཐབ། རྡོབ་དང་ཇ་དམ་ཀ་ལ་རྫམ་ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལག་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་བིསི་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། མ་གཞི་ང་བཅས་ར་ལས་རིམ་གཟིགས་མི་ཚུ་ག་ར་གིས་མཁྱེན་ལགས། ང་བཅས་ར་སྐད་ཡིག་ཟེར་བའི་སྒང་ལས་ཆོས་དང་ལམ་སྲོལ་རིག་གཞུང་འདི་ཚུ་གི་གཞི་རྟེན་ཟེར་རུང་ཡང་སྐད་ཡིག་འདི་ཨིན་པ་ལས་བརྟེན་ཏེ་གིས་སྦེ་སྐད་ཡིག་འདི་ང་བཅས་ར་གི་རྒྱལ་ཁབ་རང་དབང་རང་བཙན་གྱི་དོན་ལུ་ངོ་རྟགས་ཁག་ཆེ་ཤོས་ཅིག་ཨིནམ་འདི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། ཨིན་རུང་ཡང་ང་བཅས་ར་ཡིག་ཚང་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རང་རང་སོ་སོ་གི་སྐད་ཡིག་དང་འབྲེལ་བའི་གི་ཡི་གུ་ཡིག་ཐོག་ལུ་འབྲི་དགོ་རུང་ངག་ཐོག་ལས་སླབ་དགོ་རུང་དེ་ཚུ་ནང་ལུ་ལག་ལེན་འཐབ་ཐངས་ཀྱི་རིམ་པ་ནང་ལུ་འདྲ་མི་འདྲ་ལེ་ཤ་ཐོནམ་ཨིན་པས་ཟེར། དེ་ཚུ་སྟབས་མ་བདེཝ་ཡོད་མི་ཚུ་གི་གྲལ་ཁ་ལས་གཅིག་འདི་ང་བཅས་ར་ཡིག་ཚང་གི་མིང་སྦེ་འབྲི་རུང་ཡང་འདྲ་རང་རང་སོ་སོ་གི་ཚོང་གི་མིང་ག་ཅི་ར་འབྲི་སྟེ་གིས་སྦེ་འབད་རུང་ང་བཅས་ར་གི་སྐད་ཡིག་ནང་ལུ་དམིགས་བསལ་གྱི་ཁྱད་ཆོས་ཅིག་འདི་ཡི་གུ་ག་ཅི་ར་འབྲི་སྟེ་གིས་སྦེ་འབད་རུང་འདི་གི་ཧེ་མ་ལུ་འབྲི་ནི་ཡོད་མི་གི་གུ་རྒྱན་ཟེར་མི་འདི་ཨིན་པས་ཟེར་ཞུ་ནི་ལགས། དེ་ནང་ལུ་ཡང་ལག་ལེན་འཐབ་ཐངས་ཀྱི་རིམ་པ་ཚུ་འདྲཝ་མི་འདྲཝ་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ལག་ལེན་འདི་གཅིག་མཚུངས་སྦེ་འཐབ་ནི་གི་དོན་ལུ་ད་རེས་ལས་རིམ་ཅིག་ནཱ་ལས་ཕར་ཕུལཝ་འདྲཝ་ཅིག་འབད་བ་ཅིན་དེ་གིས་ཕན་རླབས་ཅིག་འབྱུང་ཚུགས་པའི་གི་རེ་བ་བསྐྱེད་དེ་གིས་སྦེ་ནཱ་ལས་ཕར་ལས་རིམ་སྒྲིག་ནི་གི་གོ་རིམ་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་དེ་གི་དོན་ལུ་ང་ར་གི་སྐུ་མགྲོན་འདི་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སྐད་ཡིག་གོང་འཕེལ་གཙོ་འཛིན་ནོར་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ལགས། ང་ར་གིས་འཕྲལ་འཕྲལ་ར་ཞུ་བ་ཕུལ་དགོཔ་ཐོནམ་མས། ནཱ་གིས་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ནི་མ་གཞི་ང་ར་གིས་ཐིག་ཁྲམ་ཅིག་བཟོ་སྟེ་གིས་སྦེ་ཡོད་ལགས། ཐིག་ཁྲམ་འདི་གསལ་སྟོན་མ་ཕུལ་གྱི་ཧེ་མ་ལུ་དང་པ་ར་ང་བཅས་ར་ནི་སྐད་ཡིག་གི་ནང་ལུ་དམིགས་བསལ་སྦེ་ལག་ལེན་འཐབ་ནི་ཡོད་མི་གུ་རྒྱན་འདི་གི་ཁུངས་དང་དགོས་པ་ཅིག་དུམ་གྲ་ཅིག་བཤད་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། ད་དང་པ་ར་སློབ་དཔོན་ཕུན་ཚོགས་ཀྱིས་ཏེ་ལན་འདི་མ་ཕུལ་གྱི་ཧེ་མ་ད་རེས་ཏེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་དང་པའི་གི་ཁ་ཐུག་ལས་ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ང་ལུ་དེ་བཟུམ་མའི་གི་བཤད་པ་རྐྱབ་ནི་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་དང་ཏེ་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཏེ་ང་བཅས་ར་སྐད་ཡིག་ཟེར་མི་འདི་སྤྱི་ལས་བལྟ་བ་ཅིན་ཏེ་འཇམ་ཏོང་ཏོ་བཟུམ་བདག་འཛིན་འབད་ནི་གནམ་མེད་ས་མེད་ལཱ་ཁག་མེདཔ་བཟུམ་ཅིག། ཏེ་ནཱ་ཐོས་ར་ཕར་མནོ་བསམ་ཅིག་གཏིང་ཟབ་དྲགས་སྦེ་བཏང་པ་ཅིན་ཏེ་གཞི་བཙུགས་འབད་ནི་ལུ་གནམ་མེད་ས་མེད་ལོ་ཡུན་འགོར་བའི་གི་གནས་སྟངས་ཅིག། དེ་ལས་ཁོ་སླབ་དགོ་རུང་སླབ་མ་ཤེས་པར་ཏེ་ཁོ་ར་རིམ་པ་བཞིན་དུ་ངམ་ངམ་ཤུགས་ཀྱིས་འགྲོས་ཀྱིས་བཏང་ཨ་ནི་སྦེ་བརླག་འགྱོ་ནི་གི་ཉེན་ཁ་ཡོད་པའི་གི་ངོ་རྟགས་ཅིག་མས་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་ར་ད་ག་ཅི་གི་ཐད་ལས་ར་འབད་རུང་ཡི་གུ་གི་དེབ་འབད་རུང་དེ་ལས་ད་ང་བཅས་ར་དེ་བཟུམ་སྦེ་བརྡ་སྦྱོར་གྱི་ལམ་ལུགས་འབད་རུང་དེ་ནང་ལུ་དེ་ལས་ཡི་གུ་གི་ཆ་ཤས་ཕར་དང་ཚུར་ཤད་ལོ་ཚེག་ལོ་དེ་ལས་མགོ་རྒྱན་ལོ་ཟེར་མི་ཚུ་གི་ཐོབ་ཐངས་རྐྱབ་ཐངས་འདི་ཚུ་ཕར་ལམ་ལུགས་ལྟར་དུ་སྦེ་བདག་འཛིན་མ་འབད་བ་ཅིན་ཏེ་གཅིག་གིས་འཛོལ་བྲིས་གཉིས་ཀྱིས་འཛོལ་བྲིས་ཡོདཔ་ཅིག་ལས་ དེ་ལས་འཛོལ་མི་འདི་ར་ཨིནམ་འདྲས་མནོ་ག་ར་གིས་འཛོལ་བྲིས་སྦེ་སྦེ་ཨ་ནི་སྦེ་མེདཔ་འགྱོ་ནི་ཉེན་ཁ་སྦོམ་ར་འདུག་པ་སྨོ་ལགས། ཏེ་ད་ནཱ་གིས་གསུང་དོ་བཟུམ་སྦེ་ད་རེས་ནངས་པ་ང་བཅས་ར་ཏེ་ཨ་ནི་བཟུམ་མའི་གི་ལམ་ལུགས་འདི་ཚུ་ནང་ཨ་ཙི་རེ་ཏེ་འཐུས་ཤོར་འགྱོ་དོ་བཟུམ་སྦེ་ར་ཚོརཝ་མས་ལགས། ཏེ་དེ་འབད་ནི་འདི་གིས་ནཱ་གི་ད་དྲི་བ་གི་ལན་འདི་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་ཏེ་ད་ཨ་ནི་ང་བཅས་ར་ཡིག་ཚང་གི་མིང་ཟེར་ནི་མིན་ནུག་སྨོ་ཤིག་ལགས། དེ་ལས་དེ་བཟུམ་སྦེ་ད་གཞུང་རྟ་ང་བཅས་ར་གི་གཞུང་རྟ་གི་ཐད་ཁར་ལུ་ཡང་ལག་ལེན་འཐབ་དགོཔ་ཐོནམ་མས། དེ་བཟུམ་སྦེ་ད་ང་བཅས་ར་མདོར་བསྡུ་བ་ཅིན་ལྷན་སྡེ་རྣམ་གསུམ་གྱི་མངའ་འོག་ལུ་ཡོད་པའི་གི་ཏེ་ད་ལྷན་ཁག་དང་ཡིག་ཚང་མ་ཧེ་དེམ་ཅིག་འདུག། དེ་ལས་རང་སྐྱོང་ལས་སྡེ་མ་ཧེ་དེམ་ཅིག་འདུག་སྨོ་ལགས། ད་ཨ་ནི་ཚུ་གི་ག་ར་གི་ཡིག་ཚང་གི་མིང་དང་དེ་བཟུམ་འཁྲིལཝ་ད་ཏེ་བགོ་གྱེན་འདི་ལག་ལེན་འཐབ་ར་འཐབ་དགོ་པས་ལགས། ཏེ་བགོ་གྱེན་འདི་ལག་ལེན་འཐབ་དོ་འདི་ཚུལ་བཞིན་དུ་འཐབ་དགོཔ་འདི་མ་པ་ལས་ར་ཁག་ཆེ་ར་ཆེ་སྨོ་ཤིག་ལགས། ཏེ་ད་བགོ་གྱེན་ལག་ལེན་འཐབ་དགོ་མི་འདི་ཏེ་ང་བཅས་ད་ལམ་ལུགས་གསརཔ་མེན་མས་པ་ལགས། རོགས་དང་ཕུ་ལས་ར་ཏེ་བགོ་གྱེན་འདི་བཀའ་འགྱུར་བསྟན་འགྱུར་ནང་ལས་ཕར་ར་ཏེ་དཔེ་ཆ་ག་ཅི་ར་འབད་རུང་ཏེ་གནད་དོན་ག་ཅི་གི་ཐད་ལས་ར་འབད་རུང་ཡར་ལས་ཕར་དཔེ་ཆ་གི་མཚན་བྱང་འདི་ཚུ་འཁྲིལཝ་ད་ཏེ་དང་པ་ར་བགོ་གྱེན་ཅིག་བཙུགས། ཏེ་བགོ་གྱེན་འདི་ལུ་རྒྱས་བསྡུས་འདི་ཏེ་ད་ནཱ་གིས་གསུངས་དེ་སྨོ་ལགས། ད་མ་མ་ལ་རིམ་པ་བཞིན་དུ་ལེ་ཤ་ཡོད་པའི་ལོ་རྒྱུས་མས། དེའི་ཐད་ཁར་ལུ་གསལ་ཏེ་ཞུ་གེ་ལགས། ཏེ་ད་ཨ་ནི་མཚན་བྱང་འདི་ཚུ་བྲི་བའི་ནམ་དུས་ལུ་དང་པ་བགོ་གྱེན་དེ་ལས་ཤེས། དེ་ལས་ཏེ་ནཱ་ལས་ཕར་བགོ་གྱེན་ག་ཅི་ར་ཁོ་རའི་གི་མཚན་བྱང་འདི་ག་ཅི་ཨིན་མི་འདི་བྲི། དེ་གི་མཇུག་ལས་ཤེས་རྐྱབ་ཐངས། ད་དེ་བཟུམ་སྦེ་ཏེ་ང་བཅས་ར་ཧ་ག་གྱེན་འདི་དང་འདི་ཚུ་འབད་རུང་ཏེ་རོགས་མཚན་བྲིཝ་ད་ཏེ་དང་ཕུ་ལས་ར་ཏེ་བྲི་སྲོལ་ལམ་ལུགས་འདུག་པ་སྨོ་ཤིག་ལགས། སྒོ་ར་སྒོ་ཁ་ལུ་འབད་རུང་ཏེ་ཁྲམ་ཁྲམ་ས་རུ་རུ་ཡང་མཚན་འདི་གནས་འདི་དང་རྫོང་གཞིས་འདི་གི་མཚན་འདི་བྲི། དེ་ལས་ཏེ་བྲིཝ་ད་ཏེ་བགོ་གྱེན་དང་དེ་ཚུ་རྐྱབ་ཐངས་དང་ཕུ་ལས་ར་དེ་སྦེ་ར་འདུག་ལགས། དེ་ཅོག་ར་འཐདཔ་སྦེ་ད་རེས་ནངས་པ་ང་བཅས་ཨ་ནི་གི་ལམ་ལུགས་འདི་མར་ལེན་ཏེ་གི་སྦེ་ཏེ་ད་ལྷན་ཁག་གི་མིང་ཨིན་རུང་འདྲ་ཏེ་ལྷན་ཁག་རང་རང་སོ་སོ་གི་དེ་ལས་ཏེ་ད་ཕར་མཚན་གནས་དང་བསྟུན་པའི་གི་ད་གཞུང་རྟ་ཡིག་ཚང་གི་རྟགས་སྨོ་ལགས། ལོ་གོ་ཟེར་མི་ཨིང་ལིཤ་ནང་འབད་བ་ཅིན་ཏེ་ཨ་ནི་ཚུ་བྲིཝ་ད་དང་པ་ར་བགོ་གྱེན་བྲི། ཏེ་དེ་ལས་ཤེས་ཐོབ་ཐངས་ཏེ་དེ་ལས་མིང་ག་ཨིན་མི་འདི་བྲི། དོ་རུང་ཤེས་ཨ་ནི་སྦེ་འོང་དགོ་པས་ཏེ་སྨོ་ཤིག་ལགས། ཏེ་ཨ་ནི་བཟུམ་འབདཝ་ད་ད་འདི་མ་པ་ལས་ར་ཁག་ཆེ་དྲགས་ཅིག་སྦེ་ཏེ་ར་ཁུངས་ཡང་ཡོདཔ་ཅིག་སྦེ་ཡར་སོ་ནུག་པ་ཏེ་སྨོ་ཤིག་ལགས། ཏེ་ཡོདཔ་ད་དེ་འབདཝ་ད་ཏེ་ག་ཅི་སྦེ་དང་ཕུ་ལས་ར་ཏེ་བགོ་གྱེན་འདི་རྐྱབ་དགོ་པས་ན་ཟེར་བ་ཅིན་ཨ་ནི་གི་དོན་དག་ཅིག་ཡོད་དགོ་པས་པ་སྨོ་ལགས། ཏེ་འདི་རྐྱབ་དགོ་པའི་གནད་དོན་ངོ་མ་འདི་ར་འདི་ཏེ་རོགས་ང་བཅས་ར་བཀའ་དང་བསྟན་བཅོས་དང་འཁྲིལ་ཏེ་གི་སྦེ་ར་ཕར་བགོ་གྱེན་ཅིག་དང་པ་ར་ཡི་གུ་བྲིས་མ་ད་པ་ཞིནམ་ལས་ཏེ་མིང་ཅིག་བྲིཝ་ད་ཡར་བགོ་གྱེན་ཅིག་བྲི་དགོ་མི་འདི་བགོ་གྱེན་འདི་ང་བཅས་ཀྱི་བགོ་གྱེན་རྒྱས་བསྡུས་ལེ་ཤ་ཏེ་ལྟག་མ་མ་ལས་མར་ཐོན་འོང་སྨོ་ཤིག་ལགས། དེ་ཚུ་ག་ར་རོགས་ཨ་ནི་དང་ཕུ་སཾསྐྲྀཏ་གི་ཕར་ང་བཅས་ལེགས་སྦྱར་གྱི་ཐོག་ལུ་ར་བྲིས་ཏེ་ཡོདཔ་མས་པ་ལགས། བྲི་སྲོལ་ཡོདཔ་མས་པ། ཕར་ལུ་ཨོཾ་ཟེར་ཡོདཔ་ཨིན་མས་པ་རོགས། ད་ཨ་ནི་ཨོཾ་ཟེར་མི་འདི་ད་ལྟོ་ང་བཅས་ནཱ་གི་བགོ་གྱེན་འདི་རྒྱས་བསྡུས་ག་དེམ་ཅིག་ར་འབད་རུང་ཨ་ནི་ཨོཾ་འདི་ལས་སྦེ་མར་ལུ་དཔེ་བཤུབས་ཏེ་གི་སྦེ་ད་ཨ་ནི་སྦེ་འོངམ་མས་པ་ལགས། ཏེ་ཨོཾ་ཟེར་མི་འདི་རོགས་དོན་དག་འདི་ང་བཅས་འབད་བ་ཅིན་ཕར་ད་རྒྱུད་ཀྱི་ནང་གི་བཤད་པ་སྦེ་ཞུ་བ་ཅིན་འདི་ཚུ་མ་པ་གནམ་མེད་ས་མེད་རྒྱས་ཤིང་རྒྱས་པ་ཞུ་དགོཔ་འདི་མིན་ནུག། ཏེ་ཨིན་རུང་རྒྱུད་རྡོ་རྗེ་རྩེ་མོ་ལས་རོགས་ཡི་གེ་ཨོཾ་ནི་ཅི་ཞིག་བརྗོད་ཟེར་བའི་གི་ཚིག་གི་ནང་ལས་མར་དེ་ལས་འདི་རྐྱབ་དགོ་པའི་གི་གནད་དོན་ལེ་ཤ་ཅིག་གསུངས་ཏེ་འདུག་པ་ལགས། མཆོག་དང་ནོར་དང་དཔལ་དང་གཡང་ཟེར་ལེ་ཤ་ཅིག་ཡོད་ལགས། ཏེ་ད་འདི་ཚུ་བཅུད་བསྡུ་བ་ཅིན་ཨོཾ་ཟེར་རྐྱབ་དགོ་མི་འདི་བཀྲ་ཤིས་པ། གཡང་ཆགས་པ། དེ་ལས་མཆོག་སྟེར་བ། ཨ་ནི་བཟུམ་མའི་གི་གནད་དོན་མས་པ་ལགས། ཏེ་དེ་ལས་རོགས་ཕར་སྔགས་ནང་ཨིན་པ་ཅིན་ད་མཚན་སྔགས་རང་རང་སོ་སོ་གི་དམིགས་བསལ་གྱི་དོན་དག་ལེ་ཤ་བཤད་ནི་ཡོད། ཏེ་ངོ་མ་འདི་སྔགས་ཀྱི་འགོ་འདྲེན་སྦེ་བཤད་ནི། སྔགས་ཀྱི་འགོ་འདྲེན་ཟེརཝ་ད་གཙོ་བོ་སྔགས་ཀྱི་འགོ་འདྲེན་ཨིན་པའི་ཆ་ལས་ཕར་བཀྲ་ཤིས་པའི་གི་དོན་དག་མཚོན་ནི་གི་དོན་ལུ་མས་པ། ཨ་ནི་འབད་ནི་འདི་གིས་ཏེ་ང་བཅས་ད་དཔེ་ཆ་གི་མཚན་བྱང་འབད་རུང་ཏེ་ཡིག་ཚང་གི་མིང་འབད་རུང་ལྷན་ཁག་གི་མིང་སྨོ་ཤིག་ལགས། ག་ཅི་ར་འབད་རུང་གཞུང་དང་སྒེར་གྱི་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ག་ཅི་ར་འབད་རུང་ཡར་ལས་ཕར་བྲིཝ་ད་ཐ་ན་ལུ་ཚོང་ཁང་ཅིག་གི་མིང་ར་བྲིས་རུང་ཨ་ནི་བགོ་གྱེན་འདི་ལག་ལེན་འཐབ་མས་པ་སྨོ་ཤིག་ལགས། ཏེ་འཐབ་ད་གཙོ་བོ་ར་ཨ་ནི་མིང་དང་བསྟུན་པའི་གི་དེ་ནང་གི་ལས་སྡེ་ལས་ཁུངས་ཚོང་ག་ཅི་ཨིན་རུང་ཨ་ནི་བཀྲ་ཤིས་པ་གཡང་ཆགས་པ་སྦེ་འགྱོ་ནི་གི་གནད་དོན་ཨིན་མས་པ་འདི་ལགས། ལགས་ལགས་སོ། ཨ་ནི་མི་ཚུ་ཞུ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་བགོ་གྱེན་རྐྱབ་དགོ་པའི་གི་ཁུངས་འདི་ཚུ་སངས་རྒྱས་ཀྱི་བཀའ་དང་བསྟན་བཅོས་ལུ་གཞི་བཞག་སྟེ་གི་སྦེ་ར་གསུངས་གནངམ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ང་ར་གིས་བཟོ་སྟེ་ཡོད་མི་གི་ཐིག་ཁྲམ་འདི་ནཱ་གསལ་སྟོན་ཕུལ་སྦེ་སྦེ་ད་ཐིག་ཁྲམ་གུ་སྦེ་འགྱོ་གེ་ཟེར་ལགས། ལགས་སོ་ལགས་སོ། ད་ཐིག་ཁྲམ་འདི་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་ཨ་ནཱ་ད་ལྟོ་ང་ར་གིས་ནཱ་བཟོ་སྟེ་གི་སྦེ་གྲ་སྒྲིག་རྐྱབ་ཡོད་མི་ཐིག་ཁྲམ་འདི་ཨིན་པ་ཅིན་ཨ་ནི་ཨིན་ལགས། ད་ཐིག་ཁྲམ་འདི་ནང་ལྟཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་བགོ་གྱེན་ལག་ལེན་འདི་ཡོདཔ་ཅིག་རྒྱསཔ་དང་འབྲིང་གི་ནང་ལུ་འབད་བ་ཅིན་འཛོལ་བ་ཡོད་མི་ཡོདཔ་ཅིག་ཁག་10་དེ་ཅིག་ཡོདཔ་སྦེ་དེ་སྦེ་མཐོངམ་ཨིན་པས་ཟེར་ལགས། དེ་ཚུ་ཐད་ཀར་དུ་འཛོལ་བ་ཨིན་པས་ཟེར་མི་འདི་ང་ར་གིས་ཁུངས་བཀལ་ནི་གི་ས་གོ་མིན་འདུག་ལགས། ཁུངས་ཅིག་ལྷོད་པའི་གི་སྦེ་བཀལ་གནང་དགོ་ནི་མས་ཟེར་ལགས། ད་ཨ་ནི་ནང་ལུ་གཅིག་དང་གཉིས་གསུམ་བཞི་ལས་10་ཚུན་ཚོད་ག་ར་མ་འདྲཝ་མ་འདྲཝ་སྦེ་ལག་ལེན་འཐབ་མི་ཨིན་པས་པ་ལགས། ཨ་ནི་འབདཝ་ད་ངོ་མ་འདི་ག་དེ་སྦེ་ལག་ལེན་འཐབ་དགོ་ག། དེ་ལས་ངོ་མ་ལག་ལེན་འཐབ་དགོ་མི་གི་ཁུངས་དང་དགོས་པ་ཚུ་ག་དེ་སྦེ་ཡོད་ག། དེ་བཟུམ་སྦེ་རྒྱསཔ་འདི་ཨིན་པ་ཅིན་ག་དེ་སྦེ་འབྲི་དགོ་ག། འབྲིང་འདི་ཨིན་པ་ཅིན་ག་དེ་སྦེ་འབྲི་དགོ་ག་ཅིག་བཤད་པ་ཅིན་ནཱ་སློབ་དཔོན་གྱིས་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་ལགས། ཏེ་ད་མ་པ་ནཱ་གིས་གསལ་རི་རི་སྦེ་ར་ནཱ་ཐིག་ཁྲམ་ནང་བཀོད་གནང་ནུག་ལགས། ད་ཨ་ནི་ཅིག་ར་ཐེབས་སྦེ་ནཱ་གིས་བཀོད་དོ་བཟུམ་སྦེ་ར་ཏེ་ང་ར་གིས་ད་ཕར་དང་ཚུར་ག་དེམ་ཅིག་ཨ་ནི་བཟུམ་མཛད་བཟོ་འདི་ལེ་ཤ་ར་མཐོང་ཅི་ལགས། ཏེ་ད་དོ་རུང་ལོག་ཚར་ཅིག་ཞུ་དགོ་པས། གཅིག་ལས་བལྟ་བ་ཅིན་ཨ་ནི་གི་གནད་དོན་འདི་ཆམ་ཆིམ་ཅིག་བཟུམ་སྦེ་ཏེ་མ་ཤེས་མི་བལྟ་བ་ཅིན་དེ་སྦེ་ཚོར་ནི་མས་པ་ལགས། ལགས། ཏེ་ད་ཕར་རྒྱུས་ཆ་ཡོད་མི་ཅིག་བལྟ་བ་ཅིན་ཨ་ནི་གནམ་མེད་ས་མེད་ཕར་གནད་དོན་སྦོམ་ཨིན་མས་པ་ལགས། ང་བཅས་ར་ད་དཔེ་འབད་བ་ཅིན་གཞུང་རྟ་འདྲཝ་ཏེ་ཡིག་ཚང་གི་ཨ་ནི་རྟ་འདྲཝ་ཅིག་ཨིན་པ་ཅིན་ད་མར་ག་ར་གིས་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་གི་ཡིག་ཚང་ནང་ལུ་ཡིག་ཤོག་ཡོདཔ་སྨོ་ལགས། ལགས། ཡིག་ཤོག་གི་མགུ་ཏོ་ཁར་ཡང་ཨ་ནི་བྲིས་འོངམ་མས་པ་ཏེ་ལགས། སོང་སྟེ། ཏེ་ཡི་གུ་འདི་ང་བཅས་ར་གཞུང་འབྲེལ་གྱི་ཐོག་ལས་ཕྱི་རྒྱལ་ཁབ་ལུ་ཕར་གནང་དགོཔ་ཐོན་འོང་སྨོ་ཤིག་ལགས། ཏེ་ཨ་ནི་འབདཝ་ད་རུང་ཕྱི་རྒྱལ་ཁབ་ཀྱི་མི་གིས་ཨ་ནི་ཚུ་ཚུལ་མཐུན་སྦེ་བྲིས་ཏེ་མེད་པ་ཅིན་ཏེ་ཨ་ནི་ང་བཅས་ཆོས་སྐད་ཀྱི་ལམ་ལུགས་ནང་རྫོང་ཁ་ནང་ཅོག་ར་འཐད་ནི་འདི་གིས་ཏེ་དེ་ལས་རུང་ཆོས་སྐད་ཤེས་མི་འདི་ད་རེས་ནངས་པ་ཕྱི་གླིང་པ་འདུག་པ་སྨོ་ཤིག་ལགས། རྒྱལ་ཁབ་ག་ཏེ་གི་མི་ཨིན་འདུག། དེ་ཚུ་གིས་ཕྲང་ཕྲང་ས་ར་ཏེ་འབྲུག་རྒྱལ་ཁབ་ནང་གི་ཡིག་ཚང་ཨ་ནི་གི་ཏེ་ཐ་ན་ལུ་ཏེ་ཤེལ་གྱི་རྐྱབ་ཐངས་ཅིག་དང་ཡི་གུ་གུ་གིན་གྱི་འབྲི་ཐངས་ཅིག་ར་ཧ་མ་གོ་ཡི་ཟེར། ཕྲང་ཕྲང་ས་ར་ཨ་ནི་དེ་ལས་ཏེ་ཕྱི་རྒྱལ་ཁབ་ཀྱི་མི་གིས་ཚོར་ཡོད་ག་ལས་ང་བཅས་རྒྱལ་ཁབ་ཀྱི་མིང་གཏམ་སྦེ་འགྱོ་ནི་མས་པ་ལགས། ལགས། ཨ་ནི་འབདཝ་ད་གནད་དོན་འདི་སྦོམ་ར་འདུག་ཟེར་མནོཝ་མས་ལགས། ཏེ་ནཱ་ད་ནཱ་གིས་བཀོད་དོ་བཟུམ་སྦེ་ར་ནཱ་གཞུང་དང་སྒེར་གྱི་ལས་རྟགས་དང་གཞུང་དང་དེ་ལས་ཡིག་ཚང་གི་ཏེ་མིང་ཚུ་གུ་ལུ་ཕར་ད་ཨ་ནི་གུ་གིན་ཟེར་སླབ་ད་ང་བཅས་ད་ཅི་གུ་གིན་ཟེར་རྐྱངམ་ཅིག་ཐོན་ཡོདཔ་སྨོ་ལགས། སོང་སྟེ། ཏེ་མ་པ་རུང་ཆོས་སྐད་ནང་འབད་བ་ཅིན་མིང་འདི་གུ་གིན་རྐྱངམ་ཅིག་ཟེར་མེན། མ་གཞི་ནཱ་ང་བཅས་རྫོང་ཁ་ནང་མས་ལགས་གུ་གིན་ཟེར་མི་འདི། ཏེ་རུང་ཆོས་སྐད་ནང་འབད་ཡི་གུ་ལོ་དབུ་ཁྱུད་ལོ་བེར་ཀ་ལོ་དང་ཅོག་ལོ་སྟེང་ཅོག་ལོ་ཟེར་སླབ་ཐངས་ལེ་ཤ་འདུག་པ་ལགས། ཏེ་ད་རྒྱས་བསྡུས་འདི་ཡར་ལས་ཕར་ནཱ་གིས་ཨ་ནི་གུར་ཞལ་ནང་ཡང་གནང་ནུག་སྨོ་ཤིག་ལགས། ལགས། ཏེ་ཨ་ནི་སྦེ་བྲིས་ཡོད་པའི་གི་ད་རྩ་བ་ལུ་ཤེལ་གྱི་ཐོབ་ལམ་ཚུ་ངེས་པར་དུ་ཏེ་དག་བཅོས་མཛད་དེ་གིས་སྦེ་ཚུལ་མཐུན་སྦེ་འབྲི་དགོ་པའི་གི་ཞུ་བ་ཨིན་མས་པ་སྨོ་ལགས། ད་ང་བཅས་ཁ་ཐུག་ལས་ནཱ་གི་ཁ་ཐུག་ལས་དེ་སྦེ་ངེའི་ཁ་ཐུག་ལས་འབད་རུང་ཨ་ནི་འདི་ང་བཅས་ཀྱིས་ད་སྐྱོན་བཏོན་མེན། མ་གཞི་ནཱ་ཞུ་བ་ར་ཨིན་ཟེར་མནོཝ་མས་ལགས། ག་ར་ལུ་ཏེ་ད་ཐུགས་ཀྱི་དྲན་གསོ་དང་ཞུ་བ་སྦེ། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་མར་རིམ་པ་བཞིན་དུ་གྱངས་ཁ་དང་འཁྲིལ་ཏེ་གིས་སྦེ་འབད་བ་ཅིན་ད་དང་པ་འདི་ནང་འབད་བ་ཅིན་ཨ་ནི་གུ་གིན་འདི་བྲིས་ཚརཝ་ཅིག་ཕྲང་ཕྲང་ས་ར་ཨ་ནི་ཤེལ་གཉིས་འདི་བརྗེ་རྐྱབ་དོ་ནུག་པ་ལགས། ད་ཨ་ནི་ཤེལ་གཉིས་ཀྱི་བར་ན་ས་སྟོང་བཞག་དགོ་པ་ལགས། ཤེལ་གཉིས་ཀྱི་བར་ན་ས་སྟོང་འདི་ས་སྟོང་གི་སྦོམ་ཆུང་འདི་ག་དེམ་ཅིག་བཞག་དགོཔ་སྨོ་ཟེར་བ་ཅིན་མ་པ་རོགས་ཕར་བརྡ་སྦྱོར་གྱི་ལམ་ལུགས་སུམ་རྟགས་དག་གསུམ་གྱི་ལམ་ལུགས་དང་འཁྲིལ་བ་ཅིན་ང་བཅས་ཨ་ནི་ཡི་གུའི་བར་ན་ཚག་རྐྱབ་ནི་ཡོདཔ་སྨོ་ལགས། ཚག་10གི་ཚད་གཞི་ནང་བཞག་དགོ་ཟེར་མས་པ་ལགས། ཉུང་བ་ཅིན་ཚེག་10། དེ་ལས་མཐོ་བ་ཅིན་ཚེག་13། ཚེག་ད་ཆོས་སྐད་ནང་འབད་བ་ཅིན་ཚེག་ང་བཅས་མནོ་བ་ཅིན་ཚག་ཟེར་སླབ་མི་འདི་མས་ཏེ་སྨོ་ཤིག་ལགས། ཏེ་རྫོང་ཁ་ནང་ཨ་ནི་ཚག་ད་ལྟོ་ཡར་མ་པ་རྐྱབ་སྟེ་འདུག་པ་ཕར་ཕྱོགས་ཁ་ལུ། ཨ་ནི་ཚག་10དང་13གྱི་བར་ན་བཞག་དགོ་ཟེར། ཨིན་རུང་དེ་ཚུ་དང་པ་ལག་པར་ཡི་གུ་ལག་པར་བྲི་དགོ་པའི་གི་ནམ་དུས་ཀྱི་ཚད་གཞི་ཨིན་མས་པ་ལགས། ཏེ་ད་རེས་ནངས་པ་འདི་ད་གློག་རིག་གི་ཐོག་ལས་འབད་བའི་སྒང་ལས་ཏེ་རུང་ཨ་ནི་ད་ཨིང་ལིཤ་ནང་ལས་མ་སོང་སི་པེསི་ཟེར་མས་སྨོ་ལགས། ལགས། ས་སྟོང་ཐེམ་པ་ཅིག་རོགས་ཁོ་ར་ཕར་ཨ་ནི་བཞག་ནི་གི་དེམ་ཅིག་ཡོདཔ་སྨོ་ལགས། ཨ་ནི་ཐེམ་པ་ཅིག་བཞག་པ་ཅིན་བཏུབ་པ་ལགས། ཏེ་དེ་ལས་ཅིག་ཐེམ་པ་གཉིས་ཐེམ་པ་གཉིས་ལས་ཏེ་ཡར་བཏང་ནི་མས་སྨོ་ལགས། ཐེམ་པ་གསུམ་ཡར་སོང་པ་ཅིན་གནམ་མེད་ས་མེད་སྦོམ་སྦེ་ས་གོ་དྲག་ནུག་ལགས། ཏེ་ཨ་ནི་ད་དང་པ་འདི་ནང་འབད་བ་ཅིན་འཛོལ་བ་འདི་ཨ་ནི་དང་པ་ཤེལ་གཉིས་ཀྱི་བར་ན་ས་སྟོང་འདི་མ་བཞག་པས། ལགས། ཏེ་དེ་ལས་གཉིས་པ་ནང་ཨིན་པ་ཅིན་ཡི་གུ་ཨ་ནི་གུ་གིན་འདི་བྲིས་ཚརཝ་ཅིག་ས་སྟོང་འདི་བཞག་ནུག། ཏེ་ཨ་ནི་འཛོལ་སོང་ནུག་ལགས། ཏེ་ས་སྟོང་འདི་སྦུག་ལུ་བཞག་དགོ་པས། ཨ་ནི་ཤེལ་གཉིས་ཀྱི་བར་ན་ལུ། དེ་ལས་གསུམ་པ་ནང་ཨིན་འདི་ཨིན་པ་ཅིན་ད་རིམ་པ་བཞིན་དུ་ཕྲང་ཕྲང་ས་ར་གུ་གིན་འདི་བྲིས་ཚརཝ་ཅིག་ཤེལ་གཉིས་བརྗེ་རྐྱབ་ད་ནུག་སྨོ་ཤིག་ལགས། ས་སྟོང་བཞག་དགོ་སར་མ་བཞག་པས། བཞག་མི་དགོ་སར་བཞག་ནུག། དེ་ལས་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ས་སྟོང་འདི་ཨ་ནི་དེམ་སྦེ་བཞག་ནུག། དེ་འབདཝ་ད་ཕར་མཐའ་མ་གི་ནཱ་ལས་ཕར་མིང་འདི་བྲིས་སྦེ་ཕར་མཐའ་མ་གི་ཤེལ་འདི་གཉིས་རྐྱབ་དགོཔ་འབད་དོ་པ་ལགས། ཏེ་མ་པ་འདི་ཚུ་ཨ་ནི་ངོ་མ་ཟེར་མི་འདི་ནང་ད་མ་ད་ཨ་ནི་སྦེ་ཚུ་ཨིན་རྟགས་བཀལ་ཡོད་མི་འདི་ནང་ལས་སྦེ་སེལ་ཚུགས་པས་པ་སྨོ་ཤིག་ལགས། ད་ཨ་ནི་ཤེལ་གཉིས་ཐོབ་པ་ལུ་ཤེལ་གཅིག་མ་རྐྱབ་པས་པ་ཨ་ནི་བཞི་པ་འདི་ནང་ལུ། ལགས། ཏེ་ལྔ་པ་འདི་ནང་བཟུམ་ཅིག་འབད་བ་ཅིན་ད་ཨ་ནི་ས་སྟོང་འདི་ལོག་ཅི་ལོག་ཅི་བསྐྱར་ཟློས་སྦེ་ཞུ་མ་དགོ་པས། ད་ཨ་ནི་ས་སྟོང་བཞག་ཐངས་འདི་འཛོལ་སོང་ནུག་སྨོ་ཤིག་ལགས། ལགས། ཏེ་དྲུག་པ་འདི་ནང་ཡང་ས་སྟོང་བཞག་ཐངས་འཛོལ་སོང་ནུག་གུ་གིན་འདི་གི་གཙོ་བོ་གིས། དེ་བཟུམ་སྦེ་བདུན་པ་ནང་ཡང་ས་སྟོང་བཞག་ཐངས་འཛོལ་སོང་ནུག། བརྒྱད་པ་ནང་ཡང་ཤེལ་ར་མ་རྐྱབ་པས། ད་བརྒྱད་པ་ནང་ཨིནམ་བཟུམ་ཅིག་འབད་བ་ཅིན་ཤེལ་གཉིས་ས་སྟོང་བཞག་སྟེ་གིས་སྦེ་རྐྱབ་དགོཔ་ཨིན་པ་ལུ་ཤེལ་ར་མ་རྐྱབ་པས་པ་ལགས་སྨོ་ཤིག་ལགས། ལགས། ཏེ་དགུ་པ་ནང་ཨིན་པ་ཅིན་ཚུར་གུ་གིན་འདི་ར་བྲིས་མ་ཤེས་པས་པ་ལགས། ཏེ་ཨ་ནི་སྦེ་བྲིས་བྲིསཔ་ད་ང་གིས་ལེ་ཤ་ར་མཐོང་ཅི་ལགས། ནཱ་བུ་གིས་སོང་སྟེ་དེ་སྦེ་ར་གཟིགས་གཟིགསཔ་འོང་ནི་མས། ཏེ་ད་དོ་རུང་མཐོང་མི་ནང་ལས་ད་ཕྲང་སྟེ་ར་ཞུ་དགོ། ཡིག་ཚང་ཆམ་ཆིམ་ཆུང་ཀུ་འབད་རུང་དྲག་པས་ཟེར་སྨོ་ཤིག་ལགས། ང་བཅས་ར་གནམ་མེད་ས་མེད་གནད་འགག་ཆེ་བའི་གི་མངོན་པར་མཐོ་བའི་གི་ཡིག་ཚང་འདི་ཚུ་གི་གུ་གིན་དང་ག་ཅི་ལོ་ཨ་ནི་མཚན་གནས་དང་དེ་ལས་དེ་བཟུམ་སྦེ་ཁོང་གི་གཞུང་རྟགས་ཡིག་ཚང་གི་རྟགས་ལོ་གོ་འདི་ཚུ་ནང་ཕར་འཛོལ་ཏེ་འདུག་པ་ལགས། ལགས། ཏེ་དེ་ལས་10པ་ནང་ཡང་ད་ཨ་ནི་ཚུར་གུ་གིན་འདི་ར་བྲིས་ཐངས་འདི་འཛོལ་ཡར་སོང་ནུག་པ་སྨོ་ཤིག་ལགས། དེ་ཡང་ད་ཚུར་ཨ་ནི་ངོ་མ་ཟེར་མི་འདི་ནང་བལྟ་བ་ཅིན་ ད་ཨ་ནི་སྒོ་རྒྱན་ལུ་བརྒྱད་འདི་གཉིས་ཡོད་པ་ལགས། ཚུར་དྲན་གསོ་ནང་ལུ་བསྡུ་བ་སྨོ་ཤིག་ལགས། ཨིན་པས། རྒྱས་པ་འདི་འབད་བ་ཅིན་ཨ་ནི་གསུམ་སྦེ་གཏང་དགོ་པས་ལགས། ལགས། ཡར་ལས་རིམ་ཐེངས་གསུམ་སྦེ། ཏེ་དེ་ལས་འབྲིང་འདི་འབད་བ་ཅིན་རིམ་ཐེངས་གཉིས་སྦེ། ལགས། མ་པ་ཨ་ནི་འདི་ད་ཅི་ཞུ་དོ་བཟུམ་སྦེ་ཕར་ལེགས་སྦྱར་ནང་འབད་བ་ཅིན་ཨོཾ་གི་ཁྱད་ཨིན་ཟེར་མས་པ་ལགས། ལགས། ཨོཾ་ནང་ལས་ཨ་ནི་རོགས་སཾསྐྲྀཏ་ལེགས་སྦྱར་ནང་ཨོཾ་ཨོཾ་ཟེར་ཨོཾ་རིམ་ཅིག་དང་ཐུང་ཀུ་ཅིག་འདུག་པ་ལགས། ད་ཨ་ནི་ཨོཾ་རིམ་འདི་གི་བཟོ་ལྟ་འདི་བལྟ་བ་ཅིན་ཡོདཔ་ཅིག་དང་ཆ་འདྲ་སུ་ཅིག་སྦེ་ཨ་ནཱ་ལས་མར་ང་བཅས་འབད་བ་ཅིན་ད་བྲིས་ཤོག་འདི་ཟེར་སླབ་ན་ཡང་ཅིན་དེ་ག་ལས་ཨ་ཙི་ཙི་མར་བྲི་ཐངས་དེ་སྦེ་འགྱོ་སྦེ་སྦེ་སོར་འགྱོ་འགྱོཝ་ཅིག་ར་ཨིན་མས་པ་ལགས། ད་ང་བཅས་ར་དང་ཕུ་གི་དཔེ་ཆ་རྙིངམ་ལྷག་པར་དུ་སྔགས་རྙིང་མ་གི་དཔེ་ཆ་ཚུ་ནང་ཨིན་པ་ཅིན་ཏེ་རོགས་ཨོཾ་ཕྱེད་ཀ་སྦེ་བྲིས་བྲིསཝ་ཐོན་ཡོད་པ་ལགས། ལགས། ངོ་མ་སྦེ་ར། ད་ཨ་ནི་ཚུ་གི་སྐོར་ལས་འདི་ཏེ་ད་ལྟོ་ང་ཞུ་མི་ཚུ་ཨོཾ་ཨིནམ་དང་མེན་མི་གི་སྐོར་ལས་རོགས་མཁས་དབང་དགེ་འདུན་ཆོས་འཕེལ་གྱིས་ཁོ་གི་ཨ་ནི་གཏམ་གྱི་གསེར་གྱི་ཐང་མ་ནང་ལུ་ལེའུ་བརྒྱད་པ་ནང་ལུ་མར་གསུངས་ཏེ་འདུག་པ་ལགས། གསལ་ཞིང་གསལ་བ་སྦེ་གསུངས་ཏེ་ཡོད་ལགས། དེ་ལས་ཨ་ནི་ད་ཚུར་ངོ་མ་འདི་ནང་བལྟཝ་ད་ཨ་ནི་རྒྱསཔ་འདི་བྲི་བ་ཅིན་བྲི་ཐངས་འདི་ཨ་ནི་སྦེ་ལགས། ག་ཅི་ལོ་མགུལ་རྒྱན་འདི་བྲིས། དེ་ལས་ཤེལ་ཅིག་རྐྱབ། དེ་ལས་ས་སྟོང་ཅིག་བཞག། དེ་ལས་ཤེལ་ཅིག་རྐྱབ། དེ་ལས་ཕར་ཡི་གུ་འདི་བྲིས། དེ་ལས་མཐའ་མ་ལུ་ཤེལ་གཉིས་སྨོ་ཤིག་ལགས། ལགས། དེ་ལས་མར་འབྲིང་འདི་ཨིན་པ་ཅིན་ཏེ་ཤེལ་ད་ཨ་ནི་ག་ཅི་ལོ་རིམ་པ་གཉིས་སྦེ་བཏང་མི་ཤོག། ཨ་ནི་གཉིས་དང་གསུམ་སྦེ་བཏང་ནི་འདི་ཡང་རིམ་ཐེངས་གསུམ་སྦེ་མགུལ་རྒྱན་རིམ་ཐེངས་གསུམ་སྦེ་བྲི་ནི་འདི་དཀོན་མཆོག་གསུམ་མཚོན་མི་ཟེར་མས་པ་ལགས། ལགས། དེ་ཚུ་དོན་དག་མེདཔ་མེན་པས། ཏེ་མར་གཉིས་སྦེ་བཏང་མི་འདི་ང་བཅས་འབད་བ་ཅིན་ཐབས་དང་ཤེས་རབ་མཚོན་མི་ཟེར་མས་ལགས། ལགས། ད་ཨ་ནི་ད་མཚོན་བྱེད་དང་འཁྲིལ་ཏེ་གི་སྦེ་དེ་ལས་རོགས་ཤེལ་གྱི་ཐོབ་ཐངས་འདི་ཨ་ནི་སྦེ་ད་ནཱ་གསལ་ཞིང་གསལ་བ་སྦེ་བཀོད་ནུག་སྨོ་ཤིག་ལགས། ལགས་སོ། ད་ཨ་ནི་སྦེ་བྲི་དགོ་ཟེར་མས་ལགས། ལགས་སོ་ལགས་སྦེ། སློབ་དཔོན་གྱི་ཁ་ཐུག་ལས་ཨ་ནི་ཐིག་ཁྲམ་ནང་ཡོད་མི་ཚུ་མ་བཏུབ་བཏུབ་སྦེ་ར་གསལ་ཏོག་ཏོ་སྦེ་ར་ཁུངས་དང་དགོས་པ་ཚུ་བཤད་དེ་གི་སྦེ་གནང་ཡི་ལགས། ཨ་ནི་རྒྱསཔ་ཅིག་དང་འབྲིང་ཅིག་འདུག་པ་སྨོ་ལགས། ལགས། གཉིས་འབད་མི་ཅིག་དང་གསུམ་འབད་མི་ཅིག་དཀོན་མཆོག་ལགས། གསུམ་མཚོན་པའི་གི་བརྡ་མཚོན་ཨིན་པས་གསུངས་གནང་སྟེ། ཨ་ནི་འབདཝ་ད་རྒྱསཔ་འདི་ཐོབ་ཐངས་འབད་བ་ཅིན་ཡིག་ཚང་གི་མིང་ཨ་ནི་བཟུམ་ཚུ་གུ་ཐོབ་པ་ཅིན་འོས་འབབ་ཆེ་ཏོག་ཏོ་ཐོབ་ནི་མས་ཟེར་མི་ཅིག་དང་འབྲིང་འདི་ཨིན་པ་ཅིན་ཨ་ནི་བཟུམ་ཚུ་ལུ་ལག་ལེན་འཐབ་པ་ཅིན་འོས་འབབ་ལྡན་ཏོག་ཏོ་ཅིག་ཐོབ་ནི་མས་ཟེར་གྱི་ཐུགས་འཆར་ཅིག་ཡོད་ག་ལགས། ལགས་སོ། ད་དེའི་ཁ་ཐུག་ལུ་ཨིན་པ་ཅིན་འདི་ད་ལྟོ་ཚུན་ཚོད་ཀྱི་བྲིས་ཆུང་ཅ་ཅོག་བལྟཝ་ད་ཨ་ནི་གསུམ་སྦེ་དཀོན་མཆོག་གསུམ་མཚོན་མི་གི་འདི་གནམ་མེད་ས་མེད་ཅིག་ར་ལག་ལེན་མི་འཐབ་པས་ལགས། ལགས། ཏེ་མང་ཤོས་ཅིག་དེ་རུང་ང་བཅས་ར་ག་ཅི་ལོ་བཀའ་འགྱུར་བསྟན་འགྱུར་གྱི་ད་དཔེ་ཆ་གནད་དོན་སྦོམ་སྟོན་མི་གི་དོན་ཚན་སྦོམ་སྟོན་མི་དཔེ་ཆ་ཚུ་ནང་འབད་བ་ཅིན་ཨ་ནི་བྲིཝ་མས་པ་ལགས། ལགས། ཏེ་ང་བཅས་ཡིག་ཚང་གི་མིང་དང་དེ་བཟུམ་ནང་གནམ་མེད་ས་མེད་མི་བྲི། མང་ཤོས་ར་ཨ་ནི་འབྲིང་འདི་བྲིཝ་མས་པ་ལགས། ལགས། ཐབས་དང་ཤེས་རབ་མཚོན་མི་འདི། ལགས་སོ། ཏེ་མ་པ་ཨ་ནི་ཚུ་གི་ཐོབ་ཐངས་རྐྱབ་ཐངས་འདི་ད་ད་ལྟོ་སེམས་ཁར་དྲན་མི་ག་ལས་ཞུ་བཞག་དགོ་པས། དེ་ཚུ་ཕར་སུམ་རྟགས་ཀྱི་དཔེ་ཆ་ཚུ་ནང་རྒྱས་ཤིང་རྒྱསཔ་སྦེ་ཡོད་པའི་ཁར་ལུ་ལྷག་པར་དུ་རྒྱ་རིམ་པ་བདུན་ཟེར་མི་ཅིག་ཡོད་པ་ལགས། ད་ཨ་ནི་རྒྱ་རིམ་པ་བདུན་ནང་ལུ་ཡར་ལས་ཕར་ད་ཐོ་བཀོད་ཅིག་ཞུ་དོ་བ་ཅིན་དང་པ་ར་ཡར་ལས་ཕར་དོན་མི་འཁྲུལ་བ་ཚེག་གི་རྒྱ་ཟེར། ལགས། གཅིག་སྨོ་ཤིག་ལགས། ལགས། དེ་ལས་ཚིག་རྐང་མི་འཁྲུལ་བ་ཤེལ་གྱི་རྒྱ་ཟེར། ད་ཨ་ནི་གཉིས་ཚེག་རྐྱབ་ཐངས་དང་ཤེལ་རྐྱབ་ཐངས་ཀྱི་ཐོབ་ཐངས་ཨིན་མས་པ་ལགས། དེ་ལས་དེ་བཟུམ་སྦེ་ཚིག་དོན་མི་འཁྲུལ་བ་ལེའུའི་རྒྱ་ལོ། དེ་ལས་ཤོ་ལོ་ཀ་མི་འཁྲུལ་བ་བམ་པོའི་རྒྱ་ལོ། དེ་ལས་བམ་པོ་མི་འཁྲུལ་བ་བམ་པོའི་གྲངས་ཀྱི་རྒྱ་ཟེར། ཏེ་དེ་ལས་མཐའ་མི་འཆོལ་བ་གནས་ཐིག་གི་རྒྱ་ཟེར། དེ་ལས་པོ་ཏི་མི་འཁྲུལ་བ་སྤྱན་དར་གྱི་རྒྱ་ཟེར། ཨ་ནི་རྒྱ་རིམ་པ་བདུན་འདུག་པ་ལགས། ལགས། ཨ་ནི་ཚུ་ནང་རྒྱས་ཤིང་རྒྱསཔ་སྦེ་གསུངས་ཏེ་ཡོད་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ཁུངས་དང་བརྒྱུད་པ་དེ་ལས་ཨ་ནི་རྒྱབ་རྟེན་གྱི་ཡིག་ཆ་འདི་ཚུ་ལུ་མ་གཟིགས་པ་ཅིན་ཏེ་ད་ད་ཅི་ང་བཅས་ཀྱིས་ནཱ་སྟོན་དོ་བཟུམ་སྦེ་ག་ར་ཆོས་བརྒྱུད་སྦེ་ཤེལ་གྱི་ཐོབ་ཐངས་ཟེར་མེད། ཏེ་དེ་ལས་མགུལ་རྒྱན་གྱི་བྲི་ཐངས་ཟེར་ངེས་པ་ག་ནི་ཡང་མེད་པས། ལགས། ག་སྟབས་བདེཝ། ཏེ་ལྷག་པར་དུ་ཨ་ནི་ང་བཅས་ར་ཌི་ཛའི་ནར་ཟེར་མི་སྨོ་ལགས། ཏེ་བྲིཝ་ད་དང་པ་འགོ་འདྲེན་འཐབ་མི་ལུ་ཡང་རག་ལས་དགོ་པས། གཉིས་པ་ཟེརཝ་ད་ད་ཨ་ནི་འགོ་འདྲེན་འཐབ་མི་འདི་ཐབས་འདི་ད་ག་ར་མར་ང་བཅས་ར་ཨ་ནི་ཌི་ཛའི་ནར་བཀོད་རིས་འབད་མི་སྨོ་ལགས། གསུངས་ཏེ། རྫོང་ཁ་ནང་ལས་འབད་བ་ཅིན་བཀོད་རིས་འབད་མི་འདི་གིས་བཀོད་རིས་འབདཝ་ད་ཁོ་གིས་ཕར་འཕྲུལ་རིག་གི་ཁ་ཐུག་ལས་ཀྱི་གློག་རིག་ནང་ལུ་སྟབས་བདེ་ཏོག་ཏོ་ནི་མེན། མ་གཞི་ནཱ་གཙོ་བོ་ར་ཕར་རོགས་འདི་གི་ཐོབ་ཐངས་རྐྱབ་ཐངས་འདི་ཚུ་རྒྱབ་རྟེན་གྱི་ཡིག་ཆ་དང་བསྟུན་སྦེ་སྦེ་ལགས། བྲི་དགོ་པ་ཏེ་སྨོ་ཤིག་ལགས། ཏེ་ལ་ལུ་ཅིག་ད་ཨ་ནི་སྦེ་འགྱོ་འགྱོཝ་འདུག་པ། པེ་ཊིང་ཁང་ཚུ་ནང་ཕར་ཨ་ནི་བལྟ་བར་འགྱོཝ་ད་ཏེ་ད་ལགས། ག་ར་པི་རིན་ཊིང་པི་རེསི་སྨོ་ཤིག་ལགས། པེ་ཊིང་གི་ཚོང་ཁང་ནང་ལས་པར་སྐྲུན་གྱི་ཚོང་ཁང་ནང་ལས་འབད་དགོ་པས་ལགས། འདི་ཚུ་ཏེ་ཨ་ནཱ་ཁ་གི་ད་བཀོད་རིསཔ་འདི་ཚུ་གིས་ད་ཨ་ཙི་འཛོལ་དོ་ཡོདཔ་བཟུམ་ཅིག་ཚོར་ཡི་ལགས། ང་ར་གིས་འབད་བ་ཅིན། ལགས་སོ། ལགས་སོ། བཀའ་དྲིན་ཆེ་ལགས་སློབ་དཔོན། ད་ཨ་ནི་རྒྱསཔ་དང་འབྲིང་རྐྱངམ་ཅིག་མེན་པར་ད་རུང་བསྡུསཔ་ད་འདི་གི་ནང་དོན་ནི་ལས་བསྡུས་སུ་ཅིག་སྦེ་འབྲི་བ་ཅིན་ཤིན་ཏུ་བསྡུས་པ་ཟེར་མི་ཅིག་འདུག། ལགས། དེ་ང་ར་གིས་ཐིག་ཁྲམ་ཅིག་བཟོ་སྟེ་གི་སྦེ་གཟིགས་འབུལ་ཕུལ་དགོ་ནི་མས་ལགས། ཨ་ནི་ལགས། ཐིག་ཁྲམ་དང་འཁྲིལ་ཏེ་གི་སྦེ་སློབ་དཔོན་གྱི་ཁ་ཐུག་ལས་བཤད་པ་ཅིག་གནང་ཚུགས་པ་ཅིན་ཐིག་ཁྲམ་གཉིས་པ་འདི་ཨ་ནི་ལགས་སློབ་དཔོན་ང་ར་གིས་གྲ་སྒྲིག་རྐྱབ་སྟེ་ཡོད་མི་འདི། ཨ་ནི་ལགས། གུ་བལྟཝ་ད་ལུ་བསྡུས་པ་ཅིག་དང་ཤིན་ཏུ་བསྡུས་པ་ཅིག། ཏེ་བསྡུས་པའི་གི་ནང་ལས་ད་རུང་དབྱེ་བ་མ་འདྲཝ་གོ་རྒྱན་དབྱེ་བ་མ་འདྲཝ་བཞི་དེ་ཅིག་སྦེ་འདི་ནང་ལུ་གཟིགས་འབུལ་ཕུལ་ཏེ་གི་སྦེ་ཡོད་ལགས། དེ་དང་བསྟུན་བསྟུན་པའི་གི་བཤད་པ་ཅིག་བཟོ་བ་དང་ངོ་མ་འདི་ག་འབྲི་དགོཔ་ཨིན་ན་ཅིག་སློབ་དཔོན་གྱིས་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ཨིན་མས་ལགས། ད་ཨ་ནི་ད་རྒྱསཔ་དང་འབྲིང་འདི་ད་ཅི་ཡར་སོ་ཡི་སྨོ་ཤིག་ལགས། ཏེ་ད་ལྟོ་ནཱ་གི་ད་ཨ་ནི་བསྡུས་པ་དང་ཤིན་ཏུ་བསྡུས་པ་འདི་ག་ར་ཆ་ཚང་སྦེ་ར་འདུག། ཏེ་ཨ་གུ་ད་ཁ་གི་དྲན་གསོ་ཡི་གུ་འདི་མ་བྱིན་ཅོག་ར་འཐདཔ་སྦེ་སྨོ་ལགས། ཏེ་མ་ད་ཨ་ནི་དང་པ་ར་དང་པ་འདི་ནང་ཨང་དང་པ་འདི་ནང་ག་ཅི་འཛོལ་སོ་ནུག་ཟེར་བ་ཅིན་ད་བགོ་གན་འདི་བསྡུས་པ་འདི་ལག་ལེན་འཐབ་ནུག་པ་སྨོ་ཤིག་ལགས། བསྡུས་པ་འདི་ལག་ལེན་འཐབ་ད་ལུ་ཨ་ནི་བསྡུས་པ་ལག་ལེན་འཐབ་པའི་སྐབས་སུ་ལུ་ཤེས་མི་ཐོབ་པ་ལགས། ལགས། བགོ་གན་བསྡུས་པ་འདི་བྲིས་ཚར་བ་ཅིན་ཤེས་འདི་རྐྱབ་ནི་མེད་ལགས། ཕྲང་ཕྲང་ས་ར་ག་ཨིན་མི་ཡི་གུ་མཚན་གནས་ག་ཨིན་མི་འདི་བྲི་ནི་ལགས། ཨ་ནི་བྲིས་ཚར་བ་ཅིན་ཏེ་ཕར་རྒྱབ་ཁ་ལུ་ཡང་ཤེས་གཉིས་མི་ཐོབ་ལགས། ལགས། ཁོ་བསྡུས་པ་ཨིན་མི་ཆ་ལས་ཤེས་གཅིག་བ་རྐྱབ་ནི་མེད་ལགས། ད་ཨ་ནི་ཚུ་མ་པ་སྔོན་མ་གནམ་ལོ་2013་14་དེ་ཅིག་ནང་པ་ཏེ་ང་རྫོང་ཁ་གོང་འཕེལ་ལྷན་ཚོགས་ནང་ཕྱག་ཞུ་སྟེ་ཡོད་པ་ལགས། ལགས། རྫོང་ཁ་གོང་འཕེལ་ལྷན་ཚོགས་ནང་ང་བཅས་ཨ་ནི་ག་ར་ཐག་བཅད་ཚར་ཡི་ལགས་ཨ་ནི་ཚུ། ལགས། ཏེ་བགོ་གན་བྲི་དགོ་པ་ཅིན་བགོ་གན་རྒྱས་བསྡུས་དང་འཁྲིལ་རྒྱསཔ་བྲི་བ་ཅིན་ཤེས་ཨ་ནི་སྦེ་རྐྱབ་ནི་ཟེར། དེ་ཚུ་ཡང་ད་ཅི་ཞུ་དོ་བཟུམ་སྦེ་ར་ཁུངས་ག་ར་རྒྱབ་ཁུངས་ག་ར་ཕར་རོགས་བཀའ་དང་བསྟན་བཅོས་གུ་ལུ་བཀལ་ཏེ་ཡོད་པས་ལགས། དེ་ལས་བསྡུས་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར། ཤིན་ཏུ་བསྡུས་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར་ཐག་བཅད་ཚར་ཡི་པ་ལགས། ཨིན་རུང་ད་དེ་ཚུ་མི་ལུ་གོ་བརྡ་ལྷོད་མ་ལྷོད་དང་དེ་ལས་སྤྲོད་ཚུགས་མ་ཚུགས་པའི་ཁྱད་པར་གྱིས་སྦེ་དེ་སྦེ་ནོར་འཁྲུལ་འགྱོ་ནུག་པ་སྨོ་ཤིག་ལགས། ད་ཨ་ནི་གཉིས་པ་ནང་ཨིན་པ་ཅིན་ཨ་ནི་ད་ལོག་ཅི་ལོག་ཅི་ཞུ་མི་དགོ་པས། ཤེས་མ་ཐོབ་པའི་གི་ས་གོ་ནང་ལུ་ཤེས་རྐྱབ་ད་ནུག་ཤེས་རྐྱབ་ད་ནུག་ས་ཏོ་དེ་བཞག་ཐངས་འདི་ག་ཏེ་ག་ཅི་ལོ་ཆ་མ་ཚུདཔ་སྦེ་རྐྱབ་ད་ནུག་སྨོ་ཤིག་ལགས། ལགས། དེ་བཟུམ་སྦེ་གསུམ་པ་ཡང་དེ་སྦེ་ར་ཨིན་མས། དང་པ་ཤེས་ར་མི་ཐོབ་ཤེས་རྐྱབ་ད་ནུག་བཞི་པ་ཡང་དེ་སྦེ་ར་ཨིན་མས། དེ་ལས་ད་མ་ལྔ་པ་ནང་ད་ལྔ་པ་ནང་ཨིན་ལྔ་པ་ནང་ཨིན་དེ་འཕྲོ་མཐུད་དེ་ར་ཞུ་ད་གེ་སྨོ་ཤིག་ལགས། ད་ལྔ་པ་ནང་ཨིན་དེ་འབད་བ་ཅིན་ཤིན་ཏུ་བསྡུས་པ་འདི་གི་གྲངས་སུ་ཨིན་མས་པ་ལགས། ད་ཨ་ནི་ཤིན་ཏུ་བསྡུས་པ་འདི་ཨིན་པ་ཅིན་མ་པ་ཁོ་ལུ་འབྲུ་ཤེས་ཟེར་སླབ་སླབ་ཨིན་ཟེར་མ་པ་ནཱ་གིས་ཕར་བཀོད་ནུག་པ་སྨོ་ཤིག་ལགས། ལགས། ཨ་ནི་ཁོ་ལུ་འབྲུ་ཤེས་ཟེར་སླབ་འབད་དོ་པ་ལགས། ད་འབྲུ་ཤེས་ཟེར་སླབ་ད་མ་པ་ཁོ་གི་ཕར་བཀའ་འགྱུར་བསྟན་འགྱུར་དང་ཨ་ནི་བཟུམ་ནང་ཨིན་པ་ཅིན་རོགས་ཁོ་གི་ཐོབ་ཐང་འདི་ནང་ལུ་བགོ་གན་གྱི་གྲངས་སུ་སྦེ་གནམ་མེད་ས་མེད་མི་སྤྲོད་པ་ལགས། ལགས། རོགས་གཙོ་བོ་ར་ཁོ་ཕར་ང་བཅས་ར་ཨ་ནི་དཔེ་ཆ་ནང་ལུ་དོན་ཚན་ལེ་ཤ་ཅིག་ཡོད་པའི་ནང་ལས་དོན་ཚན་རེ་རེ་རྫོགསཔ་ད་དོན་ཚན་གྱི་བར་མཚམས་སྦེ་བར་མཚམས་མཚོན་ནི་གི་དོན་ལུ་སྦེ་བྲིཝ་མས་པ། དེ་ལས་དེ་བཟུམ་སྦེ་དཔེ་ཆ་གི་ས་བཅད་ཟེར་བཀྲམ་ནི་ཡོད་པ་སྨོ་ལགས། གསུངས་ཏེ། ད་ཨ་ནི་ཨིང་ལིཤ་ནང་when contained གསུངས་མས། ད་ཨ་ནི་ས་བཅད་འདི་ཚུ་ཕར་རོགས་དོན་ཚན་དང་འཁྲིལ་ས་བཅད་རིམ་པ་ཚར་རེ་རྫོགསཔ་ད་ཏེ་དེ་ལས་རིམ་པ་གསརཔ་ཅིག་འགོ་བཙུགསཔ་ད་ཨ་ནི་མགུ་ཏོ་ཁར་རྐྱབ་མས་པ་ལགས། ཨིན་རུང་ང་བཅས་ད་ནཱ་འབྲུག་ལུ་ཟེར་ནི་མིན་ནུག། ཏེ་ད་ཨ་ནི་བགོ་གན་ཡི་གུ་ལག་ལེན་འཐབ་མི་གི་ས་གོ་ནང་ལུ་ཕར་དེ་ཚུ་ད་ལག་ལེན་ཨ་ནི་སྦེ་མིང་དང་བཟུམ་གུ་ལག་ལེན་འཐབ་མས་པ། ཏེ་འཐབ་ད་འཐབ་ཐངས་འདི་ཨ་ནི་ཤིན་ཏུ་བསྡུས་པ་འདི་འབད་རུང་ཁོ་བགོ་གན་འདི་བྲིས་ཚར་བ་ཅིན་ཤེས་མི་ཐོབ་ལགས། ཤེས་རྐྱབ་ནི་མེད་ལགས། ཕྲང་ཕྲང་ས་ར་བྲི་ནི། ད་དེ་ཚུ་ཕར་ཨ་ནི་ངོ་མ་ཟེར་མི་འདི་ནང་ག་ཨིནམ་སྦེ་བྲིས་ད་པ་ཅིན་བཏུབ་པས་པ་སྨོ་ཤིག་ལགས། ལགས། ད་ཨ་ཕར་ངོ་མ་འདི་ནང་ལུ་ནཱ་གིས་གསལ་རི་རི་སྦེ་བཀོད་ནུག་པ། དང་པ་བགོ་གན་འདི་བྲིས། ཏེ་བསྡུས་པ་འདི་ཨིན་རུང་མ་ཤིན་ཏུ་བསྡུས་པ་འདི་ཨིན་རུང་བགོ་གན་འདི་བྲིས་ཚར་བ་ཅིན་ཡི་གུ་འདི་བྲིས། ཡི་གུ་དེ་འབདཝ་ད་ལྟོ་ར་ས་སྟོང་འདི་ཨ་ཕར་བཟུམ་སྦེ་ར་བཞག་དགོ་ལགས། ས་སྟོང་མ་བཞག་པར་ལ་ལུ་ཅིག་ཨ་ནི་སྦེ་བྲིས་བྲིསཝ་མཐོང་ཅི། ཏེ་དེ་ལས་ནཱ་ལས་ཕར་ཡི་གུ་འདི་བྲིས་ཚར་ཅིག་ཕར་རྒྱབ་ཁ་ལས་ཤེས་ཅིག་རྐྱབ་སྦེ་སྦེ། ཏེ་ད་ཨ་ནི་ཤིན་ཏུ་བསྡུས་པ་འདི་ནང་ག་ར་ད་ཨ་ནི་ཤེས་ཀྱི་ཐོབ་ཐང་མེད་སར་ཐོབ་ཐང་རྐྱབ་ད་ས་གོ་བཞག་དགོ་ས་མ་བཞག་བཞག་མི་དགོ་ས་བཞག་སྦེ་ཡར་སོ་ནུག་པ་སྨོ་ཤིག་ལགས། ལགས། ཏེ་ད་དེ་ལས་ཏེ་ད་ཅི་ཁ་དྲན་གསོ་ཅིག་ག་ཅི་ཞུ་དགོ་པས་ཟེར་བ་ཅིན་ང་བཅས་ཀྱིས་ཨ་ནི་ཡ་ཨ་ནི་བསྡུས་པ་འདི་ནང་ལུ་བསྡུས་པ་འདི་ད་ཨ་ནི་མར་ལས་ཀྱི་མཇུག་ལས་ཀྱི་འཕུར་ཤད་འདི་མ་རྐྱབ་པར་བྲི་ནི་འདུག་པ་སྨོ་ཤིག་ལགས། ང་བཅས་ནཱ་ཡང་བྲི་བཅུག་འདུག། རེ་རེ་གཉིས་གཉིས་ང་གིས་མཐོང་ཅི་ལགས། ད་ཨ་ནི་སྦེ་བྲི་ཐངས་ཅིག་མ་པ་ཧེ་མ་ལས་ཨ་ཙི་རེ་ཨ་ཙི་རེ་འདུག། དེ་འབདཝ་ད་གནམ་མེད་ས་མེད་ཡོངས་གྲགས་མིན་ནུག་པ་ལགས། ལགས། ཏེ་ད་ངེ་གི་ཁ་ཐུག་ལས་ཨིན་པ་ཅིན་ང་བཅས་ར་ནཱ་གཟིགས་མི་གི་སྐུ་མགྲོན་ཡོངས་ལུ་བསྡུས་པ་འདི་བྲི་ནི་ཨིན་པ་ཅིན་ད་ལྟོ་ནཱ་གི་ཨ་ནཱ་ངོ་མ་ཟེར་མི་འདི་གི་ཚིག་ཕྲེང་ནང་མར་བཀོད་མི་འདི་ག་ཨིནམ་སྦེ་བྲི། ཏེ་དེ་ལས་མར་ཨ་ནི་བསྡུས་པ་འདི་མར་མཇུག་ལས་ཨ་ནི་འཕུར་ཤད་ཡོད་མི་འདི་འཕུར་ཤད་རྐྱབ་སྦེ་འདུག་པ་སྨོ་ཤིག་ལགས། ཨ་ནི་འཕུར་ཤད་ཡོད་མི་འདི་ར་བྲི་བ་ཅིན་གནམ་མེད་ས་མེད་ང་བཅས་འབད་བ་ཅིན་ཁྱད་ཆོས་དགའ་ཏོག་ཏོ་དེ་ལས་རྒྱས་འབྲིང་བསྡུས་གསུམ་ཏེ་འགྲིག་ཏོག་ཏོ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཨ་ནི་བསྡུས་པའི་ནང་ལུ་གཉིས་འདུག་པ་སྨོ་ལགས། འཕུར་ཤད་མ་གཅིག་དང་མར་ལས་ཤད་མེད་མི་གཅིག་འབདཝ་ད་ལགས། དང་པམ་གྱི་འདི་རྐྱབ་པ་ཅིན་འོས་འབབ་ཆེ་ཟེར་གསུངས་མི་ཨིན་ན་ལགས། ལགས། ཨ་ནི་གི་ཐད་ཁར་ལུ་ལྷོདཔ་ད་ཤིན་ཏུ་བསྡུས་པ་འདི་ད་ཀྲིག་ཀྲི་གསུངས་ཡི་ལགས། ལགས། ནཱ་གིས། ད་ཨ་ནི་ཁག་གཉིས་འདུག་པ་སྨོ་ཤིག་ལགས། བྲི་ཐངས་ཁག་གཉིས། བྲི་ཐངས་ཁག་གཉིས་འདི་ད་ང་བཅས་ཀྱི་ནཱ་ད་ལྟོ་ཨ་ནི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཡིག་གཟུགས་བཟོ་མི་གི་DDC དབུ་ཅན་ཟེར་མི་ཅིག་ཡོད་པ་སྨོ་ལགས། གསུངས་ཏེ། DDC དབུ་ཅན་ཨིན་རུང་ད་སྔོན་མ་ཚུགས་ཡིག་ཟེར་བྲིས་ཏེ་ཡོད། དེ་ལས་དེ་བཟུམ་སྦེ་ད་རེས་ནངས་པ་DDC མགྱོགས་ཡིག་ཟེར་འདུག། དེ་ལས་དབང་འདུས་29ཟེར་ཡོད། ཨ་ནི་ཚུ་ནང་ལུ་ཨིན་པ་ཅིན་ཨ་ནི་ཏེ་ཤིན་ཏུ་བསྡུས་པ་ག་ཅི་ལོ་ཚུར་གདོང་ཁར་ཡོད་མི་འདི་ད་ནཱ་ཚུར་ངོ་མ་ཟེར་མི་འདི་ནང་འབད་བ་ཅིན་ཡར་ལྟག་ལུ་ཡོད་མི་གི་བགོ་གན་འདི་ཁོང་གིས་ཕར་ཡིག་གཟུགས་མ་བྲིས་པ་ལགས། ལགས། མ་པ་ཨ་ནི་སྔོན་མ་ཨ་ནི་བཟོ་མི་གི་ཕྱི་གླིངཔ་འདི་ལུ་ང་ཞུ་བ་འདི་ཕུལ་ཡི། ད་ཨ་ནི་འདི་བཟོ་དགོཔ་ཡོད་ཟེར། ཏེ་དེ་འབདཝ་ད་ཏེ་ཁོ་གི་ཐུགས་ལས་ཡོད་ས་མེན་ན་མ་གཞི་དེ་བཟོ་མ་གནང་མས་པ། ལགས། ཨ་ཕི་འགྲུལ་བཤེར་ཕར་སོ་སོ་འདི་རྐྱངམ་ཅིག་བཟོ་གནང་དོ་བ། ཚུར་ངོ་མ་ནང་འབད་བ་ཅིན་མར་འོག་ལས་ཡོད་མི་འདི་རྐྱངམ་ཅིག། ལགས། ཏེ་ད་ལྟོ་དྲིཝ་ད་ཡར་གྱི་འདི་བྲི་གེ་མནོ་རུང་ཁྲོམ་ར་ས་མ་ཡི་འདི་ནང་འཛུལ་ནུག་མས་པ་ལགས། ཕར་བྲི་བཅུག་མི་ནི་འདི། ལགས། ཨིན་རུང་ཨ་ནི་ང་བཅས་ར་ཕར་ཕོནཊ་ཡིག་གཟུགས་གློག་རིག་ནང་ལས་ཨ་ནི་གདམ་ཁ་རྐྱབ་ད་ལུ་ཌོབ་ཌའུན་ནང་ལས་གདམ་ཁ་རྐྱབ་ད་མའི་ཀོ་རོ་སོཕཊ་ཧི་མ་ལ་ཡན་ཟེར་མི་ཅིག་འདུག་པ་ལགས། ལགས། ཕོནཊ་གི་མིང་། ཨ་ནི་འདི་ནང་ལས་ཨ་ནི་ཐོན་བཏུབ་པས་པ་ལགས། ལགས། ཨ་ནི་ཐོན་བཏུབ་ད་ཨ་ནི་ལག་ལེན་འཐབ་དགོ་པ་ཅིན་ཨ་ནི་སྦེ་འདུག་ཟེར། ཤིན་ཏུ་བསྡུས་པ་དང་པ་འདི་ཨིན། འོ་ལགས། ཤིན་ཏུ་བསྡུས་པ་དང་པ་འདི། ལགས། ཏེ་དེ་ལས་ད་ཨ་ནི་ཤིན་ཏུ་བསྡུས་པ་གཉིས་པ་འདི་འབད་བ་ཅིན་མ་པ་འདི་ངོ་མ་འདི་ང་བཅས་ནཱ་ཚུར་ཡིག་འབྲི་ནི་ནང་ལུ་ལག་ལེན་འཐབ་ནི་གི་མེན་མས་པ། རུང་ཨ་ནི་ང་བཅས་འབད་བ་ཅིན་དབུ་མེད་ཡོད་མེན་ན་ལགས། ལགས། བོད་ཀྱི་དབུ་མེད་བྲིཝ་ད་དབུ་མེད་ནང་ལུ་འབྲུ་ཚ་ཟེར་མི་ཅིག། འབྲུ་ཚ་ཟེར་སླབ་པས། འབྲུ་ཚ་ཟེར་སླབ་པས། ཨ་ནི་བྲིཝ་ད་གི་ཨིན་མས་པ་ལགས་གུ་གི། ལགས་སོ་ལགས། ལགས་སོ། ད་ཅི་འདི་ད་ཐིག་ཁྲམ་ནང་གི་བཤད་པ་འདི་དེམ་ཅིག་སྦེ་བཞག་སྦེ་སྦེ་སློབ་དཔོན་ལུ་དོགས་སེལ་གཅིག་གཉིས་ཅིག་ཞུ་དགོ་ནི་མས་ལགས། ལགས། ཅི་འདི་དེ་བཟུམ་མའི་གི་སྲོལ་འདི་ཚུ་ང་བཅས་ཧེ་མ་ལས་མ་འདྲིཝ་འདྲས་མནོ་སོང་པ་འདྲིཝ་འདྲི་ས་ར་འདུག་སྨོ་ལགས། འདྲིཝ་ད་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་ཐོན་འབདཝ་ད་འདི་རྩིས་ད་ཡང་ག་གིས་བཏང་མ་ཆོགཔ་འདྲས་ཟེར་ག་དེ་སྦེ་འདྲི་རུང་བཏུབ་འདྲས་མནོ་བའི་གི་དོགས་པ་ཅིག་ཆགས་ནི་མས། འདི་ཅིག་ཐང་ཐིག་ག་ཏེ་ལས་ཤོར་སོང་པས་ན་ཟེར་གི་དོགས་སེལ་ཅིག་གནང་དགོ་ནི་མས་ལགས་སློབ་དཔོན། ད་མ་པ་ནཱ་གིས་གསུངས་མི་འདི་ཐུགས་བདེན་མས་ལགས། ཨ་ནི་ཚུ་གི་རིགས་འདི་མ་པ་གནད་དོན་གནམ་མེད་ས་མེད་ལཱ་ཁག་ཅིག་ག་ནི་ཡང་མེན་མས་པ་སྨོ་ཤིག་ལགས། ག་གིས་ཏེ་གོ་བརྡ་ཅིག་སྤྲོད་པ་ཅིན་བྱང་མ་ཚུགས་པས་ག་ནི་ཡང་མིན་ནུག། སྐར་མ་ལྔ་དྲུག་ཅིག་ནང་ར་བྱང་ཚུགས་པའི་གི་ཨིན་མས་པ་ལགས། ད་ཨ་ནི་ཚུ་ད་ང་བཅས་ར་ཨ་ནི་འབྲེལ་ཡོད་ཀྱི་ཡིག་ཚང་ཏེ་དེ་གི་འགན་ཁུར་ཕོག་མི་འདི་ཚུ་གིས་ཨིན་ཟེར་ཅི་རུང་ཐུགས་རྗེ་རྒྱ་ཆེ་ས་ལས་གནང་སྦེ་སྦེ་གནམ་མེད་ས་མེད་འབད་དགོཔ་ག་ནི་མིན་ནུག་པ་ལགས། དེ་མ་ད་ཅི་ཞུ་དོ་བཟུམ་སྦེ་དཔེ་སྐྲུན་གྱི་ཚོང་ཁང་བཙུགས་སྡོད་མི་གི་པི་རིན་ཊིང་པི་རེསི་ཚུ་ནང་འགྱོ་ཞིནམ་ཨ་མ་གིས་ད་བཀོད་རིགས་ཨིན་རུང་འདྲ་དེ་མ་ལཱ་འབད་མི་ཨིན་རུང་འདྲ་དེ་ཚུ་ལུ་ཨེབ་ཅིག་དུས་ཡུན་ཆུ་ཚོད་ཕྱེད་ཀ་དེ་ཅིག་གི་སྦྱོང་བརྡར་ཅིག་གནང་ད་པ་ཅིན་སྦྱོང་བརྡར་ཅིག་བྱིན་གོ་བརྡ་གི་ལས་རིམ་ཅིག་འབད་ད་པ་ཅིན་ཏེ་དཀའ་ངལ་འདི་འཇམ་ཏོང་ཏོ་སྦེ་སེལ་ཚུགས་པས་ཟེར་མནོཝ་མས་ལགས། ཏེ་ཨིན་ནི་འདི་དེ་གི་འགན་ཁུར་འདི་ད་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་ག་ཅི་ར་འབད་རུང་རང་རང་སོ་སོ་གི་རུང་ཨ་ནི་ད་ལོ་གོ་སྨོ་ཤིག་ལགས། ཡིག་ཚང་གི་རྟགས་བཟོ་ནི་དང་དེ་ལས་ཡིག་ཚང་གི་མིང་ད་ཤེས་རིག་ལྷན་ཁག་བཟུམ་གསོ་བའི་ལྷན་ཁག་ལོ་ཟེར་རང་རང་སོ་སོའི་ལྷན་ཁག་གི་མིང་བྲིས་ནི་འདི་རུང་ལྷན་ཁག་དེ་གི་འགན་ཁག་དང་དབང་ཚད་ཨིན་མས་པ་ཏེ་སྨོ་ཤིག་ལགས། ཏེ་ཨ་ནི་འབདཝ་ད་དེ་ནང་གི་ཨ་ནི་འགོ་འདྲེན་འཐབ་བྲིས་མི་འདི་ཚུ་གིས་ཏེ་དེ་སྦེ་ར་ཕར་དང་ཚུར་ད་ཡང་ཅིན་ཤེས་མི་ལུ་ར་ལེགས་ཤོམ་སྦེ་གྲོས་བསྟུན་གནང་སྨོ་ཤིག་ལགས། བསྟུན་གྲོས་ལེགས་ཤོམ་སྦེ་གནང་། ཏེ་དེ་ལས་ལེགས་ཤོམ་སྦེ་ཕར་བྲི་བའི་སྐབས་སུ་ལུ་ཚུལ་དང་མཐུནམ་སྦེ་ར་ཁུངས་དང་ར་ཁུངས་དཔྱད་ཞིནམ་སྦེ་བྲི་དགོཔ་འདི་རང་རང་སོ་སོའི་འགན་ཁུར་ཅིག་བསྣམ་དགོཔ་མེན་ན་ཟེར་དེ་སྦེ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཆམ་ཆིམ་ག་ར་ད་ང་བཅས་ར་ཕྲང་སྟེ་ར་ཞུ་ཡི་ཏེ། ཨ་ནི་སྦེ་ལོག་འཛོལ་སོང་སྦེ་ག་ལས་འཛོལ་སོང་ནི་ཟེར་ཞུ་བ་ཅིན་ག་ཡང་ཐུགས་མི་དགྱེས་པས་སྨོ་ཤིག་ལགས། ཏེ་ད་ཧེ་མ་བྲིས་ག་ལས་ར་ལེགས་ཤོམ་སྦེ་དབྱེ་བ་ཅིག་འབད་སྦེ་ཏེ་ད་རྫོང་ཁག་གི་འགོ་འདྲེན་འཐབ་བྲིས་མི་ཚུ་གིས་འབད་རུང་ཐུགས་རྗེ་རྒྱ་ཆེ་ས་ལས་གནང་དགོ་ནི་མས་པ་ལགས། ཨ་ནི་འབདཝ་ད་ཅིག་འཛོལཝ་ད་མ་པ་གནད་དོན་ཆུང་ཀུ་ཅིག་ར་མེན། དེ་འབདཝ་ད་དེ་གིས་རྒྱལ་ཁབ་ཀྱི་ང་བཅས་རའི་གི་དབུ་འཕང་མཐོ་བའི་རྒྱལ་ཁབ་ཀྱི་མཚན་གནས་འདི་གུ་ལུ་ར་ཨ་ཙི་རེ་སྨོ་ལགས། ཁོང་ཨ་ནི་འབྲུགཔ་ཚུ་གིས་ཨ་ནི་བྲི་མི་ཤེས་པས་ཟེར། ག་ཅི་སྨོ་ཟེར་ཨ་ནི་ལམ་ལུགས་འདི་གཅིག་མཚུངས་སྦེ་བྲི་མི་རྒྱལ་ཁབ་གཞན་ཁ་གི་མི་ལེ་ཤ་ཡོདཔ་ཏེ་སྨོ་ཤིག་ལགས། ཨ་ནི་ཚུ་ག་ར་ཐུགས་རྗེ་རྒྱ་ཆེ་ས་ལས་གནང་དགོ་གནང་ཞིནམ་སྦེ་འགན་ཁུར་གནང་དགོ་པས་ཟེར་མནོཝ་མས་ལགས། ལགས་ལགས། ད་འདི་གཅིག་མཚུངས་སྦེ་བྲི་ནི་གི་དོན་ལུ་ཐབས་ལམ་འདི་ཨིན་པ་ཅིན་ཐུགས་རྗེ་རྒྱ་ཆེ་ས་ལས་གནང་སྨོ་ལགས། དབྱེ་ཞིབ་ཅིག་ལེགས་ཤོམ་སྦེ་གནང་སྦེ་བྲི་ད་པ་ཅིན་ཏེ་ཚུལ་དང་མ་མཐུནམ་སྦེ་ཏེ་མི་འགྱོ་ནི་ཨིན་པས་ཟེར། ཨིན་རུང་ད་གཙུག་སྡེ་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རྫོང་ཁ་བྲི་མི་རེ་རེ་གཉིས་གཉིས་ཀྱིས་རེ་རེ་གཉིས་གཉིས་ར་ཨིན་པས་ཟེར། རེ་རེ་གཉིས་ཀྱི་ཁ་ཐུག་ལས་མཁྱེན་ཆ་ཚུགས་པའི་གི་གནད་དོན་ཅིག་སྦེ་གནས་སྟངས་ཅིག་སྦེ་མཇལ་མི་ཚུགས་པས་ཟེར་ལགས། གཙུག་སྡེ་བརྡ་བརྒྱུད་ཀྱི་ཁ་ཐུག་ལས་བྲིཝ་ད་ལུ་བརྡ་བརྒྱུད་ཀྱི་ཁ་ཐུག་ལས་ཀྱི་ཁུངས་ཅིག། ཁྲིམས་བཟོ་གི་ཁ་ཐུག་ལས་བྲིཝ་ད་ཁྲིམས་བཟོ་གི་ཁ་ཐུག་ལས་ཁུངས་ཅིག་བཀལ་འབདཝ་ད་ཡིག་སྡེབ་ཡང་མ་འདྲཝ་སྦེ་ཐོན། དེ་ལས་བརྡ་སྦྱོར་གྱི་རིམ་པ་འདི་ཚུ་ཡང་འདྲཝ་མ་འདྲཝ་ལེ་ཤ་ཐོན་སྦེ་སྦེ་རྫོང་ཁ་གི་གནས་སྟངས་འདི་དེ་ས་ཅིག་གུ་སྦེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ཕུགས་ལས་འདི་གི་ཉེན་ཁ་འདི་སློབ་དཔོན་གྱིས་གསུངས་གནང་མི་ཨིན་པས། ཨིན་རུང་ཡང་དེ་ས་ཅིག་སྦེ་ར་ཐང་ཐིག་ཤོར་སོངམ་འདྲཝ་ཅིག་འབད་བ་ཅིན་ནམ་རྒྱུན་ལུ་ང་བཅས་ར་རྒྱལ་ཡོངས་སྐད་ཡིག་གི་འདི་ང་བཅས་ར་རྒྱལ་ཁབ་ཀྱི་ངོ་རྟགས་ཅིག་སྦེ་བརྟན་ག་མི་བརྟན་ག་ཅིག་ཐུགས་བཞེད་གནང་དགོ་ནི་མས་ཟེར་འདི་ཅིག་སློབ་དཔོན་གྱིས་ག་ཅི་གསུང་ནི་ཡོད་ལགས། ད་ཨ་ནི་གི་ཐད་ཁར་འདི་མ་པ་ཏེ་ཨིན་ནི་འདི་ཏེ་ད་རྫོང་ཁ་ལུ་གནམ་མེད་ས་མེད་ཀྱི་ད་གནས་ཚད་མཐོ་དྲགས་སྦེ་འབད་བ་དང་བཅས་པ་ལུ་ད་སྐད་ཡིག་གི་ཁ་ཐུག་ལས་ར་དོ་འགྲན་འབད་དགོཔ་ལེ་ཤ་ཅིག་ཐོན་ཏེ་འབདཝ་ད་སྨོ་ཤིག་ལགས། ལགས། ང་བཅས་ར་རྒྱལ་སྤྱི་གི་ཏེ་རོགས་ཨིང་ལིཤ་གི་ཁ་སྐད་འདི་གི་ཐོག་ལུ་གནམ་མེད་ས་མེད་ཤུགས་རྐྱབ་དགོ་པའི་གི་གནས་སྟངས་ཅིག་ཡོད་པའི་སྒང་ལས་ཏེ་ཨ་ནི་གི་དཀའ་ངལ་ཡོད་པའི་ཁར་ལུ་ཏེ་མ་པ་ད་དེ་གི་བྱ་རིམ་དང་ལས་རིམ་འདི་ཚུ་འདི་ཏེ་ང་བཅས་ར་ཐད་ཀར་དུ་རྫོང་ཁ་གོང་འཕེལ་ལྷན་ཚོགས་ལུ་འགན་ཁུར་ཕོག་མ་པ་སྨོ་ལགས། ལགས། ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨ་ནི་ཚུ་གི་ད་རབ་དང་རིམ་པ་འདི་ཚུ་ལེགས་ཤོམ་སྦེ་ར་སྒྲིག་སྟེ་མ་འོངས་པ་ཕུགས་ཀྱི་འཆར་གཞི་དང་སྲིད་བྱུས་འདི་ཚུ་གཟིགས་སྦེ་སྦེ་ཕྱག་ལཱ་ཏེ་རོགས་ད་ལྟོ་གནང་ཡང་གནང་སྟེ་ཏེ་དེ་སྦེ་ར་འཕྲོ་མཐུད་གནངམ་ད་ལུ་མ་འོངས་པ་ནང་སྟབས་བདེ་ཏོག་ཏོ་ཅིག་སྦེ་ག་ར་གིས་གཅིག་མཚུངས་སྦེ་ལག་ལེན་ འཐབ་ཚུགས་པའི་གི་གནས་སྟངས་ཅིག་གུ་འདི་ཤར་འོང་ཟེར་ང་ར་གིས་བཟུམ་ཅིག་དེ་སྦེ་ར་རེ་བ་བསྐྱེདཔ་མས་ལགས། ཏེ་ཨིན་རུང་ཨ་ནི་ཤར་དགོ་པ་ཅིན་གྲུབ་འབྲས་ཨ་ནི་ཐོན་དགོ་པ་ཅིན་མ་ལས་ཕར་ད་ལྟོ་རིམ་པ་བཞིན་དུ་ད་གོམ་ཡར་སྤོ་ལཱ་འབད་དགོ་པ་འདི་སྨོ་ཤིག་ལགས། ཏེ་ལཱ་འབདཝ་ད་ལུ་འཆར་གཞི་དགོ་པས། སྲིད་བྱུས་དགོ་པས། འཆར་དངུལ་དགོ་པས་སྨོ་ཤིག་ལགས། ཏེ་ཨ་ནི་ཚུ་ག་ར་རིམ་པ་སྒྲིག་སྟེ་གིས་སྦེ་མ་འོངས་པ་ནང་འདི་གཅིག་མཚུངས་བཟོ་དགོ་པའི་ཁག་ཆེ། བཟོ་ཡང་བཟོ་ར་བཟོ་དགོཔ་འོང་། ཏེ་བཟོ་ནི་གི་ཕྱག་ལཱ་ག་ར་གིས་གནང་དོ་འོང་ར་ཟེར་མནོཝ་མས་ལགས། ལགས་སོ། ད་ལྟོ་གི་ནང་ལུ་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཞོར་ཏེ་ལྟ་མ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་རུང་ང་བཅས་ལག་ལེན་འཐབ་ད་ལུ་ལ་ལུ་ནང་ཤེས་ཡོདཔ་དང་མེད་པའི་གི་ཁྱད་པར། ལ་ལུ་ནང་གསར་གཏོད་བཞག་དགོ་ས་ལུ་མ་བཞག་བཞག་མ་དགོ་ས་ལུ་བཞག་པའི་གི་གནས་སྟངས་ཡང་ལེ་ཤ་འདུག་ལགས། ཨ་ནི་ཚུ་གུ་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་གི་ནང་མ་བཏུབ་བཏུབ་སྦེ་གསན་གནང་ཡི་ལགས། བཀའ་དྲིན་ཆེ་ལགས། ལགས་སོ། ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཅི་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་17ལུ་ཐིམ་ཕུག་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དང་སྤྱི་ཚེས་19ལུ་སྤ་རོ་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དེ་ལས་སྤྱི་ཚེས་23ལུ་ཧཱ་གླིང་ག་གི་ས་གོ་ནང་དང་དེ་བཟུམ་སྦེ་ར་སྤྱི་ཚེས་26ལུ་སྤུ་ན་ཁ་བཱས་བཞག་ས་གི་ས་གོ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེའི་སྐབས་ལུ་འབྲུག་བརྒྱུད་འཕྲིན་ཚད་ལས་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ནི་དང་མཇུག་བསྡུ་བའི་ཉིནམ་དེ་ཁར་ལུ་ཁ་རྗེ་གདམ་འཐུའི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་དང་ཡང་ན་ཐད་ཀར་ཨང་1600 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་བཞི་པའི་ཚེས་9སྤྱི་ཟླ་ལྔ་པའི་སྤྱི་ཚེས་17ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་དགྲ་སྡེ་དམངས་ཀྱིས་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་མེད་སྦྱིན་བདག་ཚུ་གིས་གཤིན་པོ་གི་མིང་དང་གསོན་པོའི་ལོ་རྟགས་ཚུ་བཙུགས་ཏེ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཧའི་བྲིཌ་ཨེན་ཊར་པ་རའིཛ་ཅིག་ག་དེ་སྦེ་ཚུད་ཡི་ཟེར་བ་ཅིན་ནཱ་ལགས་ཆུང་སྒང་ནང་ལས་ཀྱི་ཕམ་གྱིས་ལགས་ཚ་གྱང་ལཱ་འབད་ནི་འདི་སྤྲོ་བ་ཨིན་ལགས། ཕམ་ཚུ་གཅིག་ཁར་ལཱ་འབད་ཨ་ནི་འབད་ནི་འདི་ཨ་ནཱ་ལས་ང་ཨ་ཙི་མོ་ཊི་ཝེཊ་ཐོབ་སྦེ་ཨ་ནཱ་ལས་ལཱ་འབད་ཡི་ཟེར་ཞུ་ནི། ཚར་ཟུར་གྱི་ཅ་ལ་ཚུ་སྤུས་ཚད་འདི་ག་དེ་སྦེ་ལེགས་ཤོམ་སྦེ་མེན་ཊེན་འབད་འོང་ཟེར་བ་ཅིན་པགས་ཤིང་ཚུ་ཡང་ལོ་གསུམ་ལས་ཡར་དུ་འགྱོ་མི་ཅན་ཅིག་ཏོག་ཏོ་ཞུ་ནི་ལགས། ང་བཅས་པགས་ཤིང་གི་འབད་བ་ཅིན་ལགས་ཕན་པ་ག་ཅི་ཡོད་ཟེར་བ་ཅིན་ལགས་འབད་བ་ཅིན་འདི་ལག་ལེན་འཐབ་འབད་བ་ཅིན་ལགས་རྫས་སྦྱོར་ཚུ་རང་བཞིན་གྱིས་ཅང་འབྱུང་འབྱུངམ་འབད་ནི་གི་རང་གི་གཟུགས་ཁམས་དང་ཨ་ནི་ཚུ་གནོད་པ་ག་ནི་མེད་ལགས། ཀོ་འདི་ར་འབད་རུང་རང་བཞིན་གྱིས་ཅང་གནོད་ནི་ཡོད་པ་ལགས། ནཱ་ཀོ་མིའུ་ནི་ཊི་ནང་ག་དེ་ཕན་ཐོགས་ཡོད་ཟེར་བ་ཅིན་ལགས། འཐག་ནི་གི་གོ་སྐབས་ཨ་ཙི་རེ་བྱིན། ང་གིས་ནཱ་ལས་པགས་ཤིང་ཚུ་ག་ར་ཁོང་ནཱ་ལས་ཉོ་འབག་སྟེ་འབག་ལགས། མི་སེར་ཚུ་གིས་ག་ར་ཕན་པ་འདུག་ཟེར་ར་སླབ་མས་ལགས། ད་ནི་ཝེ་ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་ཟེར་བའི་མེདཔ་བོ། ཚ་གྱང་སྡུག་བསྔལ་ག་ཅི་ལགས་མ་ཏེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་ཏེ། ཚེ་རྫོགས་ཏེ་གིས་ཤིཝ་མས་ཟེར་ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན། ཁྱོད་ག་ཅི་འབད་མ་དགོཔ་ཨིན་ན། ག་ཅི་འབད་ནི་ཏེ། ཕུངམ་ནང་ཟུན་ཕུལ་མི་དགོ། ཞལ་ཟས་སྒྲོན་མི་དགོ། མེ་སྦྱིན་རོགས་གཞུང་གྲྭ་ཚང་གིས་མཛདཔ་མས་ཏེ། ཡང་མེན་ཙོང་ཙོག་སྦེ་གི་བློ་ནེམ་མ་སླབ། ཐབས་ཆག་རེ་འཚོལ། གུ་རེ་བཀུག། ཚ་གྱང་ག་ཅི་ལགས་མ། ན་གཞོན་ཀེ་ཊ་རིང་སར་བིསི་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་རྫ་ཆུམ། ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ཅོག་སྒྲོམ། མེ་རླུང་ཇ་རྫི་གེསི་དང་ཐབ། རྡོབ་དང་ཇ་དམ་ཀ་ལ་ཛམ་ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལག་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་བིསི་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཕྱོགས་བསྡོམས་ཀྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཀོ་རི་ཡ་ལས་ཐོན་མི་བཟོ་བཟོ་ནི་གི་སྨན་ཚུ་མཁོ་འདོད་བསྐྱེད་མི་ཡར་སེང་འགྱོ་སྟེ་ཡོདཔ་ལས་ཏེ་སྨན་ཚུ་ནང་འདྲེན་འབད་ནི་འདི་ཡང་ཡར་སེང་འགྱོ་སྟེ་འདུག། བཀྲ་ཤིས་སྒང་ཕོངས་མེད་རྒེད་འོག་བྱང་ངན་མ་གཡུས་ཁའི་མི་སེར་ཚུ་གི་འོང་འབབ་ཀྱི་དོན་ལུ་ཇ་ལ་གིས་མ་དོ་བར་ཏེ་ཚོད་བསྲེ་གི་ལཱ་འབད་མི་འདི་ཡང་ལེགས་ཤོམ་འགྱོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཀོ་རི་ཡ་གི་བཟོ་བཟོ་ནི་གི་སྨན་བཙོང་མི་ཚོང་ཁང་གི་གྱངས་ཁ་ཡར་སེང་འགྱོ་མི་ལུ་བལྟ་བ་ཅིན་ཏེ་ཀོ་རི་ཡ་གི་བཟོ་བཟོ་ནི་གི་སྨན་ཚུ་མཁོ་འདོད་བསྐྱེད་མི་འདི་ཡང་ཏེ་ལེ་ཤ་ཡོདཔ་འོང་ནི་བཟུམ་ཅིག་འདུག། ཏེ་དེ་དང་གཅིག་ཁར་འབྲུག་གི་ཚོང་འབྲེལ་རྩིས་དཔྱད་དང་འཁྲིལ་བའི་ཧེ་མའི་ལོ་ཚུ་ནང་ལུ་ཀོ་རི་ཡ་ལས་བཟོ་བཟོ་ནི་གི་སྨན་ནང་འདྲེན་འདི་ཡང་ལེ་ཤ་གིས་ར་ཡར་སེང་སོང་ནུག། ཏེ་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་ར་དངུལ་ཀྲམ་ས་ཡ་དྲུག་ལྷགཔ་ཅིག་གནས་པའི་ཀོ་རི་ཡ་གི་བཟོ་བཟོ་ནི་གི་སྨན་ཚུ་ནང་འདྲེན་འབད་དེ་འདུག། ད་རེས་ནངས་པ་ཀོ་རི་ཡ་ལས་ཐོན་མི་བཟོ་བཟོ་ནིའི་སྨན་མཁོ་འདོད་བསྐྱེད་མི་ཡར་སེང་འགྱོ་མི་དང་བསྟུན་རྒྱལ་ས་ལུ་ཀེ་བིའུ་ཊི་ཟེར་ཀོ་རི་ཡ་གི་བཟོ་བཟོ་ནིའི་སྨན་བཙོང་མི་ཚོང་ཁང་ལེ་ཤ་ཅིག་ར་སྒོ་ཕྱེ་ནུག། ཏེ་ཡོངས་གྲགས་ལུ་ལྕང་ལམ་ཟེར་སླབ་མི་ཁྲོམ་གྱི་ས་གོ་ནང་ར་སྒྲིང་ཁྱིམ་བཞི་ནང་ཀོ་རི་ཡ་གི་བཟོ་བཟོ་ནིའི་སྨན་བཙོང་མི་ཚོང་ཁང་དྲུག་བཙུགས་ཏེ་འདུག། དེ་ལས་ཁྲོམ་གྱི་ས་གོ་ཐེམ་ཐད་ཁར་ལས་ཕར་དེ་བཟུམ་མའི་ཚོང་ཁང་ལེ་ཤ་ཡོདཔ་ཨིན་མས། ཚོང་ཁང་ཚུ་གི་གྲས་ལས་གཅིག་ངོ་རིས་ཟེར་སླབ་མི་འདི་ཨིནམ་ད་ཚོང་ཁང་འདི་འགོ་ཐོག་ལུ་ཡོངས་འབྲེལ་ནང་སྦེ་ཚོང་རྐྱབ་སྟེ་འགོ་བཙུགས་ཡོད་རུང་སྨན་འདི་ཚུ་ཉོ་མི་ལེ་ཤ་ཐོན་མི་དང་བསྟུན་འགྲུལ་གྱིས་སྦེ་ཚོང་ཁང་བཙུགས་ཡོདཔ་ཨིན་མས། ཏེ་ཚོང་ཁང་འདི་གི་ཇོ་བདག་གིས་སླབ་མི་ནང་མོ་གི་ཐོན་སྐྱེད་ཚུ་སྤུས་ཚད་ཡོདཔ་ཨིནམ་ངེས་གཏན་བཟོ་ནིའི་དོན་ལུ་ལེགས་ཤོམ་སྦེ་དབྱེ་ཞིབ་འབད་དོ་ཟེར་ཨིནམ་ད་མོ་འབད་སར་ཚོང་ཉོ་མི་ཡང་མང་ཤོས་ཅིག་ར་ལོ་ 20 དང་ 30 གྲངས་ནང་འབད་མི་ཚུ་འོང་དོ་ཡོདཔ་ཨིན་མས། དེ་གུ་བཟོ་བཟོ་ནི་དང་རང་གི་ཕྱི་གཟུགས་ཀྱི་འཕྲོད་བསྟེན་བདག་འཛིན་འཐབ་ནི་གི་དང་འདོད་བསྐྱེད་མི་ཡར་སེང་འགྱོ་དོ་ཡོདཔ་ལས་ཚོང་ཡང་ལེགས་ཤོམ་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་གདོང་བཟོ་བཟོ་ནི་སྨན་བཅོས་འབད་ས་ལས་ཕར་ཡང་ཞབས་ཏོག་སྤྱོད་མི་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་སེཕ་སི་ཀིན་སི་པ་ཟེར་གདོང་བཟོ་བཟོ་ནི་སྨན་བཅོས་འབད་ས་ལུ་སྨན་གྱི་ཐོན་སྐྱེད་དང་འཕྲུལ་ཆས་ཚུ་མང་ཤོས་ཅིག་ར་ཀོ་རི་ཡ་ལས་ནང་འདྲེན་འབད་ཡོད་མི་ཚུ་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཀོ་རི་ཡན་གྱི་འདི་རུང་ཨ་ནི་ཀོ་ལི་ཊི་ཀོན་ཊོལ་ཡོད་ནི་དེ་གིས་ཨ་ཙི་སེཕ་འདུག་ཟེར་སླབ་པས། ཕེསི་ནང་ཡང་ཨ་ཙི་མའིལཌ་ཨེནཌ་ཇེན་ཊལ་འདུག་ལགས། ཨ་ནི་འབད་ནི་དེ་གིས་ཕར་གྱི་ར་རེ་ཀོ་མེནཌ་འབདཝ་ཨིན་ལགས། ཡུསི་འབདཝ་ད་མ་འབད་ཨ་ནི་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། ཨེཇ་རེནཇ་སླབ་རུང་ 30 to 40 གི་བར་ན་མངམ་སྦེ་འོངམ་མས་ལགས། ཀོ་རི་ཡ་ལས་ཐོན་མི་བཟོ་བཟོ་ནིའི་སྨན་ཚུ་ཡོངས་གྲགས་ཐོན་དོ་ཡོད་རུང་དེ་ཚུ་བཙོང་མི་ཚོང་ཁང་ལ་ལུ་ཅིག་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་པར་འདུག། ཏེ་ཚོང་ཁང་གི་ཇོ་བདག་ལ་ལུ་ཅིག་གིས་པར་ཆས་ཀྱི་གདོང་ཁར་མ་ཐོན་པར་སྦེ་སླབ་མི་ནང་འོང་འབབ་འདི་ལེ་ཤ་གིས་མར་ཕབ་སོང་ཡི་ཟེར་ཨིན་མས། དེ་ཡང་ཁོང་གིས་འབད་བ་ཅིན་ཚོང་ཁང་བཙུགས་མི་ར་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཤད་ཅི། ང་བཅས་རྒྱང་བསྒྲགས་ཀྱིས་འབྲེལ་བ་ཡོད་པའི་འགོ་དཔོན་ཚུ་ལུ་ཀོ་རི་ཡ་གི་བཟོ་བཟོ་ནིའི་སྨན་བཙོང་མི་ཆོག་ཐམ་ཡོད་མི་ཚོང་ཁང་ག་དེམ་ཅིག་ཡོདཔ་ཨིན་ན་གྱངས་ཁ་ཅིག་གནང་ཟེར་སླབ་རུང་བརྡ་དོན་འདི་ཐོབ་མ་ཚུགསཔ་ཨིན། ཏེ་འབྲུག་གི་ཚོང་གི་རྩིས་དཔྱད་དང་འཁྲིལཝ་ད་གཞེས་ཧིང་དངུལ་ཀྲམ་ས་ཡ་ 10 ལྷགཔ་ཅིག་གནས་པའི་ཀོ་རི་ཡ་གི་བཟོ་བཟོ་ནིའི་སྨན་ཚུ་ནང་འདྲེན་འབད་ཡོདཔ་ཨིན་མས། ན་ཧིང་དངུལ་ཀྲམ་ས་ཡ་ 14 ལྷགཔ་ཅིག་གནས་པའི་ཐོན་སྐྱེད་ཚུ་ནང་འདྲེན་འབད་ནུག། ལོ་བདུན་དེ་ཅིག་གི་ཧེ་མ་འབད་བ་ཅིན་དངུལ་ཀྲམ་ས་ཡ་གཅིག་མ་ལངམ་ཅིག་གནས་པའི་ཀོ་རི་ཡ་གི་བཟོ་བཟོ་ནིའི་སྨན་ཚུ་ནང་འདྲེན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་རྟ་ལོག་རྒེད་འོག་གི་མི་སེར་དང་རྟ་ལོག་ཁ་ཐུག་འགྱོ་མི་ཚུ་གིས་ཏེ་འོ་ལ་ཁ་ལས་རྟ་ལོག་དགོན་པ་ཚུན་ཚོད་ཀྱི་ལམ་ཀི་ལོ་མི་ཊར་ 17 ཡོད་མི་འདི་ཉམས་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་མི་ཚུ་གིས་སླབ་མི་ནང་ལམ་འདི་ཧོ་ཀ་ཚུ་གིས་གང་སྟེ་ཡོདཔ་ལས་དེ་གིས་སྣུམ་འཁོར་དང་རྐང་ཐང་སྦེ་འགྱོ་མི་གཉིས་ཆ་ར་ལུ་སྟབས་མ་བདེཝ་འདུག་ཟེར་བཤད་ཅི། ཏེ་ལམ་འདི་རྒེད་འོག་གི་མི་སེར་དང་རྟ་ལོག་དགོན་པ་མཇལ་འོང་མི་ལྟ་བཤལཔ་དང་དེ་བཞིན་མི་ས་གནས་ཀྱི་མི་སེར་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། རྟ་ལོག་འགྱོ་སའི་ལམ་འདི་སྤུ་ན་ཁ་གི་གཞུང་ལམ་ཁར་འོ་ལ་ཁ་ལས་འགོ་བཙུགས་དོ་ཡོདཔ་ད་ལམ་འདི་འགོ་དང་པ་ར་སྤྱི་ལོ་ 1989 ལུ་བསལ་ཡོདཔ་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་སླབ་མི་ནང་ལམ་འདི་རྩི་ནག་བཏང་སྟེ་ལོ་ཁལ་ཡང་ལང་དོ་ཡོདཔ་སྦེ་བཤད་ཅི། ཏེ་ད་རེས་ལམ་འདི་མེདཔ་ཐལ་ཏེ་གནས་སྟངས་ཅོག་འཐདཔ་ཐལ་དོ་ཡོདཔ་ལས་དེ་གིས་སྣུམ་འཁོར་ཚུ་མེདཔ་བཏང་དོ་ཡོདཔ་མ་ཚད་ལམ་དང་མི་ཚུ་ལུ་ཡང་ཉེན་ཁ་འདུག་ཟེར་ཨིན་མས། ལམ་ཚ་ཆུ་ཧོ་ཀ་ཐོནམ་སྨོ་ཤིག་ལགས། ཨ་ནི་བཟུམ་འབད་ནི་དེ་གིས་ག་རི་གནམ་མེད་ས་མེད་དཀའ་ངལ་འདུག་ལགས། ག་རི་ལམ་འདི་ཏེ་ད་ཨ་ནི་རྩི་ནག་ཅིག་བཏང་གནང་པ་ཅིན་ཏེ་གནམ་མེད་ས་མེད་རེ་བ་དང་རེ་ཞིག་སྦོམ་ར་བསྐྱེད་དེ་ཡོད་ཟེར་ཞུ་དོ་ལགས། ཉམས་བཅོས་རེ་ཁོང་གིས་ཨ་ནི་ཧ་ཀ་ཧོ་ཀ་རེ་བསུབ་མས་པ། ཏེ་དེ་འབདཝ་ད་ཏེ་གནམ་བྱཱར་ཆརཔ་རྐྱབ་སྒང་ལས་ཆུ་འབག་ཡར་འོངམ་མས་ལགས། ད་ཨ་ནི་འབད་ནི་དེ་གིས་ལམ་འདི་ལུ་གནམ་མེད་ས་མེད་དཀའ་ངལ་སྦོམ་ར་ཡོད་ལགས། ཧེ་མ་རུ་དམངས་གཙོ་ཚོགས་པ་གཞུང་གིས་ཏེ་རྒེད་འོག་ལྟེ་བ་གི་ལྟེ་བ་ལྷོདཔ་ཏེ་ང་བཅས་ར་སོ་ནམ་ཞིང་ལམ་རྒེད་འོག་ལྟེ་བ་གི་ལམ་འདི་ང་བཅས་ག་ར་གིས་རྩི་ནག་བཏང་མི་སྐབས་སུ་ལུ་ཏེ་ང་བཅས་རྟ་ལོག་རྒེད་འོག་གི་ལམ་འདི་རྩི་ནག་མ་བཏང་མས་ཟེར་ཞུ་ནི་ཨིན་ལགས། ཏེ་ཧེ་མ་ལས་རྩི་ནག་བཏང་བཏངམ་ཅིག་འདུག་ཟེར་སླབ་སྦེ་ཏེ་དེ་སྦེ་ར་བཞག་སྟེ་འདུག། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱི་ལམ་གྱི་གནས་སྟངས་འདི་སྐྱོ་དྲགས་ཨ་ནེམ་ཅིག་འགྱོ་དགོ་མི་གནད་དོན་འདི་གཙོ་བོ་འདི་ར་ཨ་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན་ལགས། ལོ་ངོ་ལེ་ཤ་ཡར་སོ་ནུག་ཟེར་ཞུ་ནི་ལགས། ཏེ་རྟ་ལོག་རྒཔོ་གིས་གནད་དོན་འདི་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་ཞུ་བ་ཕུལ་ནུག། དེ་ཡང་རྒཔོ་གིས་ལམ་འདི་རྒྱ་ཆུང་ཀུ་ཡོད་པའི་ཁར་ཧ་ཀ་ཧོ་ཀ་ཚུ་གིས་གང་སྟེ་ཡོདཔ་ལས་མི་ཚུ་གིས་བཅོ་ཁ་རྐྱབ་དགོ་པའི་སླབ་སླབ་ས་ཡོད་ཟེར་ཞུ་ནུག། ཨིན་རུང་ལུ་བི་ས་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡིག་ཚང་དང་འཁྲིལ་བ་ཅིན་ལམ་འདི་རྩི་ནག་བཏང་ནི་དང་ཆུའི་ཡུར་བ་རྒྱ་སྐྱེད་འབད་ནི་དེ་ལས་ལཱ་འཆམ་འཆམ་འབད་དགོ་པའི་མི་ཚུ་གི་དོན་ལས་གཞུང་ལུ་དངུལ་ཀྲམ་ས་ཡ་ 50 དེ་ཅིག་དགོ་པའི་ཞུ་བ་ཕུལ་ཏེ་ཡོད་ཟེར་ཨིན་མས། ཏེ་བཟོ་རིག་གཙོ་འཛིན་འགོ་དཔོན་གྱིས་སླབ་མི་ནང་ལས་འགུལ་དེ་གི་དོན་ལུ་ཕྱག་དངུལ་འདི་ཤུལ་མའི་རྩིས་ལོ་ནང་ལུ་ཆ་འཇོག་གནང་བའི་རེ་བ་ཡོད་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་ཕྱགས་སྙིགས་འདི་ཆ་འཇོག་གྲུབ་པ་ཅིན་ལཱ་ཚུ་དུས་ཅི་སྤྱི་ཟླ་9པ་དེ་ཅིག་ལས་འགོ་བཙུགས་ཏེ་སང་ཕོད་སྤྱི་ཟླ་5པ་འགོ་ཆ་མཇུག་བསྡུ་ནི་སྦེ་ཡོད་ཟེར་བཤད་ཅི། ཨིན་རུང་ལམ་འདི་རྫོང་ཁག་གི་ལམ་ཅིག་འབདཝ་ལས་ལམ་འདི་གི་རྒྱ་ཚད་ཀྱི་ཐད་ཁར་སོ་སོ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཕུང་མི་རྒེད་འོག་བྱང་ངན་མ་གཡུས་ཁའི་མི་སེར་ཚུ་ཏེ་འོང་འབབ་ཀྱི་དོན་ལུ་བྱ་ལཱ་རྐྱངམ་གཅིག་གིས་མ་དོ་བར་ཚོད་བསྲེ་གི་ལཱ་འབད་མི་དེ་ཡང་ལེགས་ཤོམ་འགྱོ་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་ཚོད་བསྲེ་ཚུ་ཉེ་འདབས་ཀྱི་སློབ་གྲྭ་དང་ཏེ་ཚོད་བསྲེ་ཁྲོམ་ཁར་བཙོང་སྟེ་འོང་འབབ་དུམ་གྲ་རེ་བཟོ་དོ་ཡོདཔ་སྦེ་བཤད་ཅི། ཨིན་རུང་མི་ཚུ་གིས་སླབ་མིའི་ནང་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་ལས་དཀའ་ངལ་ཡོད་ཟེར་ཨིན་མས། ཕུང་མི་རྒེད་འོག་གི་བྱང་ངན་མ་གཡུས་ཚན་འདི་ནང་ཚ་དྲོད་རན་ཏོག་ཏོ་སྦེ་ཡོདཔ་ལས་སོ་ནམ་གྱི་ལཱ་ག་ཅི་བཟུམ་ར་འབད་རུང་ལེགས་ཤོམ་སྦེ་སྐྱེ་མ་བཏུབ་པའི་དཀའ་ངལ་མེདཔ་ཨིན་མས། ཏེ་མི་ཚུ་གིས་ཚོད་བསྲེ་ཚུ་གི་གྲས་ལས་ལྕགས་སྒོགཔ་དང་གྱོན་གྱི་ལཱ་འདི་རྒྱ་སྦོམ་སྦེ་འབད་དོ་ཡོདཔ་མ་ཚད་ངང་ལག་དང་འབེབས་སེའུ་སྲིན་འབྲུ་གི་ལཱ་ཡང་འབད་དོ་ཡོདཔ་སྦེ་བཤད་ཅི། དེ་གིས་སྦེ་མི་ཚུ་གིས་གྱོན་དང་གཞན་མི་ཚོད་བསྲེ་གི་རིགས་ཧ་སུ་ཅིག་སྦེ་ཁྲོམ་ཁར་བསྐྱལ་མི་འདི་གོང་མཐོ་སུ་ཅིག་སྦེ་ཐོབ་སྟེ་འོང་འབབ་བཟོ་ནི་ལུ་ཕན་ཐོགས་འདུག་ཟེར་ཨིན་མས། ད་རུང་མི་ཚུ་གིས་ཁོང་གི་ཐོན་སྐྱེད་ཚུ་དུང་རྩེ་སློབ་གྲྭ་ལྟེ་བ་དང་བཀྲ་ཤིས་སྒང་ཚོད་བསྲེ་ཁྲོམ་ཁར་བསྐྱལ་དོ་ཟེར་ཨིན་མས། ང་གིས་ལྕགས་སྒོགཔ་ལེ་ཤ་བཙུགས་ཡི། དེ་ནང་ལས་ཀེ་ཇི་500དེ་ཅིག་བསྡུ་སྟེ་བཙོང་མི་དེ་གིས་འོང་འབབ་དངུལ་ཀྲམ་20000དེ་ཅིག་བཟོ་ཡི། དེ་བཟུམ་སྦེ་སེམས་ཅུམ་དང་གྱོན་བཙོང་སྟེ་དངུལ་ཀྲམ་35000དེ་ཅིག་ཐོབ་ཡོདཔ་ལས་ད་རེས་ང་གིས་ཚོད་བསྲེ་བཙོང་སྟེ་བསྡོམས་ཀྱིས་འོང་འབབ་དངུལ་ཀྲམ་70000དེ་ཅིག་བཟོ་ཚུགས་ཅི། ཨོ་ཝར་ཨོལ་པུ་ར་གི་ཊོ་ཊལ་བསྡོམས་པ་ད། ཐོན་ཤུགས་དང་འཁྲིལ་ཏེ་འོང་འབབ་དངུལ་ཀྲམ་90000ལས་100,000དེ་ཅིག་གི་རྩིས་བཟོ་དོ། ཨིན་རུང་ད་རེས་སེམས་ཅུམ་ནང་ལས་འོང་འབབ་དེ་ཅིག་ར་བཟོ་མ་ཚུགས། དེ་ཡང་ཨ་རྟག་འབད་བ་ཅིན་སེམས་ཅུམ་འདི་ཚར་བཞི་དང་ལྔ་དེ་ཅིག་བཏོག་དོ་ཡོད་རུང་ད་རེས་ཚར་གསུམ་ལས་བརྒལ་བཏོག་མ་ཚུགས། དེ་ལས་གྱོན་བཙོང་སྟེ་དངུལ་ཀྲམ་30000དེ་ཅིག་ཐོབ་ཅི། ཧེ་མ་ཡང་རྡོག་མ་བཏགས་པའི་བསྒང་ར་ཡོད། ཨིན་རུང་གཡུས་ཁའི་མི་ཚུ་ལོ་ཐོག་རི་དྭགས་སེམས་ཅན་ཚུ་ལས་སྲུང་ནི་ནང་ལཱ་ཁག་བཏང་དོ་ཡོདཔ་ལས་པགས་ཤིང་གི་ར་བ་བསྒོར་ནི་དང་གཞན་མི་ཐབས་ཤེས་ཚུ་བཏོན་དོ་ཡོདཔ་སྦེ་བཤད་ཅི། དཀའ་ངལ་རང་ནི་རི་དྭགས་སེམས། ང་བཅས་ནཱ་ལུ་རི་ཕག་དང་བྱི་ཐུག་དེ་ལས་སྤྱ་ཚུ་གིས་བཞག་ར་མི་བཏུབ། དེ་གིས་སྦེ་གཞུང་གིས་ང་བཅས་ལུ་ལྕགས་ཀྱི་དྲ་མིག་གི་ར་བ་རྒྱབ་སྐྱོར་གནང་པ་ཅིན་བཀའ་དྲིན་ཆེ་ནི་མས། དེ་ལས་འབདན་ས་ས་ཆ་མ་འབད་བར་བཞག་མི་ཚུ་ཡང་ལོག་སྟེ་ར་ལཱ་འབད་ཚུགས་ནི་མས། ཚོད་བསྲེ་ཚུ་ཐིམ་ཕུག་ལུ་ཡང་ཚོང་འབྲེལ་འཐབ་ནི་གི་འཆར་གཞི་ཡོད། རི་དྭགས་སེམས་ཅན་ཚུ་ལོ་ཐོག་ནང་ལས་འགུག་ནི་གི་དོན་ལུ་པགས་ཤིང་ཚུ་ཉོ་སྟེ་ར་བ་རྐྱབ་དོ། དེ་གིས་སེམས་ཅན་ཚུ་དུམ་གྲ་ཅིག་འགུག་ཚུགས་དོ་ཡོད་རུང་ལོ་ཐོག་ཚུ་སུམ་སུང་ས་སྡོད་དགོ། ཁོང་ལུ་རི་དྭགས་སེམས་ཅན་གྱིས་སྦེ་སྟབས་མ་བདེཝ་སྦོམ་ར་ཡོད་ཟེར་ཞུ་ནི་ལགས། དེ་ཡང་ཁོང་གཡུས་ཚན་ཆུང་ཀུ་ཅིག་སྦེ་ཚལ་མ་གི་སྦུག་ནང་ལུ་སྦེ་འབདཝ་ད་ལུ་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཆར་གཞི་13པ་གི་ནང་ལུ་ལྕགས་ཀྱི་དྲ་མིག་གི་ར་བ་ཅེན་ལིང་ཕེན་སིང་ཟེར་ཞུ་མི་སྨོ་ལགས། ཨ་ནི་འདི་འཆར་གཞི་ནང་ལུ་ང་བཅས་ཀྱིས་ད་ལྟོ་ང་བཅས་མར་རྫོང་ཁག་སོ་ནམ་ཡིག་ཚང་ལས་ང་བཅས་རྒེད་འོག་རེ་རེ་ལས་ལས་སྣ་གསུམ་གསུམ་རེ་ས་གོ་ག་ཏེ་ག་ཏེ་འབད་ནི་ནང་ངོས་འཛིན་འབད་སྦེ་འབག་ཤོག་ཟེར་གསུངས་ཞིནམ་ལས་ང་བཅས་ཀྱི་ཁ་ཐུག་ལས་ཡང་ཏེ་འཆར་གཞི་13པ་ནང་ལུ་ཁོང་འདི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཏེ་འཆར་གཞི་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ད་རུང་འགོ་དཔོན་ཚུ་གིས་སླབ་མིའི་ནང་མི་སེར་ཚུ་གིས་ལཱ་རྩ་འགེངས་འབད་དོ་ཡོདཔ་ལས་ཁོང་གི་ཧོངས་ལས་སོ་ནམ་གྱི་འཕྲུལ་ཆས་དང་ཤིང་འབྲས་ཀྱི་ལྕངམ་ཚུ་བྱིན་དོ་ཟེར་ཨིན་མས། ཏེ་བྱང་ངན་མ་གཡུས་ཚན་ནང་ཁྱིམ་གུང་པ་18དེ་ཅིག་ཡོད་མི་ཚུ་གིས་ས་ཞིང་ཨེ་ཀར་20དེ་ཅིག་ནང་ཚོད་བསྲེ་དང་ཤིང་འབྲས་ཀྱི་ལཱ་ཚུ་འབད་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ད་རེས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་དབང་འདུས་ཕོ་བྲང་བསྟན་འབྱུང་གླིང་གི་ཏེ་རྩེད་ཐང་ནང་སྦེ་ཐིམ་ཕུག་སི་ཊི་ཨེཕ་སི་དང་བསྟན་སྲུང་ཨེཕ་སི་གི་བར་ན་ལུ་རྩེད་འགྲན་འབད་བའི་སྐབས་ཐིམ་ཕུག་སི་ཊི་ཨེཕ་སི་གིས་གོལ་གསུམ་བཙུགས་ཏེ་བསྟན་སྲུང་ཨེཕ་སི་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་བསྟན་སྲུང་ཨེཕ་སི་གིས་གོལ་གཅིག་ལས་བརྒལ་བཙུགས་མ་ཚུགསཔ་ཨིན་མས། གནངས་ཚེ་གི་འགྲན་བསྡུར་འདི་བསམ་རྩེ་ལུ་སྦེ་བསམ་རྩེ་ཨེཕ་སི་དང་ཨར་ཊི་སི་ཨེཕ་སི་གི་བར་ན་ལུ་རྩེད་ནི་ཨིནམ་ད་གཟའ་པ་སངས་ཀྱི་ཚེ་ཕུན་ཚོགས་གླིང་ཧི་རོསི་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་གི་བར་ན་ལུ་རྩེད་ནིའི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་ཁབ་ནང་ཀོ་རི་ཡ་ལས་ཐོན་མི་བཟོ་བཟོ་ནི་གི་སྨན་ཚུ་མཁོ་འདོན་བཀོད་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ལས་ཏེ་སྨན་ཚུ་ནང་འདྲེན་འབད་ནི་འདི་ཡང་ཡར་སེང་འགྱོ་སྟེ་འདུག། བཀྲ་ཤིས་སྒང་ཕུང་མི་རྒེད་འོག་བྱང་ངན་མ་གཡུས་ཁའི་མི་ཚུ་གིས་འོང་འབབ་ཀྱི་དོན་ལུ་བྱ་ལཱ་གིས་མ་དོ་བར་ཚོད་བསྲེ་གི་ལཱ་འབད་མི་འདི་ཡང་ལེགས་ཤོམ་སྦེ་འགྱོ་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་ཚེས་7 ལྷག་པའི་ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ཏེ་དྲང་སྲོང་གི་དགོངསམ་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལྷ་བའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་དང་འབྲུ་ནོར་ཕྱི་ཁར་བཙོང་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་7 ལྷག་པའི་ཤུལ་མམ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་སར་བཅར་ནི་འབྲུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་ཚེས་11ལས་15སྤྱི་ཟླ་5པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་5པའི་སྤྱི་ཚེས་17ལུ་ཐིམ་ཕུག་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དང་སྤྱི་ཚེས་19ལུ་སྤ་རོ་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དེ་ལས་སྤྱི་ཚེས་23ལུ་ཧཱ་གླིང་ག་གི་ས་གོ་ནང་དང་དེ་བཟུམ་སྦེ་ར་སྤྱི་ཚེས་26ལུ་སྤུ་ན་ཁ་བཱས་བཞག་ས་གི་ས་གོ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེའི་སྐབས་ལུ་འབྲུག་བརྒྱུད་འཕྲིན་ཚད་ལས་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ནི་དང་མཇུག་བསྡུ་བའི་ཉིནམ་དེ་ཁར་ལུ་ཁ་རྗེ་གདམ་འཐུའི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་དང་ཡང་ན་ཐད་ཀར་ཨང་1600 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་9སྤྱི་ཟླ་5པའི་སྤྱི་ཚེས་17ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་དགྲ་སྡེ་དམངས་ཀྱིས་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་མེད་སྦྱིན་བདག་ཚུ་གིས་གཤིན་པོ་གི་མིང་དང་གསོན་པོའི་ལོ་རྟགས་ཚུ་བཙུགས་ཏེ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཧའི་བི་རིཌ་ཨེན་ཊར་པ་རའིཛ་ཅིག་ག་དེ་སྦེ་ཚུད་ཡི་ཟེར་བ་ཅིན་ཨ་ལགས་ཆུང་སྒང་ནང་ལས་ཀྱི་ཕམ་གྱིས་ལགས་ཚ་གྱང་ལཱ་འབད་ནི་འདི་སྤྲོ་བ་ཨིན་ལགས། ཕམ་ཚུ་གཅིག་ཁར་ལཱ་འབད་ཨ་ནི་འབད་ནི་འདི་གིས་ཨ་ནཱ་ལས་ང་ཨ་ཙི་མོ་ཊི་ཝེཊ་ཐོབ་སྦེ་ཨ་ནཱ་ལཱ་འབད་ཡི་ཟེར་ཞུ་ནི། གསར་བཟོ་གི་ཅ་ལ་ཚུ་སྤུས་ཚད་འདི་ག་དེ་སྦེ་ལེགས་ཤོམ་སྦེ་མེན་ཊེན་འབདཝ་སྨོ་ཟེར་བ་ཅིན་པགས་ཤིང་ཚུ་ཡང་ལོ་གསུམ་ལས་ཡར་དུ་འགྱོ་མི་ཅན་ཅིག་བཏོག་དོ་ཟེར་ཞུ་ནི་ལགས། ང་བཅས་པགས་ཤིང་གིས་འབད་བ་ཅིན་ལགས་ཕན་པ་ག་ཅི་ཡོད་ཟེར་བ་ཅིན་ལགས་དཔེ་ཅིག་འདི་ལག་ལེན་འཐབ་འབད་འབད་བ་ཅིན་ལགས་རྫས་སྦྱོར་ཚུ་རང་བཞིན་གྱིས་ཅང་འབྱུང་འབྱུངམ་འབད་ནི་གིས་རང་གི་གཟུགས་ཁམས་དང་ཨ་ནི་ཚུ་གནོད་པ་ག་ནི་མེད་ལགས། བཀོ་སྟེ་ར་འབད་རུང་རང་བཞིན་གྱིས་ཅང་གནོད་ནི་མེད་ལགས། ང་ཀོ་མིའུ་ནི་ཊི་ནང་ག་དེ་ཕན་ཐོགས་ཡོད་ཟེར་བ་ཅིན་ལགས་ཐར་ནི་གི་གོ་སྐབས་ཨ་ཙི་རེ་བྱིན། ང་གིས་ནཱ་ལས་པགས་ཤིང་ཚུ་ག་ར་ཁོང་ནཱ་ལས་ཉོ་འབག་སྟེ་འབག་ལགས། མི་སེར་ཚུ་གིས་ག་ར་ཕན་པ་འདུག་ཟེར་ར་སླབ་མས་ལགས། ག་ར་གིས། ཝེ་ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་ཟེར་བའི་མེདཔ་བོ། ཚ་གྱང་སྡུག་བསྔལ་ག་ཅི་ལགས་མ་ཏེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་ཏེ། ཚེ་རྫོགས་ཏེ་གིས་ཤིཝ་མས་ཟེར་ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན། ཁྱོད་ག་ཅི་འབད་མ་དགོ་པས་ན། ག་ཅི་འབད་ནི་ཏེ། ཕུངམ་ནང་ཟུན་ཕུལ་མི་དགོ། ཞལ་ཟས་སྒྲོན་མི་དགོ། མེ་སྦྱིན་རོགས་གཞུང་གྲྭ་ཚང་གིས་མཛདཔ་མས་ཏེ། ཡང་མེན་ཙོང་ཙོག་སྦེ་གི་བློ་ནེམ་མ་སླབ། ཐབས་ཆག་རེ་འཚོལ། གུ་རེ་བཀུག། ཚ་གྱང་ག་ཅི་ལགས་མ། ན་གཞོན་ཀེ་ཊ་རིང་སར་བིསི་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་རྫ་ཆུམ། ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ལྕོག་སྒྲོམ། མེ་རླུང་ཇ་རྫི་གེསི་དང་ཐབ། རྡོབ་དང་ཇ་དམ་ཀ་ལ་ཛམ་ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལ་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་བིསི་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཕྱོགས་བསྡོམས་ཀྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2260000དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ང་བཅས་སྐད་ཡིག་དང་འབྲེལ་བའི་གི་ལས་རིམ་ཅིག་ནཱ་ལས་ཕར་གཟིགས་འབུལ་ཕུལ་བའི་བསྒང་ར་ཡོད་ལགས། ང་ར་གི་སྐུ་མགྲོན་འདི་ཨིན་པ་ཅིན་སློབ་དཔོན་ཀུན་བཟང་རྡོ་རྗེ་འབྲུག་གཞུང་འཕྲུལ་རིག་ལས་སྡེ་གི་སྐད་ཡིག་གོང་འཕེལ་གཙོ་འཛིན་ནང་བྱོན་ཏེ་གི་སྦེ་ཡོད་ཟེར་འཕྲོ་མཐུད་དེ་གི་སྦེ་ཞུ་གནང་མི་ལུ་བཀའ་དྲིན་ཆེ་ལགས། ད་གཅིག་འདི་ང་བཅས་ར་ཡི་གུ་མང་ཤོས་ཅིག་ནང་ར་ཤད་ཀྱི་ཐོབ་ལམ་ཚུ་གཅིག་མཚུངས་མེད་པའི་གི་དཀའ་ངལ་ཅིག་དེ་ར་ཐོན་དེས་ཟེར་ལགས། ཨ་ནི་འབདཝ་ད་ཤད་རྐྱབ་དགོ་ས་ཤད་མ་རྐྱབ། ཤད་རྐྱབ་མ་དགོ་ས་ཤད་རྐྱབ་ད་པ་ཅིན་ཤད་ཀྱི་ཁུངས་དང་དགོས་པ་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་མ་རན་ག་ཟེར་གྱི་དོགས་པ་ཅིག་ཆགསཔ་ཨིན་པས་ཟེར་དེ་ཅིག་ག་ཅི་ཟེར་ནི་ཡོད་ལགས། ལགས་ལགས། ད་ལས་རིམ་འཕྲོ་མཐུད་དེ་ར་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས་སྦེ། ཏེ་དེ་བཟུམ་སྦེ་ར་ང་བཅས་ར་ནཱ་གི་ད་དྲི་བ་གནམ་མེད་ས་མེད་ཁག་ཆེ་དྲགས་ཙང་ཙང་ར་ཨིན་མས་ལགས། ད་རིས་ཨིན་མས་ལགས། ནཱ་གིས་གསུངས་དོ་བཟུམ་སྦེ་ར་ཤད་ཀྱི་ཐོབ་ཐང་འདི་ཚུ་ཏེ་ད་ཅིག་ཅིག་ཁྲེ་ཁྲེ་འདི་ང་ར་ཨ་ནི་སྦེ་མནོཝ་མས་ལགས། ང་བཅས་ར་ད་ཨ་ནི་ལག་ལེན་རྫོང་ཁ་ལག་ལེན་འཐབ་མི་འདི་ཚུ་གིས་ཨིང་ལིཤ་རོགས་ཨིང་ལིཤ་ཨིན་པ་ཅིན་གནམ་མེད་ས་མེད་ཕར་ཨིནམ་ཨིནམ་མེནམ་མེནམ་སྦེ་ལམ་ལུགས་ང་བཅས་འབྲུག་པ་གིས་བཟོ་དགོ་པས་མིན་འདུག་པ་སྨོ་ཤིག་ལགས། རོགས་ག་ར་ཕར་རོགས་ཕྱི་ཁ་གི་རྒྱལ་སྤྱིའི་སྐད་ཡིག་འབད་ནི་འདི་གིས་རོགས་ཕར་ད་ཨོགསི་ཕོརཌ་ཌིག་ཤ་ན་རི་ལོ་ཀེམ་བྲིཇ་ཌིག་ཤ་ན་རི་ལོ་ཟེར་མི་ཚུ་ནང་དེ་ལས་ཁོང་གི་བརྡ་སྦྱོར་ལམ་ལུགས་ཚུ་ནང་ལུ་ག་ར་མ་ཚང་ཚངམ་སྦེ་ཡོད་ནི་འདི་ང་བཅས་ག་རུ་ཅོག་རུ་རུ་ཕར་ག་ཨིན་པས་དྲི་དྲིཝ་མས་སེམས་ཁར་སྐྱེཝ་མས་པ་སྨོ་ཤིག་ལགས། ཏེ་ད་ང་བཅས་ཀྱི་རྫོང་ཁ་འདི་ཨིན་པ་ཅིན་ཏེ་མ་པ་ལམ་ལུགས་མེདཔ་འདི་མེན། ཏེ་ང་བཅས་ནཱ་ལམ་ལུགས་ག་ར་ཆ་ཚང་སྦེ་རྒྱབ་ཁུངས་དང་བཅས་སྦེ་ར་ཡོད། ཨིན་རུང་ཡོདཔ་ཅིག་ག་ག་སྦེ་དྲི་རུང་བཏུབ་འདྲས་ཟེར་ཨ་ནི་སྦེ་མནོ་དྲིཝ་འདྲས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ར་ཤད་རྐྱབ་དགོ་སམ་མི་རྐྱབ་པས་སྨོ་ལགས། རྐྱབ་མི་དགོ་སམ་རྐྱབ་མས། ད་ཅི་བགོ་གེ་འདི་དེ་སྦེ་ར་ཨིན་མས་པ། ད་ཨ་ནི་བཟུམ་འབདཝ་ད་ཁྲེ་ཁྲེ་རྣམ་རྟོག་ཅིག་སོང་མས། ཡ་ད་ག་དེ་སྦེ་ཡར་སོང་མས་ན་སྨོ། ག་ཅི་ནང་ཕར་ར་འཐུས་ཤོར་དོ་ཨིན་ན་ཟེར་མནོཝ་མས་པ་ལགས། ཏེ་ཨ་ནི་ཤད་ཀྱི་རིམ་པ་འདི་ཨིན་ཅི་མིན་ཅི་ཐོབ་ཐང་དང་འཁྲིལ་དགོ་ལགས་ཁོ། ཐོབ་ཐང་དང་འཁྲིལ་དགོ་མི་འདི་ར་ཁུངས་འདི་ད་ཅི་ང་གིས་འགོ་ལས་ཅིག་ཞུ་ཡི། ཨ་ནི་རྒྱ་རིམ་པ་བདུན་ནང་ལུ་ཁོ་ཕར་ང་བཅས་ཚིག་རྐང་མི་འཁྲུལ་བ་ཤད་ཀྱི་རྒྱ་ཟེར་སླབ་ད་ཨ་ནི་གི་ཐད་ཁར་སླབ་པ་ད་རུང་མཁས་པ་འདི་ཚུ་གིས་འདྲ་མ་འདྲ་བཤད་པ་མ་བཏུབ་བཏུབ་སྦེ་རྐྱབ་རྐྱབ་ལེ་ཤ་འདུག་ལགས། ཆོས་སྐད་ཀྱི་ཐོག་ལས་འདུག་རྫོང་ཁ་གི་ཐོག་ལས་འདུག་སྨོ་ཤིག་ལགས། དེ་ལས་གཅིག་འདི་ཏེ་ཁོ་གི་བྱུང་ས་ངོ་མ་འདི་ཕར་སུམ་རྟགས་ནང་ལས་འབད་དོ་བ་སྨོ་ཤིག་ལགས་ཤད་འདི། ད་ང་བཅས་ཀྱི་སུམ་རྟགས་ནང་ལུ་ཡི་གུ་ལུ་དབྱེ་བ་ལེ་ཤ་ཡོད་པ་ལགས། ཡི་གུ་ལུ་དང་པ་དབྱངས་ཀྱི་ཡི་གུ་ལོ་གསལ་བྱེད་ཀྱི་ཡི་གུ་ལོ་ཟེར་སྨོ་ཤིག་ལགས། དེ་ལས་ཕོ་མོ་མ་ནིང་གི་དབྱེ་བ་ཅིག་ཕྱེ་བའི་གི་ཡི་གུ་དང་ཕོ་ཡི་ཡི་གུ་ལོ་མོ་ཡི་ཡི་གུ་ལོ། དེ་ལས་ཤིན་ཏུ་མོ་ཡི་ཡི་གུ་ལོ་ཟེར་སྨོ་ཤིག་ལགས། མ་ནིང་གི་ཡི་གུ་ལོ་ཟེར་ལེ་ཤ་ཕྱེ། དེ་ཚུའི་ནང་ལས་དོ་རུང་དེ་ལས་སྲོག་གི་ཡི་གུ་དང་རྐྱེན་གྱི་ཡི་གུ་ཟེར་དབྱེ་བ་གཉིས་ཡོད་པས་ལགས། སྲོག་གི་ཡི་གུ་ཟེར་མི་འདི་གནམ་མེད་ས་མེད་ཡི་གུ་འབྲི་ནི་དང་ལྷག་ནི་སླབ་ནི་ལུ་ཁག་ཆེ་དྲགས་ཨིན་ལགས། དེ་ག་ཅི་དང་ག་ཅི་ལུ་ངོས་འཛིན་སྨོ་ཟེར་བ་ཅིན་ང་བཅས་དབྱངས་བཞི་ཡོད་པ་སྨོ་ལགས། དབྱངས་བཞི་འདི་གུ་ལུ་ཨ་འདི་བཀལ་སྦེ་ད་མར་གསལ་བྱེད་30ནང་གི་ཨ་ཅིག་ཡོད་པ་སྨོ་ཤིག་ལགས། ཨ་འདི་མ་པ་དབྱངས་ལྔ་སྦེ་དཔལ་ཁང་ཆོས་མཛད་དང་མཁས་དབང་དཔལ་ཁང་ཆོས་མཛད་ལ་སོགས་པ་ད་ལ་ལུ་ཅིག་གིས་དབྱངས་ཀྱི་གྲངས་སུ་སྦེ་དབྱངས་ལྔ་སྦེ་བཞེས་མི་ཡོད་པ། དབྱངས་ལྔ་སྦེ་བཞེས་རུང་ག་དེ་སྦེ་འབད་རུང་ད་ཨ་ནི་དབྱངས་བཞི་འདི་གུ་ལུ་ཨ་འདི་བཀལ་ལྔ་ཡར་སོ་ཡི་སྨོ་ཤིག་ལགས། དེ་གུ་ལུ་ཨ་ནི་ཚེག་འདི་ཚེག་རྐྱབ་ནི་འདི་བཀལ་སྦེ་འབད་ཞིནམ་ཨ་ནི་དྲུག་འདི་སྲོག་གི་ཡི་གུ་སྦེ་བརྩི་དོ་ཡོད་པས་ལགས། སྲོག་གི་ཡི་གུ་འདི་ཨ་ནི་ཚེག་འདི་གནམ་མེད་ས་མེད་ཨ་ནི་ཚེག་ཁྱིམ་ནང་ལུ་མ་ཚུད་པ་ཅིན་ཡི་གུ་ལྷག་ར་མ་བཏུབ་སྦེ་བཤད་འབད་དོ་བ། དེ་ཅོག་ར་འཐདཔ་སྦེ་རྐྱེན་གྱི་ཡི་གུ་ནང་ལུ་དབུ་ཁྱུད་ད་ཅི་ང་བཅས་མགུལ་རྒྱན་ཟེར་བཤད་ཅི་པ་སྨོ་ལགས། ཨ་ནི་མགུལ་རྒྱན་འདི་དང་ཤད་འདི་ཚུ་ག་ར་ཨ་ནི་རྐྱེན་གྱི་ཡི་གུ་ནང་འགྱོ་དོ་ཡོད་ལགས། ཨ་ནི་ཚུ་ཡི་གུ་ར་འབད་དོ་བ་ལགས། ང་བཅས་མང་ཤོས་ཨ་ནི་ཡི་གུ་ཨིནམ་ཧ་མི་གོ་བས་པ་སྨོ་ལགས། ཤད་འདི་ཨ་འདི་ཕར་ཡི་གུ་ག་དེ་སྦེ་མ་བྲི་རུང་བཏུབ་བྲི་རུང་བཏུབ་འདྲས་མནོཝ་མས་པ། འདི་ཡི་གུ་ར་འབད་དོ་བ། འདི་མ་བྲི་བ་ཅིན་ཡི་གུ་མ་ཚང་མི་འདི་སྨོ་ཤིག་ལགས། ཏེ་དེ་ཚུལ་བཞིན་དུ་མ་བྲི་བ་ཅིན་ཡི་གུ་འཛོལ་སོ་བའི་ལོ་རྒྱུས་ཨིན་ཏེ་ལགས། ཨ་ནི་བཟུམ་སྦེ་ར་གོ་བ་འདི་ཨ་ནེ་སྦེ་ལེན་དགོ་པས་ལགས། ཏེ་ཨ་ནི་རྐྱེན་གྱི་ཡི་གུའི་གྲངས་སུ་ངོ་མ་གཙོ་བོ་ཅིག་ཤད་འདི་ཨིན་ལགས། ཏེ་ཨ་ནི་ཤད་འདི་རོགས་ཕར་ཐོབ་ཐང་གི་ལམ་ལུགས་འདི་ནི་སུམ་རྟགས་ནང་ཡང་ཐོན་ནི་ཡོད། ཏེ་སུམ་རྟགས་འདི་ཨ་ཙི་ལཱ་ཁག་ཨིན་མས་མནོ་བ་ཅིན་ཕུ་རུ་ཨ་ནི་མཁས་དབང་དབྱངས་ཅན་གྲུབ་པའི་རྡོ་རྗེ་གིས་སུམ་ཅུ་པའི་གི་བཅུད་དོན་ལེགས་བཤད་ལྗོན་པའི་དབང་པོ་ཟེར་མི་ཅིག་ཡོད་པ་སྨོ་ཤིག་ལགས། ཏེ་ཨ་ནི་ལེགས་བཤད་ལྗོན་པའི་དབང་པོ་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་ཨ་ནི་ལྷུག་པའི་དོན་མང་མི་འཚམ་དང་། དོན་འབྲིང་རྒྱས་དང་དོན་ཉུང་རྫོགས། ཚིགས་བཅད་ག་མཐར་ཆིག་ཤད་བྱ་ཟེར་སྨོ་ཤིག་ལགས། རྫོགས་ཚིག་མཐའ་ཅན་ལྷུག་པ་དང་། ཚིགས་བཅད་རྐང་མཐར་གཉིས་ཤད་ཐོབ་ཟེར་ཤད་གཉིས་རྐྱབ་དགོ་པས། དེ་ལས་དོན་ཚན་ཆེན་མོ་རྫོགས་པ་དང་། ལེའུའི་མཚམས་སུ་བཞི་ཤད་དགོས་ཟེར་ཤད་བཞི་རྐྱབ་དགོ་པས། ད་མདོར་བསྡུ་བ་ཅིན་ཤད་གཅིག་ག་ཏེ་རྐྱབ་དགོ་པས་ན། ཤད་གཉིས་ག་ཏེ་རྐྱབ་དགོ་པས་ན། ཤད་བཞི་འདི་ག་ཏེ་རྐྱབ་དགོ་པས་ན། ཨ་ཕ་གསལ་རི་རི་སྦེ་ད་ང་བཅས་ར་རོགས་ཨ་ནི་རྩིས་དང་ཚན་རིག་གི་དཔེ་ཆ་དང་མི་ཚུ་འབད་བ་ཅིན་ཕོར་མུ་ལ་ཟེར་མས་སྨོ་ལགས། ཕོར་མུ་ལ་ཤེས་པ་ཅིན་ཡོདཔ་ཅིག་ཕར་འཇམ་ཏོང་ཏོ་སྦེ་འགྱོ་ཚུགས་པས། ཨ་ནི་ང་བཅས་རྫོང་ཁ་གི་འདི་ཨ་ནི་ཚུ་ཕོར་མུ་ལ་ཨིན་ཏེ་ལགས། ཨ་ནི་ཚུ་ཤེས་པ་ཅིན་ཐོབ་ཐང་ག་ར་གསལ་རི་རི་སྦེ་ཡོད་པ་ལགས། ཨ་ནི་ཤད་འདི་གི་རིམ་པ་འདི་གནམ་མེད་ས་མེད་ཁག་ཆེ། ཏེ་ག་ར་གིས་ཧ་གོ་དགོཔ་ཁག་ཆེ། ད་ལྟོ་ནཱ་གིས་དེ་སྦེ་གསུངས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་དེ་སྦེ་ཞུ་འབདཝ་ད་ལུ་ང་ར་གི་ཁ་ཐུག་ལས་ཤད་མ་པ་ལས་མ་རྐྱབ་མི་གི་རིགས་ཅིག་ནཱ་བསྡུ་སྒྲིག་འབད་དེ་གི་སྦེ་ཡོད་ལགས། ད་ལྟོ་ནཱ་ཐིག་ཕྲེང་གསུམ་པ་འདི་གཟིགསཔ་འདྲཝ་ཅིག་འབད་བ་ཅིན་ཐིག་ཕྲེང་གསུམ་པ་འདི་ནང་ལུ་ཨ་ནི་སྦེ་འདུག་ལགས་ལུ་སྦེ། གཞུང་འཁོར་ཟེར་རུང་ཤེས་མིན་འདུག། སྒེར་འཁོར་ཟེར་རུང་ཤེས་མིན་འདུག། ཨ་ནཱ་ལས་རིམ་པ་བདུན་དེ་ཅིག་ང་ར་གིས་བསྡུ་ལེན་འབད་བའི་ཤུལ་ཨ་ནི་ཐིག་ཁྲམ་ནང་བཙུགས་ཏེ་བཞག་ཡི་ལགས། དེ་ཚུ་ནཱ་ངོ་མ་སྦེ་བྲིས་ཏེ་གིས་སྦེ་ཤེལ་རྐྱབ་དགོཔ་འདྲཝ་ཅིག་འབད་བ་ཅིན་ནཱ་ངོ་མ་ཟེར་མི་གི་ཐིག་ཁྲམ་ནང་ལུ་ཡོད་མི་དེ་གཟིགས་རུང་བཏུབ་པས་ལགས། ལྟདམོ་གཟིགས་མི་ཚུ་གིས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཤེལ་འདི་མེདཔ་འདྲཝ་ཅིག་འབད་བ་ཅིན་སློབ་དཔོན་གྱིས་ལྷབ་ར་མ་བཏུབ་པའི་ཁུངས་ཡང་གསལ་ཏོག་ཏོ་སྦེ་བཀོད་གནང་སྟེ་འདི་ནང་ལུ་འཛོལ་བ་ག་དེ་སྦེ་ཡོད་ག་རེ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 ་སྦེ་ཁུངས་ཅིག་བཀོད་གནང་པ་ཅིན། ལགས་སོ་ལགས། སློབ་དཔོན་ཨ་ནི་འདི་ད་ནཱ་གིས་དེ་སྦེ་ར་གཟིགས་སྦེ་སྦེ་ཏེ་ནཱ་ཐོ་བཀོད་གནང་ནུག། ད་ང་ར་ཡང་ཨ་ནི་གནམ་མེད་ས་མེད་ཚ་གྱང་ལང་ངེ་མ་ལས་ང་གིས་ང་རའི་གི་ཆ་རོགས་འཆམ་མཐུན་དང་ཨ་ནི་ཚུ་ལུ་ལེ་ཤ་ར་ཞུ་ཡི་ལགས། ཨ་ནི་འདི་མི་བཏུབ་པས་ཟེར། ལགས། ད་ང་རའི་གི་སྣུམ་འཁོར་གྱི་མ་གཅིག་ང་ར་གིས་ར་བདེན་པའི་ཤེལ་རྐྱབ་སྟེ་ཡོད་ལགས། ལགས། ཨ་ནི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཤེལ་མ་རྐྱབ་མི་ལེ་ཤ་ད་ནཱ་དང་པ་ནཱ་གཞུང་འཁོར་ཟེརཝ་ད་ཚ་ཡང་མིན་ནུག་ཤེལ་ཡང་མིན་ནུག་སྨོ་ཤིག་ལགས། ལགས། མ་པ་ངོ་མ་འདི་ཤེལ་ཐོབ་དགོཔ་འབད་དོ་བ། ད་ཅི་ང་ཞུ་དོ་བཟུམ་སྦེ་ཕར་ལས་ཞུ་སྨོ་སྨོ་ནཱ་ལས་ལྷུག་པའི་དོན་མང་མིང་མཚམས་དང་ཟེར་སླབ་ད། ལགས། ཨ་སྦེ་ཚིག་ལྷུག་པོ་གི་ནང་ན་གི་མིང་སོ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 ་སྦེ་བྱིན་ནི་འདི་གི་གོ་བ་འདི་གིས་སྦེ་འབད་ཞིནམ་མིང་གི་རིགས་འདི། ལགས། ང་བཅས་མིང་མི་གི་མིང་བྲི་རུང་འདྲ་ག་ཅི་གི་མིང་བྲི་རུང་འདྲ། ཨ་ནི་ཁོ་ཨིང་ལིཤ་ནང་ལས་མ་སོང་ནའུན་སོང་སྨོ་ཤིག་ལགས། ནའུན་བྲིཝ་ད་ཨིན་ཅི་མིན་ཅི་དེ་ནང་ལུ་རོགས་ཤེལ་རྐྱབ་ར་རྐྱབ་དགོ་པས་ལགས། ཨ་སྦེ་ལྷུག་པའི་དོན་མང་མིང་མཚམས་དང་ཟེར་མི་གི་མིང་གི་མཚམས་ཟེར་མི་འདི་གི་ཨ་ནི་གི་གོ་བ་འདི་གིས་སྦེ་ཨ་ནི་ཁ་ལུ་ཤེལ་ཐོབ་ཨིནམ་འདི་དུས་རེ་རེ་སྦེ་སྟོན་མི་ལགས། ལགས། ཏེ་རུང་ཨིང་ལིཤ་ནང་འབད་རུང་ཕྲང་སྟེ་ར་ཞུ་ཡི། ཏེ་རུང་པང་ཅུ་ཨེ་ཤཱན་མཱརཀ་ཟེར་སྨོ་ཤིག་ལགས། ལགས། ཀོ་མ་ལོ་ཕུལ་སི་ཊོབ་ལོ་དེ་ལས་སེ་མི་ཀོ་ལོན་ལོ་ཀོ་ལོན་ལོ་ཟེར་ལེ་ཤ་འདུག་པ། ལགས། དེ་ཚུ་ག་ར་གིས་ཚུལ་བཞིན་དུ་ར་རྐྱབ་དགོ་པ་དེ་སྨོ་ཤིག་ལགས། རུང་བརྡ་སྦྱོར་གྱི་ལམ་ལུགས་མས་སྨོ་ཤིག་ལགས། ཏེ་ང་བཅས་ཀྱིས་དེ་ཚུ་ཨ་ནི་བཟུམ་ཅོག་ར་འཐདཔ་ལགས། ཕར་གྱི་ད་ཀོ་མ་དང་ཨ་ནི་ཚུ་ཕུལ་སི་ཊོབ་ལོ་ཟེར་མི་དེ་ཚུ་གི་ད་ལག་ལེན་བརྒྱ་ཆ་100ཨ་ནི་སྦེ་དོད་ཁ་སྦེ་མེད་དེ་འབད་ཟེར་ཅི་རུང་སྤྱི་མཚུངས་ཀྱི་ལག་ལེན་འབད་བཏུབ་པ་ཐོབ་ལམ་གྱི་ལག་ལེན། ལགས། ད་ཨ་ནི་འབདཝ་ད་ད་གཞུང་འཁོར་ཟེརཝ་ད་ཤེལ་མིན་ནུག། སྒེར་འཁོར་ཟེརཝ་ད་མིན་ནུག། འགག་སྡེ་ཟེརཝ་ད་མིན་ནུག། བསྟན་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་འདི་ད་ཕར་ངོ་མ་ནང་འབད་བ་ཅིན་ཨ་ཕར་ལུ་ང་དང་ཤེལ་གྱི་བར་ན་ལུ་ཚག་ཅིག་རྐྱབ་དགོ་པ་སྨོ་ཤིག་ལགས། ལགས། དེ་རུང་ཕར་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ལེགས་བཤད་ལྗོན་པའི་དབང་པོ་ནང་ལུ་ཚིག་གསལ་རི་རི་སྦེ་ཕོར་མུ་ལ་ཕར་ཡོད་པ་ལགས། ལགས། ག་དེ་སྦེ་ཡོདཔ་ཟེར་བ་ཅིན་ང་ཡིག་མ་གཏོགས་ཡེ་ཤེས་བར། ཚད་མེད་དེ་སོགས་ཞིབ་ཏུ་འབད་ཟེར་ཡོད་པ་དེ་ལགས། ཏེ་ཨ་ནི་འདི་གིས་ཨ་ནཱ་ཤེལ་དང་ང་གི་བར་ན་ཚག་རྐྱབ་དགོ་ཟེར་མི་འདི་གསལ་རི་རི་སྦེ་འདུག་པ་ལགས། ལགས། ཨ་ནི་འབདཝ་ད་ཨ་ནི་སྐུ་སྲུང་ཟེར་མི་ནང་འབད་བ་ཅིན་ཏེ་ཚག་ཅིག་རྐྱབ་ཤེལ་ཅིག་གནང་དགོ་པས་ལགས། ཏེ་སྐུ་ཚབ་ཟེར་མི་འདི་ཤེལ་ཅིག་རྐྱབ་དགོ་པས། གླ་འཁོར་ཟེརཝ་ད་ཤེལ་ཅིག་རྐྱབ་ར་རྐྱབ་དགོ་པས་ལགས། ཏེ་ཨ་ནི་ཤེལ་འདི་མེད་པ་ཅིན་ད་ཞུ་དོ་བཟུམ་སྦེ་ར་ཤེལ་མེད་པའི་གི་ཤེལ་དང་ཚེག་ཁྱིམ་ནང་མ་ཚུད་པའི་ཚག་མ་རྐྱབ་པའི་གི་ཡི་གུ་འདི་ལྷག་ར་མ་བཏུབ་སྦེ་ཤེསཔ་མས་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་གནད་དོན་ར་ཁུངས་ལེགས་ཤོམ་སྦེ་ཧ་གོ་སྦེ་འབད་བ་ཅིན་ཨ་ནཱ་ལུ་ཤེལ་ཅིག་རྐྱབ་པ་འདི་འདི་ད་འདི་མ་ཤེས་པའི་ག་ནི་མིན་ནུག་པ་སྨོ་ཤིག་ལགས། ཨ་ནི་སྦེ་ང་ར་གི་ཕོ་ཚོད་ཨིན་ལགས། ཨ་ནི་ཚུ་ག་ར་མ་ཨ་ནི་པར་སྐྲུན་གྱི་ཚོང་ཁང་བཙུགས་སྡོད་མི་གི་ཚོང་ལས་གནང་མི་འདི་ཚུ་གིས་ར་འཛོལ་དོ་འོང་ཟེར་མནོཝ་མས། ཨ་ནི་བཟུམ་འདི་འདི། ལགས། ཏེ་ཨ་ནི་ཚུ་ཁོང་ལུ་འབད་རུང་འདི་མ་ཤེསཔ་ག་ནི་མིན་ནུག་པ། རོ་ཀེཊ་སའེནསི་འདི་མེན་མས་སྨོ་ཤིག་ལགས། ཏེ་དེ་ཚུ་འཇམ་ཏོང་ཏོ་མས། ནཱ་ང་བཅས་ར་གོ་བརྡ་སྤྲོད་མི་གིས་སྤྲོད། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་ཨ་ནི་འབྲེལ་ཡོད་ཀྱི་ཡིག་ཚང་འགན་ཁུར་གནང་མི་འདི་ཚུ་གིས་ཨ་ནི་ཚུ་འདི་སྦྱོང་བརྡར་ག་འདྲ་ཅིག་བྱིན་དགོ་ག་ལགས། བྱིན་མི་དགོ་མེན་ན་ལགས། ཡོད་ཅི་སྐར་མ་10་15དེ་ཅིག་གི་གོ་བརྡ་ཅིག་མས་པ། ཨ་ནེམ་ཅིག་ཕུལ་ད་པ་ཅིན་ཏེ་ཁོང་གིས་ཚུལ་བཞིན་དུ་བྲིས། ཚུལ་བཞིན་དུ་ར་བྲིཝ་ད་ར་ང་བཅས་ར་གི་འབྲུག་པའི་གི་སྣུམ་འཁོར་འདི་ཚུ་སྨོ་ལགས། ལགས། ཕྱི་ཁར་རྡོ་རྗེ་གདན་ལས་མར་གནས་སྐོར་ཨིན་ལོ་ཟེར་ད་རྒྱལ་ཁབ་གཞན་ཁ་ལས་ཕར་འཛུལ་བྱོན་དོ་འོང་མས་སྨོ་ཤིག། ཏེ་ཨ་ནི་སྦེ་བྱོནམ་ད་རུང་ཨ་ནི་ཕྱི་ཁ་གི་མི་རིགས་ལེ་ཤ་ཡོད་པ། ཨ་ནི་ལམ་ལུགས་ཧ་གོ་མི་ལམ་ལུགས་གཅིག་མཚུངས་སྦེ་ང་བཅས་བཟུམ་སྦེ་ལག་ལེན་འཐབ་མི་ཨ་ནི་ཚུ་གི་རྐྱེན་ལུ་ཝའི་རུང་འབྲུག་པའི་ག་རི་ག་ཅི་ལོ་སྣུམ་འཁོར་འདི་ཚུ་ཏེ་ག་ར་ཨ་ནི་སྦེ་མིང་ཅིག་མ་བྲིས་རུང་ཚུལ་བཞིན་དུ་ཤེལ་གྱི་ཐོབ་ཐང་ཚག་གི་ཐོབ་ཐང་ག་ར་འདུག་ཟེར་མི་ཅིག་སྨོ་ལགས། ལགས། ཏེ་མེད་པ་ཅིན་ད་མེད་མི་འདི་སྐྱོན་འདི་ག་གིས་བལྟ་ནི་འདི་ད་མི་གི་རང་བཞིན་མས་སྨོ་ཤིག་ལགས། ལགས། ཏེ་མེད་པ་ཅིན་འབྲུགཔ་འདི་ཚུ་སྣུམ་འཁོར་གུ་ལུ་མིང་ཅིག་ར་ཤེལ་རྐྱབ་བྲིས་མ་ཤེས་པས་ཟེརཝ་ད། ལགས་སོ། འཛོལ་མས་པ་ཏེ་སྨོ་ཤིག་ལགས། ཐབས་ལམ་ཡང་འཇམ་ར་འཇམ་པས་སྨོ་ལགས། ཤེལ་བྲིཝ་དང་མ་བྲིཝ་ཁྱད་པར་ཅིག་ཕྱེ་བའི་ཤུལ་ལགས། ཨ་ནི་ཤེལ་ཐོབ་དགོ་ས་ཤེལ་རྐྱབ་ནི་ཅིག་ར་ཨིན་པས་པ་ལགས། ཐུགས་བདེན་མས་ལགས། ལགས། ས་སྟོང་གི་ཁྱད་པར་ལྟ་རུང་ཏེ་གནམ་མེད་ས་མེད་དཀའ་ངལ་ག་ནི་མིན་ནུག་པ་ཏེ་སྨོ་ཤིག་ལགས། ཤེལ་ཅིག་རྐྱབ་ཅིན་ཏེ་དེ་ཕྲང་རྐྱབ་ནི་མས་སྨོ་ཤིག་ལགས། དོ་རུང་གནམ་མེད་ས་མེད་ནཱ་འདོམ་གང་ག་ཏོག་ཏོ་སྦེ་རྐྱབ་དགོཔ་ཅིག་འབད་ད་འོ་ས་གོ་གེ་མི་བདེ་བྱ་ཡང་མི་བྱ་ཟེར་སླབ་རུང་མས་སྨོ་ཤིག་ལགས། ད་ཅི་ད་རེས་འདི་ད་ཐིག་ཁྲམ་འདི་གི་བཤད་པ་འདི་དེམ་ཅིག་སྦེ་བཞག་སྦེ་ཅི་ད་རེས་ཕར་ཨིང་སྐད་ལས་བསྒར་ཏེ་གི་སྦེ་ཨིང་ལིཤ་ལས་བསྒར་བའི་ཤུལ་ང་བཅས་ར་གི་རྫོང་ཁ་གི་མི་གི་མིང་འབྲི་རུང་ཡིག་ཚང་གི་མིང་འབྲི་རུང་བར་ན་ལུ་ས་སྟོང་བཞག་འབྲི་ནི་ཅིག་ལང་ཤོར་འགྱོ་དེས་ཟེར་ལགས། ལགས། དེ་ཚུ་ཐོབ་ཐང་ཡང་དེ་སྦེ་ཨིན་ན་ཟེར་རང་གིས་དབྱེ་ཞིབ་ཅིག་འབད་ད་ཤེསཔ་མཐོངམ་ཚུ་ལས་དྲིས་ད་འབདཝ་ད་དེ་ཚུ་ཐོབ་རིམ་པ་ང་བཅས་སྐད་ཡིག་ནང་ལུ་དེ་བཟུམ་མེད་པའི་གི་ལོ་རྒྱུས་བཤད་ནི་འདུག་ལགས། དེ་གི་ཁུངས་ཅིག་གསལ་ཏོག་ཏོ་ཅིག་སློབ་དཔོན་གྱིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར་ལགས། ཨ་ནི་ཐིག་ཁྲམ་བཞི་པ་ནང་ལུ་ང་ར་གི་ཁ་ཐུག་ལས་ནི་ཕར་ལས་ཚུར་འཛོལ་མི་དག་པ་ཅིག་ཨ་ནི་བཟུམ་སྦེ་ཨིང་སྐད་ལས་བསྒར་བའི་ཤུལ་རྫོང་ཁ་ནང་ཨ་ནི་སྦེ་འབྲི་མི་གི་རིགས་ཅིག་ཐོན་ཏེ་འདུག་ལགས། དེ་ཚུ་རྫོང་ཁ་ནང་ལུ་བརྡ་སྦྱོར་གྱི་རིམ་པ་དང་འཁྲིལཝ་ད་ལུ་ཐོབ་ ཐོབ་རིམ་པ་ཅིག་ག་དེ་སྦེ་ཡོད་ག། དེ་ཚུ་འཛོལ་བ་ཨིན་ན་ཨིན་པ་ཅིན་འཛོལ་བ་ཨིན་པའི་གི་ཁུངས་ཅིག་ག་ཅི་ཡོད་ག་ཅིག་སློབ་དཔོན་གྱི་ཁ་ཐུག་ལས་བཤད་པ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་ད་ད་རིས་གནད་དོན་ག་ར་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ཨ་ནི་འདི་ཨིན་མས་ལགས། ང་ར་གིས་ཨ་ནི་ཚོར་ཡི་ལགས། ག་ཅི་སྨོ་ཟེར་བ་ཅིན་ངེ་གི་ངོ་སྤྲོད་ལག་ཁྱེར་གུ་ཨ་ནི་སྦེ་ཡོད་པ་ལགས། ལགས། མིང་འདི་ཀུན་བཟང་ངེ་མིང་ཀུན་བཟང་རྡོ་རྗེ་ཟེར་སླབ་ཨིན་ལགས། ད་ཀུན་བཟང་རྡོ་རྗེ་ཟེར་མི་ཅིག་ནཱ་ཡང་བཀོད་ད་ནུག། ད་ཨ་ནི་ངེ་གི་མིང་གིས་ཨ་ནི་སྦེ་བཏོག་སྟེ་འདུག། ཨ་ནཱ་ཅོག་ར་འཐདཔ་སྦེ་བཏོག་སྟེ་འདུག་ལགས། ཨ་ནི་འབདཝ་ད་ད་ཨ་ནི་གི་ལམ་ལུགས་འདི་རུང་ང་བཅས་ར་དང་ཕུ་གི་ལམ་ལུགས་ཨིན་པ་ཅིན་རྫོང་ཁ་ཨིན་རུང་ར་ཆོས་སྐད་ཨིན་རུང་ར་ཨ་ནི་སྦེ་བཏོག་ནི་གི་ལམ་ལུགས་འདི་ཕར་སུམ་རྟགས་ཀྱི་རིམ་པ་ནང་འདི་དེ་མ་པ་ལས་མེད་ལགས། ད་ཤད་རྐྱབ་ནི་ཚེག་རྐྱབ་ནི་ཏེ་དེ་ལས་རུང་ད་ད་ཅི་ཞུ་དོ་བཟུམ་སྦེ་བྱ་རིམ་པ་བདུན་གྱི་ཐོབ་ཐང་དང་འཁྲིལ་ཏེ་གིས་སྦེ་མ་གཏོགས་ཅིག་པོ་ལུ་ཏེ་ས་སྟོང་བཞག་ནི་འདི་མེད་པ། ད་ཨ་ནི་ས་སྟོང་བཞག་ནི་འདི་སྔོན་མ་ང་ཡང་རྫོང་ཁ་གོང་འཕེལ་ལྷན་ཚོགས་ནང་ཕྱག་ཞུ་སྡོདཔ་ད་ང་བཅས་ད་ཨ་ནི་དམིགས་ཡུལ་འདི་ག་ཅི་ལུ་སྦེ་བསྐྱེད་དེ་གིས་སྦེ་བཏོག་ཅི་ཟེར་བ་ཅིན་བཏོག་ནིའི་ལམ་ལུགས་འདི་ག་དེ་སྦེ་བཙུགས་ཅི་ཟེར་བ་ཅིན་གཙོ་བོ་ར་མར་ང་བཅས་ར་བློ་གསར་སློབ་གྲྭ་གི་སློབ་ཕྲུག་ཨ་ལོ་ཆུང་ཀུ་འདི་ཚུ་ལུ་དེ་ལས་དེ་བཟུམ་མའི་གཞི་རིམ་སློབ་གྲྭ་སྨོ་ལགས། ད་པ་རའི་མ་རི་སི་ཀུལ་ག་ཅི་ལོ་ཨ་ནི་སྦེ་འདུག་པ་སྨོ་ལགས། ཨ་ནི་ཨ་ལོ་ཆུང་ཀུ་འདི་ཚུ་གི་དོན་ལུ་ཁོང་གིས་ཨ་ནི་ཡི་གུ་བཅད་མཚམས་མ་ཤེསཔ་ད་ལཱ་ཁག་རྐྱབ་མས་ཟེར། ཁོང་གི་དོན་ལུ་དམིགས་ཏེ་གིས་སྦེ་མི་སྦོམ་གྱི་དོན་ལུ་མེན་མས་ལགས། ད་ཨ་ནི་གནས་ཚད་སྦེ་ཕྱེ་བ་ཅིན་གཞི་རིམ་མས་པ་སྨོ་ཤིག་ལགས། ལགས། གཞི་རིམ་བར་རིམ་གོང་རིམ་སྦེ་སྨོ་ཤིག་ལགས། ཨ་ནི་སྦེ་བརྩི་བ་ཅིན་ཁོང་མར་བེ་སིཀ་ལེ་ཝེལ་གྱི་བེ་སིཀ་ཨིན་ཊར་མི་ཌི་ཡེཊ་ཨེཌ་ཝཱནསི་འབདཝ་ད་མར་བེ་སིཀ་ལེ་ཝེལ་གྱི་དོན་ལུ་སྦེ་ཨ་ནི་བཏོག་ནི་འདི་འགོ་བཙུགས་བཙུགསཔ་སྦེ་འདུག་པ་ལགས། ཏེ་བཏོགཔ་ད་ལུ་ཡོད་ཚད་ཅིག་ག་ཐོབ་གུ་ཐོབ་སྦེ་བཏོག་ནི་མེན་པར་ཞིན་ན་ཁོ་ཕར་ཚིག་སྦྱོར་གྱི་ཐོབ་ཐང་ང་བཅས་ར་ཨ་ནི་རྫོང་ཁ་སླབ་ད་རྫོང་ཁ་གི་ཨ་ནི་ང་བཅས་ར་སྒྲ་གདངས་ཀྱི་བཅད་མཚམས་དང་དེ་ལས་ཚིག་གི་བཅད་མཚམས་ཡོད་པ་དེ་སྨོ་ཤིག་ལགས། ཨ་ནི་འདི་དང་འཁྲིལ་སྦེ་སྦེ་བཏོག་ནི་མ་གཏོགས་ཅིག་ལུ་ཐབས་ཐོབ་ད་ད་ཨ་ནི་ཚུ་འདི་མིང་མེད་པ། ལྷག་པར་དུ་མིང་ནང་མ་པ་ལས་བཏོག་ནི་མེདཔ་ཨིན་ལགས། མིང་མ་ཅིན་ཀུན་བཟང་རྡོ་རྗེ་ལོ་རྣམ་རྒྱལ་དབང་འདུས་ལོ་བསོད་ནམས་དབྱངས་ཅན་ཟེར་མི་འདི་མིང་དེ་སྨོ་ཤིག་ལགས། ཨིང་ལིཤ་ནང་འབད་རུང་འབད་བ་ཅིན་ནའུན། ཏེ་ནའུན་འདི་ང་བཅས་རྫོང་ཁ་ནང་ལུ་དང་ཆོས་སྐད་ནང་འབད་ཟེར་ཅི་རུང་བཏོག་ནི་གི་ལམ་སྲོལ་ར་མེད་པ་ལགས། ལགས། ཏེ་བཏོག་ནི་གི་ལམ་ལུགས་འདི་རུང་ཕར་ཚིག་སྦྱོར་སེན་ཊེནསི་སྦེ་ཡོདཔ་ད། ལགས། ཨ་ནི་སྦེ་ཡོདཔ་ད་ཏེ་བར་ན་ཁོ་གི་ད་ཏེ་ད་ཕྲད་ཀྱི་ཁ་ཐུག་ལས་སྦེ་བཏོག་རུང་ཕར་ཁོ་ད་ཅི་ཞུ་དོ་བཟུམ་སྦེ་ར་བློ་གི་སླབ་ཐངས་ཀྱི་བཅད་མཚམས་དང་འཁྲིལ་སྦེ་བཏོག་དགོ་པས་ལགས། ང་བཅས་ར་དང་ཕུ་ལས་ཀྱི་རྫོང་ཁ་སླབ་ཐངས་དང་འཁྲིལ་ཏེ་གིས་སྦེ། ད་ཨ་ནཱ་ག་དེ་སྦེ་ཡར་སོང་སྨོ་ཟེར་བ་ཅིན་ཨིང་ལིཤ་ལས་བཀབ་ནུག་པ་ལགས། ཨ་ནི་ང་གིས་འབད་རུང་གནམ་མེད་ས་མེད་འཛོལ་བ་ཨིན་མས་ཟེར་མནོཝ་མས་ལགས། ད་ཀུན་བཟང་རྡོ་རྗེ་ཟེརཝ་ད་ཀུན་བཟང་ཏེ་ཨིང་ལིཤ་ནང་ག་ཡོད་མི་ལམ་ལུགས་འདི་ང་བཅས་ནཱ་བཙུགས་ཏེ་འདི་འགྱོཝ་མི་འདུག་པ། ག་ཅི་སྨོ་ཟེར་བ་ཅིན་སྐད་ཀྱི་རུང་འབྱུང་ཁུངས་ཡང་མི་འདྲ་སྨོ་ཤིག་ལགས། ལག་ལེན་གྱི་མི་འདྲ། ཡར་ལས་མར་གྱི་བྱུང་རབས་ག་དེ་སྦེ་བལྟ་རུང་མི་འདྲ་བ་དེ་ལགས། བློ་གི་སླབ་ཐངས་ཡང་མི་འདྲ་བ་རུང་ཨིང་ལིཤ་ནང་འབད་བ་ཅིན་ཏེ་ཀུན་བཟང་རྡོ་རྗེ་ཟེར་སྨོ་ལགས། ཁོང་གི་བཅད་མཚམས་ཡང་དེ་སྦེ་ར་ཨ་ནི་ཨིན་ཊོ་ནེ་ཤཱན་ཟེར་སླབ་མས་སྨོ། ཨིན་ཊོ་ནེ་ཤཱན་དང་ད་ཨ་ནི་ཌི་མར་ཀེ་ཤཱན་གྱི་ཚིག་གི་ཨ་ནི་འདི་ཚུ་རུང་ཁོང་རའི་ནང་ར་སླབ་ཐངས་ར་དེ་སྦེ་ཨིན་མས་པ་དེ་ལགས། དེ་རུང་འབྲི་ཐངས་ཡང་དེ་སྦེ་ར་ལམ་ལུགས་དེ་སྦེ་ར་འདུག་པ་སྨོ་ལགས། ལགས། ང་བཅས་རྫོང་ཁ་ནང་ཨིན་པ་ཅིན་ཏེ་དེ་སྦེ་ཡོད་ར་མེད་པ་དེ་ལགས། ཕར་ཁ་སྐད་ཀྱི་སླབ་ཐངས་སྒྲ་གདངས་ཀྱི་སླབ་ཐངས་ཚིག་གི་བཅད་མཚམས་ར་སོ་སོ་སྦེ་འདུག་པ། ང་བཅས་ཀུན་བཟང་རྡོ་རྗེ་ཟེར་སླབ་ནི་མ་གཏོགས་ཅིག་ལུ་ཀུན་བཟང་ཟེར་ཨ་ཙི་ཙི་ངལ་འཚོ་དོ་གི་རྣམ་པ་ཅིག་སྟོན་དེ་ལས་རྡོ་རྗེ་ཟེར་ལོག་ཤུལ་མ་སླབ་དགོཔ་ར་མེད་པ་དེ་ལགས། ཀུན་བཟང་རྡོ་རྗེ་རྣམ་རྒྱལ་དབང་འདུས་སྨོ་ལགས། བསོད་ནམས་དབྱངས་སྐྱིད་ཟེར་དེ་སྦེ་སླབ་ཨིན་མེན་ན་དེ་སྨོ་ཤིག་ལགས། ཏེ་ཨ་ནི་ལྟ་རྟོག་གི་ཨིན་མས་པ། ཨ་ནི་འབདཝ་ད་ད་ད་ཅི་ཞུ་དོ་བཟུམ་སྦེ་ར་སྣུམ་འཁོར་གྱི་དེ་བཟུམ་སྦེ་ར་ཨ་ནི་ངོ་སྤྲོད་ལག་ཁྱེར་དང་དེ་ལས་དེ་བཟུམ་སྦེ་ང་བཅས་རའི་གི་ཡིག་ཆ་ཚུ་ཨ་ནི་མིང་གི་རིགས་ག་ར་ཨ་ནི་སྦེ་བཏོག་པ་ཅིན་ཏེ་དེ་ལས་རོགས་ཕྱི་རོགས་ཀྱི་གདོང་ཁར་ཏེ་ཕྱི་ལྟ་བཤལ་པ་དང་ང་བཅས་རའི་རྒྱལ་ཁབ་ནང་ག་ཏེ་ལས་བྱོན་མས་སྨོ་ལགས། ལྟ་བཤལ་པ་ལ་ལུ་ཅིག་ཨ་ནི་བཟུམ་མའི་ལམ་ལུགས་གནམ་མེད་ས་མེད་ང་བཅས་བ་མཁསཔ་སྦེ་ལེ་ཤ་བྱོན་མས་པ་ད་སྨོ་ཤིག་ལགས། རོགས་ཕར་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ལ་དྭགས་ལོ་དེ་ལས་མར་བལ་པོ་ལོ་དེ་བཟུམ་མའི་ནང་རྒྱ་གར་གཞུང་གི་འོག་ལུ་ཡོད་པའི་གི་འབྲས་ལྗོངས་ལོ་ཟེར་མི་ཚུ་ནང་རོགས་ནང་པའི་ཆོས་ང་བཅས་བཟུམ་མའི་སྦེ་ཨ་ནི་གི་ལམ་ལུགས་ཅོག་ར་འཐདཔ་སྦེ་ལག་ལེན་འཐབ་མི་ལེ་ཤ་ཡོད་པ། ཏེ་ཨ་ནི་ཚུ་གི་ཁོང་ནཱ་བྱོན་ཏེ་གིས་སྦེ་ང་བཅས་ཀྱི་ཡིག་ཆ་ཨ་ནི་བཟུམ་གཟིགས་རུང་འདྲ་སྨོ་ཤིག་ལགས། ཏེ་ང་བཅས་ཀྱི་འབྲུག་མི་འདི་ཚུ་ཕྱི་ཁར་བྱོན་ཏེ་གིས་སྦེ་ཁོང་གིས་གཟིགས་རུང་འདྲ་ཨ་ཙི་ཙི་ཨ་ནི་ཚུ་ག་ར་ཚུལ་དང་མ་མཐུན་མི་གི་གནས་སྟངས་སྦེ་འགྱོཝ་མས་པ། ལགས་སོ། ལགས་སོ་སློབ་དཔོན། ད་ཐིག་ཁྲམ་གྱི་རིམ་པ་འདི་ཨ་ནེམ་ཅིག་སྦེ་བཞག་སྦེ་ད་ཐིག་ཁྲམ་བཞི་དེ་ཅིག་བཟོ་དགོཔ་ཐོན་ཡི་ལགས། ལགས། དེ་ཚུ་སྐྱོན་བརྗོད་སྦེ་མེན་པར་ཞིན་ན་སློབ་དཔོན་ང་བཅས་ར་ནི་རུབ་སྟེ་གིས་སྦེ་ཞུ་བ་སྦེ་ཕུལ་དགོ་ནི་ཨིན་པས་ཟེར་ལགས། ཐུགས་བདེན་ལགས། དེ་ཚུ་གཅིག་མཚུངས་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ནམ་རྒྱུན་ང་བཅས་ར་གི་སྐད་ཡིག་གི་རྟེན་གཞི་ར་སྒྲིང་སྒྲིང་འགྱོ་ཚུགས་པའི་གི་འོས་འབབ་དང་ནམ་དེ་གི་དེ་བ་ཁག་ཆེཝ་ཅིག་འདི་རང་གི་རྒྱལ་ཁབ་ཀྱི་ངོ་རྟགས་འདི་བདག་འཛིན་འབད་བའི་གི་ཁུངས་ཆོད་ནི་ཨིན་པས་ཟེར་ལགས། དེ་ལས་བརྟེན་ཏེ་གིས་སྦེ་ད་རིས་ང་ར་གི་ཁ་ཐུག་ལས་སྐྱོན་བརྗོད་ཟེར་བ་མེན་པར་བཅའ་ཁ་བཅོ་ཁ་ཅིག་རྐྱབ་སྟེ་གིས་སྦེ་ཕུལ་ཚུགས་པ་ཅིག་མནོ་བའི་གི་རེ་བ་བསྐྱེད། སློབ་དཔོན་གྱི་ཁ་ཐུག་ལས་རོགས་ཁུངས་དང་དགོས་པ་ཚུ་ལུ་གཞི་བཞག་སྟེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ལགས། ལགས། ད་ཅི་ད་རེས་ང་བཅས་ར་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་དང་བསྟུན་འབདཝ་ད་སྐད་སྒྱུར་དང་སྒྲ་སྒྱུར་འདི་ཚུ་ནང་ལུ་དོགས་པ་ཆགས་དེ་ལས་ཐེ་ཚོམ་ཆགས་མི་ལེ་ཤ་ཅིག་ར་ཐོནམ་ཨིན་པས་ལགས། དེ་ཚུ་འབད་བ་ཅིན་མ་འབད་བ་ཅིན་མ་བཏུབ། འབད་བ་ཅིན་ལག་ལེན་དང་འདི་ཚུ་ནང་ལུ་ཐང་ཐིག་ཤོར་སུ་ཅིག་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་ཕྱི་རྒྱལ་གྱི་རྒྱལ་ཁབ་ཀྱི་མིང་སྦེ་འབྲི་རུང་འདྲ་མི་གི་མིང་སྦེ་འབྲི་དགོཔ་ད་ལུ་ ཡང་ཅིན་སྐད་སྒྱུར་རྐྱབ་དགོ་ག་ཡང་ཅིན་འདི་སྒྲ་སྒྱུར་རྐྱབ་དགོ་ག་ཟེར་མི་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་ཁར་རན་ཆི་འདུག་ཟེར་ལགས། ལ་ལུ་ཅིག་གིས་ཕེསི་བུཀ་ཟེར་མི་ཚུ་ཡང་གདོང་དེབ་ཟེར་གི་ལོ་རྒྱུས་ནང་ཁར་ཐོན་དེས་ཟེར། ཨ་ནི་འབདཝ་ད་སྒྲ་སྒྱུར་རྐྱབ་དགོ་ག་སྐད་སྒྱུར་རྐྱབ་དགོ་ག་ཅིག་ལགས། ས་གནས་ཀྱི་མིང་དང་རྒྱལ་ཁབ་ཀྱི་མིང་མི་གི་མིང་འདི་ཚུ་སྒྲ་སྒྱུར་ཨིན་པ་ཅིན་གཞི་ག་ཅི་ལུ་བཞག་སྟེ་གི་སྦེ་སྒྲ་སྒྱུར་རྐྱབ་ད་ལུ་ཡི་གུ་གི་ཡིག་གཟུགས་དང་ཡི་གུ་གི་དེབ་འདི་ཚུ་ག་དེ་སྦེ་འབྲི་དགོ་ག་ཅིག་ཁུངས་བཀལ་གནང་ཟེར། ལགས་སོ་ལགས། ལེགས་སྦེ་ཨ་ནི་ཁག་ཆེ་དྲགས་ཅིག་ར་ཨིན་མས་ལགས། ཏེ་ད་ནི་མ་ཞུ་ཧེ་མ་ད་ཅི་གི་འདི་གི་ལོ་རྒྱུས་ཆུང་ཀུ་ཅིག་ཨ་ཙི་ཅིག་ལགས། ང་ར་ཁ་ཐུག་ལས་ད་ལྟོ་སེམས་ཁར་དྲན་ཡི་ལགས། ཨ་ནི་འདི་ད་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་ཨ་ནི་འདི་སྐྱོན་མེན་མས། ད་འདི་ག་ར་གིས་ཏིམ་ཟེར་མི་ག་ར་གིས་ཐུགས་རྗེ་དེ་སྦེ་ར་ཞུ་བ་སྦེ་ར་གནང་གནང་ཟེར་ང་ངེའི་ཁ་ཐུག་ལས་དེ་སྦེ་ར་ཞུ་ནི་ལགས། ང་བཅས་ད་ནཱ་གིས་གསུངས་དོ་བཟུམ་སྦེ་ར་ཆུང་ཀུ་ཅིག་འོང་མི་རུང་ཅོག་ཁུ་རྐྱབ་སྟེ་གི་སྦེ་ང་བཅས་ར་རྒྱལ་ཁབ་ཀྱི་དབུ་འཕང་ལུ་ཡང་མ་གནོདཔ་ཏེ་དེ་ལས་སྐད་ཡིག་གི་སྲུང་སྐྱོབ་ལུ་ཡང་ཏེ་ད་ག་ཅི་ཐད་ལས་ར་འབད་རུང་སྨོ་ཤིག་ལགས། གྲུ་ལམ་ལ་ཅིག་བཟོ་གེ་ཟེར་བའི་གི་མནོ་བསམ་རྣམ་པར་དག་པ་ཅིག་བཏང་སྟེ་གི་སྦེ་ར་ད་ངེའི་ཁ་ཐུག་ལས་དེ་སྦེ་ར་ཕྱག་ཞུ་དོ། ཏེ་དེ་འབདཝ་ད་ཨ་ནི་ཅོག་ཁུ་རྐྱབ་ནི་གི་ཐབས་ལམ་འདི་གི་ཐད་ཁར་ལྷོདཔ་ད་འབད་བ་ཅིན་ཏེ་ད་ང་བཅས་ར་རུང་འབྲེལ་ཡོད་ཀྱི་ཡིག་ཚང་ཅིག་གིས་སྦེ་ར་ཨ་ནི་དབང་ཚད་ཀྱི་ཐོག་ལས་སྦེ་ར་ཅོག་ཁུ་རྐྱབ་དགོ་པས་ལགས། དེ་མེན་པ་ཅིན་ང་གི་ཉམས་མྱོང་ཅིག་ཡོད་ལགས། སྒེར་གྱི་ཐོག་ལས་འདི་ང་བཅས་ཅོག་ཁུ་རྐྱབ་མི་ཟེར་བ་ག་ཅི་སྦེ་ཟེར་བ་ཅིན་ང་གིས་མར་ཨ་ནི་དཔེ་སྐྲུན་གྱི་ཚོང་ཁང་ཚུ་ནང་ཕར་ད་ལོ་བཞི་ལྔ་ཅིག་གི་ཧེ་མ་ལས་ཨིན་ལགས། ང་ཚར་གཅིག་མར་འབྲེལ་བ་འཐབ་དགོཔ་ཅིག་ཐོན་སྦེ་སྦེ་ང་ཨ་ནི་ཁོང་ལུ་ཞུ་ཡི་ལགས། ངེ་གི་འགྲུལ་འཕྲིན་གྱི་ཨང་གྲངས་ཅིག་ཁོང་ལུ་ཕུལ། དེ་ལས་ཨ་ནི་ཝི་ཅེཊ་ཅིག་ཨ་ནི་སྦེ་བསྡོམས་སྦེ་སྦེ་ད་ཁྱེད་ནཱ་ཨ་ནི་བཟུམ་མའི་གི་ཡིག་ཚང་གི་མིང་ཨིན་ལོ་སྣུམ་འཁོར་གྱི་ཨིན་ལོ་ག་ཅི་ག་ཅི་དྲིཝ་ད་དྲི་དགོཔ་ཐོན་སྦེ་སྦེ་ད་ཚོང་མགྲོན་པ་འདི་ཚུ་གིས་ཁྱེད་ལུ་ཨ་ནི་སྦེ་འབག་འོང་པ་ཅིན་ཏེ་ཁྱེད་ཀྱིས་ཨ་ནི་མ་དྲི་གི་ངོ་མ་སྦེ་ཕར་ཐག་མ་བཅད་པའི་ཧེ་མ་ང་ལུ་ཚར་གཅིག་གསུང་གནང་། ང་གིས་ཁྱེད་ལུ་ཞབས་ཏོག་ཕུལ་གེ། ང་ཏི་རུ་ཤི་ཀི་ལེབ་ཅིག་ར་མི་ཞུ། ལགས། ཁྱེད་ང་ཞབས་ཏོག་སྦེ་ཕུལ་འོང་ཟེར་ཅིག་གིས་འབྲེལ་བ་འཐབ་མི་བཏུབ་པས་ལགས། ལགས་སོ། དེ་བཟུམ་སྦེ་ད་ལོ་རྒྱུས་ལེ་ཤ་ཡོད། ད་ནཱ་ང་བཅས་ར་མིང་དྲི་ནི་དང་ཨ་ནི་ཚུ་གུ་ལས་ང་ཨ་ནི་སྦེ་ལེ་ཤ་ཅིག་ཕར་འཚོལ་ཏེ་གི་སྦེ་ང་ཏི་རུ་ཤི་ཀི་ཅིག་མི་དགོ། ལགས། ཁེ་ཕན་ག་ནི་མི་དགོ། ང་ཞབས་ཏོག་ཕུལ་གེ་ཟེར་སླབ་རུང་སེལ་མི་བཏུབ་པས་ལགས། དོ་རུང་ཏེ་ཧེང་སྐལ་ཚུར་བལྟ་དོ་བཟུམ་སྦེ་ཚོར་སྦེ་སྦེ་ལ་ལུ་ཅིག་གིས་དོ་རུང་ཅིག་ནི་ཡར་སེང་སུ་ཅིག་སྦེ་ཏེ་ཨ་ཙི་འཇིགས་སྐྲག་སྟོན་སུ་ཅིག་སྦེ་འབདཝ་མས་ལགས། ད་ཨ་ནི་སྦེ་འབདཝ་ད་ད་ཏེ་ང་བཅས་སྒེར་གྱི་ཁ་ཐུག་ལས་འདི་དེ་ཚུ་གནང་མ་བཏུབ་པས་ལགས། ཨ་ནི་འབྲེལ་ཡོད་ཡིག་ཚང་ཚུ་གིས་ར་འབྲེལ་བ་འཐབ་སྟེ་གི་སྦེ་གནང་དགོ་པས་ཟེར། དབང་འཛིན་ཅིག་གིས་སྦེ་ར་ དབང་འཛིན་ཅིག་གིས་སྦེ་ར་ཨ་ནི་སྦེ་ཨིན་མས་ལགས། ཨ་ནི་སྦེ་གནང་དགོཔ་ཁག་ཆེ་ཟེར། ལགས། ངེའི་ཉམས་མྱོང་ཨིན་ལགས། མ་པ་ལགས་སོ། གནད་དོན་སོ་སོ་ཡོད་དོ། ངེ་གི་དེ་ལས་ད་ཨ་ནི་དྲི་བ་འདི་གི་ལན་ད་ལྟོ་ནཱ་གི་ལན་ཐད་ཀར་འདི་གནམ་མེད་ས་མེད་ཁག་ཆེ་ཟེར་ཞུ་མི་འདི་ཨ་ནི་འདི་ཏེ་ད་ང་བཅས་ནཱ་ལས་ཕར་རྒྱལ་ཁབ་གོང་འཕེལ་འགྱོ་ཡི་ག་འབད་ནི་འདི་གིས་ག་ར་མཁྱེན་ས་ཨིན་སྨོ་ཤིག་ལགས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་སྲིད་བྱུས་ཀྱི་ཁ་ཐུག་ལས་འབད་རུང་དེ་ལས་འཛིན་སྐྱོང་གི་ཁ་ཐུག་ལས་འབད་རུང་འཆར་གཞི་གི་ཁ་ཐུག་ལས་འབད་རུང་དེ་ལས་ད་ལྷག་པར་དུ་ད་རེས་ནངས་པ་ད་འཕྲུལ་རིག་གི་ག་ཅི་ལོ་གནས་སྟངས་ནང་སྨོ་ཤིག་ལགས། ཌི་ཇི་ཊལ་ཝརལཌ་ཟེར་མི་དེ་རུང་ད་ཨ་ནི་འཛམ་བུ་གླིང་འདི་ར་དེ་རུང་ཚན་རིག་འཕྲུལ་རིག་གི་རིམ་པ་ནང་ལུ་འགྱོ་ཡི་ནམ་དེ་སྦེ་འབད་ནི་འདི་གིས་ཕྱི་ཁ་ལས་ང་བཅས་གནམ་མེད་ས་མེད་ཀྱི་ཚུར་ཡིག་ཆ་ལག་ལེན་འཐབ་དགོཔ་དང་དེ་ལས་ཏེ་མིང་ཚིག་ལག་ལེན་འཐབ་དགོཔ་ལེ་ཤ་ཐོནམ་ད་ལུ་དེ་གིས་མ་ཚད་ང་བཅས་ར་རྒྱལ་ཁབ་སྨོ་ཤིག་ལགས། འཛམ་བུ་གླིང་ནང་རྒྱལ་ཁབ་ག་ར་མཉམ་འབྲེལ། དེ་ལས་རྒྱལ་ཁབ་མཉམ་འབྲེལ་འབད་བའི་སྒང་ལས་རྒྱལ་ཁབ་ཀྱི་མིང་འོང་མས། རྒྱལ་ཁབ་ནང་གི་ས་གནས་སོ་སོ་གི་མིང་འོང་མས། དེ་ལས་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་ལས་རང་གི་འབྲེལ་བ་འཐབ་ས་གི་མི་ངོམ་ཚུ་གི་མཚན་འདི་ཚུ་ག་ར་ང་བཅས་སྐད་སྒྱུར་རྐྱབ་མི་ཚུགས་པས་ལགས། ཏེ་ཨ་ནི་སྐད་སྒྱུར་རྐྱབ་བཏུབ་པའི་རིགས་འདི་ང་བཅས་རྐྱབ་སྟེ་ར་འགྱོ་དགོཔ་སྨོ་ཤིག་ལགས། ཏེ་དེ་སྦེ་ར་ཨིན་ལམ་ལུ་སྐད་སྒྱུར་རྐྱབ་མ་བཏུབ་པར་འབད་ཞིན་ན་ང་བཅས་ཕར་རུ་སྒྲ་ཕབ་སྟེ་གི་སྦེ་འབྲི་དགོཔ་ལེ་ཤ་ཡོད་པས་ལགས། ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཕེསི་བུཀ་ལོ་སྨོ་ཤིག་ལགས། ཊུའི་ཊར་ལོ་དེ་ལས་ཡུ་ཊུབ་ལོ་ཝི་ཅེཊ་ལོ་ཨེ་མ་ཟོན་ལོ་ཨ་ནི་འདི་ཚུ་རུང་ང་བཅས་འབད་བ་ཅིན་ཚོང་སྡེ་གི་མིང་མས་པ། ལགས། ཀམ་པ་ནི་གི་མིང་། ཀམ་པ་ནི་མིང་ཚོང་སྡེ་གི་མིང་འདི་ཚུ་ང་བཅས་སྐད་སྒྱུར་རྐྱབ་ནི་མེད་ལགས། ལགས། རུང་ཏེ་སྐད་བརྡ་རིག་པའི་གི་ཁ་ཐུག་ལས་འབད་རུང་ཨ་ནི་ལིང་གུ་སི་ཊིཀ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་འདི་ཚུ་རུང་ཨ་ནི་སྦེ་མི་ནུས་པས་ལགས། སྐད་སྒྱུར་རྐྱབ་དགོ་ཟེར་མི་ནུས་པས། རུང་ཁོ་ར་ག་ཨིན་མི་འདི་ར་སྒྲ་ཕབ་སྟེ་ད་ནམ་ཨིན་ན་ཅིག་ང་བཅས་སྐད་སྒྱུར་གྱི་ལོ་རྒྱུས་ཅིག་ནང་ལུ་མི་མང་ལུ་ཞུ་ཡི་པ་སྨོ། ནཱ་གི་ལས་རིམ་ཅིག་ཚུ་ཨ་ནཱ་ལུ་ད་སྐད་སྒྱུར་འབད་ཐངས་ལུ་ཏེ་ཨ་ནི་སྒྲ་སྒྱུར་དོན་སྒྱུར་དེ་ལས་ལོག་སྒྱུར་སྨོ་ལགས། དེ་ལས་ད་ང་བཅས་ཀྱིས་དཀྲུག་སྒྱུར་ཟེར་སླབ་སྦེ་ཏེ་ཨ་ནི་དེམ་ཚིག་སྒྱུར་སྦེ་རྐྱབ་དགོཔ་ལེ་ཤ་ཡོད་པ། ད་ཨ་ནི་སྐད་སྒྱུར་ཨ་ནི་སྒྲ་སྒྱུར་དོན་སྒྱུར་ཐད་སྒྱུར་ཐད་ལོག་སྒྱུར་བ་ཟེར་སླབ་པའི་ཆོས་སྐད་ནང་འབད་བ་ཅིན་ད་ཨ་ནི་སྦེ་སྐད་སྒྱུར་མ་པ་གཙོ་བོ་གཙོ་རིམ་བཞི་སྦེ་ཡོད་པའི་ནང་ལས་ཨ་ནི་སྒྲ་སྒྱུར་འདི་དང་ཕུ་ལས་ར་ང་བཅས་ར་འདི་རྒྱབ་ཁུངས་ངེས་འདུག་པ། རུང་དང་ཕུ་མར་རྒྱ་ཆེ་བོད་ལུ་འགྱོ་ཡི་ནམ་དེ་འབད་ཟེར་ཅི་རུང་ད་མར་རྒྱ་གར་གྱི་ཐ་སྙད་དཔེ་འབད་བ་ཅིན་ཡུལ་གྱི་མིང་འབད་བ་ཅིན་ཝཱ་ར་ཎ་སི་ལོ་སྨོ་ཤིག་ལགས། དེ་ལས་ད་མི་གི་མིང་འབད་བ་ཅིན་ཏེ་མི་གི་མིང་འདི་ཏེ་ད་ལེ་ཤ་མས་སྨོ་ཤིག་ལགས། ང་བཅས་ར་ཤཱཀྱ་ཟེར་མི་ཚུ་ད་ རིགས་རྒྱུད་ཀྱི་མི་ཨིན་མས། མི་གི་མིང་འདི་ད་དཔལ་ལྡན་ཟླ་བ་གྲགས་པ་ཟེར་མི་ཚུ་ནཱ་ག་ར་ཇུ་ན་ལོ། དེ་ལས་ཟླ་བ་གྲགས་པ་ཟེར་མི་ཚུ་མོ་ལ་ཙནྡྲ་ཀིརྟི་ལོ། ད་དེ་ལས་ང་བཅས་ར་དཔལ་མར་མེ་མཛད་ཟེར་མི་ཚུ་སྨོ་ཤིག་ལགས། ཨ་ནི་ཚུ་ག་ར་ད་སྐད་སྒྱུར་རྐྱབ་མི་དང་མ་རྐྱབ་མི་དང་ཕུ་འདི་ཏེ་ཨ་ནི་སྦེ་འདུག། དེ་འབདཝ་ད་མི་གི་མིང་སྐད་སྒྱུར་མ་རྐྱབ་པར་བཞག་མི་གི་རིགས་ཀྱི་དེ་སྦེ་ར་ཡོདཔ་དང་ཕུ་ལས་ར། དེ་ལས་ད་མེ་ཏོག་གི་མིང་མེ་ཏོག་པདྨ་ཟེར་མི་ཚུ་སྨོ། ད་རུང་མར་པདྨ་ཟེར་སྨོ་པ། དེ་ལས་ཙམ་པ་ཀ་ལོ། ཨ་ནི་ཚུ་ག་ར་སཾསྐྲྀཏ་གི་མིང་ཨིན་མས་པ། དེ་ལས་ཌ་མ་རུ་ལོ། ད་དེ་ཚུ་ཞུ་དགོ་པ་ཅིན་ཙཀ་ཀ་ལི་ལོ་ཟེར་ལེ་ཤ་འདུག་པ་སྨོ་ཤིག། ཨ་ནི་ཚུ་ག་ར་རུང་དང་ཕུ་ལས་ར་ཁོ་ར་མར་ཡུལ་གྱི་མིང་དང་མི་གི་མིང་དེ་ལས་ཨ་ནི་བཟུམ་མའི་གི་རིགས་ཨིན་པ་ཅིན། ལགས། ད་ང་བཅས་མི་གི་མིང་ཨིན་པ་ཅིན་ཐད་ཀར་དུ་དཔེ་དེམ་ཅིག་ཞུ་བ་ཅིན་འཁོར་ལྔ་སྡེ་བཟང་པོ་གི་མཚན་འདི་ཚུ་སྨོ་ཤིག་ལགས། ཀུན་ཤེས་ཀཽཎྜི་ནྱ་ལོ། ཨ་ནི་འདི་ཚུ་མཚན་ཡང་བོད་ལུ་དེ་སྦེ་བསྒྱུར་བསྒྱུར་མི་བྱེད་པ་ཏེ་སྨོ་ཤིག་ལགས། ད་རུང་མིང་ག་ཨིན་མི་འདི་ར་ཕར་བྲིས་བཞག་ནུག་པ་སྒྲ་ཕབ་སྟེ། ཨ་ནི་སྒྲ་བསྒྱུར་སྦེ་བཏང་དགོ་པས་ལགས། སྒྲ་བསྒྱུར་སྦེ། ལགས། སྒྲ་བསྒྱུར་ཟེརཝ་ད་ད་རེས་ནངས་པ་གི་ལུགས་སྲོལ་ནང་ལུ་འབད་བ་ཅིན་ཏེ་སྒྲ་ཕབ་ཟེར་སླབ་མས་པ། མ་པ་སྒྲ་བསྒྱུར་འདི་ཨིན་མས་པ། ཨ་ནི་སྒྲ་བསྒྱུར་སྦེ་བཏང་དགོ་པས། དོན་བསྒྱུར་སྦེ་བཏང་ནི་མི་འོང་། ཐད་བསྒྱུར་སྦེ་བཏང་ནི་མི་འོང་། ཐད་ལོག་བསྒྱུར་སྦེ་བཏང་ནི་མི་འོང་། ཨ་ནི་སྒྲ་བསྒྱུར་སྦེ། ཁོ་ར་སྒྲ་ག་ཨིན་མི་འདི་ར་སྒྲ་སོར་བཞག་གི་ཐོག་ལས་ཀྱི་སྦེ་ང་བཅས་ནཱ་ཕབ་སྦེ་འབྲི་དགོ་པས། ད་ཨ་ནི་བཟུམ་འདི་ད་རེས་ནངས་པ་ག་ཅི་ཐོན་འོང་ཟེར་བ་ཅིན་ང་བཅས་ནཱ་རྒྱལ་ཁབ་ཀྱི་མིང་སྨོ། ཁྱིམ་ཚང་རྒྱལ་ཁབ་བཟུམ་ཅིག་འབད་རུང་བང་ལ་དེཤ་ལོ་སྨོ་ཤིག་ལགས། ད་ང་བཅས་ཨིན་ཌི་ཡ་འདི་ཏེ་ད་དང་ཕུ་ལས་རྒྱ་གར་ཟེར་ཡོད་པ། ཏེ་ཕར་ནེ་པཱལ་འདི་བལ་ཡུལ་ཟེར་ཡོད། ཨ་ནི་ཡོད་མི་འདི་ཚུ་ག་ཨིན་པས་ར་ལག་ལེན་འཐབ་པས་ལགས། དེ་མེན་པར་བང་ལ་དེཤ་ལོ་ཨ་མེ་རི་ཀ་ལོ་ཕར་ཊར་ཀི་ལོ་ཕ་རཱནསི་ལོ་ཇ་པཱན་ལོ་ཀོ་རི་ཡ་ལོ་ཟེར་མི་འདི་ཚུ་ང་བཅས་ནཱ་ཏེ་སྐད་སྒྱུར་རྐྱབ་དགོཔ་མེད་པ་ཏེ་ལགས། དོན་བསྒྱུར་རྐྱབ་དགོཔ་མེད་པ་ཏེ་ལགས། ཨ་ཕི་འདི་ར་སྒྲ་བསྒྱུར་སྦེ་སྒྲ་ཁོ་ར་སོར་བཞག་གི་ཐོག་ལས་སྦེ་རྫོང་ཁ་ནང་འབྲི་དགོཔ་ཐོན་འོང་མས། ཏེ་དེ་ལས་དེ་བཟུམ་མའི་མི་གི་མིང་འབད་རུང་ད་ང་བཅས་ར་རྒྱལ་ཁབ་ཀྱི་དབུ་ཁྲིདཔ་ཨིན་པ་ཅིན་སྨོ་ཤིག་ལགས། ང་བཅས་ར་མར་ཁྱིམ་ཚང་རྒྱལ་ཁབ་ཀྱི་དབུ་ཁྲིདཔ་ཏེ་ད་ཤྲི་ན་རེན་དྲ་སྨོ་ཤིག་ལགས། མོ་དི་ཟེར་མི་ཤྲི་ན་རེན་དྲ་མོ་དི། དེ་ལས་ཕར་ཨ་མེ་རི་ཀ་གི་ད་སྲིད་འཛིན་འདི་ཚུ་འབད་བ་ཅིན་ཏེ་ཇོ་བའི་ཌེན་ལོ་ཌོ་ནལ་ཊམཔ་ལོ། དེ་ལས་ཏེ་ད་ང་བཅས་ར་རྒྱ་ནག་གི་ཞི་ཅིན་ཕིང་ལོ་ཟེར་མི་འདི་ཚུ་གི་ད་རུང་ཨ་ནི་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་བཟུམ་མའི་རྒྱལ་ཁབ་ཀྱི་མི་སྣ་གལ་ཆེན་འདི་ཚུ་ང་བཅས་ར་གི་རྒྱལ་ཁབ་ནང་བྱོན་གནས་ཚུལ་ཅིག་འདྲི་དགོ་རུང་ཁོང་གི་མཚན་འདི་ཚུ་ག་ཨིན་པས་འདྲི་དགོ་པ་ཏེ་སྨོ་ཤིག་ལགས། ཨ་ནི་འབྲི་ཐངས་ཚུ་ག་ར་སྒྲ་ཕབ་སྦེ། ཏེ་ད་ཀམ་པ་ནི་གི་མིང་འདི་ཚུ་ཚོང་སྡེ་གི་མིང་འདི་ཚུ་ད་ཞུ་དོ་བཟུམ་སྦེ། དེ་ལས་ང་བཅས་ར་ཚོང་རྟགས་ཨེ་ཌི་དཱས་ལོ་ལི་ཝའིསི་ལོ་ཟེར་ད་གོ་ལ་དང་ལྷམ་གྱི་ལེ་ཤ་འདུག་པ་སྨོ་ལགས། དེ་བཟུམ་མའི་བཟའ་འཐུང་གི་རིགས་ག་དེམ་ཅིག་ཡོད་དེ་སྨོ་ཤིག་ལགས། ཅ་ཆས་ཀྱི་ཀམ་པ་ནི་གི་ཚོང་སྡེ་གི་མིང་ག་དེམ་ཅིག་ཡོད། ཨ་ནི་ཚུ་ག་ར་ང་བཅས་ཀྱིས་ད་ག་ར་སྒྲ་ཕབ་སྦེ་འབྲི་དགོ་ལགས། ལགས། ད་ཨ་ནི་འབྲིཝ་ད་ལུ་འབྲི་ཐངས་ལམ་ལུགས་འདི་ང་བཅས་རྫོང་ཁ་གི་ད་ལྟོ་དབྱངས་བཞི་དང་གསལ་བྱེད་30་འདི་གིས་བདའ་མི་ཚུགས་མས་ལགས། ཨ་ནི་བདའ་མ་ཚུགསཔ་ད་ཧེ་མ་གནམ་ལོ་2013 14་ཅིག་ལས་ར་རྫོང་ཁ་གོང་འཕེལ་ལྷན་ཚོགས་ནང་ལས་ཨ་ནི་ཚུ་ང་བཅས་ཀྱིས་ཡར་ལས་ཨ་ནི་རྒྱལ་ཁབ་དང་རྒྱལ་ཁབ་ཀྱི་རྒྱལ་ས་འདི་ཚུ་གི་མིང་ཅིག་དཔེ་དེབ་སྦེ་བཏོན་ཡོད་པ་ལགས། ཨ་ནི་བཏོན་མི་ནང་དུ་ང་བཅས་ག་ར་གཅིག་ཁར་ཚོགས་སྦེ་ཨ་ནི་ལམ་ལུགས་ཅིག་བཟོ་བཟོཝ་ཡོད་པས་ལགས། ལམ་ལུགས་འདི་ག་དེ་སྦེ་བཟོ་ཡི་ཟེར་བ་ཅིན་ཨ་ནི་བཟུམ་མའི་ཕྱི་ཁ་གི་མིང་འདི་ཚུ་འབྲི་དགོཔ་ད་སྒྲ་ཕབ་སྟེ་འབྲི་དགོཔ་ད་དབྱངས་དང་གསལ་བྱེད་ཀྱིས་བདའ་མི་ཚུགས་མས། དེ་གུ་ལུ་ང་བཅས་ར་སྔགས་ཀྱི་ལེགས་སྦྱར་གྱི་དབྱངས་16་འདུག་པ་ཏེ་སྨོ་ཤིག་ལགས། ཏེ་དབྱངས་16་འདི་ཟེརཝ་ད་དབྱངས་བཞི་འདི་ང་བཅས་འདི་ཕར་ཡོད་མི་འདི་ར་ཨིན་སྨོ་ཤིག་ལགས། དེ་ནང་ལས་ད་རུང་ལ་ལུ་ཅིག་དབྱངས་རིང་ཤ་སྦེ་ལྷག་མི་ད་ཨ་ཨ་ཟེར་མི་ཚུ་ཨ་དང་ཨི་ཨི་ཨི་ཨ་ནི་འདི་ཚུ་ཕར་ང་བཅས་ཀྱིས་སླབ་ནི་ཡོད། ཕར་ཨིན་ཏེ་ད་དབྱངས་ཀྱི་ཐོ་ཐོ་ཐོ་མེད་ཅིག་ར་མེད་པ། དེ་ལས་གསལ་བྱེད་ང་བཅས་ནཱ་34་ཡོད་པ་ཏེ་ག་ཅི་ལོ། ང་བཅས་30་ཡོད་པ་ཏེ་སྨོ་ཤིག་ལགས། ཏེ་ཕར་34། 34་འབདཝ་ད་ད་ཏེ་གྱངས་ཁ་འདི་ཏེ་ཡར་དང་མར་ང་བཅས་ནཱ་ལུ་ད་སྟོད་དུ་སྐྱ་ཆ་ཆ་གསུམ་ལོ་སྨད་དུ་ཞྭ་སག་གསུམ་ལོ་ཟེར་བའི་ལོ་རྒྱུས་འདི་ཚུ་ལེ་ཤ་ཡོད། འདི་ཚུ་ནཱ་ཤེས་མི་དགོ་པས་བཞག་སྨོ་ལགས། ཏེ་གང་ལྟར་ཕར་ལེགས་སྦྱར་གྱི་དབྱངས་16་འདི་དང་གསལ་བྱེད་34་འདི། གསལ་བྱེད་34་ཟེརཝ་ད་ཨ་ཕ་ལུ་ང་བཅས་ཀྱི་གསལ་བྱེད་ནང་ལས་ལྷབ་དགོཔ་འདི་ལོག་པ་ལྔ་དང་མཐུག་པོ་ལྔ་འདི་ར་མེད་པ་ལགས། ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཟེར་མི་འདི་གིས་སྨོ་ལགས། ག་ཅི་དེ་ལས་ཤ་ལོ་ཀ་ཟེར་མི་འདི་གིས་ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཤ་ལོ་ཀ་ཟེརཝ་ད་ཨ་ནི་ལོག་པ་ལྔ་སྦེ་རྩི་ནི་མས་ལགས། ལགས། ཏེ་མཐུག་པོ་ལྔ་འདི་ག་དང་གྷ་ཛ་དང་ཛྷ་ཌ་དང་ཌྲ་ད་དང་དྷ་བ་དང་བྷ་འདི་མས་སྨོ་ཤིག་ལགས། མདོར་བསྡུ་བ་ཅིན་ལྷབ་དགོཔ་ཟེར་རུང་གསལ་བྱེད་ནང་ལས་ཡི་གུ་10་ར་མས་སྨོ་ཤིག་ལགས། ཏེ་དབྱངས་ནང་ལས་ཕར་དབྱངས་བཞི་འདི་ང་བཅས་ནཱ་ཡོདཔ་ད་དབྱངས་16་ལས་དབྱངས་བཞི་ང་བཅས་ནཱ་ཡོདཔ་ད་11་མས། 11་ནང་ལས་ཡར་ལུ་ཕར་དབྱངས་རིང་པོ་འདི་ང་བཅས་ནཱ་ཚུར་དབྱངས་ཀྱི་ཐོ་དེ་ཐོ་མེད་ཅིག་བཟོ་ནི་འབདཝ་ད་ཡོདཔ་ཅིག་དབྱངས་ནང་ལས་དབྱངས་བརྒྱད་དེ་ཅིག་ལྷབ་མི་དགོ་པས། ལགས། མདོར་བསྡུ་བ་ཅིན་ཏེ་ཡི་གུ་དབྱངས་དང་གསལ་བྱེད་བསྡོམས་ལེགས་སྦྱར་གྱི་དབྱངས་18་པ་ག་ཅི་ལོ། དབྱངས་དང་གསལ་བྱེད་ཡི་གུ་18་པ་བྱང་མི་དགོ་པས་ལགས། ཨ་ནི་འདི་ལམ་ལུགས་འདི་བྱང་སོང་པ་ཅིན་ང་བཅས་ཨ་ནི་ཕྱི་ཁ་གི་མིང་འདི་ཚུ་ཚུར་སྒྲ་བསྒྱུར་སྒྲ་ཕབ་སྦེ་སྒྲ་བསྒྱུར་རྐྱབ་འབྲི་ནི་ནང་ལུ་སྟབས་བདེ་ཏོག་ཏོ་ཡོད་ལགས། ཏེ་རེ་རེ་གཉིས་གཉིས་འདི་ད་རུང་རང་རང་སོ་སོ་གི་ལུང་ཕྱོགས་ཀྱི་སྐད་ཡིག་གི་སྒྲ་གདངས་དང་ཡི་གུ་གི་དབྱངས་ཀྱི་འགྱུར་ཁུག་ལས་བརྟེན་ཏེ་གིས་སྦེ་ཨ་ཙི་རེ་བདའ་མ་ཚུགསཔ་འདི་ཐོནམ་མས་ལགས། ཏེ་བདའ་མ་ཚུགསཔ་འདི་ཚུ་ང་བཅས་ར་གིས་ཨིན་ཅི་མིན་ཅི་ཕར་བརྒྱ་ཆ་བརྒྱ་ཕབ་དགོཔ་ཟེར་ཏེ་སྐད་ཡིག་ག་ཏེ་མི་འགྱོ་བ་ཏེ་སྨོ་ཤིག་ལགས། ཨ་ཙི་རེ་ཟུར་ཨ་ཙི་རེ་ཏེ་རེ་མ་ཚུགསཔ་དེ་སྦེ་ར་ཐོན་འོང་མས། དེ་ཚུ་ཐད་ཁར་ང་བཅས་ཀྱིས་གོ་ཡངས་སུ་ཅིག་སྦེ་འབད་ཞིན་ན་ ཏེ་ཨ་ནི་ཚུ་ལམ་ལུགས་འདི་འགོ་བཙུགས་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ཆུང་ཀུ་ཅིག་གསལ་དགོ་ནི་མས་ལགས། ཨ་ནི་ནང་ད་སྒྲ་སྒྱུར་སྦེ་འབྲི་དགོ་ཟེར་ལགས་སྨོ། རྒྱལ་ཁབ་ཀྱི་མིང་འབད་རུང་མི་གི་མིང་འབད་རུང་དེ་ཚུ་ལས་སྡེ་གི་དང་ཚོང་སྡེ་གི་མིང་ག་ཅི་ར་འབད་རུང་སྒྲ་སྒྱུར་ཏེ་གི་སྦེ་བྲིས་འབདཝ་ད་ལུ་དེ་ལུ་ཕོག་ལམ་འདི་ཨིན་པ་ཅིན་གཅིག་འདི་ལོག་པའི་གི་ཡི་གུ་ཨིན་པས། གཅིག་འདི་ད་ལེགས་སྦྱར་གྱི་དབྱངས་ཡིག་དེ་ཚུ་ལྷབ་འབད་བ་ཅིན་དེ་ཚུ་གིས་འགབ་མ་ཚུགས་པའི་གི་རིགས་དེ་ཚུ་ནང་ང་བཅས་ར་གི་གསལ་བྱེད་30གི་ནང་འཁོད་དང་དབྱངས་བཞི་གི་ནང་འཁོད་ནང་ལས་འཐུ་སྟེ་གི་སྦེ་འབྲི་རུང་འཐུས་ག་ཟེར་ལགས། ལགས། དེ་ད་དེ་དེ་སྦེ་ར་ཨིན་ལགས། ད་ཨ་ནི་རུང་ཕར་ལེགས་སྦྱར་གྱི་ཟེརཝ་ད་ལེགས་སྦྱར་རྐྱངམ་གཅིག་སྦེ་ཏེ་ང་བཅས་འབྲི་མི་ཚུགས་པས་སྨོ་ཤིག་ལགས། ཏེ་ང་བཅས་ནཱ་དབྱངས་དང་གསལ་བྱེད་ཀྱི་བརྡ་ཚུགས་མི་གི་དེ་ཚུ་དེ་གིས་ར་འབྲི་སྨོ་ཤིག་ལགས། ཏེ་དེ་གིས་བརྡ་མ་ཚུགས་མི་གི་རིགས་དང་དེ་ལས་ད་ཕྱི་ཁ་གི་མིང་ཅིག་ཨིན་མི་གི་ཆ་ལས་ད་དཔེ་འབད་བ་ཅིན་ཌོག་ཊར་ཟེར་མི་འདི་གུ་ཆ་བཞག་གེ་སྨོ་ཤིག་ལགས། ཌོག་ཊར་ཟེར་མི་འདི་ཨ་ནི་ཚུ་རུང་ཕྱི་ཁ་གི་མིང་ཨིན་ནི་འདི་གིས་ང་བཅས་ཀྱིས་ཕྲང་ཕྲང་ས་ར་ད་ལོ་ཌག་བྲིས་ད་ལོ་ཌ་བྲིས་སྨོ་ལགས། ཡར་ལས་ཡང་ན་རོ་ཅིག་བཀལ་སྨོ་ལགས། ག་ཅི་ལོ་ད་ལོ་ཌ་ཚུ་ལས་ག་ཅི་ལོ་རྗེས་འཇུག་ག་ཅི་བཙུགས་སྨོ། ཌོག་ཟེར་ཨ་ཟེར་སྨོ་ཤིག་ལགས། ཏེ་ཊར་ཟེར་ཞིནམ་དེ་ལས་ཏ་ལོ་ཊ་དེ་ལས་ར་རྗེས་འཇུག་ར་ཅིག་བཀལ་སྦེ་བཏུབ་པས། ཏེ་ཨ་ནི་ཌོག་ཊར་ཟེར་སླབ་པ་ཅིན་ཡར་ལས་ཡང་ན་རོ་འདི་བཀལ་ཌོག་ཟེར་སྨོ། ད་ལོ་ཌ་གུ་ལུ་ན་རོ་བཀལ་ཚུ་ལས་ཏེ་ཨ་ནི་ག་ཅི་བྲིས་རྗེས་འཇུག་ག་ཅི་བྲིས་ཌོག་ཊར་ཟེར་ཨ་ནི་སྦེ་བཏུབ་པས་ལགས། དེ་འབདཝ་ད་ང་བཅས་ད་ལྟོ་ཚུན་ཚོད་ཉམས་མྱོང་ནང་འབད་བ་ཅིན་མང་ཤོས་ཅིག་ནང་ད་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལས་ང་ཨ་ནི་བཟུམ་ལེ་ཤ་མཇལ་ཡི། ཏེ་དེ་བཟུམ་མའི་ཀུན་གསལ་གསར་ཤོག་དང་ཨ་ནི་བཟུམ་ད་ཕར་ཨ་འུ་ད་ར་ད་དྲ་ར་ན་རོ་རོ་ཌོག་ཟེར་འགྱོཝ་མས་པ། ཡང་ཅིན་ག་ར་ད་ར་ད་ན་རོ་ཌོག་ཊར་ཟེར་བྲི་ནི་ལུ་ར། ཨ་ནི་བཟུམ་འདི་དེ་སྦེ་མ་བྲི་བར་ཞིན་ན་ཕྱི་ཁའི་མིང་ཅིག་ཨིན་མི་ཆ་ལས་རུང་དང་ཕུ་གི་རྒྱ་ཆེ་བོད་ལུ་འགྱོ་ནམ་དུས་ཕྱི་ཁའི་མིང་ཨིན་པ་ཅིན་ཨ་ནི་ཚུ་ག་ར་རུང་ལོག་པའི་ཡི་གུ་དང་དེ་ལས་ལེགས་སྦྱར་གྱི་དབྱངས་དེ་ཚུ་ལག་ལེན་འཐབ་སྦེ་སྦེ་བྲི་ནུག་པ་ཏེ་སྨོ་ཤིག་ལགས། ཨ་ནི་བྲི་དགོ་མི་འདི་དང་པ་སྒྲ་ཐོན་ཚུགས་པའི་ཁར་ལུ་དགོས་པ་ཅིག་འདི་ཏེ་ཁོ་ཕྱི་ཁ་གི་མིང་ཅིག་ཨིན་ཟེར་ཨ་ནི་གིས་ར་སྟོན་ཚུགསཔ་ཟེར་མས་པ། ཏེ་ད་ལྟོ་ང་བཅས་ཀྱིས་ཨ་ནི་ཨིང་ལིཤ་དང་ག་ཅི་གི་ར་ཨིན་རུང་ད་ཕྱི་རྒྱལ་ཁབ་ག་ཅི་གི་སྐད་ཡིག་གི་ཐོག་གི་མིང་ཨིན་རུང་ང་བཅས་ནཱ་བྲིཝ་ད་ལུ་ཨ་ནི་སྦེ་ལོག་པ་དང་ཨ་ནི་ཚུ་གིས་བྲི་བཏུབ་མི་རིགས་འདི་ཚུ་ལོག་པ་གིས་ར་བྲི། ཏེ་དབྱངས་ལེགས་སྦྱར་གྱི་དབྱངས་ཀྱིས་བྲི་བཏུབ་མི་ཚུ་དབྱངས་ཀྱིས་ར་བྲི། ཏེ་དེ་གུ་ཁ་སྐོང་རྐྱབ་དགོཔ་དང་དེ་ཚུ་འདི་ག་ར་ང་བཅས་ར་གི་དབྱངས་དང་གསལ་བྱེད་དང་ལུགས་ལུགས་བཞིན་འདི་གིས་རྐྱབ་སྦེ་འབད་བ་ཅིན་ཏེ་ཕྱི་ཁའི་མིང་ཨིནམ་འདི་ཕྲང་ཕྲང་ས་ར་དེ་གིས་མཚོན་ཚུགས་སྨོ་ཤིག་ལགས། ཏེ་དེ་ལས་སྒྲ་ཡང་ཡོདཔ་ཅིག་ང་བཅས་དབྱངས་དང་གསལ་བྱེད་ཀྱིས་སྟོནམ་འདི་རུང་ཨ་ཕི་འདི་སྟོན་མི་འདི་ཨ་ཙི་ཙི་ཕར་ལམ་ཐག་ཉེ་སུ་སྦེ་འགྱོ་ཚུགས་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་དྲི་བ་ལོགས་སུ་ག་ནི་ཡང་ཞུ་དགོཔ་མེད་ལགས། ད་རེས་ཀྱི་ཐད་ཁར་ལུ་དོགས་སེལ་ཁག་བཞི་ལྔ་ཅིག་ཕུལ་དགོཔ་ཐོན་ཡི། དེ་ཚུ་ག་ར་ནཱ་ལས་ཕར་སྐྱོན་བརྗོད་སྦེ་མེན་པར་ཞིན་ན་ང་བཅས་ར་སྐད་ཡིག་འདི་ལག་ལེན་འཐབ་འབདཝ་ད་གཅིག་མཚུངས་སྦེ་འཐབ་འདྲཝ་ཅིག་འབད་བ་ཅིན་སྐད་ཡིག་གོང་འཕེལ་བཏང་ནི་དང་ཕུགས་སྐད་ཡིག་གི་བརྟན་ལྷིང་འདི་ཚུ་ཡང་དུམ་གྲ་ཅིག་ཅོ་ཁ་ཅོ་ཁ་རྐྱབ་སྟེ་གི་སྦེ་ལྷན་ཐབས་འབད་ཚུགསཔ་ཅིག་ཡོད་པ་ཅིན་མནོ་བའི་གི་རེ་བ་རེ་ཆེ་བསྐྱེད་དེ་གི་སྦེ་སློབ་དཔོན་ང་བཅས་གཉིས་བསྡོམས་ཏེ་གི་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། འབྲུག་མི་ཡོངས་ཀྱིས་འབད་རུང་སྐད་ཡིག་འདི་གཅིག་མཚུངས་འགྱོ་ནི་གི་དོན་ལུ་ནཱ་ལས་ཕར་ང་བཅས་ཀྱིས་ཞུ་བ་ཕུལ་མི་ཚུ་ཐུགས་ཁར་བསྣམས་ཏེ་གི་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་དུས་རྒྱུན་ལྟ་བུ་ན་བུ་ར་ང་བཅས་ར་སྐད་ཡིག་དང་འབྲེལ་བའི་གི་ཕྱག་ལཱ་གནང་སྡོད་མི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ལག་ལེན་ཅིག་སྦེ་འཐབ་ནི་ལུ་རྒྱབ་སྐྱོར་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་ཚེས་11ལས་15་སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱསི་གི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་5པའི་སྤྱི་ཚེས་17ལུ་ཐིམ་ཕུག་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དང་སྤྱི་ཚེས་19ལུ་སྤ་རོ་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དེ་ལས་སྤྱི་ཚེས་23ལུ་ཧཱ་གླིང་ག་གི་ས་གོ་ནང་དང་དེ་བཟུམ་སྦེ་ར་སྤྱི་ཚེས་26ལུ་སྤུ་ན་ཁ་བཱས་བཞག་ས་གི་ས་གོ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེའི་སྐབས་ལུ་འབྲུག་བརྒྱུད་འཕྲིན་ཚད་ལས་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ནི་དང་མཇུག་བསྡུ་བའི་ཉིནམ་དེ་ཁར་ལུ་ཁ་རྗེ་གདམ་འཐུའི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་དང་ཡང་ན་ཐད་ཀར་ཨང་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་9སྤྱི་ཟླ་5པའི་སྤྱི་ཚེས་17ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་དགྲ་སྡེ་དམངས་ཀྱིས་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་མེད་སྦྱིན་བདག་ཚུ་གིས་གཤིན་པོ་གི་མིང་དང་གསོན་པོའི་ལོ་རྟགས་ཚུ་བཙུགས་ཏེ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཧའི་བི་རིཌ་ཨེན་ཊར་པ་རའིཛ་ཅིག་ག་དེ་སྦེ་ཚུད་ཡི་ཟེར་བ་ཅིན་ཨ་ལགས་ཆུང་སྒང་ནང་ལས་ཀྱི་ཕམ་གྱིས་ལགས་ཚ་གྱང་ལཱ་འབད་ནི་འདི་སྤྲོ་བ་ཨིན་ལགས། ཕམ་ཚུ་གཅིག་ཁར་ལཱ་འབད་ཨ་ནི་འབད་ནི་འདི་གིས་ཨ་ནཱ་ལས་ང་ཨ་ཙི་མོ་ཊི་ཝེཊ་ཐོབ་སྦེ་ཨ་ནཱ་ལས་ལཱ་འབད་ཡི་ཟེར་ཞུ་ནི། ཚར་ཟུར་གྱི་ཅ་ལ་ཚུ་སྤུས་ཚད་འདི་ག་དེ་སྦེ་ལེགས་ཤོམ་སྦེ་མེན་ཊེན་འབད་འོང་ཟེར་བ་ཅིན་པགས་ཤིང་ཚུ་ཡང་ལོ་གསུམ་ལས་ཡར་དུ་འགྱོ་མི་ཅན་ཅིག་བཏོག་དོ་ཟེར་ཞུ་ནི་ལགས། ང་བཅས་པགས་ཤིང་གི་འབད་བ་ཅིན་ལགས་ཕན་པ་ག་ཅི་ཡོད་ཟེར་བ་ཅིན་ལགས་འབད་བ་ཅིན་འདི་ལག་ལེན་འཐབ་འབད་འབད་བ་ཅིན་ལགས་རྫས་སྦྱོར་ཚུ་རང་བཞིན་གྱིས་ཅང་འབྱུང་འབྱུང་འབད་ནི་གི་རང་གི་གཟུགས་ཁམས་དང་ཨ་ནི་ཚུ་གནོད་པ་ག་ནི་མེད་ལགས། ཀོ་འདི་ར་འབད་རུང་རང་བཞིན་གྱིས་ཅང་གནོད་ནི་ཡོད་པ་ལགས། ང་ཀོ་མིའུ་ནི་ཊི་ནང་ག་དེ་ཕན་ཐོགས་ཡོད་ཟེར་བ་ཅིན་ལགས་འཐག་ནི་གི་གོ་སྐབས་ཨ་ཙི་རེ་བྱིན། ང་གིས་ནཱ་ལས་པགས་ཤིང་ཚུ་ག་ར་ཁོང་ནཱ་ལས་ཉོ་འབག་དོ་པ་ལགས། མི་སེར་ཚུ་གིས་ག་ར་ཕན་པ་འདུག་ཟེར་ར་སླབ་མས་ལགས། ག་ར་འདི། ཝེ་ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་སེལ་བའི་མི་བོ། ཚ་གྱང་སྡུག་བསྔལ་ག་ཅི་ལགས་མ་ཏེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་ཏེ། ཚེ་རྫོགས་ཏེ་གིས་ཤིཝ་མས་ཟེར། ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན། ཁྱོད་ག་ཅི་འབད་མ་དགོ་པས་ན། ག་ཅི་འབད་ནི་ཏེ། ཕུངམ་ནང་ཟུན་ཕུལ་མི་དགོ། ཞལ་ཟས་སྒྲོན་མི་དགོ། མེ་སྦྱིན་རོགས་གཞུང་གྲྭ་ཚང་གིས་མཛདཔ་མས་ཏེ། ཡང་མེན་ཙོང་ཙོག་སྦེ་གི་བློ་ནེམ་མ་སླབ། ཐབས་ཆག་རེ་འཚོལ། གུ་རེ་བཀུག། ཚ་གྱང་ག་ཅི་ལགས་མ། ན་གཞོན་ཀེ་ཊ་རིང་སར་བིསི་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་རྫ་ཆུམ། ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ཅོག་སྒྲོམ། མེ་རླུང་ཇ་རྫི་གེས་དང་ཐབ། རྡོབ་དང་ཇ་དམ་ཀ་ལ་ཛམ། ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལ་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་བིསི་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23260000དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་གཙོ་བསྟེན་སྨན་ཁང་ནང་ཨེཆ་པའི་ལོ་རི་ལུ་སྤྱིར་བཏང་སྨན་བཅོས་ཀྱི་ཕན་ཐོགས་ནི་ཚུ་བརྟག་དཔྱད་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་ཀོ་རི་ཡ་ལས་ཐོན་མི་བཟོ་བཟོ་ནི་གི་སྨན་ཚུ་མཁོ་འདོད་བསྐྱེད་མི་ཡར་སེང་འགྱོ་དོ་ཡོདཔ་ལས་ཏེ་སྨན་ཚུ་ནང་འདྲེན་འདི་ཡར་སེང་འགྱོ་སྟེ་འདུག། ད་རེས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ཐིམ་ཕུག་སི་ཊི་ཨེཕ་སི་གིས་གོལ་གསུམ་བཙུགས་ཏེ་བསྟན་སྲུང་ཨེཕ་སི་ལས་རྒྱལ་ཁ་ཐོབ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཧེ་ལི་ཀོ་བེག་ཊར་པའི་ལོ་རི་ཟེར་སླབ་མི་ཨེཆ་པའི་ལོ་རི་གི་སྨན་བཅོས་ཚུ་ཚུལ་དང་མཐུནམ་སྦེ་མ་འབད་མི་འདི་གིས་ཏེ་རྒྱལ་ཁབ་ནང་ཨེཆ་པའི་ལོ་རི་རྩ་མེད་བཏང་ནི་གི་ལས་རིམ་ལུ་ཐོ་ཕོག་འོང་ཟེར་ཨིན་མས། ཏེ་རྒྱལ་ཁབ་ནང་ཨེཆ་པའི་ལོ་རི་གི་སྤྱིར་བཏང་སྨན་བཅོས་ཀྱི་ཕན་ཐོགས་ཧིང་ཚུ་བརྟག་དཔྱད་འབད་ནི་གི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་འཕྲུལ་ཆས་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཕོཝ་གི་ཀེན་སར་ཐོབ་མི་གི་རྒྱུ་རྐྱེན་གཙོ་བོ་ཅིག་ནད་འབུབ་ཨེཆ་པའི་ལོ་རི་འདི་ཨིནམ་སྦེ་བཤདཔ་ཨིན་མས། འཕྲུལ་ཆས་འདི་གིས་ཨེན་ཌོ་སི་ཀོ་པི་རྐྱབ་པའི་སྐབས་དཔེ་ཚད་ཚུ་བསྡུ་ཞིནམ་ལས་བརྟག་དཔྱད་འབདཝ་ད་ལུ་དུས་ཡུན་སྐར་མ་15ལས་40གི་བར་ན་འགོརཝ་ཨིན་མས། འདི་གི་གྲུབ་འབྲས་ནང་ལུ་ཨེཆ་པའི་ལོ་རི་གི་གནས་ཚད་དང་ནད་འབུབ་འདི་ལུ་སྤྱིར་བཏང་སྨན་བཅོས་ཀྱི་ཕན་ཐོགས་མི་ཐོགས་སྟོན་དོ་ཡོདཔ་ཨིན་མས། ཏེ་ཧེ་མའི་ཟླཝ་ནང་ར་མི་70ལྷགཔ་ཅིག་བརྟག་དཔྱད་འབད་ས་ལས་བརྒྱ་ཆ་20ལྷགཔ་ཅིག་ལུ་ཨེཆ་པའི་ལོ་རི་གི་སྤྱིར་བཏང་སྨན་བཅོས་ཀྱི་ཕན་མི་ཐོགས་དོ་ཡོདཔ་སྦེ་ཐོན་ནུག། འཕྲུལ་ཆས་འདི་ཡང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཇའི་ཀ་གིས་རྒྱལ་ཡོངས་གཙོ་བསྟེན་སྨན་ཁང་ལུ་རྒྱབ་སྐྱོར་སྦེ་བྱིན་ནུག། ང་བཅས་ཀྱིས་འབྲུག་ལུ་ཕོཝ་དང་འབྲེལ་བའི་གི་ཀེན་སར་རྩ་མེད་བཏང་ནི་གི་དོན་ལུ་འཕྲུལ་ཆས་གཉིས་ལག་ལེན་འཐབ་དོ། གཅིག་འདི་ཆབ་གསང་རྒྱབ་བརྟག་དཔྱད་འབད་ནི་འདི་ཨིན། དེ་གིས་ཆབ་གསང་གི་དཔེ་ཚད་ལག་ལེན་འཐབ་སྟེ་དུས་ཡུན་སྐར་མ་15ནང་སྟོནམ་ཨིན། དེ་ལས་གཞན་མི་འདི་ནད་རྟགས་མ་སྟོན་མི་ཚུ་གི་དོན་ལུ་ལག་ལེན་འཐབ་མི་འདི་ཨིན། Helicobacter pylori using your stool samples. རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་སླབ་མི་ནང་སྨན་ཁང་དེ་ནང་ཨེཆ་པའི་ལོ་རི་ལུ་སྤྱིར་བཏང་སྨན་བཅོས་ཀྱི་ཕན་ཐོགས་ཧིང་བལྟ་ནི་གི་དོན་ལས་སྨན་བྱིན་ཏེ་སྦེ་ལྟ་རྟོག་འབད་དོ་ཟེར་ཨིན་མས། ད་རུང་དྲུང་འཚོ་ཚུ་གིས་སླབ་མི་ནང་ཨེཆ་པའི་ལོ་རི་ཡོད་མི་ཚུ་ལུ་སྨན་ཁག་གསུམ་བྱིན་ཞིནམ་ལས་ཟླཝ་གསུམ་གྱི་རྒྱབ་ལས་ལོག་སྟེ་བརྟག་ཞིབ་འབད་དོ་ཟེར་ཨིན་མས། བརྟག་དཔྱད་ཀྱི་སྐབས་ད་རུང་ནད་འབུབ་འདི་ཡོདཔ་སྦེ་ཐོན་པ་ཅིན་བདུན་ཕྲག་གཉིས་ཀྱི་རིང་སྨན་ཁག་བཞི་བྱིན་ཏེ་ཟླཝ་གསུམ་གྱི་རྒྱབ་ལས་ལོག་སྟེ་བརྟག་ཞིབ་འབད་དོ་ཟེར་བཤད་ཅི། Usually we call them after 3 months and do either a stool checkup or ང་བཅས་ཀྱིས་ཟླཝ་གསུམ་གྱི་རྒྱབ་ལས་མི་ཚུ་འབོ་ཞིནམ་ལས་ཆབ་གསང་རྒྱབ་དང་ཡང་ཅིན་བའི་ཨོབ་སི་ཟེར་མི་གི་བརྟག་དཔྱད་འབདཝ་ཨིན། ཏེ་དེ་སྒང་ནད་འབུབ་འདི་ཡོདཔ་སྦེ་ཐོན་པ་ཅིན་དོན་དག་གཉིས་ཡོད། གཅིག་འདི་སྨན་འདི་ལཱ་འབད་མ་བཏུབ་ཨིན། གཞན་མི་འདི་ནདཔ་ཚུ་གི་ཁ་ཐུག་ལས་སྨན་ཚུ་དུས་ཚོད་ཁར་མ་ཟཝ་དང་ཡང་ཅིན་ཟ་ར་མ་ཟ་བར་བཞག་མི་འདི་ཨིནམ་འོང་། Patient is not taking medicine on time or they haven't completed the treatment. So these two factor can lead to persistent infection. ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་མི་ཚུ་གིས་ཞིབ་དཔྱད་འཕྲོ་མཐུད་དེ་འབད་བར་མི་འོང་པས་ཟེར་ཨིན་མས། ཏེ་དེ་མི་ཚུ་གནས་སྟངས་སྐྱོ་སུ་ཐལཝ་ད་ལས་བརྒལ་སྨན་ཁང་ནང་མི་འོང་པས་ཟེར་ཨིནམ་ད་རྒྱལ་ཁབ་ནང་ལུ་ཕོཝ་གི་ཀེན་སར་གྱི་གཙོ་རིམ་ལས་རིམ་འགོ་འདྲེན་འཐབ་པའི་སྐབས་མི་འབུམ་ལྷགཔ་ཅིག་ལུ་ཨེཆ་པའི་ལོ་རི་ཡོདཔ་སྦེ་བརྟག་དཔྱད་འབད་ནུག། གཙོ་རིམ་ལས་རིམ་གྱི་འཕྲོ་མཐུད་བཟུམ་ཅིག་སྦེ་གསོ་བའི་ལྷན་ཁག་གིས་ཨེཆ་པའི་ལོ་རི་བརྩིས་ཏེ་ཕོཝ་གི་ཀེན་སར་དང་འབྲེལ་བའི་གནད་དོན་ཚུ་སེལ་ནི་གི་དོན་ལས་ཡུན་བརྟན་གྱི་ཐབས་ལམ་ཅིག་སྒྲིག་དོ་ཡོདཔ་ཨིན་མས། གསོ་བའི་ལྷན་ཁག་ལས་འགོ་དཔོན་ཚུ་གིས་སླབ་མི་ནང་ལྷན་ཁག་གི་ཧོངས་ལས་ཨེན་ཌོ་སི་ཀོ་པི་དང་གཤག་བཅོས་བཟུམ་མའི་ཞབས་ཏོག་ཚུ་ཡང་བྱིན་འོང་ཟེར་ཨིན་མས། ཏེ་གསོ་བའི་གཙོ་རིམ་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ཨེཆ་པའི་ལོ་རི་གི་ཁྱབ་ཚད་འདི་བརྒྱ་ཆ་66དང་82ཀྱི་བར་ན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་གནས་ཚུལ་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་ལྟོའི་བར་ན་ཡང་རྒྱལ་ཁབ་མང་ཤོས་ཅིག་ནང་སྲིད་དོན་ནང་ཨམ་སྲུ་གྲལ་ཁར་གཏོགས་མི་འདི་མེད་པའི་གི་དཀའ་ངལ་འདི་དེ་སྦེ་ར་ཡོདཔ་ཨིན་མས། ཏེ་དེ་བཟུམ་སྦེ་ད་རེས་འབྲུག་གི་སྤྱི་ཚོགས་ནང་ཡང་ཏེ་ཨམ་སྲུ་ལྔ་ལས་བརྒལ་མེདཔ་ད་དེ་ནང་ལས་གཉིས་འདི་རྒྱལ་ཡོངས་ཚོགས་སྡེ་ནང་ཁྱད་ལྡན་གྱི་འཐུས་མི་ཨིན་མས། ཏེ་སྲིད་ཚོགས་ནང་ཨམ་སྲུ་གྲལ་ཁར་གཏོགས་མི་གི་གྱངས་ཁ་ཡར་སེང་འབད་ནིའི་དོན་ལས་ད་རེས་ཐིམ་ཕུག་ལུ་ཨེ་ཤི་ཡ་ཨམ་སྲུའི་སྤྱི་ཚོགས་ཀྱི་ཞལ་འཛོམས་ནང་རྒྱལ་ཁབ་12ནང་ལས་ཏེ་ཨམ་སྲུའི་སྤྱི་ཚོགས་ཀྱི་འཐུས་མི་ཚུ་གིས་གྲལ་ཁར་གཏོགས་ནུག། སྤྱི་ལོ་2011ལུ་ཨེ་ཤི་ཡ་ཨམ་སྲུའི་སྤྱི་ཚོགས་ཀྱི་འཐུས་མི་ཚུ་གི་བར་ན་མཉམ་འབྲེལ་གྱི་ཞལ་འཛོམས་འདི་ལོ་ལྟར་བཞིན་དུ་ཚོགས་དོ་ཡོདཔ་ཨིན་མས། དེ་ཡང་གྲོས་བསྡུར་དང་ལས་རིམ་ཚུ་ལུ་བརྟེན་ཏེ་ཨམ་སྲུའི་སྲིད་ཚོགས་ཀྱི་འགོ་ཁྲིདཔ་འབད་ནིའི་དོན་ལུ་ཁོང་གི་ལྕོགས་གྲུབ་སྒྲིང་སྒྲིང་བཟོ་ནི་གི་དོན་ལུ་ཨིན་མས། We have been supporting a network of 40 parliamentarians across Asia. སྤྱི་ལོ་2011ལས་ང་བཅས་ཀྱིས་ཨེ་ཤི་ཡ་ནང་འཁོད་ཀྱི་སྤྱི་ཚོགས་ཀྱི་འཐུས་མི་40གིས་མཉམ་འབྲེལ་འབད་ནི་གི་དོན་ལུ་རྒྱབ་སྐྱོར་འབདཝ་འབད་ས་ཡོད། ཨིན་རུང་ཞལ་འཛོམས་འདི་སྤྱི་ལོ་2014ལས་ཚོགས་ནི་འགོ་བཙུགས་ཡི། དེ་ཡང་འཐུས་མི་ཚུ་གཅིག་ཁར་འཛོམས་ཏེ་སྟབས་མ་བདེཝ་ཡོད་མི་ཚུ་གུ་གྲོས་བསྡུར་འབད་དེ་དེ་གི་ཐབས་ལམ་ཚུ་སྟོན་ནི་གི་དོན་ལུ་ལོ་ལྟར་བཞིན་དུ་ར་ལས་རིམ་འདི་འགོ་འདྲེན་འཐབ་དོ། འཕྲལ་འཕྲལ་ཞལ་འཛོམས་ཀྱི་སྐབས་ལུ་ཁོང་གྲལ་ཁར་གཏོགས་མི་ཚུ་གིས་ཐབས་ལམ་ཚུ་སྟོན་དོ་ཡོདཔ་ལས་དེ་ལུ་ང་བཅས་ཀྱིས་རྒྱབ་སྐྱོར་དང་གོ་སྐབས་ཚུ་བྱིན་དོ། Provide that opportunity where they can meet and they learn from there. ཏེ་དུས་ཅི་གི་ཞལ་འཛོམས་འདི་ཕོ་མོ་འདྲ་མཉམ་དང་ཨེ་ཤི་ཡའི་སྤྱི་ཚོགས་ནང་གནམ་གཤིས་འགྱུར་བའི་ཐབས་ལམ་ཟེར་བའི་བརྗོད་དོན་གུ་ཚོགས་ནུག། ཨམ་སྲུ་འདི་ཚུ་གིས་སྤྱི་ཚོགས་ནང་ལུ་བཅའ་མར་གཏོགས་ནི་གི་དོན་ལས་ཐབས་ཤེས་གནས་སྐབས་དང་ལམ་ལུགས་འདི་ཚུ་ཁོང་རྒྱལ་ཁབ་གཞན་ཁར་ལུ་ཁྱད་ཆོས་འདི་ཚུ་གིས་ག་དེ་སྦེ་སླབ་མས་ག། ཁོང་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་སེལ་དོ་ག། མ་འོངས་པ་ནང་ལུ་སྤྱི་ཚོགས་ནང་ལུ་ཨམ་སྲུ་གིས་བཅའ་མར་མངམ་གདོང་ཁར་ཐོན་ཏེ་བཅའ་མར་གཏོགས་ནི་གི་དོན་ལས་ཀྱི་ལས་རིམ་ཅིག་ཨིན་ཟེར་ཞུ་ནི་ཨིན་ལགས། སྤྱི་ཚོགས་ཟེར་ང་ལས་ཐབས་ཤེས་གནས་སྐབས་ག་ཅི་བཟུམ་ཨིན་རུང་སྲིད་བྱུས་ག་ཅི་བཟུམ་ཨིན་རུང་ཐག་བཅད་ནི་གི་ལས་རིམ་ག་ཅི་བཟུམ་ཨིན་རུང་ར་སྤྱི་ཚོགས་ནང་ལས་བྱེདཔ་ལས་བརྟེན་ཏེ་གིས་ང་བཅས་ར་སྤྱི་ཚོགས་ནང་བཙག་འཐུ་གྲུབ་ཡོད་མི་གི་ཨམ་སྲུ་འདི་ཚུ་གིས་གནམ་གཤིས་གནས་སྟངས་ཀྱི་འགྱུར་བ་གི་གདོང་ལེན་འདི་ག་དེ་སྦེ་འབད་ནི་ཨིན་ན་མར་ཕབ་ག་དེ་སྦེ་འབད་ནི་ཨིན་ན་ཐབས་ཤེས་གནས་སྐབས་ག་དེ་བཟུམ་ཅིག་འདུག་ག། ཞལ་འཛོམས་ཀྱི་སྐབས་ལུ་ཨམ་སྲུའི་སྤྱི་ཚོགས་ཀྱི་འཐུས་མི་ཚུ་གིས་ཕོ་མོ་འདྲ་མཉམ་དང་གནམ་གཤིས་འགྱུར་བ་དེ་ལས་སྲིད་ཚོགས་ནང་ལས་ཨམ་སྲུ་གྲལ་ཁར་གཏོགས་མི་གི་གྱངས་ཁ་ཡར་སེང་འབད་ནི་གི་གནད་དོན་ཚུ་གུ་གྲོས་བསྡུར་འབད་ནུག། By our understanding of gender and climate change, it basically means that equal representation of men and ཕོ་མོ་འདྲ་མཉམ་དང་གནམ་གཤིས་འགྱུར་བ་དང་འབྲེལ་བའི་གནད་དོན་ནང་ལུ་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་ཕོ་སྐྱེས་དང་ཨམ་སྲུ་འདྲ་མཉམ་སྦེ་གྲལ་ཁར་གཏོགས་དགོཔ་ཡོདཔ་སྦེ་ཚོརཝ་མས། ཏེ་ཕོ་སྐྱེས་དང་ཨམ་སྲུ་གཉིས་ཆ་ར་ཡོད་པ་ཅིན་གྲུབ་འབྲས་འདི་མགྱོགས་སུ་ཅིག་དང་ལེགས་ཤོམ་སྦེ་སྟོན་ཚུགས། Faster and also achieved holistically. Yeah, it is like, you know, a joint effort. ཏེ་ཨམ་སྲུ་དང་ཨ་ལུའི་ལྷན་ཚོགས་དང་འཁྲིལ་བ་ཅིན་འཛམ་གླིང་ནང་ལུ་ར་ཨམ་སྲུ་སྲིད་དོན་དང་བཅའ་མར་གཏོགས་མི་འདི་བརྒྱ་ཆ་25་ལྷགཔ་ཅིག་དང་ཨེ་ཤི་ཡ་ལུ་བརྒྱ་ཆ་20་ལྷགཔ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་ཁ་ཙ་པདྨ་དགའ་ཚལ་ངང་ནམ་ལུ་སྦེ་འགོ་ཁྲིད་པའི་ལས་རིམ་ཅིག་འགོ་བཙུགས་ཡོདཔ་ད་ཉིནམ་གཉིས་ཀྱི་སྦྱོང་བརྡར་ལས་རིམ་འདི་གིས་ཏེ་རྫོང་ཁག་ཚུ་ནང་གི་ཞི་གཡོགཔ་དང་སྤྱི་གཡོགཔ་ཚུ་ལུ་དགོཔ་ལྡན་ཏེ་ཡོད་པའི་འགོ་ཁྲིད་པའི་རིག་རྩལ་ཚུ་སྟོན་བྱིན་ནི་གི་རྩིས་རྐྱབ་ཨིན་མས། སྦྱོང་བརྡར་ལས་རིམ་འདི་ནང་འགོ་ཁྲིདཔ་འབད་ཐངས་དང་བརྒྱུད་འབྲེལ་དེ་ལས་གསལ་ཞུ་འབད་ཐངས་དང་ཁྱད་རིག་ལས་ཚོགས་ཀྱི་སྲོལ་དང་ད་རེས་ནངས་པ་བཅོས་རིག་གི་ཐབས་ལམ་ཅེཊ་ཇི་པི་ཊི་བཟུམ་ཚུ་ལག་ལེན་འཐབ་ཐངས་ཀྱི་སྐོར་ལས་སྟོན་བྱིན་དོ་ཡོདཔ་ཨིན་མས། ཏེ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་དང་འཁྲིལ་བ་ཅིན་སྦྱོང་བརྡར་འདི་ཡང་རྫོང་ཁག་ཚུ་ནང་ལས་མི་ག་དེ་མང་མང་གིས་གྲལ་ཁར་གཏོགས་ཚུགས་ནི་གི་ཐབས་ལམ་ལུ་བཟོ་བཀོད་འབད་དེ་ཡོད་ཟེར་ཨིན་མས། We intend to enhance these. ང་བཅས་ཀྱིས་སྤྱི་གཡོགཔ་ཚུའི་རིག་རྩལ་ཡར་དྲག་གཏང་ནི་དཔའ་བཅམ་ཨིན། ཏེ་ཁོང་ལུ་འགོ་ཁྲིདཔ་གི་རིག་རྩལ་དང་གཞན་མི་ད་རེས་ནངས་པའི་གནས་སྟངས་ནང་དགོ་པའི་རིག་རྩལ་ཚུ་སྟོན་ནི་སྦེ་ཨིན། འདི་ལས་བརྟེན་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་འདོད་ཡང་འགྲུབ་ཚུགས་པའི་རེ་ཆེ་བསྐྱེད་དོ། As envisioned by His Majesty the King. ལས་རིམ་གྱི་སྐབས་གྲལ་ཁར་གཏོགས་མི་ཚུ་གིས་ཐབས་ཤེས་གནས་སྐབས་གསརཔ་ཚུ་ལྷབ་ཚུགས་ཏེ་ཡོདཔ་མ་ཚད་ཁོང་རའི་བསམ་སྤྱོད་ཡང་ཡར་དྲག་གཏང་ཚུགས་ནི་ཨིན་མས་ཟེར་བཤད་ཅི། ཁོང་ཆ་ཁྱབ་ཀྱིས་སླབ་མིའི་ནང་རིག་པ་དང་ཡོན་ཏན་གསརཔ་ཐོབ་སྟེ་ཡོད་མི་ཚུ་ལག་ལེན་འཐབ་སྟེ་ཞབས་ཏོག་ཡར་དྲག་གཏང་ནིའི་དོན་ལུ་སང་ལང་སྟེ་ཡོད་ཟེར་བཤད་ཅི། པདྨ་དགའ་ཚལ་ངང་ལམ་school སྨན་ཁང་ all the regional པདྨ་དགའ་ཚལ་དང་ངང་ལམ་ལུ་སློབ་གྲྭ་དང་སྨན་ཁང་དེ་ལས་ལུང་ཕྱོགས་ཡིག་ཚང་ཆ་མཉམ་གྱིས་བཙུགས་ཏེ་ཡིད་ངེས་ཐེངས་ཨིན་པའི་གི་དཔེ་ལྟ་ས་ཅིག་སྦེ་བཟོ་ནི་གི་རྩིས་ཨིན། ང་གིས་འབད་བ་ཅིན་རེ་བ་འདི་འགྲུབ་ནི་གི་དོན་ལས་ང་བཅས་ག་ར་གིས་རྩ་འགེངས་དགོ། Must ensure that we fulfill them. ཏེ་འགོ་ཁྲིདཔ་གི་འགན་ཁུར་འདི་ག་དེ་སྦེ་ཨིན་ན། མི་སྡེ་ནང་ལུ་འབྲེལ་བ་འཐབ་ཐངས་ག་དེ་སྦེ་ཨིན་ན། མི་སྡེ་ནང་ལས་ཕར་གྲུབ་འབྲས་ཅན་ཅིག་སྦེ་ག་དེ་སྦེ་ཕྱག་ཞུ་ནི་ཨིན་ན། འདི་གི་སྐོར་ལས་ག་ར་ཤེས་པ་ལས་བརྟེན་ཏེ་གིས་སྦེ་ལས་ཁུངས་ཁག་དང་ཏེ་ལས་སྡེ་ཁག་ནང་ལས་ཕར་ལོག་བྱོན་འབདཝ་ད་ལུ་ཏེ་ང་བཅས་བཅའ་མར་གཏོགས་མི་རེ་རེ་བཞིན་དུ་གིས་ཏེ་ཁྱད་པར་བཟོ་ཚུགས་ནི་མས་ཟེར་ཞུ་ནི་ལགས། ངང་ལམ་སློབ་གྲྭ་ལྟེ་བ་ནང་སྦེ་འགོ་འདྲེན་འཐབ་མི་སྦྱོང་བརྡར་འདི་ནང་ལུ་ལས་སྡེ་ཁག་ཚུ་ལས་མི་ངོམ་170་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་རྫོང་ཁག་འདི་ནང་གི་སྤྱི་གཡོགཔ་གཞན་མི་ཚུ་གི་དོན་ལུ་སྦྱོང་བརྡར་ཤོག་ཐེངས་གཉིས་པ་འདི་གཟའ་པ་སངས་དང་པདྨ་གི་ཚེས་གདན་གཅིག་ལུ་སྦེ་འགོ་འདྲེན་འཐབ་ནི་ཨིན་མས། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་ལས་རིམ་འདི་རྫོང་ཁག་གཞན་མི་ཆ་མཉམ་ནང་ལུ་འགོ་འདྲེན་འཐབ་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་གནས་ཚུལ་འདི་ཕུབ་མཁན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཀོ་རི་ཡ་གིས་བཟོ་བཟོ་ནི་གི་སྨན་བཙོང་མི་ཚོང་ཁང་གི་གྱངས་ཁ་ཡར་སེང་འགྱོ་མི་ལུ་བལྟ་བ་ཅིན་ཏེ་ཀོ་རི་ཡ་གིས་བཟོ་བཟོ་ནི་གི་སྨན་ཚུ་མཁོ་འདོད་བཀོད་མི་འདི་ཡང་ལེ་ཤ་ཡོདཔ་བཟུམ་ཅིག་འདུག། ཏེ་དེ་དང་གཅིག་ཁར་འབྲུག་གི་ཚོང་འབྲེལ་རྩིས་དཔྱད་དང་འཁྲིལ་རུང་ཧེ་མའི་ལོ་ཚུ་ནང་ལུ་ཀོ་རི་ཡ་ལས་བཟོ་བཟོ་ནི་གི་སྨན་ནང་འདྲེན་འདི་ལེ་ཤ་གིས་ཡར་སེང་སོང་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་ར་དངུལ་ཀྲམ་ས་ཡ་དྲུག་ལྷགཔ་ཅིག་གནས་པའི་ཀོ་རི་ཡ་གིས་བཟོ་བཟོ་ནི་གི་སྨན་ཚུ་ནང་འདྲེན་འབད་དེ་འདུག། ད་རེས་ནངས་པ་ཀོ་རི་ཡ་ལས་ཐོན་མི་བཟོ་བཟོ་ནིའི་སྨན་མཁོ་འདོད་བཀོད་མི་ཡར་སེང་འགྱོ་མི་དང་བསྟུན་རྒྱལ་ས་ལུ་ཀེ་བིའུ་ཊི་ཟེར་ཀོ་རི་ཡ་གི་བཟོ་བཟོ་ནིའི་སྨན་བཙོང་མི་ཚོང་ཁང་ལེ་ཤ་ཅིག་ར་སྒོ་ཕྱེ་ནུག། ཏེ་ཡོངས་གྲགས་ལུ་ལྕང་ལམ་ཟེར་སླབ་མི་ཁྲོམ་གྱི་ས་གོ་ནང་ར་སྒྲིང་ཁྱིམ་བཞི་ནང་ཀོ་རི་ཡ་གི་བཟོ་བཟོ་ནིའི་སྨན་བཙོང་མི་ཚོང་ཁང་དྲུག་བཙུགས་ཏེ་འདུག། དེ་ལས་ཁྲོམ་གྱི་ས་གོ་ཐེམ་ཐད་ཁར་ལས་ཕར་དེ་བཟུམ་མའི་ཚོང་ཁང་ལེ་ཤ་ཡོདཔ་ཨིན་མས། ཚོང་ཁང་ཚུ་གི་གྲས་ལས་གཅིག་ངོ་རིས་ཟེར་སླབ་མི་འདི་ཨིནམ་ད་ཚོང་ཁང་འདི་འགོ་ཐོག་ལུ་ཡོངས་འབྲེལ་ནང་སྦེ་ཚོང་རྐྱབ་སྟེ་འགོ་བཙུགས་ཡོད་རུང་སྨན་འདི་ཚུ་ཉོ་མི་ལེ་ཤ་ཐོན་མི་དང་བསྟུན་གྲོས་ཀྱིས་སྦེ་ཚོང་ཁང་བཙུགས་ཡོདཔ་ཨིན་མས། ཏེ་ཚོང་ཁང་འདི་གི་ཇོ་བདག་གིས་སླབ་མིའི་ནང་མོ་གི་ཐོན་སྐྱེད་ཚུ་སྤུས་ཚད་ཡོདཔ་ཨིནམ་ངེས་གཏན་བཟོ་ནིའི་དོན་ལུ་ལེགས་ཤོམ་སྦེ་དབྱེ་ཞིབ་འབད་དོ་ཟེར་ཨིནམ་ད་མོ་འབད་སར་ཚོང་ཉོ་མི་ཡང་མང་ཤོས་ཅིག་ར་ལོ་20་དང་30་སོ་གྲངས་ནང་འབད་མི་ཚུ་འོང་དོ་ཡོདཔ་ཨིན་མས། དེ་གུ་བཟོ་བཟོ་ནི་དང་རང་གི་ཕྱི་གཟུགས་ཀྱི་འཕྲོད་བསྟེན་བདག་འཛིན་འཐབ་ནི་གི་དང་འདོད་བསྐྱེད་མི་ཡར་སེང་འགྱོ་དོ་ཡོདཔ་ལས་ཚོང་ཡང་ལེགས་ཤོམ་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་གདོང་བཟོ་བཟོ་ནི་སྨན་བཅོས་འབད་ས་ལས་ཕར་ཡང་ཞབས་ཏོག་སྤྱོད་མི་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་སེཕ་སི་ཀིན་སི་པ་ཟེར་གདོང་བཟོ་བཟོ་ནིའི་སྨན་བཅོས་འབད་ས་ལུ་སྨན་གྱི་ཐོན་སྐྱེད་དང་འཕྲུལ་ཆས་ཚུ་མང་ཤོས་ཅིག་ར་ཀོ་རི་ཡ་ལས་ནང་འདྲེན་འབད་ཡོད་མི་ཚུ་ལག་ལེན་འཐབ་དོ་ཡོདཔ་སྦེ་བཤད་ཅི། ཀོ་རི་ཡན་གྱི་འདི་རུང་ཨ་ནི་ཀོ་ལི་ཊི་ཀོན་ཊོལ་ཡོད་ནི་དེ་གིས་ཨ་ཙི་སེཕ་འདུག་ཟེར་སླབ་པས། ཕེསི་ནང་ཡང་ཨ་ཙི་མའིལཌ་ཨེནཌ་ཇེན་ཊལ་འདུག་ལགས། ཨ་ནི་འབད་ནི་དེ་གིས་ཕར་གྱི་ར་རེ་ཀོ་མེནཌ་འབད་འོང་ལགས། ཡུསི་འབདཝ་ད་མ་འབད་ཨ་ནི་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། ཨེཇ་རེནཇ་སླབ་རུང་30་40་གི་བར་ན་མངམ་སྦེ་འོང་མས་ལགས། ཀོ་རི་ཡ་ལས་ཐོན་མི་བཟོ་བཟོ་ནིའི་སྨན་ཚུ་ཡོངས་གྲགས་ཐོན་དོ་ཡོད་རུང་དེ་ཚུ་བཙོང་མི་ཚོང་ཁང་ལ་ལུ་ཅིག་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་པར་འདུག། ཏེ་ཚོང་ཁང་གི་ཇོ་བདག་ལ་ལུ་ཅིག་གིས་པར་ཆས་ཀྱི་གདོང་ཁར་མ་ཐོན་པར་སྦེ་སླབ་མི་ནང་འོང་འབབ་དེ་ལེ་ཤ་གིས་མར་ཕབ་སོང་ཡི་ཟེར་ཨིན་མས། དེ་ཡང་ཁོང་གིས་འབད་བ་ཅིན་ཚོང་ཁང་བཙུགས་མི་ར་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཤད་ཅི། ང་བཅས་རྒྱང་བསྒྲགས་ཀྱིས་འབྲེལ་བ་ཡོད་པའི་འགོ་དཔོན་ཚུ་ལུ་ཀོ་རི་ཡ་གི་བཟོ་བཟོ་ནིའི་སྨན་བཙོང་མི་ཆོག་ཐམ་ཡོད་མི་ཚོང་ཁང་ག་དེམ་ཅིག་ཡོདཔ་ཨིན་ན་གྱངས་ཁ་ཅིག་གནང་ཟེར་སླབ་རུང་བརྡ་དོན་དེ་ཐོབ་མ་ཚུགསཔ་ཨིན། ཏེ་འབྲུག་གི་ཚོང་གི་རྩིས་དཔྱད་དང་འཁྲིལཝ་ད་གཞན་ཧིང་དངུལ་ཀྲམ་ས་ཡ་10་ལྷགཔ་ཅིག་གནས་པའི་ཀོ་རི་ཡ་གི་བཟོ་བཟོ་ནིའི་སྨན་ཚུ་ནང་འདྲེན་འབད་ཡོདཔ་སྦེ་ཨིན་མས། ན་ཧིང་དངུལ་ཀྲམ་ས་ཡ་14་ལྷགཔ་ཅིག་གནས་པའི་ཐོན་སྐྱེད་ཚུ་ནང་འདྲེན་འབད་ནུག། ལོ་བདུན་དེ་ཅིག་གི་ཧེ་མ་འབད་བ་ཅིན་དངུལ་ཀྲམ་ས་ཡ་1་མ་ལངམ་ཅིག་གནས་པའི་ཀོ་རི་ཡ་གི་བཟོ་བཟོ་ནིའི་སྨན་ཚུ་ནང་འདྲེན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཕོངས་མེད་རྒེད་འོག་བྱང་ངན་མ་གཡུས་ཁའི་མི་སེར་ཚུ་འོང་འབབ་ཀྱི་དོན་ལུ་བྱ་ལཱ་རྐྱངམ་གཅིག་གིས་མ་དོ་བར་ཏེ་ཚོད་བསྲེ་གི་ལཱ་འབད་མི་དེ་ཡང་ལེགས་ཤོམ་འགྱོ་དོ་ཡོདཔ་ཨིན་མས། དེ་ཡང་མི་ཚུ་གིས་ཚོད་བསྲེ་ཚུ་ཉེ་འདབས་ཀྱི་སློབ་གྲྭ་དང་ཚོད་བསྲེ་ཁྲོམ་ཁར་བཙོང་སྟེ་འོང་འབབ་དུམ་གྲ་རེ་བཟོ་དོ་ཡོདཔ་སྦེ་བཤད་ཅི། ཨིན་རུང་མི་ཚུ་གིས་སླབ་མི་ནང་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་ལས་དཀའ་ངལ་ཡོད་ཟེར་ཨིན་མས། ཕོངས་མེད་རྒེད་འོག་གི་བྱང་ངན་མ་གཡུས་ཚན་འདི་ནང་ཚ་དྲོད་རན་ཏོག་ཏོ་སྦེ་ཡོདཔ་ལས་སོ་ནམ་གྱི་ལཱ་ག་ཅི་བཟུམ་ར་འབད་རུང་ལེགས་ཤོམ་སྦེ་སྐྱེ་མ་བཏུབ་པའི་དཀའ་ངལ་མེདཔ་ཨིན་མས། ཏེ་མི་ཚུ་གིས་ཚོད་བསྲེ་ཚུ་གི་གྲས་ལས་ལྕགས་སྒོགཔ་དང་རྒྱུན་གྱི་ལཱ་འདི་རྒྱ་སྦོམ་སྦེ་འབད་དོ་ཡོདཔ་མ་ཚད་ངང་ལག་དང་འབེབས་སེའུ་སེང་འབྲུག་གི་ལཱ་ཡང་འབད་དོ་ཡོདཔ་སྦེ་བཤད་ཅི། དེ་གིས་སྦེ་མི་ཚུ་གིས་རྒྱུན་དང་གཞན་མི་ཚོད་བསྲེ་གི་རིགས་ཧ་སུ་ཅིག་སྦེ་ཁྲོམ་ཁར་བསྐྱལ་མི་དེ་གོང་མཐོ་སུ་ཅིག་སྦེ་ཐོབ་སྟེ་འོང་འབབ་བཟོ་ནི་ལུ་ཕན་ཐོགས་འདུག་ཟེར་ཨིན་མས། ད་རུང་མི་ཚུ་གིས་ཁོང་གི་ཐོན་སྐྱེད་ཚུ་དུང་རྩེ་སློབ་གྲྭ་ལྟེ་བ་དང་བཀྲ་ཤིས་སྒང་ཚོད་བསྲེ་ཁྲོམ་ཁར་བསྐྱལ་དོ་ཟེར་ཨིན་མས། ང་གིས་ལྕགས་སྒོགཔ་ལེ་ཤ་བཙུགས་ཡི། དེ་ནང་ལས་ཀེ་ཇི་500་དེ་ཅིག་བསྡུ་སྟེ་བཙོང་མི་དེ་གིས་འོང་འབབ་དངུལ་ཀྲམ་40000་དེ་ཅིག་བཟོ་ཡི། དེ་བཟུམ་སྦེ་སེམས་ཅུམ་དང་རྒྱུན་བཙོང་སྟེ་དངུལ་ཀྲམ་35000་དེ་ཅིག་ཐོབ་ཡོདཔ་ལས་ད་རེས་ང་གིས་ཚོད་བསྲེ་བཙོང་སྟེ་བསྡོམས་ཀྱིས་འོང་འབབ་དངུལ་ཀྲམ་70000་དེ་ཅིག་བཟོ་ཚུགས་ཅི། ཨོ་བར་ཨོལ་པུ་ར་གི་ཊོ་ཊལ་བསྡོམས་པ་ད། ཐོན་ཤུགས་དང་འཁྲིལ་ཏེ་འོང་འབབ་དངུལ་ཀྲམ་90000་ལས་འབུམ་གཅིག་དེ་ཅིག་གི་རྩིས་བཟོ་དོ། ཨིན་རུང་ད་རེས་སེམས་ཅུམ་ནང་ལས་འོང་འབབ་དེ་ཅིག་ར་བཟོ་མ་ཚུགས། དེ་ཡང་ཨ་རྟག་འབད་བ་ཅིན་སེམས་ཅུམ་འདི་ཚར་བཞི་དང་ལྔ་དེ་ཅིག་བཏོག་དོ་ཡོད་རུང་ད་རེས་ཚར་གསུམ་ལས་བརྒལ་བཏོག་མ་ཚུགས། དེ་ལས་རྒྱུན་བཙོང་སྟེ་དངུལ་ཀྲམ་30000་དེ་ཅིག་ཐོབ་ཅི། ཧེ་མ་ཡང་རྡོག་མ་བཏགས་པའི་བསྒང་ར་ཡོད། ཨིན་རུང་གཡུས་ཁའི་མི་ཚུ་ལོ་ཐོག་རི་དྭགས་སེམས་ཅན་ཚུ་ལས་སྲུང་ནི་ནང་ལཱ་ཁག་བཏང་དོ་ཡོདཔ་ལས་པགས་ཤིང་གི་ར་བ་བསྒོར་ནི་དང་གཞན་མི་ཐབས་ཤེས་ཚུ་བཏོན་དོ་ཡོདཔ་སྦེ་བཤད་ཅི། ང་བཅས་ནཱ་ལུ་རི་ཕག་དང་བྱི་ཐུག་དེ་ལས་སྤྱ་ཚུ་གིས་བཞག་ར་མི་བཏུབ། དེ་གིས་སྦེ་གཞུང་གིས་ང་བཅས་ལུ་ལྕགས་ཀྱི་དྲ་མིག་གི་ར་བ་རྒྱབ་སྐྱོར་གནང་པ་ཅིན་བཀའ་དྲིན་ཆེ་ནི་མས། དེ་ལས་འབདན་ས་ས་སྤྱོད་མ་འབད་བར་བཞག་མི་ཚུ་ཡང་ལོག་སྟེ་ར་ལཱ་འབད་ཚུགས་ནི་མས། ཚོད་བསྲེ་ཚུ་ཐིམ་ཕུག་ལུ་ཡང་ཚོང་འབྲེལ་འཐབ་ནི་གི་འཆར་གཞི་ཡོད། རི་དྭགས་སེམས་ཅན་ཚུ་ལོ་ཐོག་ནང་ལས་འགུག་ནི་གི་དོན་ལུ་པགས་ཤིང་ཚུ་ཉོ་སྟེ་ར་བ་རྐྱབ་དོ། དེ་གིས་སེམས་ཅན་ཚུ་དུམ་གྲ་ཅིག་འགུག་ཚུགས་དོ་ཡོད་རུང་ལོ་ཐོག་ཚུ་གསུམ་སྲུང་ས་སྡོད་དགོ། ཁོང་ལུ་རི་དྭགས་སེམས་ཅན་གྱིས་སྦེ་སྟབས་མ་བདེཝ་སྦོམ་ར་ཡོད་ཟེར་ཞུ་ནི་ལགས། དེ་ཡང་ཁོང་གཡུས་ཚན་ཆུང་ཀུ་ཅིག་སྦེ་ཚལ་མ་གི་སྦུག་ནང་ལུ་སྦེ་འབདཝ་ད་ལུ་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཆར་གཞི་13པ་གི་ནང་ལུ་ལྕགས་ཀྱི་དྲ་མིག་གི་ར་བ་ཅེན་ལིང་ཕེན་སིང་ཟེར་ཞུ་མི་སྨོ་ལགས། ཨ་ནི་འདི་འཆར་གཞི་ནང་ལུ་ང་བཅས་ཀྱིས་ད་ལྟོ་ང་བཅས་མར་རྫོང་ཁག་སོ་ནམ་ཡིག་ཚང་ལས་ང་བཅས་རྒེད་འོག་རེ་རེ་ལས་ལས་སྣ་གསུམ་གསུམ་རེ་ས་གོ་ག་ཏེ་ག་ཏེ་འབད་ནི་ནང་ངོས་འཛིན་འབད་སྦེ་འབག་ཤོག་ཟེར་གསུངས་ཞིནམ་ལས་ང་བཅས་ཀྱི་ཁ་ཐུག་ལས་ཡང་ཏེ་འཆར་གཞི་13པ་ནང་ལུ་ཁོང་འདི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཏེ་འཆར་གཞི་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ད་རུང་འགོ་དཔོན་ཚུ་གིས་སླབ་མིའི་ནང་མི་སེར་ཚུ་གིས་ལཱ་རྩ་འགེངས་འབད་དོ་ཡོདཔ་ལས་ཁོང་གི་ཧོངས་ལས་སོ་ནམ་གྱི་འཕྲུལ་ཆས་དང་ཤིང་འབྲས་ཀྱི་ལྕངམ་ཚུ་བྱིན་དོ་ཟེར་ཨིན་མས། ཏེ་བྱང་ངན་མ་གཡུས་ཚན་ནང་ཁྱིམ་གུང་པ་18དེ་ཅིག་ཡོད་མི་ཚུ་གིས་ས་ཞིང་ཨེ་ཀར་20དེ་ཅིག་ནང་ཚོད་བསྲེ་དང་ཤིང་འབྲས་ཀྱི་ལཱ་ཚུ་འབད་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། སྤུ་ན་ཁ་རྟ་ལོག་རྒེད་འོག་གི་མི་སེར་དང་རྟ་ལོག་ཁ་ཐུག་འགྱོ་མི་ཚུ་གིས་ཏེ་འོག་ལ་ཁ་ལས་རྟ་ལོག་དགོན་པ་ཚུན་ཚོད་ཀྱི་ལམ་ཀི་ལོ་མི་ཊར་17ཡོད་མི་འདི་ཉམས་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་མི་ཚུ་གིས་སླབ་མི་ནང་ལམ་འདི་ཧོ་ཀ་ཚུ་གིས་གང་སྟེ་ཡོདཔ་ལས་དེ་གིས་སྣུམ་འཁོར་དང་རྐང་ཐང་སྦེ་འགྱོ་མི་གཉིས་ཆ་ར་ལུ་སྟབས་མ་བདེཝ་འདུག་ཟེར་བཤད་ཅི། ཏེ་ལམ་འདི་རྒེད་འོག་འདི་གི་མི་སེར་དང་ཏེ་རྟ་ལོག་དགོན་པ་མཇལ་བར་འོང་མི་གི་ལྟ་བཤལཔ་དེ་ལས་ས་གནས་ཀྱི་མི་སེར་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། རྟ་ལོག་འགྱོ་སའི་ལམ་འདི་སྤུ་ན་ཁ་གི་གཞུང་ལམ་ཁར་འོག་ལ་ཁ་ལས་འགོ་བཙུགས་དོ་ཡོདཔ་ད་ལམ་འདི་འགོ་དང་པ་ར་སྤྱི་ལོ་1989ལུ་བསལ་ཡོདཔ་ཨིན་མས། ཨིན་རུང་གཡུས་ཁའི་མི་ཚུ་གིས་སླབ་མི་ནང་ལམ་འདི་རྩི་ནག་བཏང་སྟེ་ལོ་ཁལ་ཡང་ལང་དོ་ཡོདཔ་སྦེ་བཤད་ཅི། ཏེ་ད་རེས་ལམ་འདི་མེདཔ་ཐལ་ཏེ་གནས་སྟངས་ཅོག་འཐདཔ་ཐལ་དོ་ཡོདཔ་ལས་དེ་གིས་སྣུམ་འཁོར་ཚུ་མེདཔ་བཏང་དོ་ཡོདཔ་མ་ཚད་ལམ་དང་མི་ཚུ་ལུ་ཡང་ཉེན་ཁ་འདུག་ཟེར་ཨིན་མས། ལམ་ཚ་ཆུ་ཧོ་ཀ་ཐོན་སྨོ་ཤིག་ལགས། ཨ་ནི་བཟུམ་འབད་ནི་དེ་གིས་ག་རི་གནམ་མེད་ས་མེད་དཀའ་ངལ་འདུག་ལགས། ག་རི་ལམ་འདི། ཏེ་ད་ཨ་ནི་རྩི་ནག་ཅིག་བཏང་གནང་པ་ཅིན་འདི་ཏེ་གནམ་མེད་ས་མེད་རེ་བ་དང་རེ་ཞིག་སྦོམ་ར་བསྐྱེད་དེ་ཡོད་ཟེར་ཞུ་དོ་ལགས། ཉམས་བཅོས་འདི་ཁོང་གིས་ཨ་ནི་ཧ་ཀ་ཧོ་ཀ་རེ་བསུབ་མས་པ། ཏེ་དེ་འབདཝ་ད་ཏེ་གནམ་བྱཱར་ཆརཔ་རྐྱབ་སྒང་ལས་ཆུ་འབག་ཡར་འོང་མས་ལགས། ད་ཨ་ནི་འབད་ནི་དེ་ལམ་འདི་ལུ་གནམ་མེད་ས་མེད་དཀའ་ངལ་སྦོམ་ར་ཡོད་ལགས། ཧེ་མ་རུ་དམངས་གཙོ་ཚོགས་པ་གཞུང་གིས་ཏེ་རྒེད་འོག་ལྟེ་བ་གི་ལྟེ་བ་ལྷོདཔ་ཏེ་ང་བཅས་ར་སོ་ནམ་ཞིང་ལམ་རྒེད་འོག་ལྟེ་བ་གི་ལམ་འདི་ང་བཅས་ག་ར་གིས་རྩི་ནག་བཏང་མི་སྐབས་སུ་ལུ་ཏེ་ང་བཅས་རྟ་ལོག་རྒེད་འོག་གི་ལམ་འདི་རྩི་ནག་མ་བཏང་མས་ཟེར་ཞུ་ནི་ཨིན་ལགས། ཏེ་ཧེ་མ་ལས་རྩི་ནག་བཏང་བཏངམ་ཅིག་འདུག་ཟེར་སླབ་སྦེ་ཏེ་དེ་སྦེ་ར་བཞག་སྟེ་འདུག། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱི་ལམ་གྱི་གནས་སྟངས་འདི་སྐྱོ་དྲགས་ཨ་ནེམ་ཅིག་འགྱོ་དགོ་མི་གནད་དོན་འདི་གཙོ་བོ་འདི་ར་ཨ་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན་ལགས། ལོ་ངོ་ལེ་ཤ་ཡར་སོང་ནུག་ཟེར་ཞུ་ནི་ལགས། ཏེ་རྟ་ལོག་རྒཔོ་གི་གནད་དོན་འདི་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་ཞུ་བ་ཕུལ་ནུག། དེ་ཡང་རྒཔོ་གིས་ལམ་འདི་རྒྱ་ཆུང་ཀུ་ཡོད་པའི་ཁར་ཧ་ཀ་ཧོ་ཀ་ཚུ་གིས་གང་སྟེ་ཡོདཔ་ལས་མི་ཚུ་གིས་བཅོ་ཁ་རྐྱབ་དགོ་པའི་སླབ་སླབ་ས་ཡོད་ཟེར་ཞུ་ནུག། ཨིན་རུང་ལུ་བི་ས་ལུ་ཡོད་མི་འགྲུལ་འཕྲིན་སྐྱེལ་འདྲེན་ལས་ཁུངས་ཀྱི་ཡིག་ཚང་དང་འཁྲིལ་བ་ཅིན་ལམ་འདི་རྩི་ནག་བཏང་ནི་དང་ཆུའི་ཡུར་བ་རྒྱ་སྐྱེད་འབད་ནི་དེ་ལས་ལཱ་འཆམ་འཆམ་འབད་དགོ་པའི་མི་ཚུ་གི་དོན་ལས་གཞུང་ལུ་དངུལ་ཀྲམ་ས་ཡ་50དེ་ཅིག་དགོ་པའི་ཞུ་བ་ཕུལ་ཏེ་ཡོད་ཟེར་ཨིན་མས། ཏེ་བཟོ་རིག་གཙོ་འཛིན་འགོ་དཔོན་གྱིས་སླབ་མི་ནང་ལས་འགུལ་འདི་གི་དོན་ལུ་འཆར་དངུལ་འདི་ཤུལ་མའི་རྩིས་ལོ་ནང་ལུ་ཆ་འཇོག་གནང་བའི་རེ་བ་ཡོད་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་འཆར་དངུལ་འདི་ཆ་འཇོག་གྲུབ་པ་ཅིན་ལཱ་ཚུ་དུས་ཅི་སྤྱི་ཟླ་9པ་དེ་ཅིག་ལས་འགོ་བཙུགས་ཏེ་སང་ཕོད་སྤྱི་ཟླ་5པ་འགོ་ཆ་མཇུག་བསྡུ་ནི་སྦེ་ཡོད་ཟེར་བཤད་ཅི། ཨིན་རུང་ལམ་འདི་རྫོང་ཁག་གི་ལམ་ཅིག་འབདཝ་ལས་ལམ་འདི་གི་རྒྱ་ཚད་ཀྱི་ཐད་ཁར་སོ་སོ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་རེས་BOBབྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་དབང་འདུས་ཕོ་བྲང་བསྟན་ཆོས་གླིང་གི་རྩེད་ཐང་ནང་སྦེ་ཐིམ་ཕུག་སི་ཊིཨེཕ་སི་དང་བསྟན་སྲུང་ཨེཕ་སི་གི་བར་ན་རྩེད་འགྲན་འབད་བའི་སྐབས་ཐིམ་ཕུག་སི་ཊིཨེཕ་སི་གིས་གོལ་གསུམ་བཙུགས་ཏེ་བསྟན་སྲུང་ཨེཕ་སི་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་བསྟན་སྲུང་ཨེཕ་སི་གིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། གནངས་ཚེ་གི་འགྲན་བསྡུར་དེ་བསམ་རྩེ་ལུ་སྦེ་བསམ་རྩེ་ཨེཕ་སི་དང་ཨར་ཊི་སི་ཨེཕ་སི་གི་བར་ན་རྩེད་ནི་ཨིནམ་ད་གཟའ་པ་སངས་ཀྱི་ཚེ་ཕུན་ཚོགས་གླིང་ཧི་རོསི་ཨེཕ་སི་དང་BFF ཨེ་ཀ་ཌེ་མི་གི་བར་ན་ལུ་རྩེད་ནིའི་ལས་རིམ་འདུག། ཏེ་དུས་ཅི་གི་BOBབྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ཐིམ་ཕུག་སི་ཊིཨེཕ་སི་སྡེ་ཚན་གྱི་རྐང་རྩེདཔ་ཚུ་གིས་གོལ་རེ་རེ་བཙུགསཔ་ད་སྡེ་ཚན་གྱི་ཧོངས་ལས་ཡུ་ཨེསི་ཌོ་ལར་ཁལ་རེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་ལུ་ཏེ་ཞལ་འདེབས་སྦེ་བྱིན་ནི་ཨིན་མས། ལས་རིམ་འདི་ཡང་སྡེ་ཚན་འདི་གིས་ན་ཧིང་ལས་འགོ་བཙུགས་ཏེ་ཡོད་མི་ཆུ་བྱ་ཕོ་དཀརཔོ་ཉམས་སྲུང་འབད་ནིའི་ལས་འགུལ་གྱི་འཕྲོ་མཐུད་སྦེ་ཨིན་མས། ཏེ་ཆུ་བྱ་ཕོ་དཀརཔོ་འདི་རབས་ཆད་ནི་གི་ཉེན་ཁ་ཡོད་པའི་བྱ་ཡི་རིགས་ཅིག་ཨིན་མས། Football being such a popular sport and a very powerful tool, can help. རྐང་རྩེད་འདི་ཡོངས་གྲགས་ཆེ་བའི་རྩེདམོ་ཅིག་ཨིནམ་མ་ཚད་མི་སྡེ་ལུ་ཡང་ཕན་ཐོགས་ཚུགས་པའི་རྩེད་རིགས་ཅིག་འབདཝ་ལས་ང་གིས་རྩེདམོ་འདི་ཆུ་བྱ་ཕོ་དཀརཔོ་ཉམས་སྲུང་གི་དོན་ལས་མ་དངུལ་བསྡུ་ནི་གི་དོན་ལུ་ལག་ལེན་འཐབ་དོ། ང་གིས་བལྟ་བ་ཅིན་ཆུ་བྱ་ཕོ་དཀརཔོ་རེ་རེ་གསོ་ནི་གི་དོན་ལུ་ཉིནམ་རེ་ལུ་དངུལ་ཀྲམ་400དང་500གི་བར་ན་གནས་དོ་ཡོདཔ་སྦེ་ཨིན་མས། ཏེ་ད་རེས་ཆུ་བྱ་ཕོ་དཀརཔོ་གསོ་སའི་གི་ལྟེ་བ་ནང་བྱ་ལྔ་ཡོདཔ་ལས་ཁོང་ཆ་ཁྱབ་གསོ་ནི་གི་དོན་ལུ་ཉིནམ་རེ་ནང་དངུལ་ཀྲམ་2000དེ་རེ་གནས་ནི་ཨིན་མས། དེ་གིས་སྦེ་ང་བཅས་ཀྱི་སྡེ་ཚན་གྱི་ཧོངས་ལས་གྲོགས་རམ་ཨ་ཙི་རེ་འབད་མི་དེ་གིས་ཕན་ཐོགས་དོ་འོང་མནོ་བའི་རེ་བ་ཡོད། So in my small way, I felt that our club could play a crucial role. ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཡོངས་གཙོ་བསྟེན་སྨན་ཁང་ནང་ཨེཆ་པའི་ལོ་རི་ལུ་སྤྱིར་བཏང་སྨན་བཅོས་ཀྱི་ཕན་ཐོགས་ནི་ཚུ་བརྟག་དཔྱད་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་ཀོ་རི་ཡ་ལས་ཐོན་མི་བཟོ་བཟོ་ནི་གི་སྨན་ཚུ་མཁོ་འདོད་བསྐྱེད་མི་ཡར་སེང་འགྱོ་མི་དེ་གིས་སྨན་ཚུ་ནང་འདྲེན་འབད་ནི་དེ་ཡང་ཡར་སེང་འགྱོ་སྟེ་འདུག། ད་རེས་BOBབྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ཐིམ་ཕུག་སི་ཊི་ཨེཕ་སི་གིས་གོལ་གསུམ་བཙུགས་ཏེ་བསྟན་སྲུང་ཨེཕ་སི་ལས་རྒྱལ་ཁ་ཐོབ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་དང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉིནམ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉིནམ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་ཚེས་11ལས་15སྤྱི་ཟླ་5པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་5པའི་སྤྱི་ཚེས་17ལུ་ཐིམ་ཕུག་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དང་སྤྱི་ཚེས་19ལུ་སྤ་རོ་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དེ་ལས་སྤྱི་ཚེས་23ལུ་ཧཱ་གླིང་ག་གི་ས་གོ་ནང་དང་དེ་བཟུམ་སྦེ་ར་སྤྱི་ཚེས་26ལུ་སྤུ་ན་ཁ་བཱས་བཞག་ས་གི་ས་གོ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེའི་སྐབས་ལུ་འབྲུག་བརྒྱུད་འཕྲིན་ཚད་ལས་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ནི་དང་མཇུག་བསྡུ་བའི་ཉིནམ་དེ་ཁར་ལུ་ཁ་རྗེ་གདམ་འཐུའི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་དང་ཡང་ན་ཐད་ཀར་ཨང་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་9སྤྱི་ཟླ་5པའི་སྤྱི་ཚེས་17ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་དགྲ་སྡེ་དམངས་ཀྱིས་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་མོས་སྦྱིན་བདག་ཚུ་གིས་གཤིན་པོ་གི་མིང་དང་གསོན་པོའི་ལོ་རྟགས་ཚུ་བཙུགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཧའི་བྲིཌ་ཨེན་ཊར་པ་རའིཛ་ཅིག་ག་དེ་སྦེ་ཚུད་ཡི་ཟེར་བ་ཅིན་ནཱ་ལགས་ཆུང་སྒང་ནང་ལས་ཕམ་གྱིས་ལགས་ཚ་གྱང་ལགས་འབད་ནི་འདི་སྤྲོ་བ་ཨིན་ལགས། ཕམ་ཚུ་གཅིག་ཁར་ལཱ་འབད་ཨ་ནི་འབད་ནི་འདི་ཨ་ནཱ་ལས་ང་ཨ་ཙི་མོ་ཊི་ཝེཊ་ཐོབ་སྦེ་ཨ་ནཱ་ལཱ་འབད་ཞུ་ནི། ཚར་འཛུགས་ཀྱི་ཅ་ལ་ཚུ་སྤུས་ཚད་འདི་ག་དེ་སྦེ་ལེགས་ཤོམ་སྦེ་མེན་ཊེན་འབདཝ་སྨོ་ཟེར་བ་ཅིན་པགས་ཤིང་ཚུ་ཡང་ལོ་གསུམ་ལས་ཡར་ཏེ་འགྱོ་མི་ཅན་ཅིག་བཏོག་དོ་ཞུ་ནི་ལགས། ང་བཅས་པགས་ཤིང་གི་འབད་བ་ཅིན་ལགས་ཕན་པ་ག་ཅི་ཡོད་ཟེར་བ་ཅིན་ལགས་འབད་བ་ཅིན་འདི་ལག་ལེན་འཐབ་འབད་འབད་བ་ཅིན་ལགས་རྫས་སྦྱོར་ཚུ་རང་བཞིན་གྱིས་ཅང་འབྱུང་འབྱུང་འབད་ནི་གི་རང་གི་གཟུགས་ཁམས་དང་ཨ་ནི་ཚུ་གནོད་པ་ག་ནི་མེད་ལགས། ཀོ་འདི་ར་འབད་རང་བཞིན་གྱིས་ཅང་གནོད་ནི་ཡོད་པ་ལགས། ང་ཀོ་མིའུ་ནི་ཊི་ནང་ག་དེ་ཕན་ཐོགས་ཡོད་ཟེར་བ་ཅིན་ལགས་འཐག་ནི་གི་གོ་སྐབས་ཨ་ཙི་རེ་བྱིན། ང་གིས་ནཱ་ལས་པགས་ཤིང་ཚུ་ག་ར་ཁོང་ནཱ་ལས་ཉོ་འབག་སྟེ་འབག་མི་སེར་ཚུ་གིས་ག་ར་ཕན་པ་འདུག་ཟེར་ར་སླབ་ད་ལགས། ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་ཟེར་བ་མེད་པོ། ཚ་གྱང་སྡུག་བསྔལ་ག་ཅི་ལུ་ཨ་མ་དེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་དེ། ཚེ་རྫོགས་ཏེ་གིས་ཤིཝ་མས་ཟེར། ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན། ཁྱོད་ག་ཅི་འབད་མ་དགོ་པས་ན། ག་ཅི་འབད་ནི་དེ། ཕུངམ་ནང་ཟུན་ཕུལ་མི་དགོ། ཞལ་ཟས་སྒྲོན་མི་དགོ། མེ་བྱང་རོགས་གཞུང་གྲྭ་ཚང་གིས་མཛདཔ་མས་དེ། ཡ་མེད་སྟོང་ཚོགས་པའི་གི་བློ་ནེམ་མ་སླབ། ཐབས་ཆག་རེ་འཚོལ། གུ་རེ་བཀུག། ཚ་གྱང་ག་ཅི་ལུ་ཨ་མ། ན་གཞོན་ཀེ་ཊ་རིང་སར་བིསི་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་རྫ་ཆུམ། ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ཅོག་སྒྲོམ། མེ་རླུང་ཇ་རྫི་གེསི་དང་ཐབ། རྡོབ་དང་ཇ་དམ་ཀ་ལ་ཛམ་ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལག་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་བིསི་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་22600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་རྫོང་ཁག་གི་ཚོགས་འདུ་གི་ཏེ་ང་བཅས་ར་ཁྲི་འཛིན་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱི་ནང་ལས་མར་དྲི་ལན་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་མོང་སྒར་རྫོང་ཁག་གི་ཏེ་རྫོང་ཁག་ཚོགས་འདུ་གི་ཁྲི་འཛིན་ཏེ་ཀརྨ་བསོད་ནམས་དབང་ཕྱུག་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། ད་ལས་རིམ་ནང་ལུ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་རྫོང་ཁག་ཚོགས་འདུ་འདི་ཚུ་འདི་ནང་ལུ་གསུང་གྲོས་འདི་ཚུ་གནང་ཚར་ཏེ་གིས་སྦེ་འདི་ནང་ལུ་ཏེ་གྲོས་གཞི་འདི་ཚུ་ག་ཅི་ར་ཐོན་ཏེ་ཡོདཔ་ཨིན་ན། དེ་ལས་ཅིག་ང་བཅས་ར་སྲིད་བྱུས་དང་ལམ་ལུགས་ལས་བརྟེན་ཏེ་གིས་སྦེ་འདི་ནང་ལུ་སྟབས་བདེཝ་མ་བདེ་རེ་མ་བདེཝ་འདི་ཚུ་ཏེ་འདི་ནང་ལུ་ང་བཅས་ར་ཏེ་ས་གནས་གཞུང་གི་ནང་ལུ་ཏེ་ཕྱག་ལཱ་མཛད་པའི་གི་ནམ་དུས་ལུ་ད་འདི་ཚུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་ཐོན་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱི་ནང་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ད་དྲི་བ་ཟེར་ཨ་ནི་ཞུ་དགོ་པས་ལགས། ཏེ་ད་རིས་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་རྫོང་ཁག་ཚོགས་འདུ་འདི་ཏེ་འདི་ནང་ལུ་གསུང་གྲོས་འདི་ཚུ་ག་ཅི་ར་གནང་ཡི་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། སྐུ་གཟུགས་བཟང་། ད་རིས་དང་པ་ར་ང་རའི་ཁ་ཐུག་ལས་ཏེ་ད་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ད་འདི་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་འབྲེལ་འབྲུག་མི་བསོད་ནམས་ཅན་ཡོངས་ལུ་ཏེ་ཡོངས་ཀྱི་སྐུ་མདུན་ལུ་བཅར་ནི་གི་གོ་སྐབས་ཐོབ་མི་འདི་ཡང་ཏེ་ང་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། ང་བཅས་རྫོང་ཁག་ཚོགས་འདུ་གི་གསུང་གྲོས་གུ་སྦེ་ཏེ་ཞུ་བ་ཅིན་ལགས། ཏེ་དང་ཞག་དབྱིན་ཟླ་གཉིས་པ་འདི་ཅིག་ཁར་ལུ་ཚོགས་ཡི་ལགས། ཏེ་ཨ་ནི་སྒང་ལུ་ད་གཙོ་བོ་ར་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་ཞུ་བ་འདི་གཅིག་འདི་ཡར་ཏེ་ད་ང་བཅས་ར་ལུང་ཕྱོགས་གོང་འཕེལ་འདྲ་མཉམ་སྦེ་འགྱོ་དགོ་པ་ཅིན་ཏེ་སྤོང་ཆུ་ལ་གནམ་གྲུ་ཐང་འདི་ཏེ་ངེས་པར་དུ་ཏེ་ང་བཅས་ཁ་ཐུག་ལས་ལོགས་སུ་ལོགས་སུ་སྦེ་ར་ཏེ་ཡར་ཞུ་བ་ཕུལ་དགོ་པས། ཏེ་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས། ཏེ་འདི་དང་ཆ་སྦེ་གཅིག་འདི་ཏེ་ད་ས་གནས་མོང་སྒར་གྱི་མངའ་འོག་མས་ལགས། མར་ལིང་མི་ཐང་ལུ་ཏེ་ནཱ་སློབ་གྲྭ་འབྲིང་རིམ་བར་མ་ཅིག་ཡོད་པས། ལགས། ཏེ་ཨ་ནི་འདི་ཏེ་ད་གོང་འཕེལ་འགྱུར་བ་དང་བསྟུན་ལགས། ད་རེས་ནངས་པ་མར་རྒྱལ་སྲུང་གི་ལས་འགུལ་ཅིག་འོང་དོ། དེ་ལས་ཨ་ནི་དང་འབྲེལ་ཏེ་ད་རྡོ་རྗེ་ལུང་གི་ལས་འགུལ་ཡང་འོང་དོ། ཏེ་ཨ་ནི་འབདཝ་ད་ལུ་ཏེ་ད་མར་ཏེ་སློབ་གྲྭ་འདི་རྒྱ་སྐྱེད་འབད་བ་ལུ་ས་གོ་མེད་པར་ལགས། ཏེ་ནཱ་ཉེ་འདབས་ཀྱི་ཏེ་གཞུང་གིས་བཙུགས་ཏེ་གིས་ཏེ་ས་གོ་དག་པ་ཅིག་འདུག་ལགས། ད་སྔོན་མ་འབད་བ་ཅིན་ལམ་སེལ་ལས་ཁུངས་དང་ཏེ་ང་བཅས་CDCL ཟེར་སླབ་ཨིན་མས། ད་ཨ་ནི་འདི་ཏེ་ང་བཅས་ར་ས་གནས་གཞུང་གི་བཅའ་ཁྲིམས་དང་དེ་ལས་བཅའ་ཡིག་དང་སྒྲིག་གཞི་ལྟར་དུ་སྦེ་ཏེ་ད་རོགས་ཐོ་བཀོད་ཡོད་པའི་གི་ཏེ་ས་ཆ་འབད་དེ་འབད་རུང་ད་གཙོ་བོ་ར་མི་སྡེ་ལུ་ཁག་ཆེ་བ་ཅིན་ཏེ་གཞུང་བཞེས་ཏེ་གཞུང་བཞེས་ཟེར་རུང་ང་བཅས་ཀྱིས་ཏེ་ད་ས་འདི་ལེན་སྦེ་ཏེ་ད་བྱིན་ཆོགཔ་སྦེ་འདུག་པ་ལགས། ལགས། ད་ཨ་ནི་འབདཝ་ད་ང་བཅས་ཁ་ཐུག་ལས་འགྲེལ་བཤད་བཏོན་སྦེ་ཏེ་ད་སློབ་གྲྭ་རྒྱ་སྐྱེད་ཀྱི་དོན་ལུ་སྦེ་ཏེ་ས་ག་ཅི་ལོ་ལགས། ད་གཞུང་བཞེས་འབད་དེ་གིས་ཏེ་སློབ་གྲྭ་ལུ་སྤྲོད་དགོ་པས། ཏེ་ང་བཅས་ཁ་ཐུག་ལས་གྲོས་གཞི་བཏོན་ཏེ་ར་འབད་རུང་ད་ལྟོ་ཨ་ཙི་ཅིག་ད་ལྟོ་བར་ན་ཡང་ཏེ་འདི་གྲུབ་འབྲས་བཏོན་མ་ཚུགས་པར་ཡོད་པས་ལགས། ལགས། ལགས། ད་མ་པ་ནཱ་ལྟོ་ནཱ་ཏེ་ཁྲི་འཛིན་གྱི་ཁ་ཐུག་ལས་འདི་ནང་ལུ་ཏེ་ང་བཅས་ར་རྫོང་ཁག་ཚོགས་འདུ་ནང་ལུ་ཏེ་གསུང་གྲོས་ལེ་ཤ་ར་གནང་སྟེ་གིས་སྦེ་དེ་སྦེ་ཞུ་རུང་ཁག་ཆེ་ཤོས་ད་གཉིས་དེ་ཅིག་གསུང་གནང་མི་མས་ལགས། ད་ཨ་ནི་གུ་དྲི་བ་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ད་མོང་སྒར་ང་བཅས་ར་ཕར་ཏེ་སྤོང་ཆུ་ལ་གི་ད་གནམ་གྲུ་ཐང་གི་སྐོར་ལས་ཅིག་ཏེ་འདི་ཏེ་ཤར་ཕྱོགས་ཁ་ཐུག་ལུ་ཏེ་འདི་གིས་གནམ་མེད་ས་མེད་ཕན་ཐོགས་ནི་བཟུམ་ཅིག་མཐོང་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གནམ་གྲུ་ཐང་འདི་སྔོན་མ་ཡང་ད་ང་བཅས་ར་སྔོན་མ་གཞུང་གི་སྐབས་ལུ་ཡང་འདི་ནང་ལུ་ད་མང་ཤོས་ཅིག་ར་འདི་ནང་ལུ་སྲིད་ཚོགས་འདི་ཚུ་གི་ཁ་ཐུག་ལས་འབད་རུང་གསུང་གྲོས་གནང་སྟེ་གིས་སྦེ་ཁས་བླངས་འབདཝ་མས། ད་རེས་ཀྱི་འདི་སྐབས་ལུ་འབད་དེ་འབད་ཞུ་རུང་འདི་ནང་ལུ་སྲིད་ཚོགས་མང་ཤོས་ཅིག་གིས་ར་འདི་ནང་ལུ་ཏེ་ཁས་བླངས་འདི་ཚུ་འབད་དེ་གིས་སྦེ་ད་རེས་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ཁས་བླངས་ནང་ཚུད་དེ་གིས་སྦེ་ར་ད་ཡོད་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་གསུང་གྲོས་ཅིག་ག་དེ་སྦེ་བྱུང་ཡི་ག་ཏེ་ད་རེས་འབད་བའི་སྒང་ལས་ད་གནམ་གྲུ་ཐང་འདི་ཐོབ་ནི་བཟུམ་ཅིག་འདུག་ག་ལགས། མ་གཞི་དང་ཤ་ང་བཅས་ཁ་ཐུག་ལས་འདི་ཞུ་བ་ཕུལ་ཡི་ལགས། ཏེ་མི་རྗེ་བློན་ཆེན་མཆོག་ཕར་མོང་སྒར་ལུ་ཆིབས་བསྒྱུར་གནང་སྟེ་དེ་སྒང་ལུ་ཡང་ང་བཅས་ཀྱིས་ཏེ་མི་རྗེ་དང་ཕྱག་མཇལ་ནི་གི་གོ་སྐབས་ཡང་ཐོབ་ཅི་ལགས། ཏེ་ཨ་ནི་སྒང་ག་དེ་སྦེ་གསུངས་ཏེ་གོ་ཟེར་བ་ཅིན་ཏེ་ད་ལྟོ་གཞུང་གིས་ས་གནས་གནམ་གྲུ་ཐང་གི་དོན་ལས་ས་གནས་17་དེ་ཅིག་ངོས་འཛིན་འབད་དེ་ཡོད་ཟེར། ལགས། ཏེ་ཨ་ནི་ནང་ལས་ད་རུང་མར་ངོ་མ་སྦེ་ཏེ་ལྔ་དགུ་སྦེ་ཁོང་གིས་ཏེ་ད་ལྟོ་ཨ་ནི་17་ནང་ལས་གདམ་འཐུ་རྐྱབ་སྟེ་ཏེ་ལྔ་དགུ་བཀལ་ནི་ཟེར། ཏེ་ཨ་ནི་ནང་ལུ་ད་ལྟོ་ཚུད་འོང་ག་མི་ཚུད་འོང་ག་འདི་ཏེ་ད་ལྟོ་ཁོ་གསུང་མི་ཏེ་ད་གསུང་ཏན་ཏན་སྦེ་ཏེ་གསུང་ནི་མིན་འདུག་ཞུ་ནི། ལགས། ག་ཅི་ཟེར་བ་ཅིན་ད་སྔོན་མ་ར་ཞིབ་འཚོལ་འདི་ཚུ་འབད་ཏེ་ཨ་ནི་འབད་དེ་ཏེ་ད་ང་བཅས་ར་ད་ལྟོ་ཁོང་གིས་གཞུང་གི་ཁས་བླངས་ཀྱི་ལྟར་དུ་སྦེ་ཏེ་གནམ་གྲུ་ཐང་གི་ཐང་ལྔ་གི་ནང་གི་ནང་ཚུད་མི་ཟེར། ཏེ་ཨ་ནི་མ་ཤེས་ནི་འདི་གིས་ཏེ་ང་བཅས་ཁ་ཐུག་ལས་འདི་ཨིན་ཅི་མིན་ཅི་སྦེ་ར་ཏེ་ཕར་མོང་སྒར་ལུ་ཏེ་ད་ཤར་ཕྱོགས་ཀྱི་ཏེ་ལྟེ་བ་བཟུམ་ཅིག་སྦེ་ཨིན་མས། དང་པ་འདུག་ལགས། ད་གཉིས་པ་ཟེརཝ་ད་ལུ་ང་བཅས་ད་ང་བཅས་ར་གཞུང་གི་རྩིས་དཔྱད་ཀྱི་ཁ་ཐུག་ལས་འབད་རུང་རྩིས་དཔྱད་ཀྱི་ཁ་ཐུག་ལས་ཞིབ་འཚོལ་ནང་འབད་དེ་ར་འབད་རུང་མོང་སྒར་རྫོང་ཁག་འདི་ཏེ་དབུལ་ཕོངས་ཀྱི་ཏེ་ཐོ་ཕོག་པའི་གི་རྫོང་ཁག་གི་གྲངས་སུ་ཚུད་དེ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འདི་ཨ་ཙི་ཅིག་ད་ང་བཅས་ཁ་ཐུག་ལས་ཏེ་ད་གོང་འཕེལ་འདྲ་མཉམ་སྦེ་འགྱོ་དགོ་པ་ཅིན་ཏེ་ད་གནམ་གྲུ་ཐང་འོང་པ་ཅིན་ཏེ་ང་བཅས་ཕར་དཔལ་འབྱོར་འདི་གནམ་མེད་ས་མེད་ཡར་འགྱོ་ནི་མས་ཟེར་ཨ་ནི་གིས་སྦེ་ང་བཅས་ཏེ་རེ་བ་བསྐྱེད་བསྐྱེད་ས་ར་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་རྫོང་ཁག་ཚོགས་འདུ་ནང་ལས་ཕར་ཏེ་གསུང་གྲོས་གནང་མི་འདི་ཚུ་ད་ང་བཅས་ར་གི་ཏེ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ར་འདི་ཚུ་ཏེ་ང་བཅས་ར་གི་གྲོས་གཞི་འདི་ཚུ་ད་གསུང་གྲོས་གནང་མི་གི་གྲོས་གཞི་འདི་ཚུ་ག་ར་ཏེ་ང་བཅས་ར་གཞུང་ལྟེ་བ་དང་ཏེ་སྤྱི་ཚོགས་ནང་ལུ་ཏེ་ཕུལ་དགོཔ་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་རྫོང་ཁག་ནང་ལུ་གནང་མི་གི་གསུང་གྲོས་འདི་ཚུ་ཏེ་སྤྱི་ཚོགས་ནང་ལུ་འབད་རུང་ར་གཞུང་ལུ་ཏེ་ཕུལ་བའི་གི་སྐབས་ལུ་ངོས་ལེན་ཅིག་ག་དེ་སྦེ་འདུག་ག་ཟེར། ད་རིས་ནཱ་ཁྲི་འཛིན་ཁྱོད་ར་ཏེ་ས་གནས་གཞུང་གི་ནང་ལུ་ཏེ་འདི་ནང་ལུ་ཏེ་ཕྱག་ཞུ་སྟེ་གིས་སྦེ་ཏེ་ལོ་ངོ་མང་རབས་ཅིག་འགྱོཝ་ད་ལུ་ནཱ་གི་ཁ་ཐུག་ལས་འདི་ཚུ་ག་དེ་སྦེ་གཟིགསཔ་མས་ལགས། ག་དེ་སྦེ་ད་ལྟོ་ཚུན་ཚོད་ཕྱག་ལཱ་ག་དེ་སྦེ་མཛད་དེ་ཡོད་ལགས། ལགས། བཀའ་དྲིན་ཆེ། ད་ཨ་ནི་གི་ཐད་ཁར་ཨ་ཙི་ཅིག་སྟབས་མ་བདེཝ་སྦོམ་ཤོས་ར་ཨ་ནི་ཨིན་ལགས། ཏེ་མ་གཞི་ས་གནས་གཞུང་གི་བཅའ་ཁྲིམས་ནང་འབད་དེ་ར་འབད་རུང་གཞུང་གི་སྲིད་བྱུས་ལས་འབད་དེ་ར་འབད་རུང་ཏེ་རྫོང་ཁག་ཚོགས་འདུ་འདི་རྫོང་ཁག་གི་ཏེ་དབུ་འཕང་མཐོ་བའི་གི་ཚོགས་ཁང་ཨིན་ཟེར། ཏེ་ནཱ་ལས་གཙོ་བོ་ར་མི་སེར་འདི་ཚུ་གིས་ཏེ་ཁོང་ར་གི་ག་ཅི་ལོ་ལགས། ཏེ་སྲིད་བྱུས་ལས་སྟབས་མ་བདེཝ་འབད་དེ་ར་འབད་རུང་གོང་འཕེལ་གྱི་ཏེ་གནས་སྟངས་ལས་འབད་དེ་ར་འབད་རུང་ཏེ་ང་བཅས་ནཱ་རྫོང་ཁག་ཚོགས་འདུ་བརྒྱུད་དེ་གིས་ཏེ་ད་ཡར་ཕུལ་ཚུགས་པ་ཅིན་ཏེ་ངོས་ལེན་འབད་འོང་ཟེར་ཏེ་རེ་བ་དང་པ་འདི་ཨ་ནི་མས་ལགས། ལགས། ཏེ་ཨིནམ་ད་ལུ་ཏེ་ད་ཅི་ཞུ་དོ་བཟུམ་ཨིན་ལགས། གོང་ལས་ཞུ་དོ་བཟུམ་སྦེ་ཏེ་ད་ཕར་ལིང་མི་ཐང་སློབ་གྲྭ་གི་ལུ་སྦེ་གཞི་བཞག་པ་ཅིན་ཏེ་ད་ཨ་ནི་འབདཝ་ད་ལུ་ད་ཐེངས་གསུམ་འགྱོཝ་མས་ལགས་གསུང་གྲོས་གནང་སྟེ། ལགས། ཏེ་སློབ་གྲྭ་གི་ཏེ་ན་ཧིང་ན་ཧིང་ལས་ར་ང་བཅས་ས་གནས་གཞུང་དང་པ་ལས་ར་གསུང་གྲོས་བྱུང་ཡི་ཟེར་ཞུ་ནི། ཏེ་ད་ས་ཆ་འདི་ཏེ་ང་བཅས་ཕར་ལས་ཏེ་ཁོང་ལས་སྦེ་ལེན་སྦེ་ཏེ་ད་ལྟོ་བཙུགས་ཏེ་གཞུང་གིས་བཙུགས་ཏེ་ཁག་གཉིས་ད་ཅི་ཞུ་ནི། ལགས། ཏེ་ཁོང་ལས་ལེན་སྦེ་ཏེ་ད་ཕར་སྤྲོད་དགོ་པའི་ང་བཅས་རྫོང་ཁག་ཚོགས་འདུ་གི་གྲོས་ཆོད་བཏོན་ཏེ་ར་འབད་དེ་ར་འབད་རུང་ཏེ་ངོས་ལེན་ཅིག་གནམ་མེད་ས་མེད་མེད་པས། ལགས། ཏེ་ད་ཨ་ནི་ཐད་ཁར་འདི་ཏེ་ད་ང་ར་གིས་ད་མནོ་བསམ་བཏང་སྟེ་ལགས། ད་སྦུག་ན་ལས་ཏེ་ད་ག་ཅི་ཟེར་བ་ཅིན་ཨིན་ནི་འདི་ག་ར་བཙུགས་ཏེ་ར་ཨིན་མས། ཏེ་རོགས་རྫོང་ཁག་ཁ་ཐུག་ལས་འབད་དེ་ར་འབད་རུང་ངོས་ལེན་མ་འབདཝ་འདི་མེན་པས་ལགས། ཁོང་གིས་འདི་ཏེ་ད་ཨ་ནི་བཟུམ་ད་པོ་ཁྲམ་ག་ཅི་ལོ་ལགས། ད་གཞུང་བཞེས་ཀྱི་ལས་རིམ་ལགས། ཏེ་ལས་སྣ་འདི་འགོ་བཙུགས་ནུག་པ་ལགས། ཨིན་དེ་ར་འབད་རུང་ཕར་བཙུགས་ཏེ་འདི་ཚུ་གིས་ངོས་ལེན་འབད་མ་བཏུབ་པས། ལགས། ད་ཨ་ནི་ལུ་ཨ་ཙི་ད་ཨ་ནི་འབདཝ་ད་ལུ་ད་དཀའ་ངལ་འདི་ཨ་ནཱ་ལུ་སྦོམ་ཤོས་ཅིག་དེ་སྦེ་མཐོངམ་ཨིན་མས་ལགས། ད་རིས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་མ་བཏུབ་བཏུབ་པའི་ནང་གནང་སྟེ་གིས་སྦེ་དེ་ལས་གྲོས་གཞི་འདི་ཚུ་བཏོན། ཏེ་གྲོས་གཞི་འདི་ཚུ་བཏོན་ཚར་བའི་གི་མཐའ་མ་ལུ་ད་འདི་གྲུབ་འབྲས་ཅན་ལུ་མ་འགྱུར་བ་ཅིན་ཏེ་དཀའ་ངལ་འདི་ཏེ་ག་ཏེ་ལས་བྱུངམ་ཨིན་ན་ཟེར་མི་ཅིག། ད་འདི་དཀའ་ངལ་འདི་ང་བཅས་ར་ཐབས་ལམ་གུ་འཇུག་དགོ་པ་ཅིན་ག་དེ་སྦེ་མཛད་དགོཔ་འདུག་ག། ལགས། ད་དང་པ་ར་དཀའ་ངལ་འདི་ང་གཞུང་གི་སྲིད་བྱུས་ལས་མེན་ན་ཟེར་མནོཝ་མས་ལགས། ལགས། སྲིད་བྱུས་ལས་འབད་དེ་ར་འབད་རུང་ གཞན་དེ་ཅིག་འབད་བ་ཅིན་ད་བཅའ་ཁྲིམས་ལྟར་དུ་འབད་བ་ཅིན་ད་ངོས་ལེན་ད་ང་བཅས་ཀྱིས་འབད་བ་ཅིན་ནཱ་ཞུ་སྦེ་ངོས་ལེན་འབད་དགོཔ་བཟུམ་ཅིག་སྦེ་འདུག་ཟེར་ཞུ་ནི་ལགས། ད་དབང་ཚད་འདི་མ་ཐོབ་ཐོབ་སྦེ་འབད་ནུག་ལགས། གྲོས་གཞི་འདི་ཚུ་བཏོན་ཏེ་ཡར་ཕུལ་ཏེ་ངོས་ལེན་འབད་དགོཔ་བཟུམ་ཅིག། ད་ཨིན་དེ་ར་འབད་རུང་ད་འདི་ལུ་སྟབས་མ་བདེ་བ་ཅིན་ཡང་ད་ཁྲིམས་ཀྱི་འདུན་སར་འཐུ་དགོཔ་བཟུམ་ཅིག་སྦེ་ཏེ་ང་གིས་ད་ཨ་ནེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ཚར་གཅིག་ད་གཅིག་གཉིས་ཨ་ནི་བཟུམ་མ་འབད་བ་ཅིན་འདི་ཏེ་ཡང་ད་ང་བཅས་ཀྱི་ནཱ་གཞུང་སྤྱི་ཚོགས་ཀྱིས་བཞེངས་བཞག་པའི་གི་ཁྲིམས་ར་ཨིན་མས། ད་ཨ་ནི་ལུ་ངོས་ལེན་མེད་པ་ཅིན་འདི་དེ་འདི་ད་ང་བཅས་ས་གནས་གཞུང་གི་འདི་ཨ་ཙི་ཅིག་འགལ་འགྲོ་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི། ད་ད་ལྟོ་ནཱ་ད་སྲིད་བྱུས་དང་ཁྲིམས་གུ་ཏེ་ལོ་རྒྱུས་ཞུ་འབདཝ་ད་ལུ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཏེ་ས་གནས་གཞུང་གི་ཏེ་བཅའ་ཁྲིམས་འདི་ཏེ་འཕྲི་སྣོན་འབད་ནི་གི་ཏེ་ལོ་རྒྱུས་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲི་སྣོན་འདི་འབད་བའི་གི་སྐབས་ལུ་ཡང་ཅིན་ད་རིས་འཕྲི་སྣོན་ཐད་རི་བ་རི་སྦེ་ར་འབད་དགོཔ་ཅིག་འདུག་ག་ཟེར་མི་ཅིག་དང་པ་ར་ཨ་ནི་བསམ་འཆར་ཅིག་གསུང་གནང་བ་ཅིན་ལགས། ལགས། ཨ་ནི་འཕྲི་སྣོན་གྱི་ཐད་ཁར་འདི་མ་པ་ད་དུས་ཚོད་དང་བསྟུན་ཏེ་འབདཝ་ད་ད་2009་ལས་སྦེ་ཏེ་ཆ་འཇོག་གནང་གནང་མི་གི་བཅའ་ཁྲིམས་ཨིན་མས་ལགས། ད་2009་ཏེ་ད་ལྟོ་འབདཝ་ད་ལུ་ཧ་ལམ་ད་ལོ་14 15་གི་རྩིས་ར་ད་འགྱོཝ་མས་ལགས། ད་བཅའ་ཁྲིམས་འདི་ཆ་འཇོག་གྲུབ་སྦེ། ད་ཨིན་དེ་ར་འབད་རུང་ད་བཅའ་ཁྲིམས་འདི་ཡོདཔ་མས་ལགས། ས་གནས་གཞུང་གི་བཅའ་ཁྲིམས་འདི་ཡོདཔ་མས། དེ་འབདཝ་ད་ངོས་ལེན་འདི་ལུ་ཏེ་ད་འདི་དང་འདི་ཨིན་ཟེར་ཏེ་ང་གིས་རྩ་དང་སྤུ་ལས་ར་ཏེ་མ་མཇལ་ཟེར་ཞུ་ནི་ལགས། ཏེ་ལཱ་འདི་ཚུ་ཡང་ང་བཅས་ས་གནས་གཞུང་ཏེ་རྫོང་ཁག་ཚོགས་འདུ་འབད་དེ་ར་འབད་རུང་ཏེ་རྒེད་འོག་ཚོགས་སྡེ་ར་འབད་དེ་ར་འབད་རུང་འདི་ལྟར་དུ་འགྱོཝ་མས་ག་ཟེར་བ་ཅིན་འདི་རྩ་དང་སྤུ་ལས་འགྱོ་མི་བཏུབ་པས་ཟེར་ཞུ་ནི། ཏེ་གཞི་དཔྱེ་འདི་དཔྱེ་ཞུ་བ་ཅིན་ལགས། ཏེ་ང་བཅས་ར་ནཱ་ས་གནས་གཞུང་གི་བཅའ་ཁྲིམས་ནང་འབད་དེ་འབད་བ་ཅིན་ཏེ་རྒེད་འོག་རེ་རེ་ལས་ཏེ་མི་སྟོབས་ཏེ་གི་གྲངས་སུ་སྦེ་ཏེ་དངུལ་རྩིས་འགོ་དཔོན་ཅིག་དང་དེ་ལས་ནཱ་བཟོ་རིག་པ་ཅིག་འདི་ངེས་པར་དུ་དགོཔ་སྦེ་འདུག་པ་ལགས། དེ་འབདཝ་ད་འདི་མ་པ་ལས་ར་འགྱོ་མ་བཏུབ་ཟེར་ཞུ་ནི། ད་འདི་ག་ཏེ་ལས་འཐུས་ཤོར་ཡི་ན་ང་བཅས་ཞུ་མི་ཤེས་པས། ཏེ་ད་མི་སྟོབས་མིན་འདུག་མི་ལང་པས་ཟེར་བ་ཅིན་ཏེ་སྔོན་མ་ལས་ར་མེན་སྨོ་ལགས། ཏེ་བཅའ་ཁྲིམས་ཡང་གཞན་ཏེ་འདི་ལྟར་དུ་སྦེ་ར་བརྩམ་དགོཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ཏེ་ད་གཞུང་ནང་བཅའ་ཁྲིམས་ནང་འདི་མ་བཏུབ་བཏུབ་སྦེ་བཀལ་བཞག། ཏེ་ནཱ་ཞི་གཡོག་གི་ང་བཅས་ས་གནས་གཞུང་གི་བཅའ་ཁྲིམས་སོ་སོ་ཅིག་སྦེ་ཏེ་གཞུང་གི་བཅའ་ཁྲིམས་སོ་ནཱ་ཞི་གཡོག་ལྷན་ཚོགས་ཀྱི་སྦེ་ཁོང་ར་གི་སོ་སོ་ཅིག་སྦེ་ཏེ་ཨ་ནཱ་ལས་སྦེ་ཨ་ཙི་ཅིག་སྟབས་མ་བདེཝ་ལཱ་འབད་ས་འདི་གཅིག་ཁར་འབད་དགོ། གཅིག་ཁར་འབད་ལགས། སྲིད་བྱུས་རང་རང་སོ་སོ་གི་འདི་ནང་ལུ་ཁྲིམས་དང་ལམ་ལུགས་སོ་སོ་ཡོད་པའི་སྒང་ལས་ཏེ་མ་པ་ལས་འདི་ནང་ལུ་འགྱོ་མ་བཏུབ་པས་མས། ཨ་ནི་མས་ལགས། ད་གཙོ་ར་སྟབས་མ་བདེཝ་ར་ཨ་ནི་མས་ལགས། ད་ཨ་ནི་གིས་སྦེ་ཨ་ཙི་ཅིག་ང་བཅས་མཉམ་འབྲེལ་འབད་ལགས། ཏེ་ད་འཕྲི་སྣོན་འབད་བ་ཅིན་ད་ཨ་ནི་མཉམ་འབྲེལ་སྦེ་འབད་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། ཨ་ནི་ཞུ་དགོ་པས་ལགས། ད་ང་བཅས་ར་གིས་ག་དེམ་ཅིག་སྦེ་འདི་ནང་ལུ་ཏེ་ས་གནས་གཞུང་གི་ཏེ་བཅའ་ཁྲིམས་འདི་འཕྲི་སྣོན་འབདཝ་འདྲཝ་ཅིག་འབད་བ་ཅིན་ཏེ་དང་པ་དང་པ་ཁག་ཆེ་ཤོས་འདི་ར་ཏེ་ད་ལྟོ་ནཱ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ད་ང་བཅས་ར་གི་ཏེ་ལས་སྡེ་ཁག་མ་འདྲཝ་ཅིག་ཡོད་མི་འདི་ཚུ་ག་ར་གཅིག་ཁར་ལུ་ཏེ་གྲོས་བསྟུན་འབད་དགོཔ་འདི་ཁག་ཆེ་ཨིན། དེ་སྦེ་མཐོང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གྲོས་བསྟུན་འབད་དགོཔ་ཁག་ཆེ་ཨིན། ག་དེ་སྦེ་ཡོདཔ་ཨིན་ན་ཅིག། ད་གྲོས་བསྟུན་འདི་ཨིན་ལགས། ད་ཞུ་དོ་བཟུམ་སྦེ་ད་ང་བཅས་ར་ལྷན་ཁག་ད་དེ་ལས་ལྷན་ཁག་ཚུ་དང་གཅིག་ཁར་འབྲེལ་བ་འཐབ། དེ་ལས་གཙོ་བོ་ར་ད་སྲིད་བྱུས་སྟབས་མ་བདེཝ་ད་ཅི་གཞི་འདི་ཨ་ནི་བཞག་དོ་བཟུམ་སྦེ་ལགས། ད་ཞི་གཡོགཔ་དང་ང་བཅས་ནཱ་ས་གནས་གཞུང་གི་བཅའ་ཁྲིམས་འདི་ད་ལྟ་དྲང་སྟེ་གི་སྦེ་ར་འགྱོ་དགོ་པས་ལགས། ད་ཨ་ནི་གཉིས་ལྟ་མཐུན་དགོ་པས། ད་འདི་དང་གཅིག་ཁར་སྦེ་ད་ང་བཅས་ར་ནཱ་འཆར་གཞི་གི་ཐད་ཁར་འདི་འབད་དེ་ར་འབད་རུང་ལགས། ཏེ་མ་པ་བཅའ་ཁྲིམས་ནང་འདི་མ་བཏུབ་བཏུབ་སྦེ་བཀལ་བཞག་ནུག་ལགས། བཅའ་ཁྲིམས་ནང་འདི་མ་བཏུབ་བཏུབ་སྦེ་བཀལ་བཞག་ནུག། ད་ང་བཅས་ར་གཞུང་རྒྱལ་སྤྱི་གི་ལས་འགུལ་ཨིན་དེ་ར་འབད་རུང་རྒྱལ་སྤྱི་གི་འབད་རུང་ཏེ་ང་བཅས་ར་ཕར་རྒྱ་གཞུང་གི་ལས་འགུལ་ཨིན་དེ་ར་འབད་རུང་ད་ཅིག་འབདན་ལས་འགུལ་སྦོམ་ཅིག་ཕར་ད་རྫོང་ཁག་ནང་ལུ་སྦེ་འོངམ་འདྲཝ་འབད་བ་ཅིན་ཏེ་ང་བཅས་ས་གནས་གཞུང་ལུ་གྲོས་བསྟུན་འབད་དགོ་ཟེར་ཧིང་སངས་ས་འདུག་པ་ལགས། ཏེ་ད་ལྟོ་འབདཝ་ད་མེད་ལགས། ན་ཧིང་ཅིག་ང་བཅས་ཀྱིས་ཏེ་དྲི་བ་འདི་ལོག་ཅི་ལོག་ཅི་ར་བཀོད་ཡི་ལགས། ད་SDB་གི་ལས་འགུལ་ཨིན་ཟེར་གཞུང་རྒྱ་གར་གཞུང་གི་ལས་འགུལ་ཨིན་ཟེར་ལས་འགུལ་ཆུང་བ་ཨིན་ཟེར། དེ་ལས་ཡང་རྒྱལ་སྤྱི་གི་ལས་འགུལ་ཨིན་ཟེར་འབདཝ་ད་ལུ་ང་བཅས་ནཱ་ས་གནས་གཞུང་འདི་འབྲེལ་གཏོགས་ཡོད་ར་མེད་ཟེར་ཞུ་ནི། ཏེ་ག་ཏེ་ལས་ཟེར་སྨོ། དེ་ལས་རྫོང་ཁག་བདག་སྐྱོང་གི་ཁ་ཐུག་ལས་ཐང་ཐང་ས་ཟེར་བའི་ནང་ལས། ཨིན་མས་ལགས། ཏེ་ད་ཨ་ནི་འདི་རུང་ཐད་ཀར་དུ་ཏེ་ནཱ་རོགས་གཞུང་ལྟེ་བ་ལས་འབད་དེ་ར་འབད་རུང་ནཱ་ལས་ལྷན་ཁག་ལས་འབད་དེ་ར་འབད་རུང་ཐད་ཀར་དུ་རྫོང་ཁག་བདག་སྐྱོང་ལུ་སྦེ་ཏེ་ཁོང་གིས་འབྲེལ་བ་འཐབ་སྟེ་ཨིན་མས་ཟེར། ཏེ་ང་ར་གིས་སླབ་དོ་ལགས། ས་གནས་གཞུང་ཟེར་མི་འདི་རྫོང་ཁག་ཚོགས་འདུ་རྒེད་འོག་ཚོགས་སྡེ་དང་ཁྲོམ་སྡེ་ཚོགས་སྡེ་ལུ་ས་གནས་གཞུང་ཟེར་བརྗོད་ཡི་ཟེར། རྫོང་ཁག་བདག་སྐྱོང་འདི་ས་གནས་གཞུང་གི་མངའ་འོག་ལུ་སྦེ་ཏེ་ཕྱག་ལཱ་གནང་མི་གི་ཁོང་ཏེ་བདག་སྐྱོང་གི་ཡིག་ཚང་ཅིག་ཨིན་ཟེར། ཏེ་ཨ་ནི་འབདཝ་ད་ལུ་ག་ཅི་སྨོ་ཟེར་བ་ཅིན་ཕར་རྫོང་ཁག་གི་གནས་སྟངས་འདི་ས་གནས་གཞུང་གི་མི་སེར་འདི་ཚུ་གིས་ཚ་གྱང་འབད་དེ་ར་འབད་རུང་ཏེ་ཤ་ཚ་ཡི་འབད་དེ་ར་འབད་རུང་ཏེ་ང་བཅས་དུས་རྒྱུན་དུ་ར་ཕར་གྱི་མི་ངོམ་འབད་ནི་འདི་གིས་ད་འདི་ཚུ་གིས་ར་ཤ་ཚ་ཟེར། ཏེ་གནས་སྟངས་འབད་རུང་ང་བཅས་ཀྱིས་ར་ཤེས་ཟེར། ད་ཨ་ནི་སྦེ་ར་ང་བཅས་ཀྱིས་ཏེ་ཞུ་ཞུ་ས་ར་ཨིན། ཨིན་དེ་ར་འབད་རུང་ཏེ་ཡང་ད་ང་བཅས་ནཱ་ས་གནས་གཞུང་གི་ཁ་ཐུག་ལས་ ཏེ་མི་ངོམ་འདི་ཚུ་ར་ལྕོགས་གྲུབ་མེད་པའི་གི་གྲངས་སུ་ཏེ་ད་ཨ་ནི་སྦེ་ཁོང་གིས་ཐུགས་བཞེད་ཨ་ནི་སྦེ་གནང་མི་ནང་ང་བཅས་ཀྱིས་མི་ཤེས་པས། ད་རྫོང་ཁག་ཚོགས་འདུ་གསུང་གྲོས་གནང་བའི་གི་སྐབས་ལུ་ཏེ་ད་རེས་ཁྲི་འཛིན་ནཱ་གིས་སྦེ་འགོ་འདྲེན་འཐབ་སྟེ་གི་སྦེ་ཏེ་གསུང་གྲོས་འདི་གནང་དགོ་པས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་མའི་གི་དུས་ཚོད་ནང་ལུ་ད་ཨ་ནི་བཟུམ་མའི་གི་དཀའ་ངལ་ཐོན་མི་འདི་ཚུ་གསུང་གྲོས་རེ་གནང་དོ་ག་ལགས། ཡང་ཅིན་ང་བཅས་ར་འཆར་གཞི་གོང་འཕེལ་གྱི་ད་ལས་སྣ་འདི་ཚུ་གུ་རྐྱངམ་ཅིག་གསུང་གྲོས་གནང་དོ་ག། ཨ་ནི་བཟུམ་མའི་གི་ཏེ་གསུང་གྲོས་རེ་གནང་ནི་གི་གོ་སྐབས་རེ་ཐོབ་པས་ག། འདི་ཚུ་ག་དེ་སྦེ་མཛད་དོ་ལགས། ད་མ་གཞི་ང་བཅས་ར་སྐབས་སྐབས་རེ་ཨ་ནི་བཟུམ་ལོ་རྒྱུས་ཚུ་ཡང་བསྟན་བསྟན་ད་དོ་ལགས། ད་ཨིན་དེ་ར་འབད་རུང་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་ཏེ་མི་རློབས་སྦེ་ཉུང་ཀུ་ལས་བརྒལ་མིན་འདུག་ས། ཏེ་མི་གི་མནོ་བསམ་ར་ཨ་ཙི་ཅིག་སོ་སོ་ཅིག་ཨིན་མས་ལགས། ད་ང་བཅས་ཀྱིས་ནཱ་བཅའ་ཁྲིམས་ནང་དབང་ཚད་བཅའ་ཁྲིམས་ནང་ལུ་འགན་ཁུར་ཨ་ནི་སྦེ་འདུག་དབང་ཚད་ཨ་ནི་སྦེ་འདུག་ཟེར་སླབ་པ་ཅིན་མི་གིས་ཕར་ང་བཅས་ར་ག་ཅི་ལོ་སྲིད་བྱུས་དང་མི་སྡེ་གི་དོན་ལུ་ཟེར་ལཱ་འབད་ནི་གི་ཏེ་འགན་ཁུར་འདི་ལེནམ་མས་ཟེར་མནོ་བསམ་མི་བཏངམ་མས་ལགས། ད་དེ་སྦེ་མནོ་བསམ་བཏངམ་སྨོ་ཟེར་བ་ཅིན་ད་དབང་ཚད་དགོ་ནི་མས་ཟེར་གོ། ད་ཁོ་ལུ་ག་ཅི་ག་ཏེ་ར་འབད་རུང་ལགཔ་ཁོ་བཙུགས་དགོ་པས་ཟེར། ཁོ་ལུ་དབང་ཚད་དགོཔ་ཨིན་མས་ཟེར། དེ་ལས་བརྡ་བརྒྱུད་ནང་ལས་ཕར་ཡང་ད་བཟུམ་གནམ་མེད་ས་མེད་ཏེ་འདྲ་མིན་སྣ་ཚོགས་ཨ་ཙི་ཅིག་ཨ་ནི་འབདཝ་ཅིག་ད་ལོ་རྒྱུས་ང་བཅས་ཀྱིས་ད་བཅའ་ཁྲིམས་ལྟར་དུ་སྦེ་དབང་ཚད་འདི་ད་ལག་ལེན་འཐབ་ནི་དཔྱེ་འབད་བ་ཅིན་ད་འཆར་གཞི་འབད་དེ་ར་འབད་རུང་ལགས། རྫོང་ཁག་ནང་གི་འཆར་གཞི་ཏེ་རྒེད་འོག་ནང་གི་འདི་ང་བཅས་ད་ལྟོ་ནཱ་རྒེད་འོག་ཚོགས་སྡེ་གིས་ར་བརྩམས་དོ་ལགས། ད་ཨིན་དེ་ར་འབད་རུང་གཙོ་བོ་ར་ད་ལྟོ་མི་སྟོབས་ཀྱི་སྟབས་མ་བདེཝ་འདུག་པ་ལགས། ཨ་ནི་མས། ཏེ་རྫོང་ཁག་ནང་གི་འབད་དེ་ར་འབད་རུང་ག་ཅི་ཟེར་བ་ཅིན་རྫོང་ཁག་ཚོགས་འདུ་གི་དམིགས་ཡུལ་དང་འགན་ཁུར་འདི་ར་ཨ་ནི་སྦེ་འདུག་པ་ལགས། རྒེད་འོག་དང་ཁྲོམ་རྫོང་ཁག་ནང་འཁོད་ནང་ལུ་ཏེ་ང་བཅས་ར་ཨ་ནི་གོང་འཕེལ་དང་ཏེ་འདི་ཚུ་འདྲ་མཉམ་སྦེ་འདྲ་མཉམ་སྦེ་འགྱོ་དགོ་པ་ཅིན་འདི་ཏེ་རྫོང་ཁག་ཚོགས་འདུ་སྦེ་ར་འགྱོ་དགོ་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཡ་ད་འཆར་གཞི་འདི་ང་བཅས་ནཱ་བཅའ་ཁྲིམས་ལྟར་དུ་འབད་བ་ཅིན་ང་བཅས་ཀྱིས་ར་བརྩམ་དགོ་པས། ཏེ་ད་ནཱ་ཐོབ་དབང་ར་ང་བཅས་ལུ་འདུག་ཟེར་སླབ་པ་ཅིན་ཏེ་ནང་སོ་ཁོ་ལུ་ཁོ་འདི་ཏེ་ད་ག་ར་ཁོང་གིས་སྦེ་ར་འབད་དགོ་མས་ཟེར། དབང་ཚད་གུ་ར་ཨ་ནི་སྦེ་འགྱོཝ་མས་ལགས། དབང་ཚད་ཨ་ནི་ད་ང་བཅས་ཀྱིས་ད་ག་ཅི་འབད་རུང་ཤུགས་བཙོང་མི་གི་གྲངས་སུ་སྦེ་ར་ཨ་ནི་སྦེ་འགྱོཝ་མས་ཟེར་ཞུ་ནི། ད་ད་ལྟོ་ད་ཁྲི་འཛིན་གྱིས་གསུངས་མི་ནང་ལུ་ད་ང་བཅས་ར་མི་སྟོབས་ཀྱི་སྐོར་ལས་གསུངས་འབདཝ་ད་ལུ་ཏེ་ང་བཅས་ར་ས་གནས་གཞུང་གི་དེ་ནང་ལུ་ཏེ་བཅའ་ཁྲིམས་འདི་ཏེ་གནམ་ལོ་2014ནང་ལུ་ད་ཏེ་འཕྲི་སྣོན་མཛད་པའི་གི་སྐབས་ལུ་ད་ང་བཅས་ར་རྒེད་འོག་ནང་ལུ་ཏེ་རྒེད་འོག་རེ་རེ་ནང་ལུ་དེ་ནང་ལུ་ད་ང་བཅས་ར་གི་དེ་ནང་ལུ་དགོཔ་འདི་ཏེ་རྩིས་འཛིན་པ་ཅིག་དེ་ལས་བཟོ་རིག་པ་ཅིག་ཨིན་མས་ལགས། ད་འདི་ཚུ་ཏེ་ཐོབ་ཟེར་དེ་སྦེ་འཕྲི་སྣོན་མཛད་དེ་གི་སྦེ་འདུག། ད་རེས་ད་ལྟོ་ནཱ་ཏེ་ང་བཅས་ར་ཏེ་ཁྲི་འཛིན་གྱིས་གསུངས་མི་ནང་ལུ་བཟུམ་ཅིག་འབད་བ་ཅིན་ཏེ་རྒེད་འོག་ནང་ལས་ཕར་ཏེ་མ་ཐོབ་པའི་འབདཝ་ད་ལུ་ཏེ་དཀའ་ངལ་ཅིག་ག་དེ་སྦེ་ཐོན་དོ་ག། ཏེ་ཨ་ནི་བཟུམ་སྦེ་འཕྲི་སྣོན་མཛད་ང་བཅས་ར་འདི་ཚུ་ག་ར་བཅའ་ཁྲིམས་ནང་ལུ་བཀོད་དེ་གི་སྦེ་འབདཝ་ད་ལུ་ཏེ་ངོ་མ་མི་སྟོབས་འདི་མ་ལྷོད་པའི་སྒང་ལས་ནཱ་ལུ་གསུང་གྲོས་ཅིག་ག་དེ་སྦེ་གནང་དོ་ག། ཞུ་བ་ཅིག་ག་དེ་སྦེ་འབད་དོ་ག། ངོས་ལེན་ཅིག་ག་དེ་སྦེ་མཛད་མི་ག་ཟེར་མི་ཅིག་ལགས། ད་ང་བཅས་ཁ་ཐུག་ལས་འདི་ད་ཨ་ནི་བཟུམ་རྫོང་ཁག་ཚོགས་འདུ་འབད་དེ་ར་འབད་རུང་ཏེ་གཞུང་བློན་ཆེན་ག་བྱོན་ཏེ་འབད་ཨ་ནི་སྦེ་ར་ཞུ་བ་ཕུལ་དོ་ལགས། ད་ཨ་ནི་སྟབས་མ་བདེཝ་འདུག་ཟེར་མི་སྟོབས་ཀྱི། ད་མི་སྟོབས་ང་བཅས་རྒེད་འོག་ནང་འཁོད་ཀྱི་འདི་ང་བཅས་ལུ་དགོ་ཟེར་སླབ་མི་འདི་གཙོ་བོ་ར་ད་ང་བཅས་ལུ་ཨ་ནི་འགན་འཁྲི་ཅིག་ཡོད་པ་ཅིན་ཕར་མི་སྡེ་ནང་ལུ་ལགས་རྒེད་འོག་ནང་ལུ་འབད་བ་ཅིན་ལཱ་བཀོད་ནི་སྟབས་བདེ་ཡོད་པ་ལགས། འགན་འཁྲི་ཅིག་མེད་པའི་སྒང་ལས་ཏེ་ཕར་རྒེད་འོག་ནང་འཁོད་ཀྱི་ཞི་གཡོགཔ་ད་བཟོ་རིག་འབད་དེ་ར་འབད་རུང་དངུལ་རྩིས་འབད་དེ་ར་འབད་རུང་ཏེ་སོ་ནམ་རྒྱ་སྐྱེད་ཡང་གསོ་བ་གི་ཁ་ཐུག་ལས་འགན་འཁྲི་ཅིག་ང་བཅས་ལུ་མེད་པ་ཅིན་ཏེ་ལྟ་མ་ང་བཅས་ལྟ་མ་ལྟ་རྟོག་འབད་བར་འགྱོ་བའི་སྒང་ལས་ངོས་ལེན་ཅིག་མི་འོང་པ་ལགས། ལགས། དེ་ལས་ཕར་གཙོ་བོ་ར་མི་སྡེ་ནང་ལུ་ང་བཅས་ད་མི་སྡེ་ནང་ལུ་གནས་སྟངས་འདི་སྨོ་ལགས་ལཱ་འབདཝ་ཨིན་ན་མ་འབདཝ་ཨིན་ན་ང་བཅས་ཀྱིས་ཤེས་ནི་མེད་པ་ལགས། ལགས། ཏེ་རོགས་རྫོང་ཁག་དང་ནཱ་ལྟེ་བ་ལུ་སྡོད་མི་འདི་ཚུ་གིས་འདི་ཕར་ས་གནས་ནང་ལུ་ཨ་ཕི་ཞི་གཡོགཔ་འདི་ཚུ་གིས་ལཱ་འབདཝ་ཨིན་ན་མ་འབདཝ་ཁོང་གིས་འདི་མི་ཤེས་ནི་མེད་པ་ལགས། ལགས། ད་ཨ་ནི་འབདཝ་ད་ཏེ་ད་ལྟོ་ཨ་ཙི་ཅིག་སྟབས་མ་བདེཝ་ཡོད་ལགས། འདི་ཏེ་མ་པ་མོང་སྒར་ལུ་ཡོད་ཟེར་ང་བཅས་ཀྱིས་ཞུ་ནི་མེད་རུང་མོང་སྒར་རྫོང་ཁག་བདག་སྐྱོང་གི་ཁ་ཐུག་ལས་འདི་རོགས་གནང་ཆོག་ཆོག་ར་འདུག་པ་ལགས། ཨིན་དེ་ར་འབད་རུང་སྤྱིར་བཏང་གི་སྦེ་ད་ལྟོ་འགྲོ་ལུགས་ར་ཨ་ནི་སྦེ་འགྱོ་ནི་འདི་གིས་ལགས། ལགས། ཏེ་གཞན་ལུ་ཨ་ནི་བཟུམ་ལག་ལེན་མ་འཐབ། ཏེ་མོང་སྒར་ཅིག་ལུ་ལག་ལེན་འཐབ་ད་མི་བཏུབ་པས་ལགས། ཏེ་ད་ལྟོ་འདི་ང་བཅས་ཁ་ཐུག་ལས་ཕྲང་སྟེ་ཞུ་བ་ཅིན་རོགས་རྫོང་ཁག་བདག་སྐྱོང་ཁ་ཐུག་ལས་འདི་རོགས་ཏེ་སྲིད་བྱུས་དང་འདི་ཚུ་ར་ཧིང་སངས་ས་ཡོད་པ་ཅིན་འདི་བྱིན་ཆོགཔ་མས་པ་ལགས། ལགས། ཏེ་ད་ལྟོ་ཨ་ནཱ་ད་རང་སོའི་རྒེད་འོག་ནང་ལས་ཕར་རྒྱ་སྐྱེད་འགོ་དཔོན་ཅིག་ཕར་ཚུར་ངལ་གསོ་ཕར་ག་ཅི་ལོ་ལགས་ཕྱི་ཁར་ལྟ་སྐོར་འབད་དེ་ར་འབད་རུང་ཏེ་ཞལ་འཛོམས་ནང་འགྱོ་སྟེ་ར་འབད་རུང་ང་བཅས་ལས་གཞན་བཅའ་ཁྲིམས་ལྟར་དུ་འབད་བ་ཅིན་ང་བཅས་འགྱོ་དགོཔ་སྦེ་མས་པ་ལགས། ལགས། དེ་འབདཝ་ད་ང་བཅས་ཀྱིས་སྐབས་སྐོར་རེ་འགྱོ་དོ་ཟེར་རྫོང་ཁག་ནང་ལས་གནང་བ་འདི་བཏོན་བཞག། ཏེ་ང་བཅས་ལས་ག་ནི་ཡང་མིན་འདུག་ལགས། ལགས། ད་ཨ་ནི་འབདཝ་ད་ལུ་ཨ་ཙི་ཅིག་ཏེ་འདི་སྟབས་མ་ཐིམ་པ་ཏེ་ང་བཅས་ཀྱིས་ཕར་ཧ་ལམ་ཅིག་ཁ་ལས་ཏེ་མི་སྟོབས་དང་འབྲེལ་བའི་ད་ལཱ་འབདཝ་ད་ལུ་སྟབས་མ་བདེ་ནི་འདི་གིས་ཏེ་གོང་འཕེལ་ནང་ལུ་ཐོ་ཨ་ནི་གིས་སྦོམ་སྦེ་ར་ཕོགཔ་མས་ཟེར་ཞུ་ནི། ལགས་སོ། ད་ད་ལྟོ་སྲིད་བྱུས་དང་ལམ་ལུགས་ལུ་བརྟེན་ཏེ་གིས་སྦེ་སྟབས་མ་བདེཝ་འདི་ཚུ་ཏེ་མ་བཏུབ་བཏུབ་སྦེ་ར་གསུངས་གནང་ཡི་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ལོ་ལྟར་ངན་ལྷད་ཀྱི་སྙན་ཞུ་ནང་ལུ་བཟུམ་ཅིག་འབད་བ་ཅིན་ཏེ་ག་ཅི་འདུག་ཁྱད་དེ་གིས་སྦེ་འདུག་ཟེར་བ་ཅིན་ད་ང་བཅས་ར་གི་ངན་ལྷད་འདི་ ཏེ་ང་བཅས་ར་ས་གནས་གཞུང་ནང་ལས་ཕར་ཏེ་མཐོ་ཤོས་ཅིག་ཐོན་ཏེ་གིས་སྦེ་ཏེ་དང་པ་ང་བཅས་ར་གི་ལྷན་ཁག་འདི་ཚུ་ཨིན་མས། གཉིས་པ་འབད་བ་ཅིན་ཏེ་ས་གནས་གཞུང་གི་ནང་ལུ་ཏེ་ངན་ལྷད་འདི་སྦོམ་ཤོས་ཅིག་དེ་སྦེ་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་བལྟ་སྦེ་འབདཝ་ད་ལུ་སྙན་ཞུ་དང་འཁྲིལ་ཏེ་གིས་སྦེ་བལྟ་བ་ཅིན་ཏེ་ག་ཅི་ལས་བརྟེན་ཏེ་གིས་སྦེ་ཐོནམ་ཨིན་ན། ཡང་ཅིན་ས་གནས་གཞུང་ནང་ལུ་སྡོད་མི་གི་ཏེ་ང་བཅས་ར་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་ར་ཏེ་ལྕོགས་གྲུབ་ཅིག་མེདཔ་ཨིན་ན་ཟེར་བའི་གི་དོགས་པ་ཅིག་ཨིན། ལགས། མ་པ་ད་ཅི་གཙོ་བོ་ར་ཏེ་ཨ་ནི་ལྟ་སྟངས་འདི་ར་བརྗོད་ནི་མས་པ་ལགས། ད་ཅི་གཙོ་བོ་ར་མི་སྟོབས་ཀྱི་དཀའ་ངལ་གྱིས་སྦེ་ལགས། ད་ཕར་ང་བཅས་ལས་སྣ་ག་ཅི་ར་འབད་དོ་རུང་དང་པ་དུ་སྤུས་ཚད། སྤུས་ཚད་འབད་བ་ཅིན་བཟོ་རིག་པ་ཨིན་ཅི་མིན་ཅི་ཅིག་འདི་ཕར་དགོ་ར་དགོ་ནི་མས་པ། ལགས། སྤུས་ཚད་ཀྱི་ཐད་ཁར། ཏེ་གཅིག་འདི་ཨ་ནི་ཨིན་ལགས། ཏེ་ད་དངུལ་རྩིས་ཀྱི་ཡང་ཏེ་ང་བཅས་ཐད་ཐད་ར་ནཱ་ཏེ་སྨོ་ལགས་རྫོང་ཁག་ནང་ལུ་འགྱོ་དགོ་པས། ཏེ་ཨ་ནི་སྦེ་འབདཝ་ད་ལུ་གནམ་མེད་ས་མེད་ཅིག་འདི་སྟབས་མ་བདེཝ་ཡང་ཏེ་ལམ་ལུགས་འདི་ཏེ་ཨ་ནཱ་ལས་ཏེ་སྐབས་སྐབས་རེ་ང་བཅས་ཧ་ཞལ་འཛོམས་ཐད་ཐད་ར་ཅིག་ཅིག་ཚོགས་མ་ཚུགས། ཏེ་ཨ་ནཱ་ལས་འབདཝ་ད་ལུ་ཨ་ཙི་ལམ་ལུགས་ལས་བརྒལ་ཏེ་འགྱོ་དགོཔ་ཐོནམ་མས་ལགས། ད་ཨིན་དེ་ར་འབད་རུང་གཙོ་བོ་ར་ང་བཅས་སྐབས་སྐབས་རེ་འདི་ཏེ་ད་ཉེན་ཁ་འབག་དགོ་པས་ལགས། ཏེ་ད་ལམ་ལུགས་ལུ་འཁྲིལ་ཏེ་འབད་བ་ཅིན་མི་སྟོབས་འདི་ཡང་ལངམ་སྦེ་ར་དགོ་པས། ཏེ་སྐབས་སྐབས་རེ་ཨ་ནི་སྦེ་ང་བཅས་ར་ཕར་ཏེ་ཐག་ཏོ་ལཱ་འབད་ར་ཏེ་དམིགས་པ་འདི་ར་ཕར་མི་སྡེ་ལུ་ཕན་ནི་ཡོད་པ་ཅིན་ཅིག་འདི་ཨ་ཙི་རེ་ལམ་ལུགས་ཀྱིས་སྦེ་འགྱོཝ་མས་ཟེར་ཞུ་ནི། ཏེ་ཨིནམ་ད་ལུ་ང་བཅས་ཀྱིས་ཨ་ནི་ལོག་སྤྱོད་སྦེ་འབད་བ་ཅིན་མེན་ཏེ་ངན་ལྷད་དྲང་སྲོང་ཨིན་མས། ཅིག་འདི་ཨ་ནི་མས་ཟེར་ཞུ་ནི་ལགས། ཏེ་ད་ལྟོ་ནཱ་སྙན་ཞུ་ནང་ཡང་ཏེ་ནཱ་ས་གནས་གཞུང་ལུ་ར་ལེ་ཤ་འོས་མི་འདི་ཅིག་འདི་ང་བཅས་ཏེ་བཙག་འཐུ་ལས་སྦེ་བཅའ་མར་གཏོགས་དགོ་པས། ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ད་དོ་འགྲན་པ་ལེ་ཤ་འོང་མས་པ་ལགས། ཏེ་ངལ་རངས་མི་རྒྱབ་སྐྱོར་འབད་མི་རྐྱང་གཅིག་སྦེ་རྒྱབ་སྐྱོར་མེད་མི་རྐྱང་གཉིས་འདི་ཅིག་འདུག་ལགས། ཏེ་ཨ་ནཱ་ལས་ཞུ་བ་ཆམ་ཆེམ་རེ་ཨ་ཙི་རེ་ཏེ་ཕར་ལམ་ལུགས་འདི་ཏེ་ག་དེ་སྦེ་ཨིན་ན་མ་ཤེས་པར་ཏེ་ཞུ་ལས་བཀལ་མི་དང་གསང་བ་གི་ནང་སྙན་ཞུ་བཀལ་མི་ཡང་ཏེ་ཨ་ནི་འདི་ངལ་མ་རངས་ཀྱི་ཐོག་ཁ་ལས་འོང་མས་ཟེར་ཞུ་ནི། ལགས་ལགས། ད་ད་ལྟོ་ནཱ་ཁྲི་འཛིན་གྱིས་གསུངས་མི་གུ་ཅིག་ཞུ་དགོ་པས་ལགས། ཏེ་ང་བཅས་ར་ད་མི་སྟོབས་མ་ལངམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ངན་ལྷད་ཐོན་མི་འདི་ག་དེ་སྦེ་ཨིན་ན་ཞུ་ནི་མེད་ལགས། མི་སྟོབས་མ་ལངམ་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་གོང་འཕེལ་གྱི་ལས་སྣ་ནང་ལུ་ཐོ་ཕོག་ནི་འདི་ཐད་རི་བ་རི་བདེན་ཟེར་ཞུ་ནི་ལགས། དེ་འབདཝ་ད་ལུ་མི་སྟོབས་མ་ལངམ་ལས་བརྟེན་ཏེ་གིས་སྦེ་ངན་ལྷད་ཐོན་མས་ཟེརཝ་ད་ལུ་ཏེ་གཅིག་ལས་བལྟ་བ་ཅིན་ཏེ་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ར་ཨིན། འདི་ནང་ལུ་ཏེ་དཀའ་ངལ་ཅིག་འདི་ང་བཅས་ར་ཡང་ཅིན་ད་མི་སྡེ་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་ར་འདི་ནང་ལུ་ཏེ་ལྕོགས་གྲུབ་དང་ཉམས་མྱོང་ཅིག་མེདཔ་ཨིན་ན་ཟེར་བའི་གི་ཚོར་སྣང་ཅིག་ཨིན་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་ད་ས་གནས་གཞུང་གི་མི་སྡེ་འགོ་ཁྲིདཔ་འདི་ཚུ་ད་འདི་ནང་ལུ་ལྕོགས་གྲུབ་ཅན་སྦེ་ཤེས་ཡོན་ཅན་སྦེ་ཡོན་ཏན་ཅན་སྦེ་འཇོན་ཐང་ཅན་སྦེ་བཟོ་དགོ་པ་ཅིན་ཏེ་ང་བཅས་ར་གི་སྦྱོང་བརྡར་འདི་ཚུ་ཡང་དགོཔ་ཁག་ཆེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ནཱ་གི་ཁྲི་འཛིན་གྱི་ཉམས་མྱོང་ནང་ལུ་བཟུམ་ཅིག་འབད་བ་ཅིན་ག་དེ་སྦེ་ར་ཐོབ་ཅི་ག། སྤྱིར་བཏང་ཁག་ཆེ་ཨིན། ཏེ་ང་བཅས་ར་མི་སྡེ་འགོ་ཁྲིདཔ་འདི་ཚུ་ལུ་སྦྱོང་བརྡར་འདི་ཚུ་དགོཔ་ཁག་ཆེ་ག་དེ་སྦེ་ཨིན་ན། ད་ནཱ་མ་པ་ད་ཅི་ཨ་ནི་མི་སྟོབས་ཀྱིས་སྦེ་ཟེར་ཞུ་མི་འདི་གཙོ་བོ་ར་ང་བཅས་སྤུས་ཚད། ལགས། ཏེ་སྤུས་ཚད་ཀྱི་ཐད་ཁར་འདི་ད་ང་བཅས་ནཱ་བཟོ་རིག་གི་སྨོ་ལགས། ད་འདི་ཁྱད་ཆོས་ཅིག་མེད། ཏེ་ཨ་ནཱ་ལས་འབདཝ་ད་ཏེ་ད་ཕར་རོགས་བཟོ་རིག་པ་འདི་ཚུ་ད་ཨ་རྟག་ར་དུས་རྒྱུན་དུ་ར་ཕར་རྒེད་འོག་ནང་སྡོད་མི་ཚུགས་པས་ལགས། ད་མ་པ་ར་མ་ལང་པའི་སྒང་ལས་རྫོང་ཁག་ནང་ལུ་ཁོང་བཟོ་རིག་པ་རེ་རེ་གིས་རྒེད་འོག་གསུམ་གསུམ་བཞི་བཞི་རེ་ཏེ་བལྟ་དགོ་པའི་གི་ཏེ་གནས་སྟངས་ལུ་ལྷོད་དེ་ཡོད་ཟེར་ཞུ་ནི། ལགས། ད་ཨ་ནི་འབདཝ་ད་ཅིག་འདི་ཨ་ནཱ་སྤུས་ཚད་ཀྱིས་སྦེ་ཏེ་ཧ་ལམ་ཅིག་ཁ་ལས་ལོ་ལྔ་དྲུག་དེ་ཅིག་ཏེ་ད་ཡུན་རིང་ནི་གི་ཏེ་ད་གཞི་རྟེན་འདི་ཏེ་ཟླཝ་སྨོ་ལགས་ལོ་གཅིག་དང་གཉིས་ནང་ར་མེདཔ་འགྱོ་བའི་སྒང་ལས་ཅིག་འདི་ཨ་ནི་ད་ངན་ལྷད་ཀྱི་དྲང་སྲོང་སྦེ་ར་ཨ་ནི་མེད་འགྱོཝ་མས་ཟེར་ཞུ་ནི་ལགས། ཁོང་གིས་ཨ་ལཱ་སྤུས་ཚད་མ་འབད་ཏེ་ཁོང་ར་ནང་འཆམ་མཐུན་སྦེ་ཁ་འབབ་ད་ཏེ་ཕར་རྒེད་འོག་གི་འདི་ཚུ་ཨ་ནི་སྦེ་འབད་ནུག་ཟེར་ཅིག་འདི་ཨ་ནི་གིས་འགྱོཝ་མས་ཟེར་ཞུ་ནི་ལགས། ཏེ་མ་པ་ཅིག་འདི་ནཱ་གིས་གསུངས་དོ་བཟུམ་སྦེ་ཏེ་ད་ལྕོགས་གྲུབ་ཡར་སེང་གི་སྦྱོང་བརྡར་འདི་ཁག་ཆེ་ར་ཆེ་ཟེར་ཞུ་ནི། ཏེ་མ་པ་ད་ལྟོ་ཚུན་ཚོད་སྦེ་ང་བཅས་ཀྱིས་ནཱ་ཏེ་ད་ལཱ་དང་འདི་ཚུ་ཏེ་འབད་དེ་འབདཝ་ད་ཏེ་ད་གཙོ་བོ་ར་ཅིག་འདི་ཨ་ནི་མས་ལགས། ཏེ་ང་བཅས་ར་ད་ཅིག་འདི་སྲིད་བྱུས་དང་འདི་ཚུ་ད་ལྟོ་ད་ལྟོ་ར་ང་བཅས་གཞུང་ལས་འགྱུར་བ་ད་ལྟོ་ད་ལྟོ་ར་འགྱུར་བཅོས་གནང་། ཏེ་ལམ་ལུགས་འདི་ཚུ་ཡང་ཏེ་འགྱུར་བཅོས་གནང་། ད་ཁྲལ་གྱི་ཐད་ཁར་ཡང་སྔོན་མ་ང་བཅས་ར་ཨ་ནི་འབད་དོ་ག་ད་ད་རིས་ནངས་པ་ད་ཡོངས་འབྲེལ་གྱི་ཐོག་ཁ་ལས་སྦེ་འབད་དགོཔ་སྦེ་འབདཝ་ད་ལུ་ད་ཨ་ནཱ་ལས་ང་བཅས་ཏེ་ད་ལྟོ་ད་ལྟོ་ར་ཏེ་ཨ་ནི་ལམ་ལུགས་འདི་ཚུ་འགྱུར་བཅོས་འབད། དེ་ལས་ཨ་ནི་ག་ཅི་ལོ་ལགས། ད་སྲིད་བྱུས་འདི་ཚུ་འགྱུར་བཅོས་འབད། ཡོངས་འབྲེལ་ལས་འགྱོ་དགོ་པས། ད་ཞབས་ཏོག་ག་ཅི་ར་འབད་རུང་ནགས་ཚལ་གྱི་ཞབས་ཏོག་འབད་དེ་ར་འབད་རུང་ད་ད་རིས་ནངས་པ་ཡོངས་འབྲེལ་ལས་འགྱོ་དགོ་པས། དེ་ལས་ད་ཁྲལ་གྱི་འབད་དེ་ར་འབད་རུང་ཡོངས་འབྲེལ་ལས་འགྱོ་དགོ་པས། ག་ཅི་ར་ད་ཨ་ནི་གུ་བརྟེན་ནི་འབདཝ་ད་ཨ་ཙི་ཅིག་ད་དུས་ཚོད་ཀྱི་འགྱུར་བ་དང་འཁྲིལ་ཏེ་འབདཝ་ད་ང་བཅས་ཀྱིས་ད་ལྟོ་གོམས་འདྲིས་འདི་ད་ཅི་གུ་བདའ་མི་ཟུན་མས་པ་ལགས། ལགས། ཏེ་ཅིག་འདི་ཨ་ནི་གིས་སྦེ་སྟབས་མ་བདེཝ་མེན་ན་ཟེར་ང་ར་གི་ལགས། ཚ་གྱང་འདི་ར་ཨ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པའི་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ཏེ་ཁ་ཙ་ཁ་ཉིནམ་ཏེ་རྫོང་ཁག་ཚོགས་འདུ་ཏེ་གསུང་གྲོས་གནང་མི་གི་སྐབས་ལུ་རྫོང་ཁག་ལ་ལུ་ཅིག་ནང་ལུ་ཏེ་འདི་ནང་ལུ་སྟབས་མ་བདེཝ་རེ་ག་དེ་སྦེ་ཐོན་ཏེ་འདུག་ཟེར་བ་ཅིན་ད་ང་བཅས་ར་གི་ཏེ་མ་དངུལ་འདི་ཚུ་འཆར་དངུལ་འདི་ཚུ་བཟོ་བའི་གི་ནམ་དུས་ལུ་འདི་ཚུ་ག་ར་ཏེ་ང་བཅས་ར་རྫོང་ཁག་ནང་སྡོད་མི་གི་ཏེ་བདག་སྐྱོང་ནང་ལས་ཕར་ཏེ་སྡོད་མི་འདི་ཚུ་གི་ཁ་ཐུག་ལས་བཟོ་དོ་བཟུམ་ཅིག་སྦེ་ཏེ་ཡང་ང་བཅས་ར་རྫོང་ཁག་ཚོགས་འདུ་ནང་ལུ་འདི་ཏེ་འདི་ནང་ལུ་གསུང་གྲོས་ཕུལ་ནི་རྐྱངམ་ཅིག་མ་དངུལ་འདི་ཚུ་འཆར་དངུལ་འདི་ཚུ་སྔོན་མ་ལས་ར་བཟོ་སྟེ་གི་སྦེ་ཡར་ཕུལ། དེ་ལས་གསུང་གྲོས་རྐྱངམ་ཅིག་གནང་དོ་བཟུམ་ཅིག་སྦེ་གི་ལོ་རྒྱུས་ཚུ་ཡང་ཐོན་མི་མས། ད་ཨ་ནི་འབདཝ་ད་ལུ་ ག་དེ་སྦེ་ཟེར་དོ་ལགས། ཟད་རིན་འདི་ཚུ་ག་དེ་སྦེ་ཨིན་མོ་ལགས། མ་གཞི་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ད་རོགས་རྫོང་ཁག་དག་པ་ཅིག་ནང་ཨ་ནི་བཟུམ་དཀའ་ངལ་ཏེ་ཡོད་དོ་མས། ཏེ་འདི་ཏེ་ང་བལྟ་བ་ཅིན་ད་ལྟོ་རྫོང་ཁག་ཁལ་གཅིག་ནང་ར་ཨ་ནི་བཟུམ་ཡོད་པའི་གི་བཟུམ་ཅིག་ར་ཨིན་མས་ཟེར་ཞུ་ནི། ད་ཨ་ནེམ་ཅིག་ཁར་ལུ་གཞུང་གི་ཁ་ཐུག་ལས་ཡང་ཏེ་སྦུག་ན་ལུ་ད་སྲིད་བྱུས་དང་འདི་ཚུ་ཏེ་ཨ་ནི་བཀའ་རྒྱ་ར་ལོགས་སུ་སྦེ་ར་གནང་དགོཔ་བཟུམ་ཅིག་མཇལ་ཡི་ལགས། ད་ཨིན་རུང་བཅའ་ཁྲིམས་ནང་ས་གནས་གཞུང་གི་བཅའ་ཁྲིམས་དང་ཏེ་བཅའ་ཡིག་དང་སྒྲིག་གཞི་2012མ་ནང་ལུ་ཧིང་སངས་ས་སྦེ་ར་ཡོད་ལགས། ད་འཆར་གཞི་འདི་ཚུ་བརྩམ་ཐངས་འདི་ཚུ་གཙོ་རིམ་སྒྲིག་དགོཔ་དབང་ཚད་འདི་ག་ར་རྫོང་ཁག་ཚོགས་འདུ་ལུ་གནང་སྟེ་ཡོད་ལགས། ད་བཅའ་ཁྲིམས་ལྟར་དུ་འབད་བ་ཅིན་རྫོང་ཁག་གི་འཆར་གཞི་གི་སྡེ་ཁྲིམས་འདི་ཡང་ང་བཅས་རྫོང་ཁག་ཚོགས་འདུ་གི་འོག་ལུ་ར་འོང་དགོ་པས་ཟེར་ཞུ་ནི། ལགས། ཏེ་ཨ་ནི་འབད་བ་ཅིན་འཆར་གཞི་འདི་ང་བཅས་ཀྱིས་བརྩམ། དེ་ལས་སྟངས་འཛིན་འདི་ཁོང་རྫོང་ཁག་བདག་སྐྱོང་གིས་འབད། ལགས། ཏེ་ཨ་ནཱ་ལས་ད་རུང་ལྟ་རྟོག་དང་དབྱེ་ཞིབ་ང་བཅས་ཀྱིས་འབད་བ་ཅིན་གཅིག་གིས་གཅིག་ང་བཅས་ཨ་ནི་ཏེ་ཨིང་སྐད་ནང་འབད་བ་ཅིན་རྩོད་འགན་འབད་ལས། ལགས། ཨ་ནི་འགྱོ་ནི་མས་པ་ལགས། ལགས། ཏེ་ད་ཕར་གྱི་གནས་སྟངས་ས་གནས་ཀྱི་གནས་སྟངས་འདི་ང་བཅས་ཀྱིས་ཤེས་ནི་མས་པ་ལགས། ང་བཅས་ཨ་རྟག་ར་ཏེ་ཆུང་ཀུ་སྒང་ལས་ར་ཕར་འབོ་འབོ་འབད་ནི་འདི་གིས། ལགས། ག་ཅི་ཁག་ཆེ་ཡོད་ན། ཏེ་མི་སེར་རྒེད་འོག་ད་མོང་སྒར་བཟུམ་ཅིག་འབད་བ་ཅིན་རྒེད་འོག་17འདུག་ལགས། ལགས། ཏེ་རྒེད་འོག་རེ་རེ་ནང་གི་ཕར་ས་གནས་ཀྱི་གནས་སྟངས་འདི་ཚུ་འདི་ད་རུང་རྒེད་འོག་གི་སྨོ་ལགས། ད་རྒེད་འོག་རེ་རེ་ལུ་རྫོང་ཁག་ཚོགས་འདུའི་འཐུས་མི་རྒཔོ་དང་དམངས་མི་སྦེ་ཕར་ལས་འོང་འབད་དོ་པ་ལགས། རྫོང་ཁག་ཚོགས་འདུ་ནང་ལུ། ལགས། ཏེ་རང་སོའི་གནས་སྟངས་འདི་ང་བཅས་ནཱ་རྫོང་ཁག་ལུ་སྦེ་རྩོད་བསྡུར་གནང་སྟེ་གིས་ཏེ་ཨ་ནི་སྦེ་ཏེ་འཆར་གཞི་འདི་ཚུ་བརྩམ་འབདཝ་འབད་བ་ཅིན། ལགས། ཏེ་གྲུབ་འབྲས་ཨ་ནི་ཐོན་ནི་མས། ཏེ་ཨ་ནི་སྦེ་ལགས་ང་ཞུ་མི་འདི་ར་ཏེ་ད་རེས་ཏེ་ག་དེ་སྦེ་ཨིན་ཏེ་གིས་སྦེ་དེ་སྦེ་ཞུ་རུང་ད་ང་བཅས་ར་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་གིས་སྦེ་མ་འགྱོ་དོ་ཅིག་འབད་བ་ཅིན་ཏེ་རྫོང་ཁག་ཚོགས་འདུ་གསུང་གྲོས་གནང་བའི་གི་སྐབས་ལུ་ད་དེ་ཚོགས་འདུ་འདི་ཏེ་ཁྲི་འཛིན་འདི་ཏེ་ནཱ་བུ་གི་ཁ་ཐུག་ལས་མཛདཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ར་ཅིག་འཐུས་ཤོར་མེན་ན་ཟེར་མི་གི། ད་ཨ་ནི་གུ་ཨ་ཙི་ཅིག་མ་པ་ཅིག་ལས་འབདན་ང་བཅས་ཀྱིས་ད་འཐུས་ཤོར་གྱི་གྲངས་སུ་མ་པ་ཚོར་སྣང་འདི་ཨ་ནེ་སྦེ་ར་བྱུངམ་ཨིན་མས་ཟེར་ཞུ་ནི། ད་ང་བཅས་ཀྱིས་ཧ་ལམ་ཅིག་ཁ་ལས་ད་ང་བཅས་ཁ་ཐུག་ལས་འདི་ལོག་ཅི་ལོག་ཅི་ག་དེམ་ཅིག་སྐད་རྐྱབ་སྟེ་འབད་རུང་ལགས། ཉན་མི་མེད་པ་ཅིན། ལགས། གནམ་མེད་ས་མེད་ལཱ་ཁག་འདུག་ལགས། གཅིག་འདི་ཨ་ནི་ལགས། ད་དཔྱེ་ག་ཏེ་བཞག་དགོཔ་མིན་འདུག་ལགས། ང་བཅས་ར་ཨ་ནི་འཆར་གཞི་ང་བཅས་ར་ག་ཅི་ལོ་དངུལ་རྩིས་ཀྱི་སྒྲིག་གཞི་ལྟར་དུ་འབད་བ་ཅིན་ད་དཔྱེ་ཨ་ནི་འདུག་པ་ལགས། དངུལ་རྩིས་ཀྱི་སྒྲིག་གཞི་ལྟར་དུ་འབད་བ་ཅིན་ས་ཡ་1ལས་ཡན་ཆད། ལགས། ཏེ་ང་བཅས་ཨ་ནི་མ་དངུལ་སྤོ་སོར་གྱི་དབང་ཚད་འདི་རྫོང་ཁག་ཚོགས་འདུ་ལུ་སྦེ། ལགས། ཏེ་ས་ཡ་1ལས་མན་ཆད་འདི་རོགས་བདག་སྐྱོང་ལུ་མས་པ། ལགས། དེ་འབདཝ་ད་ལུ་ཏེ་ད་ས་ཡ་5་6དེ་ཅིག་གི་སྤོ་སོར་འབད་དེ་ར་འབད་རུང་རོགས་ནཱ་དངུལ་རྩིས་ལྷན་ཁག་ལས་འབད་རུང་འབད་དེ་རུང་ཏེ་ཁོང་ར་གིས་ངོས་ལེན་འབདཝ་མས་པ་ལགས། ཏེ་ཨ་ནི་འདི་ཟེར་བ་ང་བཅས་ཀྱིས་ཨིན་ན་ཁོང་གིས་ཨིན་ན་འདི་ཨ་ནི་ཨ་ཙི་ཅིག་གཟིགས་དགོཔ་འདུག་ཟེར། ལགས། ག་ཅི་ཟེར་བ་ཅིན་ལམ་ལུགས་ལྟར་དུ་མ་འབད་བ་ཅིན་ནཱ་དངུལ་རྩིས་ལྷན་ཁག་གིས་འབད་དེ་ར་འབད་རུང་ངོས་ལེན་འབད་ནི་མེན་མས་པ་ལགས། ལགས། ཏེ་ཨ་ནི་མ་ཚད་རྩིས་ཞིབ་དབང་འཛིན་གྱིས་ཡང་འདི་ལམ་ལུགས་ལྟར་དུ་འགྱོ་མ་འགྱོ་ཨ་ནི་གཟིགས་དགོཔ་འདུག་ལགས། ད་དུས་ཚོད་ལགས། དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་མཇུག་ཅིག་ད་རེས་ད་གཞུང་གསརཔ་དབུ་བརྙེས་ཏེ་གིས་སྦེ་ཏེ་ཟླཝ་གསུམ་ཏེ་ལྷག་ཙམ་ཅིག་འགྱོ་ཡི་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་གཞུང་ལས་འབད་རུང་རེ་བ་རེ་ཆེ་ཅིག་ད་རེས་ཏེ་ང་བཅས་ར་ས་གནས་གཞུང་གི་ནང་ལས་ཕར་འབད་དེ་འབད་རུང་ག་དེ་སྦེ་བསྐྱེད་དོ་ག་ཟེར་མི་མཇུག་ཅིག་ལགས། མ་གཞི་ད་ཅིག་ལགས། ད་ན་ཧིང་གཞེས་ནིང་ད་ང་ར་གི་ཁ་ཐུག་ལས་རྒྱལ་ཡོངས་དུས་ཆེན་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་བཀྲ་ཤིས་ཆོས་རྫོང་ལུ་སྦེ་གསུང་བཤད་ཅིག་མཇལ་ཡི་ཟེར་ཞུ་ནི། ལགས། ཏེ་ཨ་ནི་ནང་ལུ་ག་དེ་སྦེ་གསུང་བཤད་གནང་ཡི་གོ་ཟེར་བ་ཅིན་ང་བཅས་འབྲུགཔ་འདི་ཏེ་བཅའ་ཁྲིམས་དང་འདི་ཚུ་བཟོ་ནི་གནམ་མེད་ས་མེད་ཁྱད་ཆོས་འདུག་ཟེར། ཏེ་རོགས་ཕྱི་ཁ་གི་ཁྱད་ཆོས་འདི་ཚུ་གིས་ང་བཅས་བཅའ་ཁྲིམས་འདི་ཚུ་མཇལཝ་ད་ལུ་གནམ་མེད་ས་མེད་ཏེ་ཁྱད་ཆོས་དང་ལྡནམ་སྦེ་བཟོ་ནུག་ཟེར། གནམ་མེད་ས་མེད་ཡིད་ཆེས་ནུག་ཟེར། དེ་འབདཝ་ད་ད་ང་བཅས་ནི་ལག་ལེན་འཐབ་ནི་ད་ལུ་འཐུས་ཤོར་མས་ཟེར། ཏེ་ཡང་ནས་ཡང་དུ་གསུངས་ཡི་ལགས། ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཁ་ཐུག་ལས་ཏེ་ད་འཕྲི་སྣོན་འབདཝ་ད་ལུ་ད་འཕྲི་སྣོན་གྱི་མ་པ་བཅའ་ཁྲིམས་ནང་ལུ་དོན་ཚན་ཡོད་ལགས། 383ནང་ཏེ་ང་བཅས་ར་ནི་ནང་ལུ་འཕྲི་སྣོན་འབདཝ་ད་ལུ་ལམ་ལུགས་འདི་འདུག་ལགས། ལགས། ད་ནང་ལུ་ད་རོགས་དབང་ཚད་དང་ལས་འགན་འདི་ཚུ་འདི་ཐོ་མ་ཕོགཔ་ཅིག་སྦེ་ར་འབད་དགོ་པས། ལགས། ད་ཨ་ནི་མ་ཚད་གཞུང་གི་ཁ་ཐུག་ལས་ད་རྒྱབ་སྐྱོར་འདི་མ་བཏུབ་བཏུབ་ར་གནང་དགོཔ་བཟུམ་ཅིག་སྦེ་འདུག་ཟེར། ད་ཅི་གོང་ལས་ཞུ་དོ་བཟུམ་སྦེ་མཉམ་འབྲེལ་གྱིས་སྦེ་ཏེ་རྫོང་ཁག་ཚོགས་འདུ་ལས་འོང་མི་ག་ལས་ཏེ་ཡང་ད་ང་ཅིག་འདི་ང་ར་ཁ་ཐུག་ལས་ཕྲང་སྟེ་ཞུ་བ་ཅིན་ང་བཅས་ར་ནཱ་ས་གནས་གཞུང་སྐྱོང་ལས་ཁུངས་ལས་ར་འཐུས་ཤོར་མེན་ན་ཟེར་མནོཝ་མས་ལགས། ལགས། ཏེ་གཅིག་འདི་ང་བཅས་ར་ནཱ་ནང་སྲིད་ལྷན་ཁག་ནང་ལས་འཐུས་ཤོར་མེན་ན་ཟེར། ཏེ་བཅའ་ཁྲིམས་ལྟར་དུ་འབད་བ་ཅིན་ནང་སྲིད་ལྷན་ཁག་གིས་འབད་ར་ཏེ་འདི་ང་བཅས་ར་བཅའ་ཁྲིམས་དང་སྒྲིག་གཞི་འདི་ཏེ་ངོས་ལེན་དང་ཏེ་ཕར་ལག་ལེན་འཐབ་བཏུབ་ཅིག་སྦེ་ར་བཟོ་དགོ་ཟེར་ཧིང་སངས་ས་སྦེ་ར་འདུག་ལགས། ལགས། ད་ཨ་ནི་འདི་ཨ་ཙི་ཅིག་ཏེ་གཞུང་ཁ་ཐུག་ལས་ཏེ་ཡང་ཏེ་དབང་ཏེ་ལས་འགན་མེད་པ་ཅིན་ལགས་འགན་ཁུར་དང་ཨ་ནི་ཚུ་མེད་པར་ར་བཞག་པ་ཅིན་ཨ་ནི་ཡང་ཧིང་སངས་ས་འོང་ནི་མས་ཟེར། ལགས། ཏེ་ཡང་ཏེ་ད་བཅའ་ཁྲིམས་འདི་ལྟར་དུ་འབད་ར་འབད་ཏེ་རོགས་མི་སེར་གྱི་ཏེ་གཙོ་ར་མི་སེར་གྱི་རེ་བ་འབད་དེ་ར་འབད་རུང་ཏེ་ང་བཅས་ར་རྩ་ཁྲིམས་ཆེན་མོ་གི་དོན་ཚན་ནང་འབད་དེ་ར་འབད་རུང་ཏེ་རྩ་ཁྲིམས་ཆེན་མོ་གི་དོན་ཚན་25ནང་ལུ་འབད་དེ་ར་འབད་རུང་ཏེ་ད་ས་གནས་གཞུང་ལུ་དབང་ཚད་དང་འདི་ཚུ་འདི་ཏེ་རོགས་འཆར་གཞི་བརྩམ་ནི་དང་འདི་ཚུ་འདི་ཐད་ཀར་དུ་རོགས་མི་སེར་འབྲེལ་གཏོགས་འབད་དེ་སྦེ་ར་ལགས། ལགས། བརྩམ་དགོ་པའི་གི་ཏེ་འདི་ནང་རྩ་ཁྲིམས་ཆེན་མོ་ནང་ར་འཁོད་དེ་འདུག། ཏེ་ཨ་ནི་ལྟར་དུ་སྦེ་ར་ཏེ་ལག་ལེན་འདི་ཏེ་འཐབ་ བཙུགས་དགོ་པའི་གི་ད་ང་ར་གིས་འདི་ཨ་ནི་སྦེ་ར་མཇལ་ལགས། ལགས། ཏེ་ད་ཁག་ཆེ་ཤོས་ར་ཏེ་ད་གཞུང་ལས་ཏེ་རྒྱབ་སྐྱོར་འདི་ད་འཐུས་ཤིང་སྦེ་ར་ཏེ་གནང་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་སྲིད་བྱུས་དང་ལམ་ལུགས་ལུ་བརྟེན་ཏེ་གིས་སྦེ་འདི་ནང་ལུ་སྟབས་མ་བདེཝ་འདི་ཚུ་ད་རིས་ས་གནས་གཞུང་ནང་ལུ་ཕྱག་ལཱ་མཛད་པའི་གི་ནམ་དུས་ལུ་སྟབས་མ་བདེཝ་ག་དེ་སྦེ་ར་ཐོན་དོ་ག། དེ་ལས་རྫོང་ཁག་ཚོགས་འདུ་ནང་ལུ་གསུང་གྲོས་འདི་ཚུ་ག་ཅི་ར་ཏེ་བྱུང་ཡི་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཨོ་རྒྱན་པདྨ་ཟངས་མདོག་དཔལ་རིའི་འདུས་སྤྱིའི་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་ཚེས་11ལས་15སྤྱི་ཟླ་5པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་5པའི་སྤྱི་ཚེས་17ལུ་ཐིམ་ཕུག་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དང་སྤྱི་ཚེས་19ལུ་སྤ་རོ་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དེ་ལས་སྤྱི་ཚེས་23ལུ་ཧཱ་གླིང་ག་གི་ས་གོ་ནང་དང་དེ་བཟུམ་སྦེ་ར་སྤྱི་ཚེས་26ལུ་སྤུ་ན་ཁ་བཱས་བཞག་ས་གི་ས་གོ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེའི་སྐབས་ལུ་འབྲུག་བརྒྱུད་འཕྲིན་ཚད་ལས་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ནི་དང་མཇུག་བསྡུ་བའི་ཉིནམ་དེ་ཁར་ལུ་ཁ་རྗེ་གདམ་འཐུའི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་དང་ཡང་ན་ཐད་ཀར་ཨང་1600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་9སྤྱི་ཟླ་5པའི་སྤྱི་ཚེས་17ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་དགྲ་སྡེ་དམངས་ཀྱིས་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་མེད་སྦྱིན་བདག་ཚུ་གིས་གཤིན་པོ་གི་མིང་དང་གསོན་པོའི་ལོ་རྟགས་ཚུ་བཙུགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཧའི་བི་རིཌ་ཨེན་ཊར་པ་རའིཛ་ཅིག་ག་དེ་སྦེ་ཚུད་ཡི་ཟེར་བ་ཅིན་ནཱ་ལགས་ཆུང་སྒང་ནང་ལས་ཕམ་གྱིས་ལགས་ཚ་གྱང་ལགས་འབད་ནི་འདི་སྤྲོ་བ་ཨིན་ལགས། ཕམ་ཚུ་གཅིག་ཁར་ལཱ་འབད་ཨ་ནི་འབད་ནི་འདི་ཨ་ནཱ་ལས་ང་ཨ་ཙི་མོ་ཊི་ཝེཊ་ཐོབ་སྦེ་ཨ་ནཱ་ལཱ་འབད་ནི་ཞུ་ནི། Kuzuzangpo, you're watching the English news with me, Pupkem. In the headlines. National Referral Hospital testing people for antimicrobial resistance to H. pylori. Growing demand leads to drastic increase in imports of Korean beauty products. And Thimphu City defeats Tensung FC 3-1 in its BOB Bhutan Premier League opener. Antimicrobial resistance to Helicobacter pylori or H. pylori can slow down the rate at which H. pylori bacteria can be eradicated. Antimicrobial resistance is when bacteria develop resistance towards antibiotics, nullifying the effects of a drug. To detect H. pylori drug resistance in the country, a device is being used at the National Referral Hospital. H. pylori is a bacterium known to be a major risk factor for stomach cancer. The device takes the gastric juice of a person during endoscopy. The results, which shows the status of H. pylori and antimicrobial resistance to H. pylori, will be ready within 15 to 40 minutes. Last month alone, about 70 people took the test, and more than 20% of them were found to have resistance to H. pylori antibiotics. The device was provided to the National Referral Hospital as part of the Science and Technology Research Partnership for Sustainable Development project, which is supported by JICA. We are trying to implement two of the tools for eradicate gastric cancer in Bhutan. One is a stool antigen test kit that gives the 15 minutes of the result of the Helicobacter pylori using your stool samples. Other one is the gene-based the device, in vitro device, that can be used for asymptomatic patient who has the ulcer and severe gastritis. Doctors from the National Referral Hospital say the hospital usually detects antibiotics resistance to H. pylori by providing medicines and checking its effectiveness. Doctors added that people detected with H. pylori are given triple therapy by providing clarithromycin, amoxicillin, and pantoprazole antibiotics. They are re-evaluated after 3 months. If the person tests positive again, a person is treated with quadruple therapy with tetracycline, tinidazole, pantoprazole, and bismuth antibiotics for 2 weeks and re-evaluated after another 3 months. Usually we call them after 3 months and do either stool checkup or sometimes we do biopsy also, if it is depending on the individual patient. Then if infection is still persisting, there can be two reasons. One is probably the antibiotic is not working. Second is probably the compliance is not there. Patient is not taking medicine on time, or they haven't completed the treatment. So these two factor can lead to persistent infection. However, he added that the patients do not come for the follow-ups. He said they only visit the hospital when the case becomes severe. Eradication of H. pylori is one of the strategic actions to prevent and reduce gastric cancer cases and deaths. During the recent gastric cancer flagship program, over 100,000 individuals were detected with H. pylori through screening campaigns. As a follow-up to the flagship program, the Health Ministry is currently developing a sustainable way to solve gastric cancer-related issues, including H. pylori. We are developing a strategy where the screening will be looked into in the routine services, incorporated into the routine services, while we continue to follow up on those that are positive, that have been detected with H. pylori. He added the ministry will also provide necessary services such as endoscopy and surgeries. According to the recent health flagship report, the prevalence rate of H. pylori is 66 to 82% in the country. This is Singye Lama for BBS News. Women's participation and representation in the political arena is still a challenge in most countries. In Bhutan, there are only five women in the parliament, two of whom are eminent members in the National Council. To increase women's representation in politics, women parliamentarians from 12 countries gathered in the capital today for the Asian Women Parliamentarian meeting the Bhutanese government is hosting. Since 2011, a network of Asian women parliamentarians has been meeting annually to promote, strengthen, and develop female political leadership in their countries through discussions and program. We have been supporting a network of 40 parliamentarians across Asia since 2011, but this caucus was formed in 2014. They thought that there's the need for parliamentarians to get together to discuss the common challenges and to find same solutions for the problems they're all facing. We have been having yearly programs. Sometimes in these meetings, they find ways to collaborate from future. So we provide that bridge, or we provide that opportunity where they can meet and they learn from there. This year's theme is promoting gender equality and climate change mitigation in Asian parliaments. ཨམ་སྲུ་འདི་ཚུ་གིས་སྤྱི་ཚོགས་ནང་ལུ་བཅའ་མར་གཏོགས་ནི་གི་དོན་ལས་ཐབས་ཤེས་གནས་སྐབས་དང་ལམ་ལུགས་འདི་ཚུ་ཁོང་རྒྱལ་ཁབ་གཞན་ The meeting discussed about the ideas and strategies to encourage and support women's participation in the parliament in the future through consultation with the experts from other countries. On top of that, parliamentarians are the decision-making body of the nation. So they will talk about the challenges of climate change and propose necessary mitigation practices to combat climate change. ག་དེ་སྦེ་འབད་ནི་ཨིན་ན་མར་ཕབ་ག་དེ་སྦེ་འབད་ནི་ཨིན་ན་ཐབས་ཤེས་གནས་སྐབས་ག་དེ་བཟུམ་ཅིག་འདུག་ག། During the meeting, the women parliamentarians discussed gender and climate change and how women's participation in politics can be increased. By our understanding of gender and climate change, it basically means that equal representation of men and women in, you know, addressing the issues of climate change. When both the sectors of the population, you know, participate in taking care of our climate change or taking care of our environment, then our results are achieved faster and also achieved holistically. Yeah, it is like, you know, a joint effort. I think the most obvious answer first is legislation. We need to legislate for it. For instance, in the Maldives, we have put 30% allocated seats for women in local councils. So now we have 30% women's representation in local councils. Without legislating for it, we're not getting women elected to parliament. We need to encourage and ensure that political parties pitch women candidates. According to National Commission for Women and Children, women's representation in parliaments globally is just above 25%, and in Asia, it is a little over 20%. This is Deki Lhazom for BBS News. The Royal Institute for Governance and Strategic Studies, RIGS, launched a mobile leadership program in Nganglam, Pemagatshel yesterday. The two-day training program intends to develop essential leadership skills in public servants working in the district. The leadership program has sessions on leadership, followership, communication and presentation skills, professionalism, organizational culture, and leveraging AI tools such as ChatGPT to enhance efficiency and productivity. According to RIGS, the course is designed to encourage more participants in the districts to join, thus providing better coverage. The course is also aimed at achieving a balance between wealth and cultural development in the country. We intend to enhance the skills of the public servants, especially in terms of essential leadership skills and some other skills which will be beneficial for the transformation efforts and also in achieving the vision of developed Bhutan as envisioned by His Majesty the King. During the program, participants learned new ideas and perspectives that helped develop their cognitive abilities, helping in changing their mindsets. Participants said that they look forward to implementing the knowledge gained to improve the quality of their service delivery. In Lower Pema Gatshel, Nganglam, school, Lengpa, all the regional offices were shining examples of high achieving organizations. And I think this is something all of us must ensure that we fulfill that. We are very much optimistic. We are optimistic that the mindset would change and people and the participants will be able to deal with people in much more smarter and efficient manner. Over 170 participants from various sectors took part in the training at the Nganglam Central School. The training program for the second cohort of public servants under the district is scheduled in Denchi on Thursday and Friday. The institute plans to take the program to all other districts. For Thinley Dorji in Pema Gatshel, Kinzang Lhaden, BBS News. Going by the increasing number of Korean beauty stores in recent times, it is evident that demand for Korean beauty products is high. The Bhutan trade statistics show drastic increase of import of Korean beauty products over the years. In just the first quarter of this year, the import of beauty products totaled over 6 million ngultrum. In the capital, several K-beauty shops have been opened to meet the growing demand. The Janglam Street alone hosts six such stores across four buildings. Similar establishments dot the main town area. One such establishment is the Ngori store. Initially started as an online venture, has expanded into physical store to meet the demand. The owner said she assesses each product, ensuring quality for customers of all ages. Most of her clients are in their 20s and 30s of all genders. This surge in skincare interest has made the business viable. Likewise, some facial treatment clinics are seeing a good number of clients. The Safe Skin Spa provides skin facial treatments and mostly use Korean products and machines for treatment. Korean གྱི་འདི་རུ་ཨ་ནི་ཀོ་ལི་ཊི། Korean products are quality controlled and safe because they are mild and gentle on the skin. Our customers have seen a huge difference after recommending Korean products and our treatment. The average of our clients is in the 30s and 40s. ܡིཀསི་སྦེ་འོང་མེན་ན། However, there are some stores finding it difficult to sustain despite the popularity of Korean beauty products. The store owners refuse to come on camera but state earnings have dwindled significantly, from grossing over 100 ngultrum monthly to in the thousands these days. They say it is due to increasing number of similar establishments. BBS contacted relevant officials on the number of licensed K-beauty store owners but could not get the information. In 2022, according to trade statistics, more than 10 million ngultrums worth of Korean beauty products were imported. Last year, the import increased to more than 14 million ngultrum. Some 7 years ago, imports of Korean products amounted to less than a million ngultrum. For Sonam Pelkent, Karma Samten Wangda, BBS News. Venturing into vegetable cultivation has become an additional source of income besides paddy cultivation for farmers of Jangyinma village in Trashigang. They are earning a good income by selling the vegetables at nearby schools and Sunday markets. However, they are facing challenges as wild animals are damaging their crops. The favorable weather conditions in Jangyinma village, Phongmey Gewog, help farmers grow any kind of vegetables. Although farmers cultivate most vegetables, garlic and cucumber are grown on a large scale. Fruits such as banana, guava, orange and pomegranate are also grown in the village. Farmers said the early production of cucumber and other vegetables has helped them earn better prices in the market. They supply their farm produce to Dungtse Central School in Phongmey Gewog and to the Trashigang Sunday market. I cultivated garlic on a large scale, and this time I harvested around 500 kilograms. This earned me 40,000 ngultrum. Moreover, I got 35,000 ngultrum from selling beans and cucumber. In total, I have earned around 70,000 ngultrum this time. Overall, pura gi I used to earn around 90,000 to 100,000 ngultrum, depending on the production. This time, I could not earn much from selling beans. Normally, I harvest four to five times, but this time, I harvested only three times. My green chili saplings are not fully matured, so I have sold just a few kilograms. I earned around 30,000 ngultrum from selling cucumber. However, the farmers are having a difficult time guarding their farmland. To keep the wild animals at bay, they are using bamboo and green nets. We are facing challenges due to wild animals such as wild boar, porcupine, and monkey. We would be grateful if the government provided us with the chain link fencing. If so, we will be able to cultivate vegetables on the uncultivated land. We will also plan to supply vegetables to Thimphu. We buy bamboo from the village, paying 50 to 100 ngultrum per piece. We hired some workers and it took 2 to 3 days for fencing. It does help to some extent. We must guard our crops. ཁོང་ལུ་རི་དྭགས་སེམས་ཅན་གྱིས་སྦེ་སྟབས་ Farmers are facing challenges with wild animals as the village is small and surrounded by forests. In the 13th Five-Year Plan, the district administration has asked each gewog to identify and submit three areas where there is a need for chain link fencing. We have planned accordingly. ལས་སྣ་གསུམ་གསུམ་རེ་ས་གོ་ག་ཏེ་ག་ཏེ་འབད་ནི་ན་ངོས་འཛིན་འབད་སྦེ། Appreciating their hard work and commitment, officials said they have been providing farming materials and fruit saplings. Janganma village has 18 households cultivating vegetables and fruit on around 20 acres of land. For Sonam Dargay in Trashigang, this is Tashi Dekar for BBS News. The residents and commuters using the 17-kilometer-long Olakha to Talo highway in Punakha are calling for immediate improvement of the road. The road is filled with potholes, causing inconvenience for traffic to and from the Talo Goenpa. People of the gewog, tourists and other locals use the road to visit the Talo Goenpa. The Talo Road starts at the Olakha Junction. It was first constructed in 1989, and residents say it was last blacktopped some two decades ago. Over the years, with many commuters using the road, residents say the road's quality has deteriorated. With the road in bad shape, people say it damages vehicles and poses risk to those residing near it. ལམ་ཚ་ཆུ་ཧོ་ཀ་ཐེམ་མོ་ཤ་ལ་ཨ་ནི་བཟུམ་འབད་ནི་དེ་གིས་ག་རི་གནམ་མེད་ས་མེད་དཀའ་ངལ་འདུག་ལགས། ག་རི་ལམ་འདི། With the road filled with potholes, it is a big problem for vehicles. We have high hopes that the road will be blacktopped. They do fill the potholes, but it gets washed away during summer, so the road is an inconvenience. ཆུ་འབག་ཡར་འོང་མས་ལགས། ད་ཨ་ནི་འབད་ནི་དེ་གིས་ལམ་འདི་ལུ་གནམ་མེད་ས་མེད་དཀའ་ངལ་སྦོམ་ར་ཡོད་ལགས། ཧེ་མ་རུ་དམངས་གཙོ་ཚོགས་པ་གཞུང་གིས་ཏེ་རྒེད་འོག་ལྟེ་བ་གི When the PDP government, during its first tenure as a government, blacktopped other GC roads, our GC road was not blacktopped, saying it was already blacktopped. It was left as it is. That is the reason why our road is in such dire state. It has been several years. ལོ་ངོ་ལེ་ཤ་ཡར་སོ་ནུག་ཟེར་ཞུ་ནི་ལགས། The Talo Gup raised the issue in the recent Dzongkhag Tshogdu. He informed the House that the road is narrow, filled with potholes, and that people have been complaining. Meanwhile, the Department of Surface Transport's regional office in Lobesa said that a budget of about 50 million ngultrum has been proposed to the government for blacktopping and drain improvement works. According to the chief engineer, the regional office is expecting budget approval for the next financial year. The chief engineer added that if the budget is approved, the office will float tenders in July and August, and work will begin by September. He also added that it can be completed by May of next year. However, regarding the road's width, the chief engineer informed the House that the existing road is a Dzongkhag highway and is of standard size. For Changa Dorji in Punakha, this is Sherab Dorji, BBS News. In football, in the ongoing BOB Bhutan Premier League, Thimphu City FC opened their season with a resounding 3-1 win over Tensung FC earlier today. The match, played at the MTC ground in Wangdue Phodrang, saw the host fall behind in the 12th minute. Thimphu City doubled their lead 6 minutes later. It was not until the 55th minute that the visitors scored their third goal. Tensung FC managed to pull one back in the final minutes, ending the match at 3-1. This season, Thimphu City FC is donating 20 US dollars for every goal scored by its players to the Royal Society for Protection of Nature. This initiative continues the club's Save the White-Bellied Heron project, which was initiated last year. The white-bellied heron is listed as critically endangered on the IUCN Red List of Threatened Species. Football being such a popular sport and a very powerful tool can help community in so many ways. So I'm using this platform to raise money for the white-bellied herons feeding program, because I believe it costs at least about like 400 to 500 ngultrums per heron per day just to feed them. So when you say that they're having five herons, that means it's going to cost them close to 2,000 ngultrum every day to feed. So in my small way, I felt that our club could play a crucial role. The league will head south to Samtse on Wednesday as newcomers Samtse FC take on RTC Football Club at the Samtse Artificial Turf. The last match of the opening match week will see Phuentsholing Heroes FC face BFF Academy on Thursday. A recap of the headlines. National Referral Hospital testing people for antimicrobial resistance to H. pylori. Growing demand leads to drastic increase in imports of Korean beauty products. And Thimphu City defeats Tensung FC 3-1 in its BOB Bhutan Premier League opener. In the weather forecast from the National Centre for Hydrology and Meteorology, partly to mostly cloudy weather with light rainfall is expected towards evening and night hours over the country during the next three days. Thunderstorms with lightning and gusty winds are likely over the isolated places of the country during the same period. That is all we have from the newsroom. All our stories are on our website bbs.bt and on our social media pages. Thank you for watching. The Druk Air Corporation Limited announces vacancy for the post of one Associate Administration Officer. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 27th of May 2024 before 5 PM. For further information on eligibility criteria, required documents and other important details of position, please log on to www.drukair.com.bt. The Bhutan Telecom Limited invites general public for the roadshow event. An event will be held at Clock Tower, Thimphu on 17th of May 2024 and on 19th of May 2024 at Clock Tower, Paro. Similarly, the event will be held at Recreational Park, Haa and Punakha bus parking on 23rd and 26th of May 2024 respectively. Visit BT stall and get mobile phones at reasonable discounted rate during this event. There will be lucky draw for each event along with performances by the various artists. Therefore, all are invited to attend the event and win exciting prizes. For more details, please visit their Facebook page or call 1600. Me and my partner, we started this venture back in 2016 with a vision to help support rural communities with an alternative source of income through medicinal plants and non-wood forest products from the community forest. Kingdom Essences meets almost all the goals of GNH. It is very nature positive and it brings social inclusiveness. So we believe it is one of the brand ambassadors for Bhutan la. people who are interested in healing themselves with natural remedies. Our product is 100% pure essential oils, and it can be traced back to its source very easily la. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may log on to www.bbs.bt. Kuzuzangpo and welcome. Today I'm in conversation with Dr. Philipp Ackermann, who is the newly appointed German ambassador to Bhutan. Dr. Philipp's visit to Bhutan is of a very important significance. Why? Because Germany currently is helping Bhutan with the restoration of the famously known Chögyal Bumgalim's house, which is a historical treasure that has withstood the passage of time. However, the house remains cracked and on a verge of collapse. And Dr. Ackermann here recently visited Punakha to visit the site. So in this conversation, we will talk about Dr. Ackermann himself. We will talk about his visit to Bhutan, and we will also talk about how Germany is helping with the restoration of Chögyal Bumgalim's house. Dr. Philipp, thank you so much for joining us today. It's a pleasure. Right. Now, is this your first time in, I mean, visiting our country, Bhutan? It is the first time as an ambassador, but I have to admit that I, 15, 17 years ago, when I had a previous stint at the German embassy in Delhi, I was three times in Bhutan, 2008, 2009 and 2010. So it's quite a long time ago, and I've seen the change also in Bhutan. But I'm not a complete newcomer to Bhutan. So if you could also elaborate your purpose of visit this time, this is your fourth. So this time, the purpose of the visit was that I presented my credentials to His Majesty the King. That was the centerpiece of this trip. But once you go to Bhutan, you of course try to assemble a couple of interactions, meetings, visits, and I think so far we have had fantastic opportunity opportunities to meet interesting people, to interact with dignitaries, see our projects, and, you know, it was a very, very good trip so far. Right. And for that credential that you received, I want to congratulate you. Thank you very much. That's very kind. I must say the ceremony at the Dzong was one of its kind. It's fabulous. It's something you'll never forget. Right. So how was your, generally, like, how was your impression of Bhutan? Because now I know that it's your fourth time in Bhutan, and you have seen Bhutan in previous years. But as an ambassador, you are here, and then how has Bhutan changed over the years, you know? The first thing that comes to mind is how big Thimphu has become, you know. The city has been growing big time, and you see when you come from Paro, you see that, you know, building is very strong, and you see everywhere new houses, and the city has become more urban, I would say. At the same time, you feel that Bhutan has opened up more than it used to, so there is more international interaction. Now Bhutan has more diplomatic relations also, you know, including Germany. Germany has diplomatic relations only since 3 years, but when I was here, I think Bhutan had relations with 20 countries, and now it's almost 60. So you see there is a sort of a modernization underway, which is very good and very Now, Doctor, within those, I mean, if you could also highlight a little on, briefly on, you know, the relation between Germany and Bhutan. We know for the fact that, you know, it started from 2020. Now, within those years, what were some of the initiatives and what, you know, what were done? So I must say that, you know, our relations go way back. It's not only since 2020. We have had relations, you know, for decades, actually. I know that GTZ, now GIZ, the German Technical Implementation Agency, has been here building up centers for technical skill training in the 70s. I think, if I'm not mistaken, the current PM even worked in the context of this project. And these centers still exist. We have had a lot of German engagement, be that government-wise, be that NGO-wise, through the decades. You might have heard of Pro Bhutan, which is a German NGO, partly funded by the German government, who built hospitals and schools in Bhutan. So I think we go back a long time, but the diplomatic relations, you know, of course, it is expected that things get a boost through this step, no? And this is a new dimension, and we have to see that we can do something with it. So what happened in the last 3 years, I think, which is very, very important, is we had set up two big projects with the Royal Society of the Protection of Nature, and the other one with the WWF, on living landscapes, and on, basically, it's interesting because it's this white-bellied heron preservation area, but that sounds so like a niche. It is much more than that. It is trying to, you know, develop rural settlements in a way that people increase their income and at the same time preserve the natural environment in which the white-bellied heron can flourish. And I think this is very Bhutanese, trying to protect the nature as much as one can, developing in a very gentle and organic way the settlements. And this Living Landscapes project we do with the Royal Society is very, very similar. It's a very beautiful project that, you know, brings water to villages without disturbing nature too much. And these are projects in a range of about 10 million euros. It's quite an important amount of money, and they stretch over a long time. And this is, I think, where I see the future of the German-Bhutanese relations, is trying to, you know, this very special thing about Bhutan, that you preserve the nature, that you are so much in harmony with the environment, can be supported in a time where, you know, climate change and destruction of nature is such an urgent issue. And Bhutan is a wonderful example how you can you know, live nicely without destroying your environment. That's nice to hear. Now, Doctor, prior to taking this position as an ambassador to, what did you do? In life, you mean? Yeah, I mean, generally, like, you know, what work you did. So before coming here, I had a very tough 6 years in Berlin, and I was the Director General for a political department in the Foreign Ministry that covered basically the Global South, let's say, Africa and Latin America and the Middle East, and I basically dealt with a lot of crises then. But 2 years ago, almost 2 years ago, in 2022, in summer 22, the government decided to send me as an ambassador to India. I think it was a very nice reward I got for this. Is there any cultural relevance between Germany and Bhutan? I mean, do you have been to Bhutan? This is your fourth. Yeah, you know what, I think it's a very good question because, I mean, of course, culturally it's very different, and, you know, when you sit in the big audience hall and you listen to the state monks and, you know, all the ceremony, you feel it is wonderful, but it's very far away from what we are. But at the same time, there is something I find, maybe there is a similarity. This is how you look at the nature, how you walk through the forest, and how you, you know, you appreciate a bit what nature can offer you. And that's also in Germany very widespread. You know, the Germans have a thing with forests. I don't know why, but they love forests. And when I go through the forests here in Bhutan, I feel it resonates with me, and then I think that's very German also. So, and this sort of the organic idea of protecting nature or something that resonates in Germany too. So I think there is a similarity also, yeah. So, Doctor, now, recently you have been to Punakha, and then we were together there. Yeah. And then you visited Changil Bum Galim's house. Now, for that, on behalf of every individual Bhutanese and on behalf of especially, you know, the local community in Punakha, we would like to thank you and Germany for, you know, supporting Bhutan. Now, you have been there. What is your impression of that structure? So, Punakha is, of course, completely different world. When you come from Thimphu, you go down and, you know, the vegetation is different and the climate is milder, and it's very, very interesting to see how different Bhutan also can be, and in a short distance only, you know. So, we saw the Dzong, which is one of the most wonderful Dzongs in Bhutan. And then we saw the little Galim's house. It's a small house, it's not a big house, but it's a beautiful house, it's a traditional house. Structure is in a very bad shape, I think there is no doubt. It's a bit of a, yeah, it will be quite a work to restore it. But when we heard about the story, when we heard about that basically every Bhutanese knows the story of the Bhutanese Romeo and Juliet saga, so to speak, I think it was a very wise decision to say, "Let's go for it." I'm very happy that we do it. And whenever I talk about it, everybody, you know, lightens up and has an association with what happens in Galim's house and what the saga of Galim and her lover contain. So it's, Right. Doctor, like you said, it's a very small house, yet it deems, you know, it's a very important historic structure for every Bhutanese. Now, is there any specific reason as to why Germany wants to, you know, help with the restoration? So we have an old tradition of working together with Bhutan in the cultural context. So yesterday I saw the National Library where we had financed this very nice exhibit, you know, on how, you know, the Bhutanese tradition of writing and printing came along. We have financed, as you might recall, the cantilever bridge for the Punakha Dzong, and that we did with Pro Bhutan, this very, very nice and very, very committed organization of a retired German diplomat who is basically our main implementer here in Bhutan, and we are very happy to work with him. And in this context, this Galim's house was a logical step in a way. When we came to know that the house is in such a bad shape that the house needs urgent restoration, we felt it's a good project to look after. And I think the plans were very convincing, and We are very much looking forward to seeing it rebuilt very soon. Right, Doctor. Now, if you could, Doctor could elaborate on, you know, the funding that's being used to restore Galim's house. So the core funding comes from the German federal government. It's by far the biggest of the lump sum is from German government. But Pro Bhutan, the organization that looks after the restoration, our partner here, they also have quite a bunch of euros or dollars added to this sum, so that we have a very good, I think, relatively comfortable amount of money to restore. And I talked, you know, remember we were there, I talked to the chief engineer, and I felt that, you know, the plans were made very thoroughly and that we can start very quickly. And I think the project that the house will become a museum with a garden and a cafeteria, and this adds to the tourism, you know, the increasing tourism, which is also necessary in Punakha. So I'm very happy that we are there. Doctor, now aside from the funding, how is Germany planning to get involved with the restoration process? So, as I said, we had this conversation before, but I say we have an implementer. The implementer is a very trustworthy implementer, that's Pro Bhutan. We will every now and then come and look at how the situation is, and we will follow very thoroughly the restoration. Now, is there, because when, what I as an individual think is, you know, when Germany is getting involved in the restoration process, of course, the funding is one part of the whole process. Now, what I also believe is that, you know, oh, this Galim's house is all cracked and, you know, is on the verge of collapse. So perhaps Germany is also helping with the technology and everything. So is there those kind of a situation? Yeah, my feeling was that the chief engineer was very comfortable with the situation as it is. He says that the restoration can be done under current circumstances. If problems arise, we will see what we can do. So which means this will involve all the local craftsmen and artisans. For us, it's very important that, you know, the restoration is done by Bhutanese, you know, not by Germans. This must be a Bhutanese project with German money, but you are experts in preserving the national heritage. You can do that very well. I think that Bhutan has a fabulous experience. So I'm completely, I believe in the capacity of the Bhutanese restoration people and skills. Okay. So, Doctor, now going forward, what are some of the plans that, what collaboration is there between Germany and Bhutan going forward? What are we looking forward to? So I think what we should look to is how to link up business better. Yeah? I just talked to a German businessman living in Bhutan who has set up a joint venture with a German, big German company on medicinal plants. I think that's an option we should explore, how we can sort of bring German business better to Bhutan. Then I think we should continue our work on the climate change chapter with these big projects I just mentioned at the beginning. We should also think of people-to-people contact more in the cultural field. You know, we send an author to the Bhutanese Literature Festival. We might continue to do so. We will certainly try to improve our, or to continue our work in the cultural sector and generally. And then I think Germany and Bhutan will also, you know, compare notes on international matters now that we have diplomatic relations, maybe in the context of the United Nations, where we both are members, but also in regular bilateral visits. So I think there is still a lot of room for improvement. There is a high potential, but I think we should not, you know, think only of government to government. We should think in a wider perspective also, people to people, business to business. Right, Doctor. Now, Doctor, you said earlier, you said that, you know, Bhutan made a good impression on you. Now, going back, what is that one thing that you're going to talk about to your friends and family and brag about it? Like, you know, "I did this in Bhutan." So bragging. So I loved the Tiger's Nest trek. I loved it. I thought it was wonderful. That's a once in a lifetime experience. The Serengeti is a once in a lifetime experience. There is so much to discover, and I would like to go to Bumthang at some stage also. And I feel that, yeah, my theory is that once you get to know Bhutan a bit, you automatically fall in love with it. But you need to get to know Bhutan, and I think there is not enough people who know about this country. And that's also maybe a task what we have to do, is trying to get in Germany more people interested in Bhutan and increase the number of tourists, let's say. And it's not good enough. The German tourists are everywhere. When I see that only 1,000 to 2,000 German tourists a year, it's ridiculous. It should be much higher. So there is a lot of stories. There's a lot to tell about Bhutan. But you need to get the country known worldwide. And I hope that you visit Bhutan again, Doctor. Yes, yes. Now, Doctor, thank you so much for joining us today. It was wonderful talking to you. As we talked about earlier, how Germany is helping with the restoration of Galim's house. And Galim House has evidently withstood the test of time. We hope that the relation between Germany and Bhutan also withstand the test of time and the relation remains strong and long, Doctor. Thank you again. The Druk Air Corporation Limited announces vacancy for the post of one Associate Administration Officer. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 27th of May 2024 before 5 p.m. For further information on eligibility criteria, required documents, and other important details of position, please log on to www.drukair.com.bt. The Bhutan Telecom Limited invites general public for the roadshow event. An event will be held at Clock Tower, Thimphu on 17th of May 2024 and on 19th of May 2024 at Clock Tower, Paro. Similarly, the event will be held at Recreational Park, Haa and Punakha bus parking on 23rd and 26th of May 2024 respectively. Visit BT stall and get mobile phones at reasonable discounted rate during this event. There will be lucky draw for each event along with performances by the various artists. Therefore, all are invited to attend the event and win exciting prizes. For more details, please visit their Facebook page or call 1600. Me and my partner, we started this venture back in 2016 with a vision to help support rural communities with an alternative source of income through medicinal plants and non-wood forest products from the community forest. Kingdom Essences meets almost all the goals of GNH. It is very nature positive and it brings social inclusiveness. So we believe it is one of the brand ambassadors for Bhutan la. People who are interested in healing themselves with natural remedies, our product is 100% pure essential oils. and it can be traced back to its source very easily la. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may log on to www.bbs.bt. The Druk Air Corporation Limited announces vacancy for the post of one Associate Administration Officer. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 27th of May 2024 before 5 p.m. For further information on eligibility criteria, required documents, and other important details of position, please log on to www.drukair.com.bt. The Bhutan Telecom Limited invites general public for the roadshow event. An event will be held at Clock Tower, Thimphu on 17th of May 2024 and on 19th of May 2024 at Clock Tower, Paro. Similarly, the event will be held at Recreational Park, Haa and Punakha bus parking on 23rd and 26th of May 2024 respectively. Visit BT stall and get mobile phones at reasonable discounted rate during this event. There will be lucky draw for each event along with performances by the various artists. Therefore, all are invited to attend the event and win exciting prizes. For more details, please visit their Facebook page or call 1600. Me and my partner, we started this venture back in 2016 with a vision to help support rural communities with an alternative source of income through medicinal plants and non-wood forest products from the community forest. Kingdom Essences meets almost all the goals of GNH. It is very nature positive and it brings social inclusiveness. So we believe it is one of the brand ambassadors for Bhutan la. People who are interested in healing themselves with natural remedies, our product is 100% pure essential oils and it can be traced back to its source very easily la. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may log on to www.bbs.bt. Kuzuzangpo, you're watching the English news with me, Pupkem. In the headlines. National Referral Hospital testing people for antimicrobial resistance to H. pylori. Growing demand leads to drastic increase in imports of Korean beauty products. And Thimphu City defeats Tensung FC 3-1 in its BOB Bhutan Premier League opener. Antimicrobial resistance to Helicobacter pylori or H. pylori can slow down the rate at which H. pylori bacteria can be eradicated. Antimicrobial resistance is when bacteria develop resistance towards antibiotics, nullifying the effects of a drug. To detect H. pylori drug resistance in the country, a device is being used at the National Referral Hospital. H. pylori is a bacterium known to be a major risk factor for stomach cancer. The device takes the gastric juice of a person during endoscopy. The results, which shows the status of H. pylori and antimicrobial resistance to H. pylori, will be ready within 15 to 40 minutes. Last month alone, about 70 people took the test, and more than 20% of them were found to have resistance to H. pylori antibiotics. The device was provided to the National Referral Hospital as part of the Science and Technology Research Partnership for Sustainable Development project, which is supported by JICA. We are trying to implement two of the tools for eradicate gastric cancer in Bhutan. One is a stool antigen test kit that gives the 15 minutes of the result of the Helicobacter pylori using your stool samples. Other one is the gene-based the device, in vitro device, that can be used for asymptomatic patient who has the ulcer and severe gastritis. Doctors from the National Referral Hospital say the hospital usually detects antibiotics resistance to H. pylori by providing medicines and checking its effectiveness. Doctors added that people detected with H. pylori are given triple therapy by providing clarithromycin, amoxicillin, and pantoprazole antibiotics. They are re-evaluated after 3 months. If the person tests positive again, a person is treated with quadruple therapy with tetracycline, tinidazole, pantoprazole, and bismuth antibiotics for 2 weeks and re-evaluated after another 3 months. Usually we call them after 3 months and do either stool checkup or sometime we do biopsy also, if it is depending on the individual patient. Then if infection is still persisting, there can be two reasons. One is probably the antibiotic is not working. Second is probably the compliance is not there. Patient is not taking medicine on time, or they haven't completed the treatment. So these two factor can lead to persistent infection. However, he added that the patients do not come for the follow-ups. He said they only visit the hospital when the case becomes severe. Eradication of H. pylori is one of the strategic actions to prevent and reduce gastric cancer cases and deaths. During the recent gastric cancer flagship program, over 100,000 individuals were detected with H. pylori through screening campaigns. As a follow-up to the flagship program, the Health Ministry is currently developing a sustainable way to solve gastric cancer-related issues, including H. pylori. We are developing a strategy where the screening will be looked into in the routine services, incorporated into the routine services, while we continue to follow up on those that are positive, that have been detected with H. pylori. He added the ministry will also provide necessary services such as endoscopy and surgeries. According to the recent health flagship report, the prevalence rate of H. pylori is 66 to 82% in the country. This is Singye Lema for BBS News. Women's participation and representation in the political arena is still a challenge in most countries. In Bhutan, there are only five women in the parliament, two of whom are eminent members in the National Council. To increase women's representation in politics, women parliamentarians from 12 countries gathered in the capital today for the Asian Women Parliamentarian meeting the Bhutanese government is hosting. Since 2011, a network of Asian women parliamentarians has been meeting annually to promote, strengthen, and develop female political leadership in their countries through discussions and program. We have been supporting a network of 40 parliamentarians across Asia since 2011, but this caucus was formed in 2014. They thought that there's the need for parliamentarians to get together to discuss the common challenges and to find same solutions for the problems they're all facing. We have been having yearly programs. Sometimes in these meetings, they find ways to collaborate from future. So we provide that bridge, or we provide that opportunity where they can meet and they learn from there. This year's theme is promoting gender equality and climate change mitigation in Asian parliaments. ཨམ་སྲུ་འདི་ཚུ་གིས་སྤྱི་ཚོགས་ནང་ལུ་བཅའ་མར་གཏོགས་ནི་གི་དོན་ལས་ཐབས་ཤེས་གནས་སྐབས་དང་ལམ་ལུགས་འདི་ཚུ་ཁོང་རྒྱལ་ཁབ་གཞན་ The meeting discussed about the ideas and strategies to encourage and support women's participation in the parliament in the future through consultation with the experts from other countries. On top of that, parliamentarians are the decision-making body of the nation. So they will talk about the challenges of climate change and propose necessary mitigation practices to combat climate change. ག་དེ་སྦེ་འབད་ནི་ཨིན་ན་མར་ཕབ་ག་དེ་སྦེ་འབད་ནི་ཨིན་ན་ཐབས་ཤེས་གནས་སྐབས་ག་དེ་བཟུམ་ཅིག་འདུག་ག། During the meeting, the women parliamentarians discussed gender and climate change and how women's participation in politics can be increased. By our understanding of gender and climate change, it basically means that equal representation of men and women in, you know, addressing the issues of climate change. When both the sectors of the population, you know, participate in taking care of our climate change or taking care of our environment, then our results are achieved faster and also achieved holistically. Yeah, it is like, you know, a joint effort. I think the most obvious answer first is legislation. We need to legislate for it. For instance, in the Maldives, we have put 30% allocated seats for women in local councils. So now we have 30% women's representation in local councils. Without legislating for it, we're not getting women elected to parliament. We need to encourage and ensure that political parties pitch women candidates. According to National Commission for Women and Children, women's representation in parliaments globally is just above 25%, and in Asia, it is a little over 20%. This is Deki Lhazom for BBS News. The Royal Institute for Governance and Strategic Studies, RIGS, launched a mobile leadership program in Nganglam, Pema Gatshel yesterday. The two-day training program intends to develop essential leadership skills in public servants working in the district. The leadership program has sessions on leadership, followership, communication and presentation skills, professionalism, organizational culture, and leveraging AI tools such as ChatGPT to enhance efficiency and productivity. According to RIGS, the course is designed to encourage more participants in the districts to join, thus providing better coverage. The course is also aimed at achieving a balance between wealth and cultural development in the country. We intend to enhance the skills of the public servants, especially in terms of essential leadership skills and some other skills which will be beneficial for the transformation efforts and also in achieving the vision of developed Bhutan as envisioned by His Majesty the King. During the program, participants learned new ideas and perspectives that helped develop their cognitive abilities, helping in changing their mindsets. Participants said that they look forward to implementing the knowledge gained to improve the quality of their service delivery. In Lower Pema Gatshel, Nganglam, school, Lengpa, all the regional offices were shining examples of high achieving organizations. And I think this is something all of us must ensure that we fulfill that. we are very much optimistic. We are optimistic that the mindset would change and people and the participants will be able to deal with people in much more smarter and efficient manner. Over 170 participants from various sectors took part in the training at the Nganglam Central School. The training program for the second cohort of public servants under the district is scheduled in Denchi on Thursday and Friday. The institute plans to take the program to all other districts. For Thinley Dorji in Pema Gatshel, Kinzang Lhaden, BBS News. Going by the increasing number of Korean beauty stores in recent times, it is evident that demand for Korean beauty products is high. The Bhutan trade statistics show drastic increase of import of Korean beauty products over the years. In just the first quarter of this year, the import of beauty products totaled over 6 million ngultrum. In the capital, several K-beauty shops have been opened to meet the growing demand. The Janglam Street alone hosts six such stores across four buildings. Similar establishments dot the main town area. One such establishment is the Ngori store. Initially started as an online venture, has expanded into physical store to meet the demand. The owner said she assesses each product, ensuring quality for customers of all ages. Most of her clients are in their 20s and 30s of all genders. This surge in skincare interest has made the business viable. Likewise, some facial treatment clinics are seeing a good number of clients. The Safe Skin Spa provides skin facial treatments and mostly use Korean products and machines for treatment. Korean products are quality controlled and safe because they are mild and gentle on the skin. Our customers have seen a huge difference after recommending Korean products and our treatment. The average of our clients is in the 30s and 40s. However, there are some stores finding it difficult to sustain despite the popularity of Korean beauty products. The store owners refuse to come on camera but state earnings have dwindled significantly, from grossing over 100 ngultrum monthly to in the thousands these days. They say it is due to increasing number of similar establishments. BBS contacted relevant officials on the number of licensed K-beauty store owners but could not get the information. In 2022, according to trade statistics, more than 10 million ngultrums worth of Korean beauty products were imported. Last year, the import increased to more than 14 million ngultrum. Some 7 years ago, imports of Korean products amounted to less than a million ngultrum. For Sonam Pelkent, Karma Samten Wangda, BBS News. Venturing into vegetable cultivation has become an additional source of income besides paddy cultivation for farmers of Jangyanma village in Trashigang. They are earning a good income by selling the vegetables at nearby schools and Sunday markets. However, they are facing challenges as wild animals are damaging their crops. The favorable weather conditions in Jangyanma village, Phongmey Gewog, help farmers grow any kind of vegetables. Although farmers cultivate most vegetables, garlic and cucumber are grown on a large scale. Fruits such as banana, guava, orange and pomegranate are also grown in the village. Farmers said the early production of cucumber and other vegetables has helped them earn better prices in the market. They supply their farm produce to Dungtse Central School in Phongmey Gewog and to the Trashigang Sunday market. I cultivated garlic on a large scale, and this time I harvested around 500 kilograms. This earned me 40,000 ngultrum. Moreover, I got 35,000 ngultrum from selling beans and cucumber. In total, I have earned around 70,000 ngultrum this time. I used to earn around 90,000 to 100,000 ngultrum, depending on the production. This time, I could not earn much from selling beans. Normally, I harvest four to five times, but this time, I harvested only three times. My green chili saplings are not fully matured, so I have sold just a few kilograms. I earned around 30,000 ngultrum from selling cucumber. However, the farmers are having a difficult time guarding their farmland. To keep the wild animals at bay, they are using bamboo and green nets. We are facing challenges due to wild animals such as wild boar, porcupine and monkey. We would be grateful if the government provided us with the chain link fencing. If so, we will be able to cultivate vegetables on the uncultivated land. We will also plan to supply vegetables to Thimphu. We buy bamboo from the village, paying 50 to 100 ngultrum per piece. We hired some workers and it took 2 to 3 days for fencing. It does help to some extent. We must guard our crops. Farmers are facing challenges with wild animals as the village is small and surrounded by forests. In the 13th Five-Year Plan, the district administration has asked each gewog to identify and submit three areas where there is a need for chain link fencing. We have planned accordingly. Appreciating their hard work and commitment, officials said they have been providing farming materials and fruit saplings. Janganma village has 18 households cultivating vegetables and fruit on around 20 acres of land. For Sonam Dargye in Trashigang, this is Tashi Dekar for BBS News. The residents and commuters using the 17-kilometer-long Olakha to Talo highway in Punakha are calling for immediate improvement of the road. The road is filled with potholes, causing inconvenience for traffic to and from the Talo Goenpa. People of the gewog, tourists and other locals use the road to visit the Talo Goenpa. The Talo Road starts at the Olakha Junction. It was first constructed in 1989, and residents say it was last blacktopped some two decades ago. Over the years, with many commuters using the road, residents say the road's quality has deteriorated. With the road in bad shape, people say it damages vehicles and poses risk to those residing near it. ལམ་ཚ་ཆུ་ཧོ་ཁ་ཐེམ་མོ་ཤ་ལ་ཨ་ནི་བཟུམ་འབད་ནི་དེ་གིས་ག་རི་གནམ་མེད་ས་མེད་དཀའ་ངལ་འདུག་ལགས། ག་རི་ལམ། With the road filled with potholes, it is a big problem for vehicles. We have high hopes that the road will be blacktopped. They do fill the potholes, but it gets washed away during summer, so the road is an inconvenience. ཆུ་འབག་ཡར་འོང་མས་ལགས། ད་ཨ་ནི་འབད་ནི་དེ་གིས་ལམ་འདི་ལུ་གནམ་མེད་ས་མེད་དཀའ་ངལ་སྦོམ་ར་ཡོད་ལགས། ཧེ་མ་རུ་དམངས་གཙོ་ཚོགས་པ་གཞུང་གིས་ཏེ་རྒེད་འོག་ལྟེ་བ་གི When the PDP government, during its first tenure as a government, blacktopped other GC roads, our GC road was not blacktopped, saying it was already blacktopped. It was left as it is. That is the reason why our road is in such dire state. It has been several years. ལོ་ངོ་ལེ་ཤ་ཡར་སོང་ནུག་ཟེར་ཞུ་ནི་ལགས། The Talo Gup raised the issue in the recent Dzongkhag Tshogdu. He informed the House that the road is narrow, filled with potholes, and that people have been complaining. Meanwhile, the Department of Surface Transport's regional office in Lobesa said that a budget of about 50 million ngultrum has been proposed to the government for blacktopping and drain improvement works. According to the chief engineer, the regional office is expecting budget approval for the next financial year. The chief engineer added that if the budget is approved, the office will float tenders in July and August, and work will begin by September. He also added that it can be completed by May of next year. However, regarding the road's width, the chief engineer informed the House that the existing road is a Dzongkhag highway and is of standard size. For Changa Dorji in Punakha, this is Sherab Dorji, BBS News. In football, in the ongoing BOB Bhutan Premier League, Thimphu City FC opened their season with a resounding 3-1 win over Tensung FC earlier today. The match, played at the MTC ground in Wangdue Phodrang, saw the host fall behind in the 12th minute. Thimphu City doubled their lead 6 minutes later. It was not until the 55th minute that the visitors scored their third goal. Tensung FC managed to pull one back in the final minutes, ending the match at 3-1. This season, Thimphu City FC is donating 20 US dollars for every goal scored by its players to the Royal Society for Protection of Nature. This initiative continues the club's Save the White-bellied Heron project, which was initiated last year. The white-bellied heron is listed as critically endangered on the IUCN Red List of Threatened Species. Football being such a popular sport and a very powerful tool can help community in so many ways. So I'm using this platform to raise money for the white-bellied herons feeding program, because I believe it costs at least about like 400 to 500 ngultrums per heron per day just to feed them. So when you say that they're having five herons, that means it's going to cost them close to 2,000 ngultrum every day to feed. So in my small way, I felt that our club could play a crucial role. The league will head south to Samtse on Wednesday as newcomers Samtse FC take on RTC Football Club at the Samtse Artificial Turf. The last match of the opening match week will see Phuentsholing Heroes FC face BFF Academy on Thursday. A recap of the headlines. National Referral Hospital testing people for antimicrobial resistance to H. pylori. Growing demand leads to drastic increase in imports of Korean beauty products. And Thimphu City defeats Tensung FC 3-1 in its BOB Bhutan Premier League opener. In the weather forecast from the National Centre for Hydrology and Meteorology, partly to mostly cloudy weather with light rainfall is expected towards evening and night hours over the country during the next 3 days. Thunderstorms with lightning and gusty winds are likely over the isolated places of the country during the same period. That is all we have from the newsroom. All our stories are on our website bbs.bt and on our social media pages. Thank you for watching. The Druk Air Corporation Limited announces vacancy for the post of one Associate Administration Officer. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 27th of May 2024 before 5 p.m. For further information on eligibility criteria, required documents and other important details of position, please log on to www.drukair.com.bt. The Bhutan Telecom Limited invites general public for the roadshow event. An event will be held at Clock Tower, Thimphu on 17th of May 2024 and on 19th of May 2024 at Clock Tower, Paro. Similarly, the event will be held at Recreational Park, Haa and Punakha bus parking on 23rd and 26th of May 2024 respectively. Visit BT stall and get mobile phones at reasonable discounted rate during this event. There will be lucky draw for each event along with performances by the various artists. Therefore, all are invited to attend the event and win exciting prizes. For more details, please visit their Facebook page or call 1600. Me and my partner, we started this venture back in 2016 with a vision to help support rural communities with an alternative source of income through medicinal plants and non-wood forest products from the community forest. Kingdom Essences meets almost all the goals of GNH. It is very nature positive and it brings social inclusiveness. So we believe it is one of the brand ambassadors for Bhutan la. People who are interested in healing themselves with natural remedies, our product is 100% pure essential oils and it can be traced back to its source very easily la. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may log on to www.bbs.bt. Kuzuzangpo and welcome. Today I'm in conversation with Dr. Philipp Ackermann, who is the newly appointed German ambassador to Bhutan. Dr. Philipp's visit to Bhutan is of a very important significance. Why? Because Germany currently is helping Bhutan with the restoration of the famously known Chögyal Bumga Ling's house, which is a historical treasure that has withstood the passage of time. However, the house remains cracked and on a verge of collapse. And Dr. Ackermann here recently visited Punakha to visit the site. So in this conversation, we will talk about Dr. Ackermann himself. We will talk about his visit to Bhutan, and we will also talk about how Germany is helping with the restoration of Chögyal Bumga Ling's house. Dr. Philipp, thank you so much for joining us today. It's a pleasure. Right. Now, is this your first time in, I mean, visiting our country, Bhutan? It is the first time as an ambassador, but I have to admit that I, 15, 17 years ago, when I had a previous stint at the German embassy in Delhi, I was three times in Bhutan, 2008, 2009 and 2010. So it's quite a long time ago, and I've seen the change also in Bhutan. But I'm not a complete newcomer to Bhutan. So if you could also elaborate your purpose of visit this time, this is your fourth. So this time, the purpose of the visit was that I presented my credentials to His Majesty the King. That was the centerpiece of this trip. But once you go to Bhutan, you of course try to assemble a couple of interactions, meetings, visits, and I think so far we have had fantastic opportunities to meet interesting people, to interact with dignitaries, see our projects, and, you know, it was a very, very good trip so far. Right. And for that credential that you received, I want to congratulate you. Thank you very much. That's very kind. I must say the ceremony at the Dzong was one of its kind. It's fabulous. It's something you'll never forget. Right. So generally, like, how was your impression of Bhutan? Because now I know that it's your fourth time in Bhutan, and you have seen Bhutan in previous years. But as an ambassador, you are here, and then how has Bhutan changed over the years, you know? The first thing that comes to mind is how big Thimphu has become, you know. The city has been growing big time, and you see when you come from Paro, you see that, you know, building is very strong, and you see everywhere new houses, and the city has become more urban, I would say. At the same time, you feel that Bhutan has opened up more than it used to, so there is more international interaction. Now Bhutan has more diplomatic relations also, you know, including Germany. Germany has diplomatic relations only since 3 years, but when I was here, I think Bhutan had relations with 20 countries, and now it's almost 60. So you see there is a sort of a modernization underway, which is very good and very Now, Doctor, within those, I mean, if you could also highlight a little on, briefly on, you know, the relation between Germany and Bhutan. We know for the fact that, you know, it started from 2020. Now, within those years, what were some of the initiatives and what, you know, what were done? So I must say that, you know, our relations go way back. It's not only since 2020. We have had relations, you know, for decades, actually. I know that GTZ, now GIZ, the German Technical Implementation Agency, has been here building up centers for technical skill training in the 70s. I think, if I'm not mistaken, the current PM even worked in the context of this project. And these centers still exist. We have had a lot of German engagement, be that government-wise, be that NGO-wise, through the decades. You might have heard of Pro Bhutan, which is a German NGO, partly funded by the German government, who built hospitals and schools in Bhutan. So I think we go back a long time, but the diplomatic relations, you know, of course, it is expected that things get a boost through this step, no? And this is a new dimension, and we have to see that we can do something with it. So what happened in the last 3 years, I think, which is very, very important, is we had set up two big projects with the Royal Society of the Protection of Nature, and one, and the other one with the WWF, on living landscapes, and on, basically, it's interesting because it's this white-bellied heron preservation area, but that sounds so like a niche. It is much more than that. It is trying to, you know, develop rural settlements in a way that people increase their income and at the same time preserve the natural environment in which the white-bellied heron can flourish. And I think this is very Bhutanese, trying to protect the nature as much as one can, developing in a very gentle and organic way the settlements. And this Living Landscapes project we do with the Royal Society is very, very similar. It's a very beautiful project that, you know, brings water to villages without disturbing nature too much. And these are projects in a range of about 10 million euros. It's quite an important amount of money, and they stretch over a long time. And this is, I think, where I see the future of the German-Bhutanese relations, is trying to, you know, this very special thing about Bhutan, that you preserve the nature, that you are so much in harmony with the environment, can be supported in a time where, you know, climate change and destruction of nature is such an urgent issue. And Bhutan is a wonderful example how you can, you know, live nicely without destroying your environment. That's nice to hear. Now, Doctor, prior to taking this position as an ambassador to, what did you do? In life, you mean? Yeah, I mean, generally, like, you know, what work you did. So before coming here, I had a very tough 6 years in Berlin, and I was the Director General for a political department in the Foreign Ministry that covered basically the Global South, let's say, Africa and Latin America and the Middle East, and I basically dealt with a lot of crises then. But 2 years ago, almost 2 years ago, in 2022, in summer '22, the government decided to send me as an ambassador to India. I think it was a very nice reward I got for this. Is there any cultural relevance between Germany and Bhutan? I mean, do you have been to Bhutan? This is your fourth. Yeah, you know what, I think it's a very good question because, I mean, of course, culturally it's very different, and, you know, when you sit in the big audience hall and you listen to the state monks and, you know, all the ceremony, you feel it is wonderful, but it's very far away from what we are. But at the same time, there is something I find, maybe there is a similarity. This is how you look at the nature, how you walk through the forest, and how you appreciate a bit what nature can offer you. And that's also in Germany very widespread. You know, the Germans have a thing with forests. I don't know why, but they love forests. And when I go through the forests here in Bhutan, I feel it resonates with me, and then I think that's very German also. So, and this sort of the organic idea of protecting nature or something that resonates in Germany too. So I think there is a similarity also, yeah. So, Doctor, now, recently you have been to Punakha, and then we were together there. Yeah. And then you visited Changel Bum Galem's house. Now, for that, on behalf of every individual Bhutanese and on behalf of especially, you know, the local community in Punakha, we would like to thank you and Germany for, you know, supporting Bhutan. Now, you have been there. What is your impression of that structure? So, Punakha is, of course, completely different world. When you come from Thimphu, you go down and, you know, the vegetation is different and the climate is milder, and it's very, very interesting to see how different Bhutan also can be, and in a short distance only, you know. So, we saw the Dzong, which is one of the most wonderful Dzongs in Bhutan. And then we saw the little Galem's house. It's a small house, it's not a big house, but it's a beautiful house, it's a traditional house. Structure is in a very bad shape, I think there is no doubt. It's a bit of a, yeah, it will be quite a work to restore it. But when we heard about the story, when we heard about that basically every Bhutanese knows the story of the Bhutanese Romeo and Juliet saga, so to speak, I think it was a very wise decision to say, "Let's go for it." I'm very happy that we do it. And whenever I talk about it, everybody, you know, lightens up and has an association with what happens in Galem's house and what the saga of Galem and her lover contain. So it's, Right. Doctor, like you said, it's a very small house, yet it deems, you know, it's a very important historic structure for every Bhutanese. Now, is there any specific reason as to why Germany wants to, you know, help with the restoration? So we have an old tradition of working together with Bhutan in the cultural context. So yesterday I saw the National Library where we had financed this very nice exhibit, you know, on how, you know, the Bhutanese tradition of writing and printing came along. We have financed, as you might recall, the cantilever bridge for the Punakha Dzong, and that we did with Pro Bhutan, this very, very nice and very, very committed organization of a retired German diplomat who is basically our main implementer here in Bhutan, and we are very happy to work with him. And in this context, this Galam's house was a logical step in a way. When we came to know that the house is in such a bad shape that the house needs urgent restoration, we felt it's a good project to look after. And I think the plans were very convincing, and we are very much looking forward to seeing it rebuilt very soon. Right, Doctor. Now, if you could, Doctor, could elaborate on, you know, the funding that's being used to restore Galam's house. So the core funding comes from the German federal government. It's by far the biggest of the lump sum is from German government. But Pro Bhutan, the organization that looks after the restoration, our partner here, they also have quite a bunch of euros or dollars added to this sum, so that we have a very good, I think, relatively comfortable amount of money to restore. And I talked, you know, remember we were there, I talked to the chief engineer, and I felt that, you know, the plans were made very thoroughly and that we can start very quickly. And I think the project that the house will become a museum with a garden and a cafeteria, and this adds to the tourism, you know, the increasing tourism, which is also necessary in Punakha. So I'm very happy that we are there. Doctor, now aside from the funding, how is Germany planning to get involved with the restoration process? So, as I said, we had this conversation before, but I say we have an implementer. The implementer is a very trustworthy implementer, that's Pro Bhutan. We will every now and then come and look at how the situation is, and we will follow very thoroughly the restoration. Now, is there, because what I as an individual think is, you know, when Germany is getting involved in the restoration process, of course, the funding is one part of the whole process. Now, what I also believe is that, you know, oh, this Galam's house is all cracked and, you know, is on the verge of collapse. So perhaps Germany is also helping with the technology and everything. So is there those kind of a situation? Yeah, my feeling was that the chief engineer was very comfortable with the situation as it is. He says that the restoration can be done under current circumstances. If problems arise, we will see what we can do. So which means this will involve all the local craftsmen and artisans. For us, it's very important that, you know, the restoration is done by Bhutanese, you know, not by Germans. This must be a Bhutanese project with German money, but you are experts in preserving the national heritage. You can do that very well. I think that Bhutan has a fabulous experience. So I'm completely, I believe in the capacity of the Bhutanese restoration people and skills. Okay. So, Doctor, now going forward, what are some of the plans that, what collaboration is there between Germany and Bhutan going forward? What are we looking forward to? So I think what we should look to is how to link up business better. Yeah. I just talked to a German businessman living in Bhutan who has set up a joint venture with a German, big German company on medicinal plants. I think that's an option we should explore, how we can sort of bring German business better to Bhutan. Then I think we should continue our work on the climate change chapter with these big projects I just mentioned at the beginning. We should also think of people-to-people contact more in the cultural field. You know, we send an author to the Bhutanese Literature Festival. We might continue to do so. We will certainly try to improve our, or to continue our work in the cultural sector and generally. And then I think Germany and Bhutan will also, you know, compare notes on international matters now that we have diplomatic relations. Maybe in the context of the United Nations, where we both are members. but also in regular bilateral visits. So I think there is still a lot of room for improvement. There is a high potential, but I think we should not, you know, think only of government to government. We should think in a wider perspective also, people to people, business to business. Doctor. Now, Doctor, you said earlier, you said that, you know, Bhutan made a good impression on you. Now, going back, what is that one thing that you're going to talk about to your friends and family and brag about it? Like, you know, "I did this in Bhutan." So bragging. So I loved the Tiger's Nest trek. I loved it. I thought it was wonderful. That's a once in a lifetime experience. The ceremony is a once in a lifetime experience. There is so much to discover, and I would like to go to Bumthang at some stage also. And I feel that, yeah, my theory is that once you get to know Bhutan a bit, you automatically fall in love with it. But you need to get to know Bhutan, and I think there is not enough people who know about this country. And that's also maybe a task what we have to do, is trying to get in Germany more people interested in Bhutan and increase the number of tourists, let's say. And it's not good enough. The German tourists are everywhere. When I see that only 1,000 to 2,000 German tourists a year, it's ridiculous. It should be much higher. So there is a lot of stories. There's a lot to tell about Bhutan. But you need to get the country known worldwide. And I hope that you visit Bhutan again, Doctor. Yes, yes. Now, Doctor, thank you so much for joining us today. It was wonderful talking to you. As we talked about earlier, how Germany is helping with the restoration of Galim's house. And Galim House has evidently withstood the test of time. We hope that the relation between Germany and Bhutan also withstand the test of time and the relation remains strong and long, Doctor. Thank you again. The Druk Air Corporation Limited announces vacancy for the post of one Associate Administration Officer. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 27th of May 2024 before 5 p.m. For further information on eligibility criteria, required documents, and other important details of position, please log on to www.drukair.com.bt. The Bhutan Telecom Limited invites general public for the roadshow event. An event will be held at Clock Tower, Thimphu on 17th of May 2024 and on 19th of May 2024 at Clock Tower, Paro. Similarly, the event will be held at Recreational Park, Haa and Punakha bus parking on 23rd and 26th of May 2024 respectively. Visit BT stall and get mobile phones at reasonable discounted rate during this event. There will be lucky draw for each event along with performances by the various artists. Therefore, all are invited to attend the event and win exciting prizes. For more details, please visit their Facebook page or call 1600. Me and my partner, we started this venture back in 2016 with a vision to help support rural communities with an alternative source of income through medicinal plants and non-wood forest products from the community forest. Kingdom Medicines meets almost all the goals of GNH. It is very nature positive and it brings social inclusiveness. So we believe it is one of the brand ambassadors for Bhutan la. People who are interested in healing themselves with natural remedies, our product is 100% pure essential oils and it can be traced back to its source very easily la. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02 322600 during office hours, or you may log on to www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.